རིན་པོ་ཆེ། འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཏེ་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ནཱ་ལས་མར་གནས་ཚུལ་དང་དེ་ལས་འདི་གི་རྟིང་བདའ་སྟེ་གིས་སྦེ་དེ་ལས་གནམ་གཤིས་ཀྱི་གནས་སྟངས་མི་མང་གསལ་བསྒྲགས་དང་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་ཕུལ་འོང་། དེ་དང་གཅིག་ཁར་ལུ་དང་པ་ར་ཏེ་ནཱ་ལས་མར་གནས་ཚུལ་འདི་ཚུ་ཞུ་གེ། ད་ནཱ་ལས་མར་གནས་ཚུལ་འདི་ཚུ་ཞུ་གེ། ནང་སྲིད་བློན་པོ་ཚེ་རིང་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོནམ་ཚེ་རིང་གཉིས་ཀྱིས་ཁས་བླངས་ཀྱི་སྒོ་ལས་སྦེ་ལྷན་རྒྱས་གཞུང་ཚོགས་ཀྱི་བློན་པོ་གི་གོ་གནས་ལས་དགོངསམ་ཞུ་ནུག། ཏེ་བློན་ཆེན་ཡིག་ཚང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ལུ་ཏེ་བློན་ཆེན་གྱི་དགོངས་ཞུ་གི་གྲོས་འདེབས་ཕུལ་མི་འདི་མི་དབང་མངའ་བདག་རིན་པོ་ཆེ་གིས་བཀའ་འཁྲོལ་གནང་ཡོདཔ་ཨིན་མས། བློན་ཆེན་ཡིག་ཚང་དང་འཁྲིལཝ་ད་ནང་སྲིད་བློན་པོ་འདི་ཁོ་རའི་རང་དབང་གི་གནད་དོན་ལུ་གཞི་བཞག་སྟེ་དགོངསམ་ཞུ་ཡི་ཟེར་ཨིན་མས། ཏེ་ནང་སྲིད་བློན་པོ་གིས་འབད་བ་ཅིན་ཁོ་ར་དགོངསམ་ཞུ་མི་འདི་གཞུང་སྐྱོང་དང་མི་མང་བློ་གཏད་དེ་ལས་གཙུག་སྡེའི་དྲང་སྤྱོད་ལུ་བརྩི་བཀུར་དང་གུས་ཞབས་ཀྱི་དོན་ལུ་ཨིན་ཟེར་གསུངས་ཡི། ད་རུང་བློན་པོ་གིས་འབྲུག་རྒྱང་བསྒྲགས་ལུ་གསུངས་མི་ནང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་མི་ངོ་མ་སྟོན་མི་ཚུ་གིས་ཁོ་རའི་སྒེར་གྱི་གནད་དོན་ཚུ་གི་སྐོར་ལས་འདྲཝ་མ་འདྲཝ་སྦེ་དྲི་མི་ཚུ་ཐོན་ཏེ་དུས་ཡུན་ཧ་ལམ་ཅིག་འགྱོ་ཡི་ཟེར་ཨིན་མས། ཏེ་དེ་བཟུམ་གྱི་གནད་དོན་དྲི་མི་ཚུ་ནང་རྒྱལ་ཡོངས་དང་རྒྱལ་སྤྱིའི་ལས་སྡེ་ཚུ་ཡང་གྲལ་ཁར་བཙུགས་ཏེ་ཡོདཔ་ལས་རྒྱལ་ཁབ་ཀྱི་གཏམ་སྙན་གྲགས་དང་དབུ་འཕང་ལུ་ཐོ་ཕོགཔ་མས་ཟེར་ཨིན་མས། དེ་དང་གཅིག་ཁར་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་འབད་བ་ཅིན་ཁོ་ར་དགོངསམ་ཞུ་མི་འདི་ལོ་ན་རྒས་ཏེ་ཡོདཔ་ལས་འཐུས་མི་གཞོནམ་ཚུ་ལུ་ཆེ་རིམ་གནས་ཚད་ཀྱི་འགོ་ཁྲིད་པའི་འགན་ཁུར་འབག་ནི་ནང་བློ་སྟོབས་དང་སེམས་ཤུགས་བྱིན་ནི་གི་དོན་ལུ་ཨིན་ཟེར་གསུངས་ནུག། ཏེ་ད་རེས་ཁོ་ར་དགུང་ལོ་67བཞེས་ཡོདཔ་ཨིན་མས། ཨིན་རུང་ཁོང་གཉིས་ཆ་ར་གིས་འཕྲོ་མཐུད་དེ་ར་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་ནི་ཨིན་མས། ཏེ་བློན་ཆེན་ཡིག་ཚང་དང་འཁྲིལཝ་ད་ལྷན་ཁག་གཉིས་ཀྱི་གནས་སྐབས་ཀྱི་བདག་སྐྱོང་འདི་མགྱོགས་པ་ར་གསལ་བསྒྲགས་འབད་ནི་ཨིནམ་མ་ཚད་ཁྲིམས་ལུགས་དང་འཁྲིལ་ཏེ་བློན་པོ་གསརཔ་གི་གདམ་འཐུ་ཚུ་ཡང་མི་དབང་མངའ་བདག་རིན་པོ་ཆེ་ལུ་ཕུལ་འོང་ཟེར་ཨིན་མས། ལྷན་རྒྱས་གཞུང་ཚོགས་ཀྱི་བཅའ་ཁྲིམས་2021ཅན་མའི་དོན་ཚན་12པའི་ནང་ལྷན་རྒྱས་གཞུང་ཚོགས་ཀྱི་འཐུས་མི་གཅིག་གིས་ཁོའམ་མོ་རའི་ཡིག་ཚང་གི་གནས་ཡུན་མ་ཚང་པའི་ཧེ་མ་ཉུང་ཤོས་ཉིནམ་30གི་ཧེ་མ་ལས་བློན་ཆེན་ལུ་དགོངས་ཞུའི་ཞུ་ཡིག་ཕུལ་ཏེ་དགོངས་ཞུ་འབད་ཆོགཔ་དང་དགོངས་ཞུའི་ངོས་ལེན་མཛད་ནི་གི་དབང་ཚད་འདི་འབྲུག་རྒྱལཔོ་མཆོག་ལུ་ཡོད་ཟེར་ཨིན་མས། ད་རུང་བཅའ་ཁྲིམས་དང་འཁྲིལཝ་ད་ལྷན་རྒྱས་གཞུང་ཚོགས་ཀྱི་འཐུས་མི་གཅིག་གི་གོ་གནས་ཀྱི་ས་སྟོང་རེ་ཐོན་པ་ཅིན་ས་སྟོང་ཐོན་པའི་ཟླ་ཚེས་ལས་ཉིནམ་30གི་ནང་འཁོད་ས་སྟོང་བསུབ་དགོ་ཟེར་ཨིན་མས། ཏེ་རྩ་ཁྲིམས་ཆེན་མོའི་རྩ་ཚན་17པ་དང་ལྷན་རྒྱས་གཞུང་ཚོགས་ཀྱི་བཅའ་ཁྲིམས་2021ཅན་མའི་དོན་ཚན་16པ་དང་འཁྲིལ་བ་ཅིན་འབྲུག་རྒྱལཔོ་མཆོག་གིས་རྒྱལ་ཡོངས་ཚོགས་འདུའི་འཐུས་མི་ཚུ་གི་གྲས་ལས་བློན་ཆེན་གྱི་གྲོས་འདེབས་ཐོག་བློན་པོ་ཚུ་བསྐོ་བཞག་གནང་ནི་དང་ཡང་ཅིན་བློན་ཆེན་གྱི་གྲོས་འབུལ་ཐོག་བློན་པོའི་གོ་གནས་ལས་བཏོན་བཏང་ཆོག་ཟེར་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་འཕྲལ་ཁམས་ཅིག་ཁར་ལུ་འབྲུག་རྒྱལ་ཡོངས་དངུལ་ཁང་གི་རྩིས་ཁྲ་འཆང་མི་ཚུ་ནང་ལས་ལོ་ལྟར་ཉམས་བཅོས་ཀྱི་འཐུས་ཚར་གཉིས་བཏོག་འབག་ཡོད་མི་གི་གནད་དོན་འདི་བསྐྱར་ཞིབ་འབད་བའི་སྒང་ར་འདུག། ཏེ་གནད་དོན་འདི་ལས་བརྟེན་རྩིས་ཁྲ་འཆང་མི་45000ལྷགཔ་ཅིག་ལུ་སྟབས་མ་བདེཝ་ཐོན་ཏེ་འདུག། དངུལ་ཁང་ལྟེ་བ་གིས་གནད་དོན་འདི་ནང་ལུ་ག་དེམ་ཅིག་སྦེ་སྣང་མེད་ཀྱི་འཛོལ་བ་དང་ནང་འཁོད་ཀྱི་སྟབས་མ་བདེཝ་དེ་ལས་སྒྲིག་གཞི་ཚུ་ལས་འགལ་ཡོདཔ་སྦེ་མཐོང་པ་ཅིན་དང་ལེན་ཚུ་འབད་ནི་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གི་རྩིས་ཁྲ་འཆང་མི་ལ་ལུ་ཅིག་ལོ་ལྟར་གྱི་འཐུས་བཏོག་འབག་ཐངས་ལུ་བལྟ་སྟེ་དབུ་སྐམ་དགོཔ་ཐོན་ཏེ་འདུག། དེ་ཡང་ཁོང་ཆ་ཁྱབ་ལུ་ཁོང་རའི་རྩིས་ཁྲ་ནང་ལས་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5བརྩིས་ཏེ་དངུལ་ཀྲམ་157.5བཏོག་འབག་ཡོད་པའི་བརྡ་འཕྲིན་ཚུ་ལྷོད་ནུག། ཨིན་རུང་ཁོང་ལ་ལུ་ཅིག་ནང་འཐུས་ཚུ་ཚར་གཉིས་བཏོག་འབག་ཡོདཔ་སྦེ་མཐོང་ཡོདཔ་ལས་དབུ་སྐམ་དགོཔ་ཐོན་ནུག། དེ་གིས་སྦེ་ཁོང་ཆ་ཁྱབ་ཀྱིས་གནད་དོན་འདི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཙུགས་ནུག། ཏེ་སྤྱི་ཟླ་འདི་གི་སྤྱི་ཚེས་2ཀྱི་ཚེ་དངུལ་ཁང་གི་ཧོངས་ལས་མི་སྡེ་བརྡ་བརྒྱུད་བརྒྱུད་དེ་མི་ཚུ་ལུ་སྟབས་མ་བདེཝ་ཚུ་ཐོན་ཡོད་མི་ལུ་བཟོད་གསོལ་འབད་དགོ་པའི་ཞུ་བ་འབད་ནུག། ད་རུང་དངུལ་ཁང་དེ་གིས་དགོས་མཁོ་དང་མ་འཁྲིལ་བར་འཐུས་བཏོག་འབག་མི་ཚུ་ལོག་བཙུགས་བྱིན་ནི་སྦེ་ཡང་བཀོད་ནུག། ཏེ་ཉིནམ་གཉིས་ཀྱི་རྒྱབ་ལས་དངུལ་ཁང་དེ་གིས་འཐུས་ཚར་གཉིས་བཏོག་འབག་མི་དེ་ཡང་སྤྱི་ཟླ་བདུན་པའི་སྤྱི་ཚེས་31གི་ཚེ་ལམ་ལུགས་འདི་དུས་རྒྱུན་གྱི་དུས་མཐུན་འབད་བའི་སྐབས་འཛོལ་བ་བྱུང་ནུག་ཟེར་བཤད་ཅི། དེ་གིས་སྦེ་འཐུས་ཚར་གཉིས་བཏོག་འབག་ཡོད་མི་ཚུ་ངོས་འཛིན་འབད་དེ་ཏི་རུ་ཚུ་ལོག་བཙུགས་བྱིན་ཡི་ཟེར་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་བསྐྱར་ཞིབ་འབད་བའི་སྐབས་འཛོལ་བ་སྦོམ་སྦེ་ར་ཡོདཔ་སྦེ་མཐོང་པ་ཅིན་དངུལ་ཁང་དེ་ལུ་ཉེས་བྱ་ཚུ་བརྩིས་ཏེ་དང་ལེན་འབད་འོང་ཟེར་ཨིན་མས། དེ་དང་གཅིག་ཁར་དུས་ཅི་སྤྱི་ཟླ་བཞི་པའི་ནང་དངུལ་ཁང་ལྟེ་བ་གིས་འབྲུག་གི་དངུལ་ཁང་ལུ་འཛིན་སྐྱོང་དང་ཚད་འཛིན་ལམ་ལུགས་ནང་འཛོལ་བ་བྱུང་ཡོད་མི་ལུ་ཉེས་བྱ་དངུལ་ཀྲམ་ས་ཡ་200ལྷགཔ་ཅིག་བཀལ་ཡོདཔ་ཨིན། དེ་ཡང་ལམ་ལུགས་སྤོ་སོར་འབད་བའི་སྐབས་འཛོལ་བ་བྱུང་ཡོདཔ་ལས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་དེ་ཅིག་ཕར་ཚུར་བཏང་ཡོད་མི་ལུ་བརྟེན་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལྕང་གླིང་མི་ཐང་ནང་ལུ་སྦེ་སྤ་རོ་ཨེཕ་སི་དང་ཨབ་གྷ་ནི་སི་ཐཱན་ལས་ཨ་བུ་མུས་ལིམ་ཧྥ་རག་ཨེཕ་སི་སྡེ་ཚན་གཉིས་ཀྱི་བར་ན་ལུ་ཨེ་ཨེཕ་སི་ཅེ་ལེནཇ་ལིག་གི་སྔོན་འགྲོ་གི་རྩེད་འགྲན་འདི་འབད་བའི་སྒང་ར་ཡོདཔ་ཨིན་མས། ཏེ་སྔོན་འགྲོ་གི་སྐོར་ཐེངས་ནང་ཨེ་ཤི་ཡ་ལུང་ཕྱོགས་ནང་ལས་རྐང་རྩེད་སྡེ་ཚན་18ཀྱིས་གྲལ་ཁར་གཏོགས་ནི་ཨིན་མས། དེ་ནང་ལས་སྡེ་ཚན་དྲག་ཤོས་དགུ་གིས་ད་རེས་ཀྱི་ཟླ་མཇུག་ཁར་ཏེ་འགོ་བཙུགས་ནི་ཨིན་མི་གི་སྡེ་ཚན་གྱི་གནས་རིམ་ནང་ལུ་གོ་སྐབས་ལེན་ཚུགས་ནི་ཨིན་མས། ད་ལྟོ་བྱ་ར་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གིས་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ལ་ལུ་ཅིག་ནང་ལུ་ཕར་གློག་བཀྱེ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་དྲུག་པའི་གི་གནམ་གང་ཏེ་གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་དེ་ཚུ་བཟང་པའི་གི་ཁར་ལུ་ཏེ་མ་རུང་ངོ་གི་དུས་གཟའ་ཡང་ཕོགཔ་ལས་བརྟེན་ཏེ་གིས་སྦེ་རྣམ་དཀར་དགེ་བའི་གི་ལཱ་ལུ་བརྩོན་ནི་དང་རིམ་གྲོ་འབད་ནི་ཏེ་ཆ་བགོ་རྐྱབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ས་ཐག་རིང་ས་ལུ་ཏེ་ལམ་འགྲུལ་འབད་ནི་དང་ཏེ་རིག་གནས་ཡིག་རྩིས་ལྷབ་ནི་དེ་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་རུང་ར་མི་མང་འཛོམས་ས་གི་ཏེ་འཛོམས་འདུ་རྐྱབ་ས་ནང་ལུ་དང་དེ་ལས་དེ་བཟུམ་སྦེ་དར་འཕྱར་ནི་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་ཏེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་1གཟའ་པ་སངས་ལུ་ཏེ་གཟའ་སྐར་འཕྲོད་སྦྱོར་དེ་ཚུ་བཟང་རུང་ར་དྲང་སྲོང་ཡོན་གོང་ཕོགཔ་ལས་བརྟེན་ཏེ་གིས་སྦེ་ཏེ་ལོ་ལྟར་བདུད་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་བསྟན་སྲུང་གསརཔ་བཞེངས་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཏེ་གསོན་གཤིན་གྱི་མོ་རྩིས་བལྟ་ནི་གཉེན་རྐྱབ་ནི་དང་སྨན་འཐུང་ནི་རྟེན་འབྲེལ་རྩིས་ནི་དེ་ཚུ་ཏེ་ད་དེ་བཟུམ་སྦེ་ར་ཏེ་མགྱོནམ་སྐྱེལ་ལེན་འབད་ནི་དེ་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་བཟུམ་སྦེ་ར་གནམ་གཤིས་ཀྱི་སྐོར་ལས་དེ་ལས་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་དེ་ཚུ་གོ་རིམ་བཞིན་དུ་སྦེ་ར་གཟིགས་གནང་ཟེར་ཞུ་ནི། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་གཅིག་གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་སེལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་770000དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་02-32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་ སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་འབྱོན་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་5་སྤྱི་ཟླ་བརྒྱད་པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་ཞལ་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་བདུན་པའི་ཚེས་1ལས་7ཚུན་རང་བྱུང་ཡེ་ཤེས་ཆོས་གླིང་གྲྭ་ཚང་གི་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་དང་འབངས་མི་སེར་བདེ་སྐྱིད་འབྱུང་ཐབས་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ས་ཐེངས་ལྔ་པ་ལྷག་གནང་ནི་དང་ཚེས་8ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཨིན་མས། དེའི་སྐབས་དད་ཅན་ཡོངས་ཀྱིས་གསོལཝ་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17671544གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ལོ་ལྟར་གནང་སྲོལ་ཡོད་པའི་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་རང་ཟླ་བདུན་པའི་ཚེས་1ལས་15ཚུན་སྨྱུང་གནས་སྐབས་ཆ་བརྒྱད་སྲུང་གནང་ནི་ཨིནམ་ལས་དད་ལྡན་ཡོངས་རང་ཟླ་དྲུག་པའི་གནམ་གང་གི་ཕྱི་རུ་འཆི་མེད་ལྷ་ཁང་ནང་ལུ་ལྷོདཔ་སྦེ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཉིན་ལྟར་བཞིན་མཐུན་རྐྱེན་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དེ་འཕྲོ་ལས་ནད་གཞི་མགྱོགས་པ་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་མཐུན་རྐྱེན་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཨོའི་འདི་བདེན་དྲགས་བཟུམ་སྦེ་མཐོངམ་མས། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་རིན་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་རེས་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་གོ་བརྡ་ཆེ་ཆུང་སྦེ་འབད་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནིའི་ཉེན་ཁ་སྦོམ་སྦེ་ར་འདུག། གསོ་བའི་མཐུན་རྐྱེན་འདི་གནང་བ་ཡོད་ག་མེད་ག། འབྲུག་བཟའ་ཆས་དང་སྨན་རིན་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་www.bfda.gov.bt ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་ཡིག་ཚང་གི་དཔྱ་ཁྲལ་དགོངས་ཡངས་ཨང་1555ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་གོ་བ་ཆེ་ཆུང་སྤེལ་མི་ལས་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་གོ་བ་སྤྲོད་ནི་འདི་ཨིན། མིག་གིས་མཐོང་རེ་མཐོང་ཚེ་བདེན་རྫུན་ཡང་མ་གནང་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིན་དབང་འཛིན་གྱིས་འབྲུག་མི་ཡོངས་ལུ་སྤུས་ཚད་དང་ཉེན་སྲུང་ལྡན་པའི་མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བདུན་པའི་ཚེས་1ལས་7ཚུན་རང་བྱུང་ཡེ་ཤེས་ཆོས་གླིང་གྲྭ་ཚང་གི་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་དང་འབངས་མི་སེར་བདེ་སྐྱིད་འབྱུང་ཐབས་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ས་ཐེངས་ལྔ་པ་ལྷག་གནང་ནི་དང་ཚེས་8ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཨིན་མས། དེའི་སྐབས་དད་ཅན་ཡོངས་ཀྱིས་གསོལཝ་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17671544གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ལོ་ལྟར་གནང་སྲོལ་ཡོད་པའི་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་རང་ཟླ་བདུན་པའི་ཚེས་1ལས་15ཚུན་སྨྱུང་གནས་སྐབས་ཆ་བརྒྱད་སྲུང་གནང་ནི་ཨིནམ་ལས་དད་ལྡན་ཡོངས་རང་ཟླ་དྲུག་པའི་གནམ་གང་གི་ཕྱི་རུ་འཆི་མེད་ལྷ་ཁང་ནང་ལུ་ལྷོདཔ་སྦེ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་5་སྤྱི་ཟླ་བརྒྱད་པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔ་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་02-32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྤ་རོ་རྫོང་ཁག་འདི་རྫོང་ཁག་གཞན་མི་ཚུ་དང་ཕྱདཔ་ད་ས་ཁ་མཐོ་ཚད་རྒྱ་མཚོའི་མཐའ་མ་ལས་མི་ཊར་2200གི་ས་ཁར་ཆགས་ཏེ་ཡོདཔ་ད་སའི་རྒྱ་ཚད་སི་ཀུ་ཝེར་ཀི་ལོ་མི་ཊར་1285.5དེ་ཅིག་ཡོདཔ་ཨིན་མས། ཏེ་ཁོང་མི་སེར་ཚུ་ཡང་འཚོ་བ་གཙོ་བོ་སོ་ནམ་ཞིང་ལཱ་ལས་ཐོན་པའི་བྱཱ་དང་ཨེ་མ་དེ་ལས་ཚོད་བསྲེ་གི་རིགས་དང་ཤིང་འབྲས་ཨེ་པཱལ་ཚུ་ལུ་བརྟེན་ཏེ་སྡོདཔ་ཨིན་མས། ཏེ་རྫོང་ཁག་འདི་ནང་ལུ་རྒེད་འོག་10ཡོདཔ་ཨིན་མས། ཏེ་རྒེད་འོག་འདི་ཚུ་ཡང་རྡོ་མཁར་རྒེད་འོག་དང་དོབ་ཤ་རི་རྒེད་འོག། རྡོ་སྟེང་རྒེད་འོག་དང་ཧུང་རལ་རྒེད་འོག། ལམ་འགོ་རྒེད་འོག་དང་ལུགས་གཉིས་རྒེད་འོག། ནགས་རྒྱ་རྒེད་འོག་དང་ཤར་པ་རྒེད་འོག། དེ་ལས་བཙན་ཏོ་རྒེད་འོག་དང་ཝང་ཅི་རྒེད་འོག་ཚུ་ཨིན་མས། ཏེ་འདི་ཚུ་གི་གྲས་ལས་ད་རེས་ཧུང་རལ་རྒེད་འོག་གི་སྐོར་ལས་ཞུ་ནི་ཨིན། ཏེ་ཧུང་རལ་རྒེད་འོག་འདི་རྒེད་འོག་10ཡོད་པའི་གི་གྲས་ལས་ཆུང་ཤོས་ཅིག་ཨིན་མས། ཏེ་སྤྱི་འོག་འདི་ནང་ལུ་ཁྱིམ་གུང་པ་247དེ་ཅིག་དང་མི་རློབས་647དེ་ཅིག་ཡོདཔ་ཨིན་མས། ཏེ་རྒེད་འོག་འདི་ནང་ལུ་ཧེ་མ་འབད་བ་ཅིན་སྤྱི་འོག་ལྔ་ཡོདཔ་ཨིན་རུང་སྤྱི་ལོ་2006ལུ་ཚ་ལུ་ན་གི་སྤྱི་འོག་འདི་ཐིམ་ཕུག་རྫོང་ཁག་འོག་ལུ་བཙུགས་ཞིནམ་ལས་རྒེད་འོག་འདི་ནང་ལུ་ད་རེས་ནངས་པ་སྤྱི་འོག་བཞི་ཡོདཔ་ཨིན་མས། ཏེ་སྤྱི་འོག་འདི་ཚུ་ཡང་ཧུང་རལ་སྤྱི་འོག་དང་ཚོང་འདུས་སྤྱི་འོག་དེ་ལས་ཆུ་བྱ་ཁ་སྤྱི་འོག་དང་དགོན་ཁ་སྤྱི་འོག་ཚུ་ཨིན་མས། ཏེ་ཆུ་བྱ་ཁ་དང་དགོན་ཁ་སྤྱི་འོག་གཉིས་འདི་ཁྲོམ་ཁ་ལས་ཐག་རིང་ས་ཅིག་ནང་ལུ་ཆགས་ཏེ་ཡོདཔ་ད་ཚོང་འདུས་དང་ཧུང་རལ་སྤྱི་འོག་གཉིས་འདི་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན་མས། ད་ཡར་རྒྱས་གོང་འཕེལ་འདི་ཏེ་དུམ་གྲ་ཅིག་ད་གཞུང་གི་བཀའ་དྲིན་ཆེ་སྦེ་སྦེ་ད་ཧེ་མ་དང་ཕྱད་པའི་འདི་ཏེ་ལེ་ཤ་ར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཧེ་མ་གནམ་ལོ་2007སོང་སུ་འདི་ང་བཅས་ཧུང་རལ་རྒེད་འོག་ནང་ལུ་ད་སོ་ནམ་ཞིང་ལམ་ལོ་ཡི་ག་བི་ཡི་ཚོགས་ལོ་དེ་ལས་ནི་མི་ཊིང་རྐྱབ་ས་ལོ་ཨ་ནཱ་སེན་ཊར་གྱི་ནི་ལུ་ས་མིན་ནུག་ཟེར་ཞུ་ནི་སྦེ་ཨིན་ལགས། ད་ང་གནམ་ལོ་2007གྱི་དབྱིན་ཟླ་དང་པའི་ནང་ལས་ད་ག་བི་ས་ལས་དེ་ལས་དང་པ་ར་ང་བཅས་ནཱ་ལུ་ཡར་སྒར་ཟམ་པ་ལས་རྟ་ཕྱུག་སྒང་སོ་སོ་གི་ཏེ་སོ་ནམ་ཞིང་ལམ་ཟེར་ཟེར་ཞུ་ནི་སྦེ་ཨིན། ཏེ་ནཱ་ལས་ང་བཅས་ཀྱིས་ཡིག་ཚོགས་ཅིག་རྐྱབ། ཏེ་ནཱ་ལས་ན་ཧིང་2009དང་10གྱི་བ་ཇེཊ་ནང་ལས་ཏེ་ང་བཅས་འཛོམས་འདུ་རྐྱབ་ས་གི་ཁྱིམ་ཅིག་དང་ཏེ་ནཱ་ལས་ང་བཅས་ཀྱིས་རང་བྱུང་ཐོན་སྐྱེད་ཀྱི་ཏེ་ཡིག་ཚོགས་རྐྱབ་ཅི་ཟེར་ཞུ་ནི་སྦེ་ཨིན། ད་ནཱ་ལས་ད་དུས་ཅི་དང་པ་ར་2007ལུ་ང་ག་འབད་ས་ཅིག་ར་ཨ་ནཱ་བ་ང་བཅས་ཀྱི་མི་སེར་གྱིས་ཟམ་ཅིག་རྐྱབ་ཅི་ཞུ་ནི་སྦེ་ཀོང་ཟམ་ཅིག་ལགས། ཀོང་ཟམ་ཅིག་ལྕགས་ཟམ་ག་རི་མ་ཐེབས་ཀྱི་ལྕགས་ཀྱི་ལྕགས་ཟམ་ཅིག་རྐྱབ་ཅི། ཏེ་ནི་ན་ཧིང་གནམ་ལོ་2009དབྱིན་ཟླ་ལྔ་པའི་ནང་ལུ་ཨ་ནི་ཆུ་རུད་ཐོན་མི་སྐབས་ལུ་ཏེ་ཆུ་གིས་འབག་ཡར་སོང་སྦེ་སྦེ་ཏེ་ཡར་ཏེ་ཟམ་འདི་ཟམ་ཡང་རྐྱབ་མ་ཚུགས་ཡོད་ཟེར་ཞུ་ནི་སྦེ། ཏེ་ནཱ་ལས་ད་དུས་ཅི་གནམ་ལོ་2009དང་10གྱི་ཏེ་མ་ངེའི་འོག་ལུ་ནི་དགོན་ཁ་གི་ཁོང་གོང་མའི་ཁལ་གཅིག་བརྒྱད་དེ་ཅིག་ཡོད་པས་ལགས། ད་ཨ་ནཱ་ལུ་ཁོང་སྡོད་ས་འདི་ལཱ་ཁག་སྦེ་ཏེ་སོ་ནམ་ཞིང་ལམ་ཅིག་མེད་པར་ཏེ་དུས་ཅི་ཨ་ནི་མར་ཅོང་ཅོང་ཏེ་ནཱ་ལས་ཡར་ཡོད་ཀི་ལོ་མི་ཊར་19དེ་ཅིག་ཏེ་སོ་ནམ་ཞིང་ལམ་ཅིག་བཏོན་ཡི་ཟེར་ཞུ་ནི་སྦེ། ཏེ་སོ་ནམ་ཞིང་ད་ཏེ་ཕམ་རོ་འདི་ང་བཅས་ཧུང་རལ་རྒེད་འོག་ནང་གཉིས་ཀྱིས་མ་བཏོན་ཟེར་ཞུ་ནི་སྦེ། ཏེ་ནཱ་ལས་ཨ་ནི་འདེམས་ངོ་གནང་སྦྱིན་མ་དངུལ་ཐོག་ལས་ཏེ་རྟ་ཕྱུག་སྒང་ལས་ཅོང་ས་བི་ལྷ་ཁང་ནང་ཞིག་ལུ་མི་ཊར་400འབད་མི་ཅིག་ཨ་ནེམ་ཅིག་ཟེར་ཡི་ལགས། ཏེ་སྤྱི་འོག་འདི་ཚུ་ནང་ལས་ཐག་རིང་ཤོས་ར་དགོན་ཁ་སྤྱི་འོག་གི་གཡུས་ཚན་འདི་ཨིན་མས། ཏེ་གཡུས་ཚན་འདི་ཁྲོམ་ཁ་ལས་དུས་ཡུན་ཆུ་ཚོད་4དེ་ཅིག་འགྱོ་དགོ་པའི་ས་ཁར་ཆགས་ཏེ་ཡོད་མི་ལས་བརྟེན་གཡུས་འདི་ནང་གི་མི་སེར་ཚུ་ཡང་ས་ཁ་དམའ་སར་བྱཱ་འཚོ་ས་ལུ་གཞིས་སྤོ་སྟེ་འགྱོ་ཡོདཔ་ཨིན་མས། ཧེ་མ་ཧེ་མ་ཏེ་ང་གིས་ངོ་ར་དྲན་མི་དགོ་པ་ཅིན་གུང་པ་18དེ་ཅིག་འདུག། ཏེ་དེ་ལས་བར་སྐབས་ཅིག་ལས་ང་བཅས་གུང་པ་13མས་ལགས། ཏེ་ང་བཅས་13འདི་ཡོད་ནོ་འགྱོ་དགོ་མི་ཚུ་འགྱོ་མི་ནི་ཏེ་ང་བཅས་ཡང་ཟ་མ་ཟ་འཐུང་མ་ཟ་སྦེ་ཡོད་ནོ་སྡོད་སྡོདཔ་མས། ཡོད་ནོ་ཏེ་གཡུས་འདི་ཡར་ཐལ་མ་ནོ་སྦེ། ཏེ་ཚོ་གཞན་ཁ་ལས་སོ་ནམ་གྱི་ཐོག་ཐོབ་ཟེར་སླབ་རུང་ཏེ་དཀར་ཅིག་དང་ནག་ཅིག་ཏེ་ཨིན་དོ་ལ་ཕུག་ཅིག་སྦེ་མི་ཚོར་ལགས། ཏེ་དཀར་དང་ནག་ནི་ཤཝ་གིས་ཟ་སྟེ་མགུ་འབུ་མི་འདི། ཏེ་ཨིན་དོ་ལ་ཕུག་དང་ཅོག་ནི་རེ་ཕ་གིས་སློང་སྟེ་ཏེ་ང་བཅས་ལུ་ཟ་ནི་གི་གོ་སྐབས་མིན་ནུག་ལགས། ཁོང་དང་ང་བཅས་ཕྱི་ཁ་སྦེ། ཏེ་འོ་ནི་གིས་ཏེ་ག་ར་ཏེ་ད་ཡར་སྡོད་མི་འདི་མིན་ནུག། ད་ང་བཅས་ཀྱིས་ཏེ་ནཱ་གི་ས་གིས་མི་འཚོ་མི་ཚུགས་པས། ང་བཅས་དཀའ་ངལ་སྦོམ་མས། ཏེ་ཐོག་ག་ཏེ་ར་བཏབ་རུང་ཏེ་ཁོང་དང་ང་བཅས་འབུ་ཚུགས་པས། ཚ་ཁ་མི་ཚུགས་པས་ཟེར་ཏེ་ག་ར་ཏེ་འགྱོ་དགོ་མི་རྒྱུ་མཚན་ནི་ཨིན་ལགས། ཏེ་ག་ར་ད་ང་བཅས་ནཱ་སྡོད་པ་མེད། ད་ཙང་ཡར་ལས་ང་བཅས་ནཱ་མི་སྡོད་ཟེར་ཏེ་ག་ར་གསུངས་གསུངསམ་ཨིན་ལགས། ཏེ་ང་བཅས་ཡོད་ན་ད་ཚོད་སོ་སོ་རླུང་འཁོར་ལམ་དང་ནེམ་ག་ནི་མེད་པ་ལས་བརྟེན་ཏེ་ཏེ་མི་སེར་ཚུ་ཏེ་ཡོག་ལ་ཁ་འདི་རུ་ལྟོ་གོས་ལྷུང་ལས་ཟེར་ཏེ་རྒྱ་ཆེ་འདི་ནཱ་ལས་འབག་དགོ་ལགས། ཨེ་མ་གོ་ཏོ་ཅིག་ཏེ་ཚ་ཚབ་ཚེ་ཅིག་སྦེ་མེད་རུང་ཏེ་འབག་དགོཔ་ད་ནཱ་ལས་མི་ནག་ཅིག་བྱ་ཅིག་འབག་མ་ཐེག་པ་ལས་ཏེ་ག་ར་ཏེ་ག་ཙོགས་སྦེ་འཇམ་པ་མ་བྱ་བར་ནཱ་བྱ་སོ་ས་མ་བྱ་བར་ཏེ་ཐབས་ར་མེད་པར་ཏེ་དོ་བ་འབག་སྟེ་ཅིག་ཚུད་ཟེར་མ་གཏོགས་གཉིས་པ་ཡང་མ་ནཱ་ལས་འབག་སྟེ་འགྱོ་མ་རེག་པས། ཏེ་ག་ར་ནཱ་ལུ་ཏེ་ཞིང་འཐུ་ཞིང་རེ་ཟ་སྦེ་ཏེ་ག་ར་ནཱ་སྡོད་དགོ་མི་རྒྱུ་མཚན་འདི་ཨིན་ལགས། སྤོ་རོ་ལམ་ཕྱེད་ཕྱེད་ཡར་དང་ཕྱེད་མར་སྦེ་སྡོད་དགོ་མི་རྒྱུ་མཚན་འདི་ཨིན་ལགས། ཨ་ནི་ཏེ་ཧེ་མ་གི་འདི་ཡར་ཁྱིམ་ཡོད་དོ་བུ་འདི་མི་ག་གིས་ཤུགས་བགོ་བཤའ་རྐྱབ་སྟེ་ག་གིས་ཆུ་ནང་འགྱོ་མ་དགོ་པས། ཏེ་ཡར་དང་ནཱ་འདྲན་འདྲ་སྦེ་ར་སྡོདཔ་ཨིན་ལགས། ཏེ་ཨ་ནི་ལས་ཨ་ལུ་ག་གིས་ཕོཝ་འཇའ་རི་འཇའ་རི་རུང་ལོ་བདུན་བརྒྱད་ལས་ཨིས་ཀུལ་ནང་འགྱོ་དགོ་ལས་ཏེ་ཨ་ཅམ་མི་རེ་རེ་གཉིས་གཉིས་སྦེ་ཏེ་ཡར་ལས་མར་ཁུར་ཆ་མ་ཐེག་པས། ཏེ་བཙག་ཤུམ་ནང་པུ་ར་ར་ནཱ་སྤོ་སྟེ་ཡར་གྱི་སྒོ་ལྡེ་མིག་རྐྱབ་སྟེ་ཞིང་ཡོད་རུང་སྤང་ལུ་ཨ་ནི་སྦེ་ལུས་ཅི་ལགས། ཏེ་ད་ག་རི་ལམ་འཐེན་ཏེ་རོགས་གཞུང་གིས་སོ་ལར་རེ་གནང་ག་ཡང་ཨ་ནི་འབད་ཞིནམ་ལས་ཏེ་ ད་ང་བཅས་ཡང་ལཱ་འབད་ནི་འབད་དོ་ལགས། དུས་ཅི་ལས་འདི་ལཱ་འབད་ནི་ལགས། ཏེ་ད་རེས་ནངས་པ་ཁོང་དགོན་ཁ་གི་མི་སེར་མང་ཤོས་ཅིག་ར་ལྕང་སིལ་མ་ལུ་གཞིས་ཆགས་ཏེ་སྡོད་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་འཚོ་བ་གཙོ་བོ་ར་བྱཱ་དང་ཤིང་འབྲས་ཨེ་པཱལ་ལུ་བརྟེན་ཏེ་སྡོད་དོ་ཡོདཔ་ལས་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་དོ་ཡོདཔ་ཨིན་མས། ཨེ་པཱལ་ནི་ལཱ་འབད་ཀ་ལམ་རྐྱབ་བེག་རྐྱབ་ཆུ་འབག་དགུན་གྱི་རིགས་རྐྱབ་ནི་སྦེ་ཏེ་ད་རེས་འགྲོ་ཐོག་འདི་ཨེ་པཱལ་ནི་གིས་གཏོང་མི་ལགས། ཨེ་པཱལ་ནི་གི་འདི་འོང་འབབ་བཟོ་ཚུགས་པས་ལགས། ཏེ་ཞིང་ནག་ཅིག་བཞི་དེ་ཅིག་སྦེ་མི་རེ་ནི་གི་ཏེ་50000དེ་རེ་ཐོབ་པས་ལགས། ཏེ་ནི་གི་ང་བཅས་ར་ལོ་གཅིག་གི་ཆོག་གཏོང་ཨ་ལུ་ཨི་སི་ཀུལ་བུ་ནི་ཨི་སི་ཀུལ་ནང་ཨིན་ལགས་ད་ལྟོ། ཨམ་རྒན་རྒས་དེ་ཚུ་རུ་བུ་ཤོར་ནི་འདི་ཀི་ལཱ་སི་12ད་ཡོད་ག་ཨིན་ད་ལྟོ། ཏེ་ཨ་ནི་ཁོ་གིས་18000རེ་བཙུགས་དགོ་ལགས་ཡར་ལུ་ཡི་ཟེར་ལིང་འདི། ད་དུས་ཅི་གི་འདི་ཚོང་ཉོ་དུས་ཅི་ལས་འདི་ཨ་མའི་ལས་ནི་ཨ་ཙི་ཅིག་ངོ་ར་ས་ནི་འོང་ལགས། ཏེ་གཞན་ཁོ་གིས་ལྷམ་ཉོ་ཌེ་སི་ཉོ། ཏེ་ཡར་ཁོ་ལུ་ཨ་ནི་བཟུམ་ཟས་ཚོགས་བཀལ་ཡར་དང་མར་གྱི་བུག་ཉོ་ཨ་ནི་ཚུ་བཀལ་སྦེ་ཏེ་ཨ་མ་གནམ་མེད་ས་མེད་ར་ས་ནི་མིན་ནུག་ལགས། ཏེ་ད་རེས་ནངས་པ་གཡུས་ཚན་འདི་ནང་ལུ་གཞུང་གིས་སོ་ནམ་ཞིང་ལམ་ཅིག་བཏོན་གནང་སྟེ་ཡོད་མི་འདི་གནམ་བྱཱར་ཆརཔ་རྐྱབ་པའི་སྐབས་ལུ་ལམ་ཁ་ལས་ཡར་དང་མར་འགྲོ་འགྲུལ་འབད་ནི་ལུ་དཀའ་ངལ་ཐོན་དོ་ཡོདཔ་ཨིན་རུང་ལམ་འདི་གིས་ཁོང་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན་མས། ཏེ་ཁོང་མི་སེར་ཚུ་གི་རེ་བ་ཟེར་རུང་། ཏེ་ད་ལྟོ་ཨ་ནི་ས་བརྐོ་སྟེ་བཟོ་ཚུགསཔ་ཅིག་ར་ཨིན། ནང་ལུ་སོ་ལེན་སྒྲིག་ལ་ནེ་མེ་ག་དེ་བཟོ་བཟོཝ་མེད་ལགས། ཏེ་འདི་ཚུ་ང་བཅས་ཀྱིས་འདི་ནང་ཞུ་བ་ཨིན། ཏེ་ད་ཞུ་མི་གིས་ཞུ་ཤེས་རུང་མནོ་མི་གིས་མནོ་སྟེ་མི་ཁྱབ་པས་མེན་ན་ལགས། ད་གཞུང་གིས་འབད་རུང་ཏེ་མི་སེར་རོགས་དོ་མ་ཅིག་མེན་མས་ལགས། ད་ཨ་ནེམ་ཅིག་འདི་མནོ་ཚུགས་ཏེ་ཏེ་དུས་ཅི་ང་བཅས་གནམ་མེད་ས་མེད་ཏེ་སྐལ་བ་བཟང་ཏེ་དོ་པོ་ཅིག་ཅོ་ཉིམ་ཤར་ཡི་ཟེར་ཞུ་ནི་ལགས། ཏེ་གཞན་ད་ཚུ་སོ་སོ་རྒྱལ་ཁབ་ག་ལུ་གནམ་གནམ་ཉིམ་ཤར་ཡི་ཟེར་སླབ་རུང་ང་བཅས་དགོན་ཁ་ཟེར་ཡུལ་ནང་ལུ་ཏེ་ཉིམ་འདི་གང་ཤར་བ་གནམ་གནམ་ར་མ་གནམ་ལགས། དུས་ཅི་མ་སོང་མ། ཏེ་ད་ཞུ་དགོཔ་ཟེར་རུང་ཏེ་ད་ང་བཅས་ཡུལ་ནང་ཡུལ་ཏེ་ད་ཡུལ་དག་ཅིག་ཡུལ་ག་ཡི་བ་གུ་ཅིག་བཟོ་འབདན་ཏེ་ད་དུས་ཡུན་མ་རིངམ་ཅིག་བར་ན་ལུ་ཏེ་ང་བཅས་ལུ་གློག་མེ་ཅིག་གནང་ཚུགསཔ་ཏེ་ང་བཅས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དགོན་ཁ་གི་གཡུས་ཚན་འདི་ནང་ལུ་སོ་ནམ་ཞིང་ལམ་ཅིག་བཏོན་གནང་མི་ལས་བརྟེན་ཁོང་མི་སེར་ཚུ་གི་སེམས་ལུ་ཡང་འགྱུར་བ་འགྱོ་སྟེ་ལོག་སྟེ་ར་དགོན་ཁ་གི་གཡུས་ཚན་འདི་ནང་ལུ་གཞིས་ཆགས་ཏེ་སྡོད་ནི་གི་མནོ་བསམ་ཡོདཔ་ཨིན་མས། ཏེ་མ་པ་ཏེ་ད་གཞུང་གིས་ཏེ་མ་པ་སྐྱིད་སྡུག་འདི་ཚུ་ས་རེ་ཡོད། ང་བཅས་ལུ་ཏེ་ཆུ་ཡང་གནང་ཡི། མེ་ཡང་གི་མཐའ་མ་བི་ཇི་ལི་གི་མཐའ་མ་སོ་ལར་ཡང་གནང་ཡི། ག་རི་ལམ་ཡང་གནང་ཡི། ཏེ་ད་རིས་ནངས་པ་ལས་ང་བཅས་ལུ་གནམ་མེད་ས་མེད་ལཱ་འབད་གེ་ལགས་པ། ཐོག་ཡར་ལས་འདུག་ས་ནི་མེད། ནཱ་ཉིམ་གོ་བའི་ལཱ་ཏག་ཏག་ཅིག་ལས་གེ་མེད། ནི་གི་ནང་ལས་འབག་ཉིམ་ང་བཅས་ཅིག་ལཱ་འབད་ནི་གི་རྒྱ་ཆེར་འབག་ཡར་ཅིག་བཏོན། ང་བཅས་ཡར་ལྷོད་པ་ན་ཡར་གི་འབདཝ་ཆ་ཁྱབ་ནང་ཁེ་སུམ་ཅིག་ས་འོང་། ཏེ་ང་བཅས་ལུ་ད་ད་རིས་དཀའ་ངལ་ཟེར་འོང་ནི་ཅིག་ཨིན། ཏེ་ད་དུས་ཅི་ནང་ལས་ག་རི་ལམ་ཅིག་སེལ་ཡི། ཏེ་ནི་འབད་ས་ལུ་ང་བཅས་ཡར་གི་ནང་ཨ་ཙི་ཅིག་སྡོད་སྦེ་འབད་གེ་ཏེ་རེ་བ་སྦོམ་སྦེ་ནི་སྦེ་ཆགས་ཏེ་ཡོད་ལགས། ཏེ་ཧུང་རལ་རྒེད་འོག་གི་སྤྱི་འོག་ཅིག་འདི་ཧུང་རལ་སྤྱི་འོག་འདི་ཨིན་མས། ཏེ་ཧུང་རལ་ཟེར་སླབ་དགོ་མི་འདི་ཡང་ཧེ་མ་དུས་རབས་15པའི་ནང་ལུ་ཕ་ཁྲུང་ཁྲུང་རིན་པོ་ཆེ་གིས་ད་ལྟོ་སྤ་རོ་རྫོང་ཡོད་པའི་བྱག་འདི་ནང་ལུ་ཐུགས་དམ་གནང་བཞུགས་ཞིནམ་ལས་ཧུང་ཟེར་གསུམ་ཅིག་བྱག་འདི་རལ་ཡར་སོངམ་ལས་དེ་ལུ་ཧུང་རལ་ཟེར་སླབ་སྲོལ་བྱུང་མི་ལས་བརྟེན་ཏེ་ཨིན་མས། ཏེ་སྤྱི་འོག་འདི་སྤ་རོ་རིན་སྤུངས་རྫོང་གི་ཉེ་འདབས་ལུ་ཆགས་ཏེ་ཡོད་མི་ལས་བརྟེན་དེ་ནང་ལུ་སྣུམ་འཁོར་གྱི་ལམ་དང་གློག་མེ་ཚུ་ཡང་ཧེ་མ་དང་ཕྱདཔ་ད་ད་རེས་སྟབས་བདེ་ཏོག་ཏོ་འགྱོ་སྟེ་ཡོདཔ་ཨིན་མས། ད་ང་བཅས་ཧུང་རལ་རྒེད་འོག་ནང་ཧེ་མ་འདི་ཏེ་ད་ནཱ་སྡོད་ས་འདི་ཏེ་རྫོང་གི་གཙོ་བོ་སྦེ་ཏེ་གཞི་ས་ཆ་འདི་འབད་དེ་འབད་ས་ཅིག་རུང་ཏེ་དེ་ཚུ་ཡང་ག་ར་ཏེ་གནམ་མེད་ས་མེད་གཞན་བཟུམ་ཅིག་ར་མེདཔ་ཨིན་མས། ཏེ་ཨིན་དེ་འབད་རུང་ད་ང་བཅས་ར་ཧུང་རལ་རྒེད་འོག་གི་མི་ཆ་ཁྱབ་འདི་ད་ག་ཅི་ར་འབད་དེ་འབད་རུང་ད་ཧེ་མ་དང་ཕྱད་དེ་འདི་ད་ཏེ་ང་བཅས་ར་གཞུང་གི་ཁ་ཐུག་ལས་རོགས་མ་བཏུབ་བཏུབ་སྦེ་ཏེ་རང་སར་ས་མེད་དེ་འབད་ས་ཅིག་རུང་ས་དེ་ཚུ་ཡང་གནང་། ཏེ་ཧེ་མ་ལས་རང་གི་ཡོད་མི་དེ་ཚུ་ག་ར་ཉམས་མྱོང་འབད་ཞིནམ་ལས་ད་ག་ར་ཧེ་མ་དང་ཕྱད་དེ་ལེགས་ཤོམ་སྦེ་ར་ད་དྲག་ཟེར་ཞུ་ནི་ཨིན་ལགས། ཏེ་ལམ་འདི་ད་དེ་ཚུ་ཡང་ཏེ་ད་ཧེ་མ་ཨ་ནི་ནཱ་ལས་མར་ཏེ་ལམ་བྱ་སྟབས་འགྱོ་སྟབས་དང་ཆུ་དང་ཏེ་ནཱ་ལས་མར་སྐུ་འཁོར་དེ་ཚུ་ཡང་མར་བྱང་ས་སྦེ་ལྷ་ཁང་ནང་བྱོན་ནི་ཡོད་ལགས། ཏེ་ཨ་ནི་དེ་ཚུ་བྱོནམ་ད་ལམ་དེ་ཚུ་ཡར་མར་ལས་གཙང་གིས་སྤུ། ཏེ་ལམ་དེ་ཚུ་ཁར་ཆུ་ཚབ་དང་ཚུ་ཕབ་པའི་གི་ཨ་ཝ་དང་ཨ་ནི་སྦེ་ཡོད་ལགས། ད་དེ་ཚུ་ཡང་ཏེ་ནཱ་ལས་མར་ཏེ་ལྷ་ཁང་དེ་ཚུ་ལུ་ཉམས་གསོ་ཞུ་མི་གིས་ཞུ། ཏེ་ནཱ་ལས་མར་རོགས་གཞུང་གི་ཁ་ཐུག་ལས་ཏེ་རྡོ་ཆས་བཞེསཔ་འདི་མར་ལྷ་ཁང་ནང་ཐོན་ཐོན་ར་ཏེ་ཨ་ནི་སྦེ་རྡོ་ཆས་སྦེ་བཞེསཔ་འདི་ཡོད་ལགས། ཏེ་ང་བཅས་ར་ནཱ་གི་མི་ཆ་ཁྱབ་སྦེ་ད་ང་བཅས་ཀྱི་ཧུང་རལ་རྒེད་འོག་འདི་ལུ་དཀའ་ངལ་ངོ་མ་འདི་ར་ཏེ་ག་ཅི་ཡོདཔ་ཟེར་བ་ཅིན་ཏེ་ད་ལྟོ་ཧེ་མ་གི་ལམ་འདི་ཚུ་ལགས་ད་གཞུང་ལམ་འདི་ཚུ་ཏེ་གཞན་མེ་ང་བཅས་ར་ནཱ་ཧེ་མ་བ་ལྷགཔ་སྦེ་འདི་ཏེ་ཧེ་མ་ལས་ར་ང་བཅས་རྫོང་གི་གཙོ་བོ་འབད་ནི་འདི་གིས་མེ་འདི་ཡང་དེ་སྦེ་ར་ཡོད། ཏེ་ད་ད་རེས་ནི་ཚུ་ནང་ལུ་ ཏེ་མེ་གི་དཀའ་ངལ་མེད་ལགས། ཏེ་ཆུ་འདི་ཚུ་ཡང་ཧེ་མ་ལས་ར་ཏེ་རོགས་ཆུ་ད་ནཱ་ལས་མར་ཏེ་ཧེ་མ་ལས་ར་རོགས་ཆུ་དེ་སྦེ་ར་འདུག། ད་རང་རང་སོ་རའི་སྒོ་ཁར་ཆུ་རེ་ཏེ་པོ་སི་རྐྱབ་སྦེ་སྦེ་པ་ཏེ་ཆུ་ཨིན་ངེས་ཐོན་གྱི་སྦེ་ཡོད། ཏེ་ད་ང་བཅས་འདི་ནང་ལུ་ལམ་འདི་འབདན་ཏེ་རྫོང་གི་གཙོ་བོ་འབད་ཞིནམ་ལས་ཏེ་ད་ཡར་ལས་མར་འབད་རུང་ཁུར་ཆ་འབག་དགོ་ལགས། མར་ལས་འབད་རུང་ཁུར་ཆ་འབག་དགོ། ཏེ་ལམ་འདི་ཏེ་ཁྱིམ་རེ་གི་སྒོ་ཁར་ལུ་ཏེ་སྟབས་བདེ་ཏོག་ཏོ་སྦེ་མི་ཐོན་མས་ལགས། ཏེ་ལམ་འདི་ཕར་འབད་བ་ཅིན་ཕར་སྟབས་ཆུ་སྒང་གི་ཕར་ལས་ཏེ་ཡར་ལས་འབད་བ་ཅིན་ཡར་རྫོང་གི་པར་ཀིང་གི་ཡར་ལས་ཏེ་ཆུ་ཕར་གྱི་ལོགས་ལས་འབད་བ་ཅིན་ཏེ་ཕར་ཚོང་འདུས་བཟུམ་ཅིག་ཁ་ལས་ཚུར་ལས་ར་ཏེ་ཨ་ཕར་ལས་ཚུར་ཟམ་པ་ལས་ཚུར་ཨ་ནི་སྦེ་འབག་དགོ་ལགས། ཏེ་གཞན་དཀའ་ངལ་ཏེ་ག་ནི་ཡང་མེད་ལགས། ཏེ་མི་གི་ཐད་ཁར་བཟུམ་ད་འདི་ཏེ་ད་མི་ཧེ་མ་དང་ད་རེས་ཀྱི་བར་ན་ལུ་ཏེ་རོགས་རང་རང་སོ་ར་གི་ཏེ་གཞུང་གི་རོགས་སྲིད་བྱུས་དང་འཁྲིལ་གཞུང་གི་ལམ་ལུགས་དང་འཁྲིལ་ཏེ་ཏེ་རོགས་ཚོང་རྐྱབ་དགོ་མི་ཚོང་གསརཔ་ཅིག་གི་ལཱ་འབད་དགོ་མི་གསརཔ་ཅིག་ལཱ་འབད་དེ་ཧེ་མ་དང་ཕྱེ་ནི་ད་ལེ་ཤ་དྲག་ཟེར་ཞུ་ནི། ཏེ་ཁོང་ཧུང་རལ་སྤྱི་འོག་གི་མི་སེར་ཚུ་སོ་ནམ་ཞིང་ལཱ་འབད་བའི་སྐབས་ཁོང་གིས་ཆུ་ཞིང་ཚུ་ཁོང་ར་སྡོད་སའི་ཁྱིམ་ནང་ལས་སྤར་ཆུ་གི་ཕར་ཁར་འགྱོ་དགོཔ་ལས་བརྟེན་དེ་ནང་ལུ་དཀའ་ངལ་ཚུ་ཐོན་དོ་ཡོདཔ་ཨིན་མས། ནཱ་ཕར་ཟམ་ཅིག་མེད་ཞིནམ་ད་ཏེ་མི་སེར་ག་ཡང་ནཱ་ལས་ཡར་སྦེ་ས་གཞི་འདི་ག་ཡང་ཆུ་ཕར་ཁར་ལོག་སྦེ་ཏེ་ད་ཕར་ནཱ་དཀའ་ངལ་ཨ་ནེམ་འདྲཝ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འབད་འབདཝ་ད་ཏེ་ན་ཧིང་ཏེ་ཆུ་འབག་སྟེ་ཞིནམ་ལས་ཡར་རྫོང་ཁག་ང་བཅས་ཕར་རྐྱེན་ངན་འཛིན་སྐྱོང་ནང་ཏེ་སྙན་ཞུ་ཅིག་ཕུལ་ཡི་ཟེར་ཞུ་ནི་སྦེ་ཨིན། དེ་ལས་མར་ལས་ང་བཅས་ཀྱི་རྒྱ་གར་གཞུང་གི་ཏེ་སྐུ་ཚབ་ཅིག་ང་བཅས་ནཱ་མར་གྲོགས་རམ་ཅིག་རོགས་ཞུ་བྱ་གི་གྲོགས་རམ་ཅིག་གནང་སྟེ་ཏེ་མོ་ལས་ཞུ་སྟེ་ཡོད་པས། ཏེ་མི་སེར་གྱི་རེ་བ་འདི་ཏེ་ཅིག་ག་ཡོད་ཟེར་ན་ཏེ་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཟམ་འདི་ཅིག་ད་ཨ་ནི་མེད་ཞིནམ་ད་ང་བཅས་ཅིག་སོ་ནམ་ཞིང་ལཱ་འབད་ནི་ལུ་འདྲ་ཅིག་སྟབས་མ་བདེཝ་ཨ་ནི་ནང་ཡོད་ཟེར་ཞུ་ནི་སྦེ་ཨིན། ཏེ་ཧུང་རལ་རྒེད་འོག་གི་སྤྱི་འོག་ཅིག་འདི་ཆུ་བྱ་ཁ་སྤྱི་འོག་གི་གཡུས་ཚན་འདི་ཨིན་མས། ཏེ་སྤྱི་འོག་འདི་ཁྲོམ་ཁ་ལས་དུས་ཡུན་ཆུ་ཚོད་2་དེ་ཅིག་འགྱོ་དགོ་པའི་ས་ཁར་ཆགས་ཏེ་ཡོདཔ་ཨིན་མས། ཏེ་འདི་ནང་ལུ་སྡོད་མི་མི་སེར་མང་ཤོས་ཅིག་སྐྱབས་བཅོལ་བ་ཚུ་སྐྱིད་སྡུག་གི་གཞིས་ས་ནང་ལུ་སྡོད་དོ་ཡོདཔ་ད་ཁོང་ཆ་ཁྱབ་འཚོ་བ་མང་ཤོས་ཅིག་ར་ཨེ་པཱལ་ལུ་བརྟེན་ཏེ་སྡོདཔ་ཨིན་མས། ཧེ་མ་ཧེ་མ་ནི་སྤང་ཁུ་ཏེ་དེ་ལས་ཆུ་བཏབ་སྦེ་སྡོད་ཅི་ལགས། ཧེ་མ་ཆུ་བཏབ་སྟེ། ཏེ་དེ་ལས་ལོག་སྟེ་ཡོདཔ་ཅིག་ལས་གཞུང་ལས་སྐྱིད་སྡུག་གི་ལི་ཤི་ཨ་ཙི་རེ་གནང་ཡི་པ་སྨོ་ལགས། ཏེ་ལི་ཤི་གནང་ཞིནམ་ལས་ཏེ་རང་གི་གྲུབ་འབྲས་རེ་བཅོམ་ཚུགས་སྦེ་ཏེ། ཏེ་ད་རེས་ནངས་པ་འཚོ་བ་ནི་ཨེ་པཱལ་ལུ་བརྟེན་ཏེ་ཚུད་དོ་ལགས། ཏེ་ཐོག་གཞན་མེན་ཐོག་བཏབ་པ་དང་ཕར་ཁ་གི་རྩ་ལས་བཞག་མི་བཏུབ་པས་ལགས། ཕར་ཕར་གི་ལོང་སྟེ་ལགས། ཏེ་ཆུ་བྱ་ཁ་གི་གཡུས་ཚན་འདི་ས་ཁ་མཐོ་ས་ཅིག་ནང་ལུ་ཨིནམ་ལས་དེ་ནང་ལུ་སྡོད་མི་གནམ་མེད་ས་མེད་ཅིག་མེདཔ་ཨིན་མས། ཨིན་ཏེ་ར་འབད་རུང་གཡུས་ཚན་འདི་ནང་ལུ་གཞུང་གིས་སོ་ནམ་ཞིང་ལམ་དང་གློག་མེ་གནང་ཡོད་མི་དེ་གིས་གཡུས་འདི་ནང་ལུ་སྡོད་མི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་གཡུས་འདི་ནང་གི་མི་སེར་ཚུ་ལུ་འཐུང་ཆུ་གི་དཀའ་ངལ་ཡོདཔ་ཨིན་མས། ཧེ་མ་ཧེ་མ་འབད་བ་ཅིན་འཐུང་ཆུ་འདི་གནམ་མེད་ས་མེད་དཀའ་ངལ་ཡོད་ལགས། ཆུ་ཡར་གི་ཡར་ལས་ཨོམ་གྱི་ཆུ་ཅིག་ཡོདཔ་ལགས། འོན་ཏེ་སྐམ་སོ་ཡི་ལགས། དེ་སྐམ་ཞིནམ་ལས་ཏེ་ཆུ་ལེན་པར་ཕར་དམ་ཅིག་ནང་འགྱོ་དགོ་ལགས། ཉིནམ་གཅིག་ལུ་ཆུ་ཁོག་ཐེངས་གསུམ་ཨ་ནི་ཅིག་གིས་མི་ཁོག་ལགས། ཆུ་དེ་ལེན་པར་དམ་ཅིག་ནང་འགྱོ་དགོ་ལགས། ཏེ་ལོག་སྟེ་ཤུལ་མ་དྲག་ཤོས་རྫོང་བདག་རིན་ཆེན་བཞུགས་པའི་སྐབས་ལུ་ཏེ་ཕར་ཤ་རི་བའི་རྩ་ལས་ཆུ་ལྷོང་སྟེ་ཏེ་འོ་ནི་འཐུང་ཆུ་ནི་འོ་ནི་ཨིན་ལགས། ཏེ་ད་རེས་ནངས་པ་འོ་ནི་འཐུང་ཆུ་དེ་ཚུ་ག་དྲག་ཡོད་ལགས། ལེགས་ཤོམ་ཡོད་ལགས། ཏེ་སྤྱི་འོག་འདི་ནང་གི་མི་སེར་ཚུ་ན་ཚ་རེ་བྱུང་པའི་སྐབས་སྨན་ཁང་འདི་སྤ་རོ་གྱེབ་སྟེ་ཨོ་ལ་ཐང་ལུ་ཡོད་པའི་སྨན་ཁང་ནང་ལུ་འགྱོ་དོ་ཡོདཔ་ད་ཁོང་ཨ་ལུ་ཚུ་དཔེ་ཆ་ལྷབ་པར་དགའཝ་སྦེ་འབྲིང་རིམ་སློབ་གྲྭ་འོག་མ་ནང་ལུ་འགྱོ་དོ་ཡོདཔ་ཨིན་མས། ཏེ་དགའཝ་སྦེ་འབྲིང་རིམ་སློབ་གྲྭ་འོག་མ་འདི་ཧེ་མ་སྤྱི་ལོ་1957་ལུ་གཞི་བཙུགས་འབད་དེ་ལོ་ངོ་53་དེ་ཅིག་འགྱོ་ཡོདཔ་ཨིན་མས། ཏེ་ད་རེས་ནངས་པ་སློབ་གྲྭ་འདི་ནང་ལུ་སློབ་ཕྲུག་701་དང་སློབ་དཔོན་35་དེ་ཅིག་ཡོདཔ་ཨིན་མས། ཏེ་སློབ་གྲྭ་འདི་ནང་ལུ་འཐུང་ཆུ་དང་གློག་མེ་དེ་ལས་སྣུམ་འཁོར་ལམ་ཡང་ལེགས་ཤོམ་སྦེ་ར་ཡོདཔ་ཨིན་མས། ཏེ་སློབ་གྲྭ་འདི་ལོ་ངོ་མང་རབས་ཅིག་འགྱོ་མི་ལུ་བརྟེན་རྙིངམ་འགྱོ་སྟེ་ཡོདཔ་ལས་མགྱོགས་པ་ར་ཉམས་གསོ་གི་ལཱ་ཚུ་འགོ་བཙུགས་ནི་ཨིན་མས། ད་མ་གཞི་ད་ཁག་ཆེ་ཤོས་འདི་ད་ཨེཌ་མི་ནིས་ཊེ་ཊིབ་བི་ལོག་ཅིག་འདི་ཊེན་ཌར་རྐྱབ་ཨ་ནེམ་འབད་ཚར་ཡི། ཏེ་འདི་ད་རེས་ནངས་པ་ར་འགོ་བཙུགས་ནི་ཟེར་ཞུ་ནི། ད་སློབ་ཁང་འདི་ཨ་ཙི་ཅིག་ཉམས་བཅོས་འབད་ནི་ཅིག་ནི་ཡང་ཊེན་ཌར་ཨའུཊ་འབད་དེ་སྦེ་ནེམ་འབད་ཚར་ཡི། ཏེ་སྟབས་མ་བདེཝ་ག་ནི་མེད་ཟེར་ཞུ་ནི། ད་ཁ་སྐོང་ཅིག་ཞུ་ཚུགསཔ་ཅིག་ཡོད་པ་ཅིན་ཀི་ལཱས་རུམ་ཐེབས་ཅིག་ཡོད་པ་ཅིན་ཨོན་ཅོམ་ཅིག་ཏེ་གཞན་དཀའ་ངལ་ག་ཅི་མེད་ཟེར་ཞུ་ནི། ཏེ་སློབ་གྲྭ་འདི་ནང་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ཡང་གཙོ་བོ་བཏོན་ཏེ་སྦེ་ཁོང་ཨ་ལུ་ཚུ་ལུ་གོ་བ་བརྡ་སྤྲོད་བྱིན་དོ་ཡོདཔ་ཨིན་མས། ད་ང་བཅས་ཀྱི་ནཱ་སློབ་གྲྭ་ནང་ལུ་འདི་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཏེ་བཙུགས་དགོ་པའི་དམིགས་ཡུལ་འདི་ངོ་མ་ར་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ཧེ་མ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་བརྩི་མཐོང་ཤེས་ཡོན་ཟེར་ཡོད་པས་ལགས། དེ་འབདཝ་ད་ལུ་ད་དེ་ལས་ད་ང་བཅས་ནཱ་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་ ཏེ་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་བའི་གི་ལྟ་བ་འདི་ཏེ་འགོ་བཙུགས་གནང་ཞིནམ་ལས་ཚུར་ཏེ་ང་བཅས་ཀྱིས་ཏེ་མདང་ཅིག་གནམ་གྱི་མར་ཏེ་རྒྱལ་ཡོངས་ཤེས་རིག་སྤེལ་ཁང་ནང་ལུ་ཏེ་སྦྱོང་བརྡར་ཅིག་འབད་ཟེར་ཞུ་ནི་ཨིན། ཏེ་ཨ་ནི་སྦྱོང་བརྡར་འདི་འབདཝ་ད་ལུ་ཏེ་ཧེ་མ་བརྩི་མཐོང་ཤེས་ཡོན་ཟེར་མི་འདི་ལས་ང་བཅས་ཀྱིས་བསྒྱུར་བཅོས་འབད་དེ་གིས་སྦེ་ཏེ་ད་རེས་ནངས་པ་ནཱ་འབདཝ་ད་ལུ་ད་ང་བཅས་ཀྱིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་ད་གཙོ་བོ་ར་ང་བཅས་ཀྱི་འབྲུག་རྒྱལ་ཁབ་ནང་གི་མི་སེར་ཡོངས་ལུ་ད་དེ་ལས་ང་བཅས་ར་གི་ནཱ་སློབ་གྲྭ་ནང་འབད་བ་ཅིན་སློབ་གྲྭ་ནང་གི་ཨ་ལོ་འདི་ཚུ་གི་རྒྱུད་ལུ་ཏེ་དགའ་སྐྱིད་དང་དགའ་སྐྱིད་དཔལ་འཛོམས་ཟེར་མི་འདི་ཏེ་ག་བཟུམ་ཅིག་ཐོབ་དགོཔ་ཨིན་ན་དེའི་སྐོར་ལས་ཏེ་དམིགས་པ་བསྐྱེད་དེ་གིས་སྦེ་ཏེ་དམིགས་ཡུལ་འདི་ལུ་གཞི་བཞག་སྟེ་གིས་སྦེ་བཟོ་བཟོཝ་ཨིན། འགོ་བཙུགས་ཅི་ཟེར་ཞུ་ནི་ཨིན་ལགས། ཏེ་གའུ་པའི་འབྲིང་རིམ་སློབ་གྲྭ་འོག་མ་འདི་སའི་རྒྱ་ཚད་ཨེ་ཀར་14་དེ་ཅིག་ཡོདཔ་ཨིན་མས། ཏེ་ལོ་ལྟར་བཞིན་དུ་སློབ་གྲྭ་འདི་ནང་ལས་ཨ་ལོ་60་ལྷགཔ་རེ་འཛིན་གྲྭ་བརྒྱད་པ་མཐར་འཁྱོལ་ཏེ་ཤར་རི་སློབ་གྲྭ་ཆེ་བ་ནང་ལུ་འགྱོ་དོ་ཡོདཔ་ཨིན་མས། ཏེ་སློབ་གྲྭ་འདི་ནང་ལུ་སློབ་ཁང་དང་གློག་མེ་དེ་ལས་སྣུམ་འཁོར་ལམ་དང་གཞན་སློབ་གྲྭ་གི་ཅ་ཆས་ཚུ་ལེགས་ཤོམ་སྦེ་ར་ཡོདཔ་ཨིན་རུང་ཁོང་སློབ་ཕྲུག་ཚུ་ལུ་སྐྱེལ་འདྲེན་འབད་ནི་བཱསི་ཅིག་གི་རེ་བ་ཡོདཔ་ཨིན་མས། ད་དཀའ་ངལ་འདི་ཨ་ཙི་ཅིག་ད་སི་ཊི་བཱསི་ཅིག་བཙུགས་ཚུགས་པ་ཅིན་གནམ་མེད་ས་མེད་ང་བཅས་ཀྱི་སློབ་གྲྭ་ལུ་ཕན་པ་འོང་པས་ཟེར་ཞུ་ནི། ཏེ་རོགས་ཕམ་ཡོད་མི་ཚུ་གིས་ག་རི་བཀལ་འོང་མས། ཏེ་མེད་མི་ཚུ་གོང་ཐོག་སྦེ་ར་འོང་དགོ་པས། ཏེ་ཨ་ནི་སི་ཊི་བཱསི་ཅིག་བཙུགས་བཏང་པ་ཅིན་ང་བཅས་ཀྱི་ངེ་གི་སློབ་གྲྭ་ལུ་རྐྱངམ་ཅིག་མེན་པར་ཕར་ཤར་རི་གི་སློབ་གྲྭ་ནང་ལུ་ཁོང་གིས་པ་རའི་ཝེཊ་བཱསི་བཙུགས་ཏེ་ཡོད་པ་ལགས། ཏེ་ཨ་ནི་སི་ཊི་བཱསི་ཅིག་ག་ར་བྱུང་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་པས་ཟེར་ཞུ་ནི། ཏེ་ཧུང་རལ་རྒེད་འོག་གི་སྤྱི་འོག་ཅིག་འདི་ཚོང་འདུས་སྤྱི་འོག་འདི་ཨིན་མས། ཏེ་སྤྱི་འོག་འདི་ནང་ལུ་ཁྱིམ་གུང་པ་བདུན་དེ་ཅིག་ཡོད་མི་འདི་ཡང་ཁྲོམ་ཁ་ལུ་ཆགས་ཏེ་ཡོདཔ་ལས་འདི་ནང་ལུ་གློག་མེ་དང་སྣུམ་འཁོར་ལམ་དེ་ལས་འཐུང་ཆུ་ཚུ་སྟབས་བདེ་ཏོག་ཏོ་སྦེ་ཡོདཔ་ཨིན་མས། ཏེ་ཧེ་མ་གི་ལམ་ལུགས་སྲོལ་དང་འཁྲིལ་བ་ཅིན་ཧུང་རལ་རྒེད་འོག་གི་རྒཔོ་འདི་རྒེད་འོག་གཞན་མི་གི་རྒཔོ་ཚུ་དང་ཕྱདཔ་ད་འགན་ཁུར་ཐེབས་སྦེ་འབག་དགོ་དོ་ཡོདཔ་ཨིན་མས། ཏེ་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་ཏེ་དེ་ཚུ་ཉམས་འགྱོ་སྟེ་ཡོདཔ་ཨིན་རུང་ལ་ལུ་ཅིག་ད་ལྟོ་ཡང་འབད་སྲོལ་ཡོདཔ་ཨིན་མས། ད་དང་པ་ར་ང་བཅས་ཀྱི་ཨ་ནི་ཚེས་10་མ་རན་མི་གི་ད་ཟླཝ་གཉིས་པའི་གི་ཚེས་11་ལུ་ང་བཅས་ཡར་ད་རྫོང་ནང་ནོར་འཆམ་འོངམ་ལགས། ཨ་ནི་འབདཝ་ད་ཚེས་8་7་ཨ་ནེམ་ཅིག་ཁར་ལུ་ང་བཅས་ཀླུ་ཐེབས་འདི་འཁྲིལ་ཏེ་གིས་སྦེ་ཏེ་མར་ཚེས་10་གི་དོན་དག་ལུ་རྒྱལ་བ་གི་མཆོད་མེ་འདི་ཚུ་ཁ་ཕུལ་དགོ་ཟེར་ཞུ་ནི་སྦེ་ལགས། མཆོད་མེ་དགོ་དགོ་པ་ལགས། ཨ་ནི་ང་བཅས་ད་ཕྱི་རུ་ནཱ་ནུབ་ཅིག་ཨ་ཅོང་སི་མ་ཟེར་ཅིག་ཡོད་ལགས། ད་ཨ་ནཱ་ལུ་རོགས་ཁོང་གིས་ཧེ་མ་ལས་ཏེ་དང་ཕུ་འབད་བ་ཅིན་ང་བཅས་ཀྱི་ནཱ་རྒཔོ་འདི་ཕ་བདུད་བུ་བདུད་ཟེར་ཏེ་རོགས་རྒཔོ་ཨ་ནི་སྦེ་སོ་སོ་སྦེ་བཀྲམ་ནི་མིན་ནུག་རེ་ཨིན་ཅི་མིན་ཅི་ཁོང་ཁྱིམ་ནང་ལས་འབད་དགོཔ་མས་ལགས། ཕ་བདུད་བུ་བདུད་ཀྱི་རྒཔོ་མས་པ། ད་ཨ་ནི་ད་ཚོད་ཁོང་གིས་ཨ་ནི་ད་མཆོད་མེ་དགོ་དགོ་མི་འདི་ཁོང་གིས་བདག་འཛིན་འབད་སྦེ་ཏེ་ཕྱི་རུ་ནཱ་ཁོང་གི་ཁྱིམ་ནང་ལུ་སྦེ་ཨ་ནི་རྒྱུན་ཆུ་རྐྱབ་ནི་ཡོད་ལགས། རྒྱུན་ཆུ་རྐྱབ་སྟེ་དེ་ནངས་པ་དྲོ་པ་མར་བྱག་འོག་ལུ་གི་ལྟག་ལུ་སྦེ་ཏེ་མཆོད་མེ་དགོ། ད་ང་བཅས་ཁེབ་དགོཔ་འདི་གིས་ཡར་ལས་མར་ག་ར་ཨ་ནི་མཆོད་མེ་སྦེ་གི་ཏེ་ནེམ་བཟོ་འབག་སྦེ་སྦེ་ཆུ་བཟོ་སྦེ་ཏེ་མར་མཆོད་མེ་ཕུལ་དགོ་ཟེར་ཞུ་ནི་སྦེ་ལགས། ཏེ་ཨ་ནི་ལས་ཟླཝ་གཉིས་པའི་ཚེས་11་གི་ཚེ་ནོར་འཆམ་འབདཝ་ད་ནོར་འཆམ་མ་འཐོན་མི་གི་ང་བཅས་ཀྱི་དྲོ་པ་ལས་ཏེ་ཨ་ནི་ལས་ཡར་བྱ་ལ་རྫོང་ནང་ལུ་བྱ་ལ་བཙན་དགོན་གསར་ཁ་བཙན་ཟེར་ཨ་ནི་ཡོད་ལགས། ཨ་ནི་ཚུ་ག་ར་གསོལ་ཁ་ཕུལ་དགོ་ལགས། ག་མ་ཟེར་བ་ཅིན་ད་ཨ་ནི་ཚེས་10་གོང་ལུ་ཆརཔ་མ་རྐྱབ་མི་ལུ་ག་ར་བར་ཆད་མ་བྱུང་ནིའི་དོན་དག་ལུ་ཨ་ནི་གསོལ་ཁ་ཕུལ་དགོ་པས་ལགས། ཏེ་ཨ་ནི་ལས་ཚེས་12་ལུ་ཏེ་ཕར་ད་རུང་དེ་ཁ་ལུ་ཨ་ནི་ཤོག་ཤ་ཅིག་གི་བྱ་ཤོག་ས་ཅིག་བཀལ་ནི་ཡོད་ལགས། ཁེབ་དགུ་པོ་གི། ད་ཨ་ནི་ཕར་བྱ་ཤོག་བཀལ་དགོ་ཟེར་ཞུ་ནི་སྦེ། ཏེ་ཨ་ནི་ལས་ཚེས་14་ལུ་ཏེ་ཡར་སྤ་རོ་སྐུ་ཞབས་འདི་གིས་ཏེ་ཕར་ཁོང་འཆམ་དབང་ཁ་ལུ་བདག་སྐྱོང་ཅིག་གནང་ནི་ཡོད། ད་ཨ་ནཱ་ལུ་ང་བཅས་ད་བདག་སྐྱོང་ནང་ལུ་ཏེ་མགྱོནམ་སྦེ་འབོ་སྦེ་ཏེ་བདག་སྐྱོང་སྦེ་འགྱོ་དགོ་ཟེར་ཞུ་ནི་སྦེ་ལགས་མགྱོནམ། ཏེ་ཟླཝ་12་པའི་ལོ་གསར་སྐབས་ལུ་ད་ཨ་ནཱ་ལུ་ལོ་གསར་མགྱོནམ་སྦེ་འགྱོ་ནི་ཡོད་ལགས། ད་ཅོག་ར་རྒེད་འོག་ནང་ལུ་ཨ་ནི་ཅོག་ར་ཨ་ནི་ལགས། ཏེ་ཧུང་རལ་རྒེད་འོག་འདི་ཆུང་ཀུ་ཅིག་ལས་མེདཔ་ད་དེ་ཡང་ཁྱིམ་མང་ཤོས་ཅིག་ར་ཁྲོམ་གྱི་ཉེ་འདབས་ལུ་ཨིནམ་ལས་ཁྲོམ་ས་ནང་ལུ་ཚུད་པའི་ཚ་གྱང་ཚུ་ཡོདཔ་ཨིན་མས། ད་ང་བཅས་ཀྱི་ཧུང་རལ་རྒེད་འོག་ནང་ད་མ་འོངས་འཆར་གཞི་གི་སྐོར་ལས་ད་དུམ་གྲ་ཅིག་ང་བཅས་མི་སེར་གྱི་སེམས་ཀྱི་དོགས་པ་ག་ཅི་ཡོད་ཟེར་བ་ཅིན་ད་ཁ་ཙ་ང་བཅས་ཀྱི་ཨ་ནི་ད་གཞུང་གསརཔ་གི་ཚོགས་ཐེངས་ལྔ་པའི་ནང་ལུ་ང་བཅས་ས་གནས་གཞུང་གི་བཅའ་ཚུགས་འབདཝ་ད་ཨ་ནི་ད་གྲོང་གསེབ་དང་ཁྲོམ་སྡེ་གི་སྐོར་ལས་ཁོང་གིས་གསུང་གྲོས་ཅིག་གནང་དེས་པ་ལགས། ཨ་ནི་འབདཝ་ད་ང་བཅས་ཁོང་གི་ད་གསུང་གྲོས་ནང་ལུ་ཉན་སྦེ་བལྟ་སྦེ་འབདཝ་ད་ལུ་ཏེ་ད་ང་བཅས་ཧུང་རལ་རྒེད་འོག་འདི་ཁོང་གིས་ཡར་ད་ལྟ་བཟོ་འོག་ཅིག་འདི་ཏེ་ནཱ་ཁྲོམ་ནང་ཚུད་པས་ཟེར་ལོ་རྒྱུས་ཅིག་ཁོང་གིས་ཨ་ནེ་སྦེ་ཞུ་དེས་པ་ལགས། ད་ཨ་ནེ་འབད་བ་ཅིན་ང་བཅས་ཧུང་རལ་རྒེད་འོག་འདི་ད་ལྟ་བཟོ་འོག་ཅིག་ལུ་ཏེ་ཁྲོམ་ནང་ཚུད་སོང་འགྱོ་ཅི་འབད་བ་ཅིན་ཏེ་ཅིག་ལས་ཧུང་རལ་རྒེད་འོག་གི་ནི་ས་གནས་གཞུང་གི་མི་འོང་ཟེར་ཞུ་ནི་སྦེ་ཨིན་ལགས། ག་དེ་སྨོ་ཟེར་བ་ཅིན་ཏེ་མི་སེར་མང་ཤོས་ར་ནཱ་ཧུང་རལ་རྒེད་འོག་ནཱ་ཁྲོམ་ཅིག་ཨིན་ལགས། ད་ཧུང་རལ་རྒེད་འོག་འདི་ནཱ་ལྟ་བཟོ་འོག་ཅིག་ལུ་ཏེ་ཁྲོམ་ནང་ཚུད་སོང་འགྱོ་ཅི་འབད་བ་ཅིན་ཏེ་ཨ་ནི་ལས་མི་སེར་ལྷག་འཕྲོ་ཡོད་རུང་མེད་རུང་ད་ཅི་གོང་ལས་ཞུ་དོ་བཟུམ་སྦེ་ཡར་དགོན་ཁ་ལུ་ཁོང་ཚཝ་15་དེ་ཅིག་དང་ཏེ་ཆུ་བྱ་ཁ་ལུ་ཁོང་ཚཝ་10་11་ཅིག་ཡོད། ད་ཨ་ནི་གིས་མེད་ཟེར་ཞུ་ནི་སྦེ། ཏེ་ཨ་ནི་གིས་རུང་ས་གནས་གཞུང་གི་ཏེ་འཐུས་མི་མི་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་སྤྱིར་བཏང་གི་ཧོང་ར་རྒེད་འོག་ནང་ལུ་མ་འོངས་པ་ནང་གཞུང་ལས་རེ་བ་ཟེར་རུང་། ང་བཅས་ཀྱི་མི་སེར་གྱི་རེ་བ་འདི་ཏེ་ད་ཨ་ནི་ར་ཕར་ལུ་ཏེ་དང་པ་ལུ་ད་གཡུས་སྒོ་སོ་སོ་ནང་ཕར་ལུ་ཏེ་སོ་ནམ་ཞིང་ལམ་མ་ལྷོད་མི་ས་ས་ནང་ག་ར་སོ་ནམ་ཞིང་ལམ་ཏེ་བཏོན་དགོ་པས་ཟེར་ཞུ་ནི་སྦེ་ལགས། ཏེ་ཨ་གི་དང་པ་ལུ་ཏེ་སོ་ནམ་ཞིང་ལམ་མེད་པ་ཅིན་སེམས་ཀྱི་སྣང་བ་ལྷག་ཟེར་ཞུ་མི་ཏེ་ལགས། སོ་ནམ་ཞིང་ལམ་འདི་ཁག་ཆེ་ཟེར་ཞུ་ནི་སྦེ་ལགས། ཏེ་ཨ་ནི་སོ་ནམ་ཞིང་ལམ་འདི་ཡོད་པ་ཅིན་ཏེ་རང་གི་ཚོང་ལཱ་ཅིག་ག་འབད་རུང་ཏེ་སོ་ནམ་ཞིང་ལམ་ལུ་བརྟེན་ཏེ་སྦེ་ཏེ་སྟབས་བདེ་ཟེར་ཞུ་ནི་སྦེ། ཞིང་ཁ་ལཱ་ཅིག་འབད་རུང་ཁྲོམ་ཁ་ཅིག་འགྱོ་རུང་ཏེ་རང་གི་སྒེར་ཐོག་ཕར་བཀལ་མ་དགོ་ཞིནམ་ད། ཨ་ནི་འདི་ཏེ་ཡར་ཕར་བརྒྱུད་འཕྲིན་ལུ་ཏེ་གློག་མེ་དང་འདི་ཚུ་ཁ་ཐུག་ལས་སྟབས་མ་བདེཝ་ག་ནི་མེད། ད་ག་ཅི་སྟབས་མ་བདེཝ་ཡོད་ཟེར་བ་ཅིན་ང་བཅས་ནཱ་ད་ཤེས་རིག་ཁ་ཐུག་ལས་རུང་འདྲ་ཅིག་སྟབས་མ་བདེཝ་ཆུང་ཀུ་ཅིག་ཡོད་ཟེར་ཞུ་ནི་སྦེ། ཨ་ནི་ག་དེ་སྦེ་སྨོ་ཟེར་བ་ཅིན་ང་བཅས་ཀྱི་ཏེ་ད་གའུ་སྦེ་སློབ་གྲྭ་འདི་ཏེ་ཧེ་མ་ང་བཅས་སྤ་རྫོང་ཁག་ནང་ལུ་སློབ་གྲྭ་དང་པ་ར་ང་བཅས་གའུ་སྦེ་ཆགས་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་ད་ད་ལྟོ་རུང་ད་རྒེད་འོག་སོ་སོ་ག་ཏེ་རུང་སློབ་གྲྭ་འདི་སྦོམ་སྦེ་སྦོམ་སྦེ་ཡར་ཡར་ཡར་ར་འགྱོ་རུང་ང་བཅས་ནཱ་གི་འདི་སློབ་གྲྭ་འདི་ད་ཡར་ཡར་མེད་པར་མར་མར་ར་འགྱོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཧེ་མ་འབད་བ་ཅིན་ཀ་ལ་སི་10ཟུམ་སོ་སོ་ཡོད། ད་ཀ་ལ་སི་བརྒྱད་དགུ་ཕོག་སྟེ་ཟེར་ཞུ་ནི་སྦེ། ད་ང་བཅས་གཞུང་ལུ་ཞུ་བའི་འབདཝ་ད་ང་བཅས་ཀྱི་ནཱ་ལས་སའི་གནས་སྟངས་ཀྱིས་མི་བཏུབ་པས་ལགས། ག་ཅི་ལས་ཟེར་ཏེ་ཨ་ནི་སྦེ་འབད་དེ་གཞན་ང་བཅས་སེམས་ཁ་ལས་འབད་བ་ཅིན་ནཱ་སྤ་རོ་རྫོང་ཁག་ལུ་ཏེ་སློབ་གྲྭ་དང་པ་ནཱ་ཆགས་ཟེར་སྦེ་ནཱ་ལས་ད་ལྟོ་བར་གཞུང་གི་ཏེ་ཕྱག་ལཱ་གནང་མི་བློན་པོ་དང་དྲུང་ཆེན་འདི་ཚུ་ག་ར་ནཱ་དཔེ་ཆ་གཟིགས་ཏེ་བྱོན་བྱོནམ་ཟེར་ཞུ་ནི་སྦེ། ཏེ་ཁོང་གི་སའི་གནས་སྟངས་ལེགས་ཤོམ་ད་ང་བཅས་འབད་བ་ཅིན་སའི་གནས་སྟངས་འདི་ལེགས་ཤོམ་མེད་ཟེར་ཞུ་ནི་སྦེ། སའི་གནས་སྟངས་འདི་ག་ར་ཨིན་ཏེ་བྱག་ཡང་མེད་ཆུ་ཡང་མེད་ག་ནི་ཡང་མེད་ལགས། ས་དེ་ནི་ལེགས་ཤོམ་སྦེ་ར་བརྩི་ཡོད་ཟེར་ཞུ་ནི་སྦེ། ཏེ་ཨིན་རུང་གཞུང་གི་སྲིད་བྱུས་ཀྱི་ད་ག་ཅི་ད་ག་དེ་སྦེ་ནཱ་རང་གིས་ཞུ་ནི་མེད། ད་ང་བཅས་ཀྱིས་དེ་བཞིན་ཏེ་སྐུ་ཕར་གཞུང་ལས་ཏེ་སྐུ་འཁོར་ག་ར་བྱོན་རུང་ང་བཅས་ཞུ་ཞུ་ས་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ད་གི་ཨིས་ཀུལ་འདི་རུང་འདྲ་ཅིག་སློབ་གྲྭ་འདི་ཡར་རྒྱས་ཅིག་གཏོང་དགོ་པས། ཏེ་རུང་རྫོང་ཁག་ཟེར་ནི་མེད་རྒེད་འོག་ཟེར་ནི་མེད་གཞན་ཁ་གི་ཧེ་མ་ག་ནི་ཡང་མེད་མི་ས་ལུ་ཏེ་སློབ་གྲྭ་རུང་ཧེ་མ་མར་མི་སྡེ་སློབ་གྲྭ་ནང་ལས་འགོ་བཙུགས་ཏེ་སྦེ་ཡར་ཀ་ལ་སི་ཏེ་12སོ་སོ་ཏེ་ག་ར་བཟོ་སྟེ་འདུག། ད་ང་བཅས་ནཱ་འདི་ཡར་མེན་མར་ཏེ་མར་མར་ར་བཞུགས་དོ་ཟེར་ཞུ་ནི་སྦེ། ད་ཨ་ནི་ཅིག་འབད་ནི་གི་སེམས་ཟེར་གྱི་རེ་བ་འབད་བ་ཅིན་ད་ཅིག་འོང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཚུན་ཚོད་གཞུང་གིས་ཧོང་ར་རྒེད་འོག་གི་སྤྱི་འོག་ཚུ་ནང་ལུ་ཁོང་མི་སེར་ཚུ་གི་སྐྱིད་སྡུག་གཟིགས་ཏེ་སྦེ་དཀའ་ངལ་ཚུ་སེལ་གནང་ཡོདཔ་མ་ཚད་ད་ལས་ཕར་ཡང་སྐྱིད་སྡུག་གཟིགས་གནང་འོང་མནོ་བའི་རེ་བ་སྦོམ་བསྐྱེད་དེ་སྦེ་འདུག་ཟེར་ཞུ་ནི་ཨིན། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བདུན་པའི་ཚེས་1ལས་7ཚུན་རང་བྱུང་འོད་གསལ་ཆོས་གླིང་གྲྭ་ཚང་གིས་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་དང་འབངས་མི་སེར་བདེ་སྐྱིད་འབྱུང་ཐབས་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ས་ཐེངས་ལྔ་པ་ལྷག་གནང་ནི་དང་ཚེས་8ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཨིན་མས། དེའི་སྐབས་དད་ཅན་ཡོངས་ཀྱིས་གསོལཝ་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17671544གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ལོ་ལྟར་གནང་སྲོལ་ཡོད་པའི་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་རང་ཟླ་བདུན་པའི་ཚེས་1ལས་15ཚུན་སྨྱུང་གནས་སྐབས་ཕྱག་འགྱེད་གསུང་གནང་ནི་ཨིནམ་ལས་དད་ལྡན་ཡོངས་རང་ཟླ་དྲུག་པའི་གནམ་གང་གི་ཕྱི་རུ་འཆི་མེད་ལྷ་ཁང་ནང་ལུ་ལྷོདཔ་སྦེ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་5་སྤྱི་ཟླ་བརྒྱད་པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་ དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་སེལ་ཨེཔ་ཡང་ན་e-Tiru་Banking Apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་02-32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་སེལ་ཨེཔ་ཡང་ན་e-Tiru་Banking Apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་02-32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་6པའི་གནམ་གང་ལས་རང་ཟླ་7པའི་ཚེས་5་སྤྱི་ཟླ་8པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་བདུན་པའི་ཚེས་1ལས་7ཚུན་རང་བྱུང་ཡེ་ཤེས་ཆོས་གླིང་གྲྭ་ཚང་གིས་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་དང་འབངས་མི་སེར་བདེ་སྐྱིད་འབྱུང་ཐབས་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ས་ཐེངས་ལྔ་པ་ལྷག་གནང་ནི་དང་ཚེས་8ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཨིན་མས། དེའི་སྐབས་དད་ཅན་ཡོངས་ཀྱིས་གསོལཝ་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17671544གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ལོ་ལྟར་གནང་སྲོལ་ཡོད་པའི་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་རང་ཟླ་བདུན་པའི་ཚེས་1ལས་15ཚུན་སྨྱུང་གནས་སྐབས་ཆ་བརྒྱད་སྲུང་གནང་ནི་ཨིནམ་ལས་དད་ལྡན་ཡོངས་རང་ཟླ་དྲུག་པའི་གནམ་གང་གི་ཕྱི་རུ་འཆི་མེད་ལྷ་ཁང་ནང་ལུ་ལྷོདཔ་སྦེ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཉིན་ལྟར་བཞིན་ཐོན་སྐྱེད་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དེ་འཕྲོ་ལས་ནད་གཞི་མགྱོགས་པ་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་ཐོན་སྐྱེད་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཨོའི་འདི་བདེན་དང་རྫུན་སྦེ་མཐོངམ་མས་སྨོ། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་རེས་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་གོ་བརྡ་ཆེ་ཆུང་སྦེ་འབད་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནིའི་ཉེན་ཁ་སྦོམ་སྦེ་ར་འདུག། གསོ་བའི་ཐོན་སྐྱེད་འདི་གནང་བ་ཡོད་ག་མེད་ག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་www.bfda.gov.bt ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་སང་གི་དཔྱ་ཁྲལ་དགོངས་ཡངས་ཨང་1555ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་གོ་བ་ཆེ་ཆུང་འབད་མི་ལས་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་གོ་བ་སྤྲོད་ནི་འདི་ཨིན། མིག་གིས་མཐོང་རེ་མཐོང་ཚེ་བདེན་རྫུན་ཡོདཔ་མ་གནང་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་འབྲུག་མི་ཡོངས་ལུ་སྤུས་ཚད་དང་ཉེན་སྲུང་ལྡན་པའི་ཐོན་སྐྱེད་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བདུན་པའི་ཚེས་1ལས་7ཚུན་རང་བྱུང་ཡེ་ཤེས་ཆོས་གླིང་གྲྭ་ཚང་གིས་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་དང་འབངས་མི་སེར་བདེ་སྐྱིད་འབྱུང་ཐབས་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ས་ཐེངས་ལྔ་པ་ལྷག་གནང་ནི་དང་ཚེས་8ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཨིན་མས། དེའི་སྐབས་དད་ཅན་ཡོངས་ཀྱིས་གསོལཝ་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17671544གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ལོ་ལྟར་གནང་སྲོལ་ཡོད་པའི་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་རང་ཟླ་བདུན་པའི་ཚེས་1ལས་15ཚུན་སྨྱུང་གནས་སྐབས་ཆ་བརྒྱད་སྲུང་གནང་ནི་ཨིནམ་ལས་དད་ལྡན་ཡོངས་རང་ཟླ་དྲུག་པའི་གནམ་གང་གི་ཕྱི་རུ་འཆི་མེད་ལྷ་ཁང་ནང་ལུ་ལྷོདཔ་སྦེ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་5་སྤྱི་ཟླ་བརྒྱད་པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་ སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་འབྱོན་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་སེལ་ཨེཔ་ཡང་ན་e-Tiru་Banking Apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ། རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ནང་སྲིད་བློན་པོ་དང་ནུས་ཤུགས་དང་རིན་ཆེན་རང་བཞིན་ཐོན་སྐྱེད་བློན་པོ་གཉིས་ཀྱིས་ཁས་བླངས་ཀྱི་སྒོ་ལས་སྦེ་ལྷན་རྒྱས་གཞུང་ཚོགས་ཀྱི་བློན་པོ་གི་གོ་གནས་ལས་དགོངསམ་ཞུ་ནུག། སྤ་རོ་FC་དང་ཨེ་བི་ཡུ་མུས་ལིམ་ཕ་རག་FC་སྡེ་ཚན་གཉིས་ཀྱི་བར་ན་ལུ་AFC་ཅེ་ལེནཇ་ལིག་གི་སྔོན་འགྲོ་གི་རྩེད་འགྲན་འདི་འབད་བའི་སྒང་ར་ཡོད་པའི་དང་བསྟུན་ད་ལྟོ་སྤ་རོ་FC་གིས་གོལ་གཅིག་བཙུགས་ཡོདཔ་ཨིན་མས། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ཕྱི་རྒྱལ་ལུ་གཤག་བཅོས་སྦོམ་སྦེ་འབད་བར་གཏང་དགོ་མི་གི་གྲུབ་པའི་གི་ནདཔ་ལ་ལུ་ཅིག་ད་ལས་ཕར་ཐའི་ལེནཌ་གི་གསོ་བའི་གི་མཁས་མཆོག་ཚུ་གིས་རྒྱབ་སྐྱོར་འབད་དེ་གིས་སྦེ་རྒྱལ་ཁབ་ནང་ལུ་ར་འབད་ཚུགས་ནི་ཨིན་མས། དེ་གི་དོན་ལས་རྒྱལ་ཡོངས་གསོ་བའི་ཞབས་ཏོག་དང་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཐའི་ལེནཌ་གི་མི་མང་གསོ་བའི་ལྷན་ཁག་དང་གཅིག་ཁར་ལུ་གོ་བརྡ་གི་ཆིངས་ཡིག་ཅིག་གུ་ལུ་མཚན་རྟགས་བཀོད་ནུག། ཏེ་ཆིངས་ཡིག་དེ་གིས་དམིགས་བསལ་གྱིས་ར་ཕོཝ་དང་གཅིན་སྙི་དེ་ལས་མཁལ་རྡོག་གི་ནདཔ་ཚུ་ལུ་གཤག་བཅོས་ཀྱི་སྨན་བཅོས་ཚུ་ནང་ལུ་ཁྱད་རིག་གི་རིག་རྩལ་དང་འཕྲུལ་རིག་ཚུ་མཉམ་འབྲེལ་འབད་ནི་ནང་ལུ་ཕན་ཐོགས་ཚུགས་ནི་ཨིན་མས། ཧེ་མའི་ལོ་ལེ་ཤ་ཅིག་གི་རིང་ཐའི་ལེནཌ་དང་འབྲུག་པའི་གསོ་བའི་མཁས་མཆོག་ཚུ་གི་བར་ན་ཁྱད་རིག་དང་གོང་འཕེལ་ཤེས་ཡོན་བརྗེ་སོར་འབད་ནི་ནང་མཉམ་འབྲེལ་འབད་ཡོདཔ་ཨིན་མས། དེ་ཡང་དཔེར་ན་སྤྱི་ལོ་2023ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་མཁལ་རྡོག་གི་གཤག་བཅོས་འགོ་དང་པ་འབད་བའི་སྐབས་ལུ་འབྲུག་པའི་དྲུང་འཚོ་ཚུ་གིས་ཐའི་གི་གསོ་བའི་མཁས་མཆོག་ཚུ་གི་ལམ་སྟོན་དང་འཁྲིལ་ཏེ་འབད་ནུག། ཏེ་ཆིངས་ཡིག་གསརཔ་གི་འོག་ལུ་གཤག་བཅོས་ལཱ་ཁག་ཡོད་མི་ཚུ་ཧེ་མ་བཟུམ་སྦེ་ར་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིནམ་ལས་གསོ་བའི་མཁས་མཆོག་ཚུ་གིས་ཁྱད་རིག་གི་ལཱ་ཚུ་ནང་ཉམས་མྱོང་ཐོབ་ཚུགས་ནི་ཨིན་མས། One of the main focus is laparoscopic endoscopic surgery. ང་བཅས་ཀྱི་དམིགས་ཡུལ་གཙོ་བོ་ཅིག་ཕོཝ་དང་གཅིན་སྙི་དེ་ལས་མཁལ་རྡོག་གི་གཤག་བཅོས་འབད་ནི་འདི་ཨིན། དེ་གི་དོན་ལུ་ཐའི་ལུ་ཁྱད་རིག་ཚུ་ཡོདཔ་ལས་ང་བཅས་ཀྱིས་འབྲུག་པའི་དྲུང་འཚོ་ཚུ་ལུ་རྒྱབ་སྐྱོར་དང་ཉམས་མྱོང་ཚུ་བརྗེ་སོར་འབད་ཚུགས་ནི་ཨིན་མས། ད་རུང་ང་བཅས་ཀྱིས་འབྲུག་གི་གསོ་བའི་བློན་པོ་དང་གཅིག་ཁར་གཅིག་གིས་གཅིག་ལུ་རྒྱབ་སྐྱོར་འབད་ནི་གི་གོ་སྐབས་ཚུ་བལྟ་དོ་ཡོདཔ་མ་ཚད་འབྲུག་ལུ་མཁལ་རྡོག་གི་ནདཔ་སྨན་བཅོས་འབད་ནི་གི་དོན་ལས་འཕྲུལ་རིག་གི་རྒྱབ་སྐྱོར་ཚུ་གི་སྐོར་ལས་ལོ་རྒྱུས་སླབ་ཅི། Chronic kidney diseases or CKD. ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་རྒྱལ་ཁབ་ནང་འཁོད་ལུ་ཁྱད་རིག་དང་འབྲེལ་བའི་སྨན་བཅོས་མང་སུ་འབད་ཚུགས་མི་དེ་གིས་ནདཔ་ཕྱི་རྒྱལ་ལུ་སྨན་བཅོས་འབད་བར་གཏང་དགོ་མི་དེ་མར་ཕབ་འབད་ཚུགས་ནི་མས་ཟེར་ཨིན་མས། མཁལ་རྡོག་འདི་ང་བཅས་ནཱ་སྦེ་ར་ཏེ་ད་གཅིག་ནང་ལས་བཏོན་གཅིག་ནང་བཙུགས་ཚུགསཔ་སྦེ་ཀིཌ་ནི་ཊཱནསི་པི་ལཱནཊ་འདི་ནཱ་འབད་ཚུགསཔ་ཅིག་ད་ཨ་ནི་གུ་གཞི་བཞག་སྟེ་ཨིན་ཞུ་ནི། ད་རུང་དེ་སྦེ་ཞུ་ན་དེ་རྐྱངམ་ཅིག་མེན་གཞན་མི་ལེ་ཤ་ཡོད་ཟེར་ཞུ་ནི་ལགས། ཨ་ནི་འདི་ཚུ་འཕྲོ་མཐུད་ནི་གི་དོན་ལས་ཏེ་ཁག་ཆེ་ཤོས་ཅིག་ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་ར་འབྲུག་པའི་གི་མི་སེར་ལ་ལུ་ཅིག་གིས་ཏེ་སྨན་བཅོས་ཐའི་ལེནཌ་ལུ་འགྱོཝ་མས། ཏེ་ཧེ་མ་ལས་ཞུ་ཡི། ད་ཨ་ནི་ཕར་འགྱོཝ་ནང་ལུ་ང་བཅས་གཞུང་གི་ཁ་ཐུག་ལས་འདི་བཏང་ནི་མེད། ག་ཅི་སྨོ་ཟེར་བ་ཅིན་ཕར་གནམ་མེད་ས་མེད་གོང་མཐོ་ཡི། ད་ཨ་ནི་གི་གོང་མར་ཕབ་ཅིག་ག་དེ་སྦེ་ཡོད་ག། ད་ཨ་ནི་ཅིག་ད་ཁོང་གི་ཁ་ཐུག་ལས་བལྟ་གནང་ཟེར། ད་རུང་གསོ་བའི་བློན་པོ་གིས་ཆིངས་ཡིག་འདི་འཕྲལ་ཁམས་ཅིག་ཁར་སྙན་བཟོ་མི་དེ་གིས་བསྐྱར་གསོ་འབདཝ་ལས་ཆིངས་ཡིག་འདི་ལོ་ལྔའི་རིང་གི་དོན་ལུ་ཨིན་ཟེར་གསུངས་ཡི། ཏེ་གསོ་བའི་ལྷན་ཁག་གིས་འབྲུག་པའི་གསོ་བའི་མཁས་མཆོག་ཚུ་གི་རིག་རྩལ་ཡར་དྲག་བཏང་ནི་དང་གཙུག་སྡེའི་ལྕོགས་གྲུབ་སྒྲིང་སྒྲིང་བཟོ་མི་དེ་གིས་རྒྱལ་ཁབ་ནང་འཁོད་ཀྱི་སྨན་ཁང་ཚུ་ནང་ཁྱད་རིག་དང་ལྡན་པའི་གསོ་བའི་ཞབས་ཏོག་ཚུ་ཐོབ་པར་བཟོ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། ནང་སྲིད་བློན་པོ་ཚེ་རིང་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོནམ་ཚེ་རིང་གཉིས་ཀྱིས་ཁས་བླངས་ཀྱི་སྒོ་ལས་སྦེ་ལྷན་རྒྱས་གཞུང་ཚོགས་ཀྱི་བློན་པོ་གི་གོ་གནས་ལས་དགོངསམ་ཞུ་ནུག། ཏེ་བློན་ཆེན་ཡིག་ཚང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་བློན་ཆེན་གྱི་དགོངས་ཞུ་གི་གྲོས་འདེབས་ཕུལ་མི་དེ་མི་དབང་མངའ་བདག་རིན་པོ་ཆེ་གིས་བཀའ་འཁྲོལ་གནང་ཡོདཔ་སྦེ་ཨིན་མས། བློན་ཆེན་ཡིག་ཚང་དང་འཁྲིལཝ་ད་ནང་སྲིད་བློན་པོ་འདི་ཁོ་རའི་རང་དབང་གི་གནད་དོན་ལུ་གཞི་བཞག་སྟེ་དགོངསམ་ཞུ་ཡི་ཟེར་ཨིན་མས། ཏེ་ནང་སྲིད་བློན་པོ་གིས་འབད་བ་ཅིན་ཁོ་ར་དགོངསམ་ཞུ་མི་འདི་གཞུང་སྐྱོང་དང་མི་མང་བློ་གཏད་དེ་ལས་གཙུག་སྡེའི་དྲང་སྤྱོད་ལུ་བརྩི་བཀུར་དང་གུས་ཞབས་ཀྱི་དོན་ལུ་ཨིན་ཟེར་གསུངས་ཡི། ད་རུང་བློན་པོ་གིས་འབྲུག་རྒྱང་བསྒྲགས་ལུ་གསུངས་མི་ནང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་མི་ངོ་མ་སྟོན་མི་ཚུ་གིས་ཁོ་རའི་སྒེར་གྱི་གནད་དོན་ཚུ་གི་སྐོར་ལས་འདྲཝ་མ་འདྲཝ་སྦེ་དྲི་མི་ཚུ་ཐོན་ཏེ་དུས་ཡུན་ཧ་ལམ་ཅིག་འགྱོ་ཡི་ཟེར་ཨིན་མས། ཏེ་དེ་བཟུམ་གྱི་གནད་དོན་དྲི་མི་ཚུ་ནང་རྒྱལ་ཡོངས་དང་རྒྱལ་སྤྱིའི་ལས་སྡེ་ཚུ་ཡང་གྲལ་ཁར་བཙུགས་ཏེ་ཡོདཔ་ལས་རྒྱལ་ཁབ་ཀྱི་གཏམ་སྙན་གྲགས་དང་དབུ་འཕང་ལུ་ཐོ་ཕོགཔ་མས་ཟེར་ཨིན་མས། དེ་དང་གཅིག་ཁར་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་འབད་བ་ཅིན་ཁོ་ར་དགོངསམ་ཞུ་མི་དེ་ལོ་ན་རྒས་ཏེ་ཡོདཔ་ལས་འཐུས་མི་གཞོནམ་ཚུ་ལུ་ཆེ་རིམ་གནས་ཚད་ཀྱི་འགོ་ཁྲིད་པའི་འགན་ཁུར་འབག་ནི་ནང་བློ་སྟོབས་དང་སེམས་ཤུགས་བྱིན་ནི་གི་དོན་ལུ་ཨིན་ཟེར་གསུངས་ནུག། ཏེ་ད་རེས་ཁོ་ར་དགུང་ལོ་67བཞེས་ཡོདཔ་ཨིན་མས། ཨིན་རུང་ཁོང་གཉིས་ཆ་ར་གིས་འཕྲོ་མཐུད་དེ་ར་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་ནི་ཨིན་མས། ཏེ་བློན་ཆེན་ཡིག་ཚང་དང་འཁྲིལཝ་ད་ལྷན་ཁག་གཉིས་ཀྱི་གནས་སྐབས་ཀྱི་བདག་སྐྱོང་དེ་མགྱོགས་པ་ར་གསལ་བསྒྲགས་འབད་ནི་ཨིནམ་མ་ཚད་ཁྲིམས་ལུགས་དང་འཁྲིལ་ཏེ་བློན་པོ་གསརཔ་གི་གདམ་འཐུ་ཚུ་ཡང་མི་དབང་མངའ་བདག་རིན་པོ་ཆེ་ལུ་ཕུལ་འོང་ཟེར་ཨིན་མས། ལྷན་རྒྱས་གཞུང་ཚོགས་ཀྱི་བཅའ་ཁྲིམས་2021ཅན་མའི་དོན་ཚན་12པའི་ནང་ལྷན་རྒྱས་གཞུང་ཚོགས་ཀྱི་འཐུས་མི་གཅིག་གིས་ཁོའམ་མོ་རའི་ཡིག་ཚང་གི་གནས་ཡུན་མ་ཚང་པའི་ཧེ་མ་ཉུང་ཤོས་ཉིནམ་30གི་ཧེ་མ་ལས་བློན་ཆེན་ལུ་དགོངས་ཞུའི་ཞུ་ཡིག་ཕུལ་ཏེ་དགོངས་ཞུ་འབད་ཆོགཔ་དང་དགོངས་ཞུའི་ངོས་ལེན་མཛད་ནི་གི་དབང་ཚད་དེ་འབྲུག་རྒྱལཔོ་མཆོག་ལུ་ཡོད་ཟེར་ཨིན་མས། ད་རུང་བཅའ་ཁྲིམས་དང་འཁྲིལཝ་ད་ལྷན་རྒྱས་གཞུང་ཚོགས་ཀྱི་འཐུས་མི་གཅིག་གི་གོ་གནས་ཀྱི་ས་སྟོང་རེ་ཐོན་པ་ཅིན་ས་སྟོང་ཐོན་པའི་ཟླ་ཚེས་ལས་ཉིནམ་30གི་ནང་འཁོད་ས་སྟོང་བསུབ་དགོ་ཟེར་ཨིན་མས། ཏེ་རྩ་ཁྲིམས་ཆེན་མོའི་རྩ་ཚན་17པ་དང་ལྷན་རྒྱས་གཞུང་ཚོགས་ཀྱི་བཅའ་ཁྲིམས་2021ཅན་མའི་དོན་ཚན་16པ་དང་འཁྲིལ་བ་ཅིན་ འབྲུག་རྒྱལཔོ་མཆོག་གིས་རྒྱལ་ཡོངས་ཚོགས་འདུའི་འཐུས་མི་ཚུ་གི་གྲས་ལས་བློན་ཆེན་གྱི་གྲོས་འདེབས་ཐོག་བློན་པོ་ཚུ་བསྐོ་བཞག་གནང་ནི་དང་ཡང་ཅིན་བློན་ཆེན་གྱི་གྲོས་འབུལ་ཐོག་བློན་པོའི་གོ་གནས་ལས་བཏོན་བཏང་ཆོག་ཟེར་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་ཁྲལ་ཁམས་ཅིག་ཁར་ལུ་འབྲུག་རྒྱལ་ཡོངས་དངུལ་ཁང་གི་རྩིས་ཁྲ་ཆག་མི་ཚུ་ནང་ལས་ལོ་ལྟར་ཉམས་བཅོས་ཀྱི་འཐུས་ཚར་གཉིས་བཏོག་འབག་ཡོད་པའི་གི་གནད་དོན་འདི་བསྐྱར་ཞིབ་འབད་བའི་སྒང་ར་འདུག། ཏེ་གནད་དོན་འདི་ལས་བརྟེན་ཏེ་གིས་སྦེ་རྩིས་ཁྲ་ཆག་མི་45000ལྷགཔ་ཅིག་ལུ་སྟབས་མ་བདེཝ་ཐོན་ཏེ་སྦེ་འདུག། ཏེ་དངུལ་ཁང་ལྟེ་བ་གིས་གནད་དོན་འདི་ནང་ལུ་ག་དེམ་ཅིག་སྦེ་གནང་མི་གི་འཛོལ་བ་དང་ནང་འཁོད་ཀྱི་སྟབས་མ་བདེཝ་དེ་ལས་སྒྲིག་གཞི་ཚུ་ལས་འགལ་ཡོདཔ་སྦེ་མཐོང་པ་ཅིན་དང་ལེན་ཚུ་འབད་ནི་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གི་རྩིས་ཁྲ་ཆག་མི་ལ་ལུ་ཅིག་ལོ་ལྟར་གྱི་འཐུས་བཏོག་འབག་ཐངས་ལུ་བལྟ་སྟེ་དབུགས་སྐམ་དགོཔ་ཐོན་ཏེ་འདུག། དེ་ཡང་ཁོང་ཆ་ཁྱབ་ལུ་ཁོང་རའི་རྩིས་ཁྲ་ནང་ལས་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5བརྩིས་ཏེ་དངུལ་ཀྲམ་157.5བཏོག་འབག་ཡོད་པའི་བརྡ་འཕྲིན་ཚུ་ལྷོད་ནུག། ཨིན་རུང་ཁོང་ལ་ལུ་ཅིག་ནང་འཐུས་ཚུ་ཚར་གཉིས་བཏོག་འབག་ཡོདཔ་སྦེ་མཐོང་ཡོདཔ་ལས་དབུགས་སྐམ་དགོཔ་ཐོན་ནུག། དེ་གིས་སྦེ་ཁོང་ཆ་ཁྱབ་ཀྱིས་གནད་དོན་འདི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཙུགས་ནུག། ཏེ་སྤྱི་ཟླ་འདི་གི་སྤྱི་ཚེས་2ཀྱི་ཚེ་དངུལ་ཁང་གི་ཧོངས་ལས་མི་སྡེ་བརྡ་བརྒྱུད་བརྒྱུད་དེ་མི་ཚུ་ལུ་སྟབས་མ་བདེཝ་ཚུ་ཐོན་ཡོད་མི་ལུ་བཟོད་གསོལ་འབད་དགོ་པའི་ཞུ་བ་འབད་ནུག། ད་རུང་དངུལ་ཁང་དེ་གིས་དགོས་མཁོ་དང་མ་འཁྲིལ་བར་འཐུས་བཏོག་འབག་མི་ཚུ་ལོག་བཙུགས་བྱིན་ནི་སྦེ་ཡང་བཀོད་ནུག། ཏེ་ཉིནམ་གཉིས་ཀྱི་རྒྱབ་ལས་དངུལ་ཁང་དེ་གིས་འཐུས་ཚར་གཉིས་བཏོག་འབག་མི་དེ་ཡང་སྤྱི་ཟླ་བདུན་པའི་སྤྱི་ཚེས་31གི་ཚེ་ལམ་ལུགས་འདི་དུས་རྒྱུན་གྱི་དུས་མཐུན་འབད་བའི་སྐབས་འཛོལ་བ་བྱུང་ནུག་ཟེར་བཤད་ཅི། དེ་གིས་སྦེ་འཐུས་ཚར་གཉིས་བཏོག་འབག་ཡོད་མི་ཚུ་ངོས་འཛིན་འབད་དེ་ཏི་རུ་ཚུ་ལོག་བཙུགས་བྱིན་ཡི་ཟེར་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་བསྐྱར་ཞིབ་འབད་བའི་སྐབས་འཛོལ་བ་སྦོམ་སྦེ་ར་ཡོདཔ་སྦེ་མཐོང་པ་ཅིན་དངུལ་ཁང་དེ་ལུ་ཉེས་བྱ་ཚུ་བརྩིས་ཏེ་དང་ལེན་འབད་འོང་ཟེར་ཨིན་མས། དེ་དང་གཅིག་ཁར་དུས་ཅི་སྤྱི་ཟླ་བཞི་པའི་ནང་དངུལ་ཁང་ལྟེ་བ་གིས་འབྲུག་གི་དངུལ་ཁང་ལུ་འཛིན་སྐྱོང་དང་ཚད་འཛིན་ལམ་ལུགས་ནང་འཛོལ་བ་བྱུང་ཡོད་མི་ལུ་ཉེས་བྱ་དངུལ་ཀྲམ་ས་ཡ་200ལྷགཔ་ཅིག་བཀལ་ཡོདཔ་ཨིན། དེ་ཡང་ལམ་ལུགས་སྤོ་སོར་འབད་བའི་སྐབས་འཛོལ་བ་བྱུང་ཡོདཔ་ལས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་དེ་ཅིག་ཕར་ཚུར་བཏང་ཡོད་མི་ལུ་བརྟེན་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ལུ་ཡོད་པའི་གི་རྐང་ལམ་འདི་ཤེས་རིག་གི་ལྟེ་བ་སྦེ་གཞི་བཙུགས་འབད་ནི་གི་འཆར་གཞི་འདི་ལོ་ལྔའི་འཆར་གཞི་13པའི་གི་ནང་ལུ་གྲུབ་མི་ཚུགས་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་འཆར་གཞི་འདི་ད་རེས་ཀྱི་ལོ་ལྔའི་འཆར་གཞི་ནང་ལུ་གཞུང་གི་གཙོ་རིམ་གྱི་གྲངས་སུ་མ་ཚུད་པར་སྦེ་འདུག། མ་གཞི་ཤེས་རིག་ལྟེ་བ་གཞི་བཙུགས་འབད་ནི་འདི་ད་རེས་གཞུང་གི་གནས་ཡུན་གཉིས་པའི་གཉིས་ཆ་ར་གི་ནང་ལུ་ཏེ་ཁས་བླངས་གསལ་བསྒྲགས་ཅིག་འབདཝ་ལས་ཏེ་འཆར་གཞི་འདི་གྲུབ་མ་ཚུགས་པར་ལོ་10ཐམ་ཡང་ལང་དོ་ཡོདཔ་ཨིན་མས། བཀང་ལུང་ལུ་ཤེས་རིག་ལྟེ་བ་གཞི་བཙུགས་འབད་ནི་གི་དོན་ལས་བརྟག་ཞིབ་དང་ས་གོ་བཟོ་ནི་དེ་ལས་ཡིག་ཆ་དང་འབྲེལ་བའི་ལཱ་ཚུ་སྤྱི་ལོ་2017ལུ་མཇུག་བསྡུ་ནུག། ཨིན་རུང་ད་ལྟོ་ཚུན་ཚོད་ལཱ་ཚུ་ག་ནི་ཡང་འབད་འབདཝ་མེདཔ་ཨིན་མས། ཏེ་ལས་འགུལ་འདི་འགོ་དང་པ་གསལ་བསྒྲགས་འབད་བའི་སྐབས་ས་གནས་ཀྱི་མི་སེར་ཚུ་ས་གནས་ཀྱི་དཔལ་འབྱོར་ཡར་དྲག་བཏང་སྟེ་འཚོ་བའི་གནས་སྟངས་འདི་ཡར་དྲག་འགྱོ་ནི་མས་ཟེར་སེམས་དགའ་ནུག། ལས་འགུལ་དེ་གི་གྲ་སྒྲིག་ཅིག་སྦེ་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་ཆུ་བཀྲམ་སྤེལ་གྱི་ལས་འགུལ་ཅིག་འགོ་འདྲེན་འཐབ་སྟེ་མི་ཚུ་ལུ་འཐུང་ཆུ་བཀྲམ་ནི་ཡང་འགོ་བཙུགས་ནུག། ཨིན་རུང་ད་རེས་འཆར་གཞི་འདི་ག་དེ་སྦེ་འགྲུབ་ཚུགས་ག་ཟེར་བའི་ཚ་གྱང་ལངས་ཏེ་འདུག། དེ་གིས་སྦེ་མི་ཚུ་དང་འཁྲིལཝ་ད་འཆར་གཞི་དེ་གི་ཐད་ཁར་གཞུང་གི་ཧོངས་ལས་དོགས་སེལ་གནང་དགོཔ་འདུག་ཟེར་བཤད་ཅི། ཏེ་ཤེས་རིག་ལྟེ་བ་གཞི་བཙུགས་འབད་ནི་འདི་སྤྱི་ཚོགས་ཀྱི་བཙག་འཐུའི་སྐབས་ལུ་མི་སེར་དམངས་གཙོ་ཚོགས་པའི་ཁས་བླངས་གསལ་བསྒྲགས་ཅིག་ཨིན་མས། ང་བཅས་བཀང་ལུང་ལུ་འབད་བ་ཅིན་ཡོདཔ་ཅིག་500དེ་ཅིག་ལས་མེད་ལགས། ད་རེས་འབད་བ་ཅིན་ཡོདཔ་ཅིག་1800ཨ་ནི་དེ་ཅིག་ཐལ་སོ་ནུག་ཟེར་ཞུ་ནི། ཁྲ་མེ་མེ་ག་ར་ཏེ་ལ་ལུ་གིས་ས་བཙོང་མི་ལ་ལུ་གིས་ས་ཉོ་སྟེ་གི་སྦེ་ཁྱིམ་རྐྱབ་ཨ་ནི་འགྱོཝ་མས་པ་ལགས། ཏེ་ཨ་ནི་གུ་བཟུམ་སྦེ་རོགས་ཀྱིས་ང་བཅས་ར་ད་གཞུང་གི་ལམ་འཐེན་ནི་གི་ང་བཅས་ཀྱི་པི་ལེན་ནང་ཡོད་མི་འདི་ཨ་ཕི་ས་འདི་བཙོང་ད་པ་ཅིན་མི་གཞན་མི་ཅིག་འོང་སྦེ་ཁྱིམ་རྐྱབ་དོ་མས་ལགས། ཏེ་ཨ་ནི་ཚུ་ཏེ་དེ་ལས་མ་འོངས་པ་ལུ་ད་ཨ་ནི་འཆར་གཞི་བཟོ་མི་འདི་པི་ལེན་བཟོ་མི་འདི་ག་ར་མེདཔ་ཐལ་ནི་བཟུམ་སྦེ་ང་གིས་དེ་སྦེ་བརྗོད་མས་ཟེར། ཤེས་རིག་ལྟེ་བ་འདི་ད་ལྟོ་བཟོ་ནི་གི་ཕྱིན་མ་གཏོགས་ཧ་ནི་འདི་མེད་ཧ་ཟེར་ཞུ་ནི་ལགས། ག་ཅི་སྦེ་ཟེར་ཁོང་གིས་ཀོསཊ་འདི་ཀཊ་ཌའུན་འབད་ཞིནམ་ལས་ང་བཅས་ནཱ་ལུ་ཁྱིམ་ནང་ལུ་མི་སྡོད་མི་མེད། དེ་ལས་རུ་རལ་ལས་ཨར་བཱན་མའི་གི་རེ་ཤཱན་གྱི་ཨ་ནི་བཟུམ་པོརོབ་ལེམ་སྦེ་ཐོན་དོ་ལགས། ང་བཅས་སི་ཊཱཕ་འདི་ཚུ་ཕར་ཐིམ་ཕུག་ག་ཡར་ལགས་སྦེ་ཐིམ་ཕུག་འགྱོ་ཨ་ནི་སྦེ་སྡོད་ལགས། ང་བཅས་ནཱ་ལུ་ཨ་ཙི་ད་མ་ཤོ་ལྟ་བ་ཅིན་བ་ཛར་སྟོངམ་བཟུམ་སྦེ་ཡར་སོ་ཡི་ལགས། ཏེ་ད་ཨེ་ཇུ་ཀེ་ཤཱན་སི་ཊི་འདི་ང་བཅས་ནཱ་ལུ་བཙུགས་གནང་པ་ཅིན་འདི་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། ག་ས་ཕྱི་ཁ་ལས་མི་ཡང་ནཱ་འོང་ཚུགས་ནི་མས་ལགས། དེ་ལས་ང་བཅས་ཚོང་ཡང་ལེགས་ཤོམ་འགྱོ་ནི་མས་ལགས། ང་གིས་འབད་བ་ཅིན་འདི་ལགས་ཚོང་ཡང་ལེགས་ཤོམ་འགྱོ། དེ་ལས་ང་བཅས་ཨེམ་པོ་ལོའི་འབད་ཚུགས་ནི་མས་ལགས། ཨ་ནི་ཨ་ལུ་གཞོནམ་འདི་ཚུ། དེ་ལས་ང་བཅས་གཞུང་ལུ་ཡང་ཁྲལ་བཏབ་ཚུགས་ནི་མས། ཤེས་རིག་གི་ཁྲོམ་བཟོ་ནི་ཨིན་ཟེར་ང་བཅས་མི་སེར་ཆ་ཁྱབ་རེ་བ་བསྐྱེད། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལས་ང་བཅས་ཀྱི་ཁྲོམ་འདི་ཨ་ནི་སྦེ་ཨིན་ཟེར་ངོས་འཛིན་ཅིག་མེད་ཞིནམ་ལས་ད་ལྟོ་ང་བཅས་བཟོ་སྐྲུན་ནང་ལུ་དཀའ་ངལ་ཡོད་ལགས། ཁྲོམ་ཨིན་ཟེར་བའི་སྒང་ལས་ ཁྲོམ་གྱི་ས་ཁོངས་ནང་འདི་ང་བཅས་ཀྱི་ལམ་གྱི་ཏེ་གཡས་གཡོན་ནང་ལུ་ཏེ་གཞན་ཟུར་གཞན་ཨ་ནི་མཐའ་ཟུར་བཟུམ་སྦེ་མེན་པར་ཏེ་ང་བཅས་ཁྲོམ་སྦེ་ཟེར་ཞིནམ་ལས་ཏེ་ཕིཊ་50གི་ནང་འཁོད་ནང་ཁྱིམ་རྐྱབ་ད་ཆོག་པའི་གི་གནང་བ་ཐོབ་ནི་གི་རེ་ཆེ་བསྐྱེད་ནི་འདུག་པ་ལགས། དེ་འབདཝ་ད་ཨ་ནི་འདི་ཚུ་འདི་ད་ལྟོ་ཧ་ལམ་བཀག་ཆ་འབད་དེ་ར་ཡོདཔ་བཟུམ་ཅིག་ཨིན་ཟེར་ཞུ་ནི། ཏེ་འཕྲལ་ཁམས་ཅིག་ཁར་ཚོགས་མི་གནས་ཚུལ་ཞལ་འཛོམས་ཀྱི་སྐབས་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་འཆར་གཞི་འདི་ད་རེས་ལོ་ལྔའི་འཆར་གཞི་ནང་གཙོ་རིམ་བཟུང་མ་ཚུགས་ཟེར་ཨིན་མས། བཀང་ལུང་ནང་ཤེས་ཡོན་གྱི་ལྟེ་བ་ཅིག་བཟོ་ནི་སྦེ་ང་བཅས་གཞུང་གི་ཁས་བླངས་གསལ་བསྒྲགས་ནང་འདི་སྡོད་ཡི་ཟེར་ཞུ་ནི། ཏེ་ཨིན་རུང་ད་ང་བཅས་ཤེས་རིག་ལྷན་ཁག་གི་ད་འཆར་གཞི་13དང་ད་ང་བཅས་ལས་སྣ་འདི་ཚུ་ལེ་ཤ་ར་སྒྲུབ་དགོཔ་ཐོན་ཁག་ཆེ་ཏོག་ཏོ་འདི་ཚུ་ཐོན་འབདཝ་ད་ང་བཅས་གཙོ་རིམ་སྒྲིག་འབདཝ་ད་འདི་ང་བཅས་ད་ལྟོ་བཀང་ལུང་ནང་ཤེས་ཡོན་གྱི་ལྟེ་བ་འདི་གཙོ་རིམ་གྱི་ནང་ན་མ་ཚུད་ནི་འདི་གིས་ང་བཅས་ཀྱིས་ད་ལྟོ་འཆར་གཞི་13ནང་མ་ཚུད་ཡི་ཟེར་ཞུ་ནི། ཏེ་མི་སེར་དམངས་གཙོའི་ཚོགས་པ་གིས་གནས་ཡུན་དང་པའི་སྐབས་ཤེས་རིག་ལྟེ་བ་གཞི་བཙུགས་འབད་ནི་སྦེ་ཁས་བླངས་འབད་ཡོདཔ་མ་ཚད་གནས་ཡུན་གཉིས་པའི་སྐབས་ལུ་ཡང་ལོག་ཁས་བླངས་འབད་ནུག། དེ་ཡང་གནས་ཡུན་དང་པའི་སྐབས་ཤེས་རིག་བློན་པོ་ནོར་བུ་དབང་ཕྱུག་གིས་ཉེ་འདབས་ལུ་ནང་འཁོད་གནམ་གྲུ་ཐང་ཅིག་ཡོད་མི་དང་ཤེས་རིག་གི་གཙུག་སྡེ་ཁག་ལེ་ཤ་ཡོད་མི་དེ་ལས་སྲིད་དོན་གནས་སྟངས་ལེགས་ཤོམ་ཡོདཔ་ལས་གཞུང་གིས་བཀང་ལུང་འདི་ཤེས་རིག་ལྟེ་བ་གཞི་བཙུགས་འབད་ནི་སྦེ་ངོས་འཛིན་འབད་ཡི་ཟེར་བཤད་དེ་ཡོདཔ་ཨིན། ཏེ་བཀང་ལུང་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་དང་ཤེས་རབ་རྩེ་མཐོ་རིམ་སློབ་གྲྭ་གིས་མ་དོ་བར་དགེ་འདུན་སློབ་གྲྭ་གཉིས་དང་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་ལག་རྩལ་སྦྱོང་བརྡར་ལྟེ་བ་ཅིག་ཡང་ཡོདཔ་ཨིན་མས། དེ་བཟུམ་སྦེ་ཡ་རབས་གླིང་འབྲིང་རིམ་སློབ་གྲྭ་གོང་མ་དེ་ཡང་གསརཔ་སྦེ་གཞི་བཙུགས་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལྕང་གླིང་མི་ཐང་ནང་སྦེ་སྤ་རོ་ཨེཕ་སི་དང་ཨབ་གྷ་ནི་སི་ཐཱན་ལས་ཨ་བུ་མུས་ལིམ་ཧྥ་རག་ཨེཕ་སི་སྡེ་ཚན་གཉིས་ཀྱི་བར་ན་ལུ་ཨེ་ཨེཕ་སི་ཅེ་ལེནཇ་ལིག་གི་སྔོན་འགྲོ་གི་རྩེད་འགྲན་འདི་འབད་བའི་སྒང་ར་ཡོདཔ་ཨིན་མས། ཏེ་རྩེད་འགྲན་འདི་འགོ་བཙུགས་ཏེ་སྦེ་དུས་ཡུན་སྐར་མ་18ལངམ་ད་ལུ་ཏེ་སྤ་རོ་ཨེཕ་སི་གིས་གོལ་གཅིག་བཙུགས་ཡོདཔ་ལས་རྩེད་འགྲན་འདི་གོལ་གཅིག་དང་ཀླད་ཀོར་སྦེ་བར་མཚམས་ལེན་དགོཔ་ཐོན་ཏེ་སྦེ་འདུག། ཏེ་སྔོན་འགྲོ་གི་སྐོར་ཐེངས་ནང་ལུ་ཨེ་ཤི་ཡ་གི་ལུང་ཕྱོགས་ནང་ལས་རྐང་རྩེད་སྡེ་ཚན་18ཀྱིས་གྲལ་ཁར་གཏོགས་ནི་ཨིན་མས། ཏེ་འདི་ནང་ལས་སྡེ་ཚན་དྲག་ཤོས་དགུ་གིས་ཏེ་ད་རེས་ཀྱི་ཟླ་མཇུག་ཁར་འགོ་བཙུགས་ནི་ཨིན་མི་གི་སྡེ་ཚན་གྱི་གནས་རིམ་ནང་ལུ་ཏེ་གོ་སྐབས་ལེན་ཚུགས་ནི་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གལ་ཆེན་ཚུ་ལོག་ཚར་གཅིག་ཞུ་གེ། ནང་སྲིད་བློན་པོ་དང་ནུས་ཤུགས་དང་ཏེ་རང་བཞིན་ཐོན་སྐྱེད་བློན་པོ་གཉིས་ཀྱི་ཁས་བླངས་ཀྱི་སྒོ་ལས་སྦེ་ལྷན་རྒྱས་གཞུང་ཚོགས་ཀྱི་བློན་པོ་གི་གོ་གནས་ལས་དགོངསམ་ཞུ་ནུག། སྤ་རོ་ཨེཕ་སི་དང་དེ་ལས་ཨ་བུ་མུས་ལིམ་ཧྥ་རག་ཨེཕ་སི་སྡེ་ཚན་གཉིས་ཀྱི་བར་ན་ལུ་ཨེ་ཨེཕ་སི་ཅེ་ལེནཇ་ལིག་གི་སྔོན་འགྲོ་གི་རྩེད་འགྲན་འདི་འབད་བའི་སྒང་ར་ཡོདཔ་ཨིན། ད་ནཱ་ལས་མར་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གི་སྦེ་ཕྱི་རུ་ཁམས་ཅིག་ལས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་དྲུག་པའི་གི་གནམ་གང་གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་བཟང་པོའི་གི་ཁར་ཏེ་མར་ངོ་གི་དུས་གཟའ་ཡང་ཕོགཔ་ལས་རྣམ་དཀར་དགེ་བའི་གི་ལཱ་ཚུ་ལུ་བརྩོན་ནི་དང་ཏེ་རིམ་གྲོ་འབད་ནི་ཕྱྭ་འགུགས་རྐྱབ་ནི་དེ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་རིག་གནས་ཡིག་ཚད་ལྷབ་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་རུང་ཏེ་མི་མང་འཛོམས་འདུ་རྐྱབ་ནི་དང་དེ་ལས་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་ནི། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་1གཟའ་པ་སངས་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་ར་དྲང་སྲོང་ཡོན་ཀོང་ཕོགཔ་ལས་བརྟེན་ཏེ་གི་སྦེ་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་པའི་གི་བསྟན་སྲུང་གསརཔ་བཞེངས་ནི་དང་དེ་ལས་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་རིག་གནས་ཡིག་ཚད་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སེང་ཆེན་གྱི་མོ་རྩིས་བལྟ་ནི་གཉེན་རྐྱབ་ནི་དང་དེ་ལས་སྨན་འཐུང་ནི་རྟེན་འབྲེལ་རྩིས་ནི་དེ་ལས་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་ཨིནམ་འདྲཝ་ཅིག་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་དེ་ལས་གནམ་བཟང་ངན་གྱི་སྐོར་ལས་དེ་བཟུམ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་རྫོང་ཁག་21གི་གནམ་གཤིས་ཀྱི་གནས་སྟངས་དང་མི་མང་གསལ་བསྒྲགས་ཏེ་ལས་རིམ་གྱི་ནང་ལུ་ཏེ་ནང་སྲིད་བློན་པོ་དང་གཅིག་ཁར་ལུ་ཏེ་ད་དགོངས་ཞུ་དགོ་པའི་གི་གནད་དོན་གྱི་སྐོར་ལས་ཏེ་ང་བཅས་ཀྱི་ལས་རིམ་བཟོ་མི་ཕུན་ཚོགས་ཀྱིས་ཏེ་དངོས་མཐོང་གི་དྲི་ལན་ཅིག་ཕུལ་འོང་། དེ་གཟིགས་གནང་ཟེར་ཞུ་ནི། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་སེལ་ཨེཔ་ཡང་ན་e-Tiru་Banking Apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་02-32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་6པའི་གནམ་གང་ལས་རང་ཟླ་7པའི་ཚེས་5་སྤྱི་ཟླ་8པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་7པའི་ཚེས་1ལས་7ཚུན་རང་བྱུང་ཡེ་ཤེས་ཆོས་གླིང་གྲྭ་ཚང་གི་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་དང་འབངས་མི་སེར་བདེ་སྐྱིད་འབྱུང་ཐབས་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ས་ཐེངས་ལྔ་པ་ལྷག་གནང་ནི་དང་ཚེས་8ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཨིན་མས། དེའི་སྐབས་དད་ཅན་ཡོངས་ཀྱིས་གསོལཝ་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17671544གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ལོ་ལྟར་གནང་སྲོལ་ཡོད་པའི་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་རང་ཟླ་7པའི་ཚེས་1ལས་15ཚུན་སྨྱུང་གནས་སྐབས་ཆ་བརྒྱད་སྲུང་གནང་ནི་ཨིནམ་ལས་དད་ལྡན་ཡོངས་རང་ཟླ་6པའི་གནམ་གང་གི་ཕྱི་རུ་འཆི་མེད་ལྷ་ཁང་ནང་ལུ་ལྷོདཔ་སྦེ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་7པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཉིན་ལྟར་བཞིན་ཐོན་སྐྱེད་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དེ་འཕྲོ་ལས་ནད་གཞི་མགྱོགས་པར་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་ཐོན་སྐྱེད་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཝའེ་འདི་བདེན་ར་བཟུམ་སྦེ་མཐོངམ་མས་སྨོ། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་རེས་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་གོ་བརྡ་ཆེ་ཆུང་སྦེ་འབད་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནིའི་ཉེན་ཁ་སྦོམ་སྦེ་ར་འདུག། གསོ་བའི་ཐོན་སྐྱེད་འདི་གནང་བ་ཡོད་ག་མེད་ག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་www.bfda.gov.bt ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་ཡིག་ཚང་གི་དཔྱ་ཁྲལ་དགོངས་ཡངས་ཨང་1555ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་གོ་བ་ཆེ་ཆུང་དཔེ་མེད་ལས་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་གོ་བ་སྤྲོད་ནི་འདི་ཨིན། མིག་གིས་མཐོང་རེ་མཐོང་ཚེ་བདེན་རྫུན་ཡང་མ་གནང་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་འབྲུག་མི་ཡོངས་ལུ་སྤུས་ཚད་དང་ཉེན་སྲུང་ལྡན་པའི་ཐོན་སྐྱེད་ཚུ་གི་སྐོར་ལས་ལེགས་ཤོམ་སྦེ་ ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བདུན་པའི་ཚེས་1ལས་7ཚུན་རང་བྱུང་འོད་གསལ་ཆོས་གླིང་གྲྭ་ཚང་གི་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་དང་འབངས་མི་སེར་བདེ་སྐྱིད་འབྱུང་ཐབས་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ས་ཐེངས་ལྔ་པ་ལྷག་གནང་ནི་དང་ཚེས་8ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཨིན་མས། དེའི་སྐབས་དད་ཅན་ཡོངས་ཀྱིས་གསོལཝ་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17671544གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ལོ་ལྟར་གནང་སྲོལ་ཡོད་པའི་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་རང་ཟླ་བདུན་པའི་ཚེས་1ལས་15ཚུན་སྨྱུང་གནས་སྐབས་ཕྱག་འགྱེད་གསུང་གནང་ནི་ཨིནམ་ལས་དད་ལྡན་ཡོངས་རང་ཟླ་དྲུག་པའི་གནམ་གང་གི་ཕྱི་རུ་འཆི་མེད་ལྷ་ཁང་ནང་ལུ་ལྷོདཔ་སྦེ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་5་སྤྱི་ཟླ་བརྒྱད་པའི་ཕྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཟླ། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་བཅད་རིམ་མེད་པའི་རི་ལས་རྣམ་རྟོག་མེད་པའི་ཆརཔ་ཟེར་དུས་འདྲ་བཟུམ་སྦེ། ཏེ་ང་བཅས་ར་མི་རྗེ་ནང་སྲིད་བློན་པོ་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གཉིས་ཏེ་དགོངས་ཞུ་འབད་ནི་གི་གནས་ཚུལ་ཚུ་ཐོནམ་དེ་ཁ་ལས་ཕར་དར་ཁྱབ་འགྱོཝ་འབདཝ་ད་མི་སྡེ་གི་ཁ་ཐུག་ལས་བསམ་འཆར་འདྲ་མི་འདྲ་བཀོད་མི་ལ་ལུ་སེམས་ཕམ་མི་ལ་ལུ་བསམ་འཆར་འདྲ་མི་འདྲ་བཀོད་དེ་གིས་སྦེ་རྩོད་བསྡུར་འབྱུང་མི་གི་གནས་སྟངས་ལེ་ཤ་བྱུངམ་ལས་བརྟེན་ཏེ་གིས་སྦེ་ལས་རིམ་འདི་དམིགས་བསལ་སྦེ་ངོ་སྤྲོད་འབད་དགོཔ་ཨིན་ཟེར་ཞུ་ནི་ཨིན་ལགས། ད་ཨིན་རུང་གིས་ད་རེས་བློན་པོ་གཉིས་དགོངས་ཞུ་གནངམ་ཨིན་པས་ཟེར་ཨིན་ཏེ་གིས་སྦེ་འབད་རུང་ད་རེས་མི་རྗེ་རང་བཞིན་དང་ཐོན་སྐྱེད་བློན་པོ་ནཱ་མ་བཞུགསཔ་ལས་བརྟེན་ཏེ་གིས་སྦེ་ད་རེས་ཨིནམ་འདྲཝ་ཅིག་འབད་བ་ཅིན་ང་ར་མི་རྗེ་ནང་སྲིད་བློན་པོ་ནཱ་བཞུགས་ཏེ་གིས་སྦེ་ཡོད་ཟེར། མི་རྗེ་ནཱ་བཞུགས་དགོ་མི་འདི་ཏེ་མ་གཞི་གནས་སྟངས་ཨ་ནི་བཟུམ་ཅིག་ནང་ལུ་ཏེ་དྲི་བ་བཀོད་ནི་བློ་མི་བདེ་ཁག་ཁ་སྦེ་ཨ་ནི་འབདཝ་ཨིན་པས་ཟེར། ཨིན་རུང་ཡང་བརྡ་བརྒྱུདཔ་ཅིག་འབདཝ་ད་དེ་གི་འགན་ཁུར་འབག་སྟེ་གིས་སྦེ་ཏེ་གསལ་ཞུ་དགོ་པའི་གི་འགན་ཁུར་ཅིག་འབག་དགོ་པས་མནོ་སྟེ་གིས་སྦེ་མི་རྗེ་ལུ་གསོལཝ་བཏབ་མི་འདི་དེ་ཨིན། མི་རྗེ་གིས་བྱོན་གནང་ཡི། བཀའ་དྲིན་ཆེ་ཟེར། ད་མི་རྗེ་ཁྱོད་ར་གི་ཐད་ཁར་ལྷོདཔ་ད་ལུ་ཉེས་འཛུགས་བཀོད་མི་ཅིག་ཐོན། ཉེས་འཛུགས་བཀོད་མི་དང་འཁྲིལ་ཏེ་གིས་སྦེ་རྒྱལ་གཞུང་འབྲུག་གི་འགག་སྡེ་གིས་ཞིབ་དཔྱད་འབད། དེ་ལས་ཉེས་པ་མེདཔ་སྦེ་ཐོན་ཡི་པ་ལགས། དེ་གིས་མ་ཚད་ད་རུང་རྩིས་ཞིབ་ཡོངས་ཁྱབ་ཀྱི་ཁ་ཐུག་ལས་རྩིས་ཞིབ་ཡོངས་ཁྱབ་ཡིག་ཚང་གི་ཁ་ཐུག་ལས་དབྱེ་ཞིབ་མ་བཏུབ་བཏུབ་སྦེ་འབད་ཞིབ་དཔྱད་ཚུ་འབད་དེ་གིས་སྦེ་ཉེས་འཛུགས་མེདཔ་སྦེ་ཐོན་ད་ཡི་ཟེར། ཏེ་ང་བཅས་ར་གི་རྒྱལ་ཁབ་འདི་ཁྲིམས་ཀྱི་རིང་ལུགས་ལུ་གནས་པའི་གི་རྒྱལ་ཁབ་ཅིག་འབདཝ་ད་ཁྲིམས་ཀྱི་རིམ་གྱིས་པ་དང་འཁྲིལ་ཏེ་གིས་སྦེ་གཙུག་སྡེ་ཁག་གིས་ཞིབ་དཔྱད་འབདཝ་ད་ལུ་ཉེས་པ་མེདཔ་སྦེ་ཐོན་སོང་པ་ཅིན་ཉེས་པ་མེད་ཟེར་བའི་གི་ཐོབ་དབང་འདི་མི་རང་ངོ་རྐྱང་ལུ་ཡོད་པ་ལགས། ཨིན་ཏེ་གིས་སྦེ་འབད་རུང་ད་རེས་མི་རྗེ་གི་ཐད་ཁར་ལྷོདཔ་ད་མི་རྗེ་གིས་དགོངས་ཞུ་འབད་ནི་སྦེ་ཐུགས་ཐག་བཅད་ད་ནུག་ཟེར། ད་ཨ་ནི་དགོངས་ཞུ་ཨ་ནི་སྦེ་འབདཝ་ད་གནམ་མེད་ས་མེད་རྣམ་རྟོག་ལངམ་ཨིན་པས་ཟེར། ད་མི་རྗེ་ཁྱོད་ར་དང་གཅིག་ཁར་འབྲེལ་བ་འཐབ་ནི་གི་གོ་སྐབས་རེ་ཐོབ་འབདཝ་ད་ང་ར་བཟུམ་ཅིག་གི་མཐོང་སྣང་ལུ་འབད་བ་ཅིན་མི་རྗེ་ཁྱོད་ར་བྱ་བ་སྤྱོད་ལམ་འབད་རུང་ཟབ་ཏོག་ཏོ་ཐུགས་བསྐྱེད་བཟང་དྲགས་གནམ་མེད་ས་མེད་བློ་བདེ་ཏོག་ཏོ་ཅིག་སྦེ་མཇལཝ་ཨིན་ཟེར། ཨིན་ཏེ་གིས་སྦེ་འབད་རུང་ད་རེས་ཨ་ནི་སྦེ་གནས་སྟངས་ཨ་ནི་བཟུམ་ཅིག་གུ་ཤརཝ་ད་ཅིག་རྒྱང་བསྒྲགས་ཀྱི་ཁ་ཐུག་ལས་གནམ་མེད་ས་མེད་སེམས་ཕམ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ར་ཨིན། གཙུག་སྡེ་གཉིས་གཉིས་ཀྱིས་ཞིབ་དཔྱད་འབད་དེ་གིས་སྦེ་ཉེས་པ་མེདཔ་སྦེ་ཐོན་ཡི། ཨིན་རུང་ཡང་ད་རེས་དགོངས་ཞུ་འབད་ནི་གི་སྦེ་ཐུགས་ཐག་བཅད་ད་ནུག་ཟེར། ད་དོགས་པ་ཅིག་ག་ཅི་ཆགསཔ་སྨོ་ཟེརཝ་ད་ལུ་ལྷན་ཁག་ཅིག་གི་དབུ་ཁྲིདཔ་སྦེ་ཕྱག་ལཱ་གནང་འབདཝ་ད་ལུ་ད་འདི་ནང་ལྷན་ཁག་ནང་ཡང་ཅིན་རང་གི་ལཱ་འགན་འགན་ཁུར་རེ་བསྣམསཔ་ད་ལུ་ལོག་སྤྱོད་འགྱོ་འགྱོཝ་འཐུས་ཤོར་ཤོརཝ་འདི་ནང་ལུ་ཐང་ཐད་ཤོར་ཤོར་རེ་ཡོད་དེ་གིས་སྦེ་འབདཝ་ཨིན་ན་ཟེར་ཨ་ནི་བཟུམ་མའི་དོགས་པ་འདྲ་མི་འདྲ་ཆགས་ཅི་ཟེར། ཨ་ནི་གཉིས་སྦེ་གསལ་གནང་ཟེར་མི་ཅིག། ལགས་ལགས། དང་པ་ར་ད་སློབ་དཔོན་ཕུན་ཚོགས་ཏེ་ད་རིས་དམིགས་བསལ་གྱི་ཏེ་ལས་རིམ་ད་ཨ་ནི་བཟུམ་ཅིག་ཏེ་འགོ་འདྲེན་འཐབ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་ཏེ་ད་ད་རིས་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ཏེ་ད་རེས་ཀྱི་རྒྱང་མཐོང་ཏེ་གཟིགས་ཏེ་སྦེ་བཞུགས་མི་ག་ར་ལུ་ཡང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་སློབ་དཔོན་ཕུན་ཚོགས་ཀྱི་ཁ་ཐུག་ལས་ཏེ་དམིགས་བསལ་གྱི་ཏེ་ལས་རིམ་ཨ་ནི་བཟུམ་ཅིག་ཏེ་འགོ་འདྲེན་འཐབ་གནང་མི་འདི་ལུ་ཏེ་ཧིང་ལས་ར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ད་ང་བཅས་ར་ཏེ་ད་རིས་ཁ་སླབ་མི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་ག་ར་གིས་མ་ཤེས་མི་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ལུ་ཏེ་ང་ར་ལུ་ཉེས་བཟོ་ཏེ་འདྲ་མིན་སྣ་ཚོགས་སྦེ་བཀལ་ཏེ་སྦེ་ཏེ་ད་ཨ་ནི་སྦེ་འགྱོ་དགོཔ་སྦེ་འབདཝ་ད་ལུ་ད་ང་བཅས་ར་འབྲུག་པའི་མི་ག་ར་གིས་ཏེ་དེ་གི་སྐོར་ལས་ལེགས་ཤོམ་སྦེ་ར་ཤེས། ཏེ་ང་གིས་ཏེ་ངོ་སྤྲོད་ཏེ་ད་སོ་སོ་ཅིག་སྦེ་ཞུ་དགོཔ་མེད་ཟེར་ཞུ་ནི་ཨིན་ལགས། ད་ཨ་ནི་སློབ་དཔོན་ཕུན་ཚོགས་ཁྱོད་ར་གིས་ད་ལྟོ་ནཱ་ལུ་གསུངས་གནང་དོ་བཟུམ་སྦེ་ཨིན། ད་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ཁྲིམས་ལས་འགལ་བའི་ལཱ་འབད་འབདཝ་ཡོད་པ་ཅིན་ཏེ་ང་བཅས་ར་གི་ཁྲིམས་ལུགས་ཟེར་མི་ག་ར་གིས་ཏེ་ཁྲིམས་འདི་ལུ་གུས་ཞབས་བསྐྱེད་དགོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ཨ་ནི་གི་གནས་སྟངས་གུ་ལྷོདཔ་ད་ལུ་ད་ང་བཅས་ར་གི་ཏེ་ད་ཨ་ནི་གི་འབྲེལ་བ་ཡོད་པའི་གི་གཙུག་སྡེ་ངོ་མ་འདི་རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་ཏེ་ནཱ་ལས་སྦེ་ཡར་འགྱོ་བ་ཅིན་ང་བཅས་ར་གི་རྩོད་དཔོན་ཡོངས་ཁྱབ་ཨིན་མས་པ་ལགས། ད་ཨ་ནི་འབདཝ་ད་དང་པ་ར་ཏེ་རུང་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ད་ཨ་ནི་གི་ཞིབ་དཔྱད་འདི་ཚུ་མཐིལ་ཕྱིན་སྦེ་རྐྱབ། དེ་ལས་ཏེ་ཡར་རྩོད་དཔོན་ཡོངས་ཁྱབ་ནང་བཏང་། ཡར་ལས་ཏེ་དེ་ལུ་འཛོལ་བ་ནོར་བ་ག་ནི་ཡང་མིན་འདུག་ཟེར་ཏེ་ཧིང་སངས་ས་སྦེ་བཏང་ས་ཚུ་ཨིན་ཟེར་ཞུ་ནི་ཨིན་ལགས། ད་ལ་ལུ་ཅིག་གི་སྣང་བ་ལུ་ད་ང་ནང་སྲིད་བློན་པོ་ཅིག་འབད་འབདཝ་ད་ལུ་ཏེ་ད་ང་བཅས་ར་གི་རྒྱལ་གཞུང་འབྲུག་གི་འགག་སྡེ་འདི་ཏེ་ད་ནང་སྲིད་ལྷན་ཁག་དང་གཅིག་ཁར་ལུ་འབྲེལ་བ་ཡོད་པའི་འབདཝ་ད་ལུ་ང་གིས་ཏེ་ལོག་སྤྱོད་འབད་འབདཝ་བཟུམ་མའི་གི་དེ་སྦེ་སྣང་བ་ཤར་ཏེ་སྦེ་འདུག། དེ་སྦེ་མེན་ཟེར་ཞུ་ནི། ང་རའི་ཁ་ཐུག་ལས་ག་ཅི་སླབ་ཅི་ག་ཟེར་བ་ཅིན་ད་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་གི་འགོ་དཔོན་ཆ་ཁྱབ་ལུ་ཕར་ལུ་མི་གིས་མི་འདི་ལུ་དབྱེ་ཞིབ་ཅིག་འབད་བ་ཅིན་ང་ལུ་གསུམ་དེ་ཅིག་འབད་སྨ་རེ་ཟེར། མ་བཏུབ་བཏུབ་སྦེ་འཛོལ་བ་ཨིན། དེ་དང་འཁྲིལ་ཏེ་སྦེ་འབད་ཁྱོད་ཀྱིས་ང་ལུ་ཏེ་ཆ་རོགས་འབད་དགོཔ་ག་ནི་ཡང་མེད་ཟེར་སླབ། དེ་བཞིན་དུ་རུང་འབད་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཞིབ་དཔྱད་འདི་ཚུ་འབད། དེ་ལས་ཡར་ལས་རྩོད་དཔོན་ཡོངས་ཁྱབ་ཀྱིས་འབད་ཞིནམ་ལས་ཧིང་སངས་ས་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་དེ་འབད་རུང་ད་མི་སྡེ་བརྡ་བརྒྱུད་ནང་ལས་ཕར་ལུ་ལྟཝ་ལྟཝ་སྦེ་ཏེ་ད་ང་བཅས་ར་གི་གྲོས་གཞི་ནང་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་འདི་ར་ངན་ལྷད་ཀྱི་རྒྱལ་ཁབ་ཅིག་བཟུམ་སྦེ་དེ་ལས་ཁྲིམས་ཀྱི་རིམ་ལུགས་ཟེར་མེདཔ་བཟུམ་སྦེ་ཏེ་ད་ག་ར་ཁྲིམས་འགལ་ངན་ལྷད་ཀྱིས་གང་ག་མི་གི་རྒྱལ་ཁབ་བཟུམ་ཅིག་སྦེ་འབད་བའི་སྒང་ལས་ད་ཨ་ནི་གནམ་མེད་ས་མེད་ཁྱབ་སྟེ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཨ་ནཱ་ལུ་ཏེ་ད་ཁོང་གིས་ངོ་མ་སྦེ་གདོང་ཁར་ཐོན་ཏེ་སྦེ་མི་འདྲི་བས། ག་ར་རྒྱབ་ཁ་ལས་ཤོབ་རྐྱབ་སྟེ་སྦེ་རྫུན་མ་སྦེ་བཟོ། ད་དེ་ནང་ལུ་ག་ཡོད་ག་ར་ངེས་ཞུ་ནི་མིན་འདུག་ལགས། ད་ཨ་ནཱ་ལུ་དྲི་མི་ཆ་ཁྱབ་འདི་ག་ཅི་འདུག་ག་ཟེར་བ་ཅིན་དང་པ་ར་ཏེ་ང་བཅས་ར་གི་རྒྱལ་ཁབ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཟེར་ད་ལྟོ་ཚུན་ཚོད་ག་ཅི་ར་འབད་དེ་འབད་རུང་དཔེ་ལྟ་ས་དཔེ་བཞག་ས་ཨིན་ལགས། དེ་འབདཝ་ད་ལུ་ཏེ་ད་རེས་ཨ་ནི་སྦེ་ཏེ་ད་རྫུན་མ་གི་ཐོག་ལས་སྦེ་བྲིས་ཏེ་སྦེ་འགྱོཝ་ད་ལུ་ད་ཨ་ནི་གིས་ང་བཅས་ར་གི་རྒྱལ་ཁབ་ཀྱི་དབུ་འཕང་གནམ་མེད་ས་མེད་ཐོ་ཕོགཔ་ཅིག་ཟེར་ཞུ་ནི་ཨིན་ལགས། དེ་ལས་གོང་མའི་གི་མཚན་འདི་ནང་ལུ་བཙུགས། དེ་ལས་ང་བཅས་ར་གི་རྒྱལ་སྤྱི་གི་གཙུག་སྡེ་ག་ར་ལུ་བཏང་། ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ཨམ་སྲུ་གི་ལྷན་ཚོགས་ལེ་ཤ་ཡོད། ཨ་ནི་ཚུ་གི་མིང་བཙུགས། རྒྱལ་གཞུང་འབྲུག་གི་འགག་སྡེ་གི་མིང་བཙུགས། རྩོད་དཔོན་ཡོངས་ཁྱབ་ཀྱི་མིང་བཙུགས། ག་ར་ངན་ལྷད་ཨིནམ་བཟུམ་སྦེ་ངན་ལྷད་གང་གམ་བཟུམ་སྦེ་ཏེ་ཨ་ནི་ཐེངས་གཅིག་མེན་མེན་གཉིས་མེན་མེན་ཨ་ནི་འཛམ་བུ་གླིང་གི་གནས་ཚད་ནང་ལུ་དེ་སྦེ་བཏང་སྦེ་འགྱོ་དེས་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབད་བའི་སྒང་ལས་ཝའི་ང་བཅས་ཀྱི་ཞོར་ཁ་ལས་ག་ཅི་སྦེ་རྒྱལ་ཁབ་ནང་ཐོག་དགོཔ་སྨོ། ང་བཅས་ཀྱི་ཞོར་ཁ་ལས་ང་བཅས་ར་གི་གཙུག་སྡེ་དང་ལས་སྡེ་འདི་ཚུ་ཏེ་ཕྱིའི་རྒྱལ་ཁབ་ལུ་ངན་ལྷད་བཟུམ་མའི་གི་སྣང་བ་ག་ཅི་སྦེ་ཤར་བཅུག་དགོཔ་སྨོ་ཟེར། ཏེ་ཨ་ནི་བཟུམ་མའི་གི་ཏེ་རང་ལུ་སྣང་བ་དེ་སྦེ་ཤར་ཡི་ཟེར་ཞུ་ནི་ཨིན་ལགས། དེ་ལས་སྣང་བ་དེ་སྦེ་ཤར་ཞིནམ་ལས་ཝའི་ང་གིས་དེ་སྦེ་སྡོད་པ་གིས་འདི་མི་བཏུབ་པས་ཟེར། ང་ར་ད་ཐོབ་གོ་ས་ཅིག་འདུག། ཐོབ་ཐང་ཅིག་འདུག་ཟེར་དེ་ལུ་མནོ་བསམ་བཏང་སྟེ་སྦེ་སྡོད་པ་ཅིན་རྒྱལ་ཁབ་འདི་སྐྱེ་ས་སྐྱེ་ནི་མས་ཟེར་བའི་གི་ཚ་གྱང་སྦོམ་སྦེ་འབག་སྟེ་སྦེ་དང་པ་ར་ཏེ་ང་རའི་གི་བཟའ་ཚང་ནང་ལུ་བསྟུན་གྲོས་འབད་ཡི་ཟེར་ཞུ་ནི། ད་ང་རའི་གི་ཨམ་སྲུ་ཨིན་ལགས། ཏེ་ད་མོ་ལུ་བསྟུན་གྲོས་འབད་ཞིནམ་ལས་ད་ང་བཅས་གཉིས་ཀྱིས་རྒྱལ་ཁབ་ཀྱི་དོན་ལུ་མནོ་བསམ་བཏང་དགོ་པས། ཏེ་མནོ་བསམ་ཅིག་བཏང་ཞིནམ་ལས་འབད་ཞིནམ་ལས་བསྟུན་གྲོས་འབད་ཞིནམ་ལས་ད་ང་བཅས་ཨ་ནཱ་ལས་དགོངསམ་ཞུ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་འདི་མེདཔ་ཐལ་དགོཔ་མིན་འདུག་ཟེར། ཏེ་ང་བཅས་ར་གི་དང་པ་ཨམ་སྲུ་དང་ང་བསྟུན་གྲོས་འབད། བཟའ་ཚང་ནང་ལུ་བསྟུན་གྲོས་འབད། གནམ་མེད་ས་མེད་ལཱ་ཁག་བཏང་ཡི་ལགས། ཐུགས་ཐག་བཅད་ནི་ཨ་ནི་ཐག་བཅད་ནི་འདི། ཨིན་དེ་འབད་རུང་ཨམ་སྲུ་གིས་རྒྱབ་སྐྱོར་གནང་ཡི་འབད་ཡི་ང་ར་ལུ། དེ་ལས་ང་ར་གི་ཏེ་སྤུན་ཆ་ཚུ་གི་ཁ་ཐུག་ལས་རྒྱབ་སྐྱོར་འབད་དེ་སྦེ་ད་དེ་སྦེ་ར་ཨིན་པ་ཅིན་བཏུབ་པས་ཟེར་སླབ་ཞིནམ་ལས་དེ་ལས་ང་གིས་མི་རྗེ་བློན་ཆེན་འབད་སར་བཅར་ཡི་ཟེར་ཞུ་ནི་ལགས། ཟླཝ་གསུམ་དེ་ཅིག་གི་ཧེ་མ་ཨིན་པས། མི་རྗེ་བློན་ཆེན་འབད་སར་བཅར་ཞིནམ་ལས་ཏེ་ད་མི་རྗེ་བློན་ཆེན་ད་ང་གི་ཤུལ་ལས་སྦེ་རྒྱལ་ཁབ་ལུ་གནམ་མེད་ས་མེད་གནོད་པ་བྱུང་དོ་ཟེར། རྒྱལ་ཁབ་མེདཔ་ཐལ་དོ་ཟེར། ཏེ་ག་ར་མི་ཨ་ནི་ད་ང་བཅས་ཀྱི་རྫུན་མ་གི་ནང་ལས་བཟོ་སྟེ་སྦེ་མེན་པ། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་ང་གིས་དེ་སྦེ་ནཱ་འདུག་སྡོད་དེ་སྡོད་རབས་འདྲཝ་ཅིག་འབད་བ་ཅིན་རྒྱལ་ཁབ་མེདཔ་ཐལ་ནི་མས། ད་ང་དགོངས་ཞུ་འབད་དགོ་པས་ཟེར་མི་རྗེ་བློན་ཆེན་ལུ་དེ་སྦེ་བཅར་ཡི་ཟེར་ཞུ་ནི། ཟླཝ་གསུམ་དེ་ཅིག་གི་ཧེ་མ་ལགས། ཏེ་མི་རྗེ་བློན་ཆེན་ཁ་ཐུག་ལས་ག་ཅི་གསུངས་གནང་ཡི་ག་ཟེར་བ་ཅིན་ཏེ་རུང་འབྲེལ་བ་ཡོད་པའི་གི་གཙུག་སྡེ་གིས་མར་ལས་ཏེ་རྒྱལ་གཞུང་འབྲུག་གི་འགག་སྡེ་གིས་ཞིབ་དཔྱད་འབད། དེ་ལས་ཡར་རྩོད་དཔོན་ཡོངས་ཁྱབ་ལུ་བཏང་། ཏེ་ཡར་ལས་ཁྱོད་ལུ་ཉེས་འཛུགས་ག་ནི་ཡང་མེད་པས། ཁྱོད་ལུ་སྐྱོན་ག་ནི་ཡང་མེད་པས། ཏེ་དེ་སྦེ་གསུངས་འབད་ཞིནམ་ལས་ཁྱོད་དགོངསམ་ཞུ་དགོཔ་མིན་ནུག་མེན་ན་ཟེར་དེ་སྦེ་གསུངས་ཡི་ཟེར་ཞུ་ནི་ཨིན་ལགས། ཏེ་ད་དེ་སྦེ་གསུངས་ཞིནམ་ལས་ད་ཁྱོད་ར་ལཱ་འཕྲོ་མཐུད་མཐུད་དེ་སྦེ་འབད། ད་ལྟོ་ཚུན་ཚོད་ཁྱོད་ར་གིས་རྩ་འགེངས་ཏེ་སྦེ་ལཱ་འབད་དེ་ལྷན་ཁག་ནང་ལུ་འཐུས་མ་ཞུ། ཁྱོད་ར་གིས་མི་སེར་ཚུ་ལུ་ཕན་ཐོགས་པའི་གི་ལཱ་འབད་དེ་འཕྲོ་མཐུད་དེ་སྦེ་དེ་སྦེ་འབད་ཟེར་དེ་སྦེ་གསུངས་ཡི་ཟེར་ཞུ་ནི་ཨིན་ལགས། དེ་བཞིན་དུ་ནཱ་ལས་ཕར་ད་རུང་ཏེ་ང་ཟླཝ་དག་པ་ཅིག་ཏེ་མི་རྗེ་བློན་ཆེན་གྱི་ཏེ་བཀའ་བཞིན་དུ་ང་ར་གིས་དེ་སྦེ་ཕྱག་ཞུ་ཡི་ཟེར་ཞུ་ནི། ཕྱག་ཞུ་འགྱོཝ་ད་ལུ་དོ་རུང་ཏེ་ནཱ་ལས་ཕར་ལུ་ཏེ་ཆད་ནི་ར་མིན་འདུག་ལགས། ད་ཨ་ནི་དེ་སྦེ་ང་ལས་ང་ད་ཅི་ཞུ་དོ་བཟུམ་སྦེ་གོང་མའི་གི་མཚན་རྒྱལ་ཁབ་ཀྱི་དབུ་འཕང་ཏེ་གནམ་མེད་ས་མེད་འདྲ་མིན་སྣ་ཚོགས་རྒྱལ་ཁབ་དེ་ར་ངན་ལྷད་ཀྱི་རྒྱལ་ཁབ་ཅིག་བཟུམ་སྦེ་ཏེ་ཕྱི་གི་ནང་ལུ་ཨ་ནི་སྦེ་འགྱོ་སྦེ་འབད་ང་ལས་དེ་ལས་གནམ་མེད་ས་མེད་ཚ་གྱང་ལང་སྟེ་སྦེ་ཏེ་ཐབས་ར་མེད་པར་ཏེ་དེ་ཚེ་བདུན་ཕྲག་གཅིག་དེ་ཅིག་གི་ཧེ་མ་ཨིན་པས། གཅིག་དེ་ཅིག་གི་ཧེ་མ་ཨིན་པས་ལགས། ཏེ་ང་ར་གིས་ཏེ་ཞུ་ཚིག་ཅིག་ར་བྲིས་ཏེ་སྦེ་ཏེ་མི་རྗེ་བློན་ཆེན་ལུ་ཕུལ། ད་མི་རྗེ་བློན་ཆེན་ཏེ་ད་རེས་ཀྱི་ཐད་ཁར་ལྷོདཔ་ད་ལུ་འདི་ཏེ་ང་ལུ་སྐྱིད་སྡུག་གཟིགས་གནང་། ཏེ་ངེ་གི་ཤུལ་ལས་སྦེ་ཏེ་ད་ང་ར་ལཱ་འབད་མི་དེ་ལཱ་འབད་མི་ཚུགས་པས་ཟེར། ཏེ་རྒྱལ་ཁབ་ཀྱི་མིང་མེདཔ་ཐལ། ང་རའི་ལྷན་ཁག་གི་མིང་མེདཔ་ཐལ། ག་ར་མེདཔ་ཐལ་དེ་སྦེ་འགྱོཝ་མས། ཏེ་ད་རེས་ཀྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་དགོངས་ཞུ་འབད་ནི་གི་གོ་སྐབས་ཅིག་ཏེ་སྐྱིད་སྡུག་གཟིགས་གནང་ཟེར་མི་རྗེ་བློན་ཆེན་ལུ་དེ་སྦེ་ཞུ་ཡི་ཟེར་ཞུ་ནི་ལགས། ཞུ་ཚིག་དེ་སྦེ་ཕུལ་ཡི་ཟེར་ཞུ་ནི། དེ་ལས་མི་རྗེ་བློན་ཆེན་གྱིས་ཏེ་བདུན་ཕྲག་གཅིག་དེ་ཅིག་གི་ཏེ་ད་དུས་ཚོད་འདི་དེ་སྦེ་ལེན་སྦེ་འབད་འབད་ཞིནམ་ལས་ཏེ་ད་ད་རིས་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཐུགས་ཐག་བཅད་འབད་ཞིནམ་ལས་ཏེ་ད་ཁྱོད་ཀྱིས་རྒྱལ་ཁབ་ཀྱི་དོན་ལུ་མནོ་བསམ་དེ་སྦེ་བཏང་། ང་བཅས་ར་གི་གོངམ་ཚུ་གི་དོན་ལུ་མནོ་བསམ་དེ་སྦེ་བཏང་སྦེ་འབད་དོ་འདྲཝ་ཅིག་འབད་བ་ཅིན་ལེགས་ཤོམ་ཨིན་པས་ཟེར། ཏེ་ང་གིས་ད་རིས་ཏེ་ད་ང་ར་ཨ་ནི་འབདཝ་ད་ལུ་ཏེ་དགོངསམ་ཞུ་ནི་གི་གོ་སྐབས་ཅིག་ཏེ་ལེགས་ཤོམ་སྦེ་ཐོབ་ཅི། ཏེ་ད་ང་ར་ཡང་ཨ་ཙི་སེམས་ཧིང་སངས་ས་སྦེ་དེ་སྦེ་ཡར་སོ་ཡི་ཟེར་ཨ་ནི་ཅིག་ཞུ་ནི་སྦེ་ཨིན་ལགས། ད་ཅི་ངོ་སྤྲོད་ནང་བྱུང་དོ་བཟུམ་སྦེ་ཨིན་ལགས། གཙུག་སྡེ་གིས་ཞིབ་དཔྱད་འབད་དེ་རང་ལུ་ཉེས་པ་མེདཔ་སྦེ་ཐོན་སོང་སྟེ་འབད་རུང་ད་རེས་འཕྲུལ་རིག་གི་གནམ་ལངས་པའི་གི་ནམ་དུས་དང་བསྟུན་འབདཝ་ད་མི་སྡེ་བརྡ་བརྒྱུད་ཚུ་གིས་སྐྱེ་ས་སྐྱེ་འོང་མས་པ་སྨོ་ལགས། ཏེ་འདི་ནང་བདེན་རྫུན་གྱི་དབྱེ་བ་འདི་རོགས་གཙུག་སྡེ་ཁག་གིས་ར་དཔྱད་དགོ་ཟེར། ཨིན་དེ་གིས་འབད་རུང་མི་རྗེ་ཁྱོད་ར་གི་ཐད་ཁར་ཡོདཔ་ད་མི་རྗེ་ཁྱོད་ར་གིས་བཀའ་གནང་དོ་བཟུམ་སྦེ་ར་ཨིན། ད་རེས་ཅིག་ད་རུང་ཤུལ་མམ་གྱི་བདུན་ཕྲག་ནང་ཅིག་ང་བཅས་ཟླཝ་དག་ས་ར་སྡོད་དགོཔ་ཐོན་སོ་ཡི་ཟེར། ཨིན་དེ་གིས་འབད་རུང་གཙུག་སྡེ་གི་ཁ་ཐུག་ལས་ཉེས་པ་མིན་འདུག་ཟེར་ཐོན་ཡི་ཟེར་བ་ཧ་ཟེར་འགྱོ་མིན་འདུག་པ་ལགས། མི་སྡེ་བརྡ་བརྒྱུད་ར་ཤུགས་ཆེཝ་ལས་བརྟེན་ཏེ་གིས་སྦེ་མི་རྗེ་ཁྱོད་ར་གིས་བཀའ་གནང་དོ་བཟུམ་སྦེ་ར་རྒྱལ་ཁབ་ཀྱི་དབུ་འཕང་ལུ་ཡང་ཐོ་ཕོགཔ་མས། གོང་མའི་གི་མཚན་དེ་ལས་ཐེམ་ཐད་ཁ་ལས་ཕར་གནོད་པ་བྱུང་སྦེ་མི་རྗེ་གིས་ཨ་ནི་སྦེ་ཐུགས་བཞེད་གནང་སྟེ་གིས་སྦེ་ཏེ་རྒྱབ་བཤུད་རྐྱབ་བཏང་སྦེ་ཏེ་གནམ་མེད་ས་མེད་ཡིད་ཆེས་ངལ་རངས་ཡོད་ཡོད་ཟེར། ཨིན་རུང་ད་ཨ་ནི་བཟུམ་སྦེ་ལོག་ཅི་ར་ཐོན་ལོག་ཅི་ར་ཐོན་འབདཝ་ད་མི་རྗེ་ཁྱོད་ར་ངོས་ལེན་འདྲོངས་ཚུགསཔ་ཅིག་ག་དེ་སྦེ་བྱུང་ཡི་ག་ཟེར་མི་ཅིག་ལགས། ལགས་ལགས་ལགས། ངོ་བསྟན་རྫུན་མ་བཟོ་སྟེ་གིས་སྦེ་ཨིན་པས་ཟེར། ལགས། ད་སློབ་དཔོན་ཕུན་ཚོགས་ཀྱིས་གསུངས་གནང་དོ་བཟུམ་སྦེ་ད་ང་བཅས་ར་ད་ཨ་ནི་གི་ད་མི་རྫུན་མ་བཟོ་ཞིནམ་ལས་ད་ཨ་ནི་སྦེ་མི་སྡེ་བརྡ་བརྒྱུད་ཁ་ཐུག་ལས་བྲིས་མི་འདི་ད་ང་རའི་ཁ་ཐུག་ལས་ཨིན་པ་ཅིན་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས། ཏེ་རྒྱལ་ཁབ་ལུ་ངོ་ལོག་ཟེར་སླབ་སྟེ་འབད་དེ་འབད་རུང་རྒྱལ་ཁབ་ལུ་ཉེན་ཁ་ཟེར་སླབ་སྟེ་འབད་རུང་ཨ་ནི་འདི་ཚུ་ཨིན་པས་ཟེར་ཞུ་ནི་ཨིན་ལགས། ད་ངོ་མ་སྦེ་གདོང་ཁར་ཐོན་ཏེ་སྦེ་དྲི་བ་ཅིག་ཧིང་སངས་ས་སྦེ་ཨིནམ་ཨིནམ་དང་མེནམ་མེནམ་སྦེ་དེ་སྦེ་འབད་ཚུགས་ནི་མེད་པ་ལགས། ཏེ་དེ་འབདཝ་ད་ཏེ་ང་བཅས་ཀྱིས་མི་རྫུན་མ་སྦེ་བྲིས་པའི་ལས་ག་ར་ཤོབ་རྐྱབ་སྟེ་ཨིནམ་མེནམ་ཨིན་ལོ་ཨིནམ་མེན་ལོ་ཟེར་ཨ་ནི་བཟུམ་སྦེ་བྲིས་སྦེ་འགྱོཝ་མས། ད་ཨ་ནི་སྦེ་འགྱོ་ཡི་ང་ལས་ཏེ་ད་ང་བཅས་ར་གི་གནམ་མེད་ས་མེད་ཀྱི་སྟབས་མ་བདེཝ། ད་དཔེ་འབད་བ་ཅིན་ང་བཅས་ར་གི་དང་པ་ར་མར་བང་ལ་དེཤ་ལས་འགོ་བཙུགསཔ་མས། ནེ་པཱལ་འགོ་བཙུགསཔ་མས། ད་ལྟོ་ཨིན་ཌི་ཡ་ལུ་སྟབས་མ་བདེཝ་ཐོན་དོ་ལགས། མི་སྡེ་བརྡ་བརྒྱུད་ཀྱིས་ཨ་ནི་སྦེ་འབད་འབད་ཞིནམ་ལས་གཞུང་ལཱ་འབད་མ་སྟེར་རྒྱལ་ཁབ་ག་ར་མེདཔ་བཏང་། ཨ་ནི་འདི་ང་བཅས་ཀྱི་དཔེ་ངན་མ་ངན་མ་ཅིག་ཨ་ནི་ཨིན་པས། རྒྱལ་ཁབ་ལུ་ངོ་ལོག་ཟེར་སླབ་སྟེ་འབད་རུང་ཨ་ནི་མི་སྡེ་བརྡ་བརྒྱུད་རྫུན་མ་གི་ཐོག་ལས་སྦེ་འབད་མི་ཚུ་ཨིན་པས་པ་ལགས། ཏེ་ད་ཨ་ནི་གི་ཐད་ཁར་ལུ་ཏེ་ད་ང་བཅས་ར་གི་ངེའི་ཁ་ཐུག་ལས་འདི་ཚ་གྱང་སྦོམ་སྦེ་ཡོད། ད་ང་བཅས་ར་གིས་ཏེ་ད་མ་ཕྱད་པ་ཅིན་ཏེ་ཧ་ར་མ་ཧ་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་ཚུ་ང་བཅས་ར་གི་འབྲེལ་བ་ཡོད་པའི་གི་གཙུག་སྡེ་ཆ་ཁྱབ་ཀྱིས་ཐོན་ཐོན་མི་ཚུ་ལས་ར་ཏེ་ང་བཅས་ཀྱིས་ཨ་ནི་ཚུ་ཏེ་ཞིབ་དཔྱད་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་ཨིནམ་ཨིནམ་དང་མེནམ་མེནམ་སྦེ་དུས་ཚོད་ལས་འབད་ཞིནམ་ལས་ཞིབ་དཔྱད་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཡོད་པ། མི་རྗེ་ལུ་རྩིས་ད་བཏང་མི་མ་ཐོན་ག་ལགས། གཙུག་སྡེ་ཁག་ལས། ཏེ་ད་ད་རེས་ཀྱི་ཐད་ཁར་ཡོདཔ་ད་ལུ་ང་ལུ་གཙུག་སྡེ་དང་ཨ་ནི་ཚུ་གི་ཁ་ཐུག་ལས་ཏེ་དྲི་བ་དང་ཨ་ནི་ཚུ་བཀོད་མི་མ་ཐོན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་སླབ་པ་ཅིན་ཏེ་ད་རུང་ངོ་མ་སྦེ་ཨ་ནི་སྦེ་དྲི་མི་མཐོང་པ་ཅིན་ང་གིས་ལན་རྐྱབ་དགོ། ཏེ་ད་ལྟོ་ང་ར་མི་ད་རིས་ལས་རྐྱངམ་ཅིག་གདོང་ཁར་ཐོན་མ་ཚུགས་ལགས། ཏེ་ཨ་ནི་བཟུམ་མའི་རུང་གཞུང་དོན་སྦེ་དྲི་མི་ཡོད་པ་ཅིན་ཏེ་རང་གིས་ལན་རྐྱབ་ནི་འདུག། ཏེ་ད་ལྟོ་ཚུན་ཚོད་རང་གི་ཁ་ཐུག་ལས་ལན་ཡང་མ་རྐྱབ་སྟེ་ཨ་ནི་སྦེ་བཞག་མི་འདི་ཏེ་ག་ར་ཏེ་ མི་ར་མིན་འདུག་པ་ལགས། ད་ཨ་ནི་ཚུ་ཕར་ཁོང་ར་གི་སྡེ་ཚན་ཅིག་བཟོ་ཞིནམ་ལས་ད་ང་བཅས་ར་ད་སྲིད་དོན་པ་ཅིག་སྦེ་འབད་ཞིནམ་ལས་ད་ཨ་ནཱ་ལུ་ག་དང་ག་ཡོད་ག་རང་གིས་ཞུ་ནི་མིན་འདུག་ལགས། ཏེ་ཁོང་སྡེ་ཚན་ཅིག་སྦེ་བཟོ་འབད་ཞིནམ་ལས་ད་ཨ་ནི་སྦེ་རྒྱབ་ཁ་ལས་ཏེ་ཁོང་ར་གི་ཏེ་དམིགས་ཡུལ་དམིགས་གཏད་ག་དེ་སྦེ་ཡོད་ག་རང་གིས་ཞུ་ནི་མེད། ཏེ་རང་ལཱ་འབད་མ་ཏེ་ད་ཨ་ནི་སྦེ་མེདཔ་བཏང་སྟེ་སྦེ་བྱུངམ་མས་པ་ལགས། ད་ཨ་ནི་ཚུ་ལས་བརྟེན་ཏེ་སྦེ་ཏེ་ད་གནམ་མེད་ས་མེད་ཀྱི་སེམས་ཕམ་སྦོམ་ཡོད། ཏེ་ད་རེས་ངེ་གི་གནས་སྟངས་ནང་ལྷོདཔ་ད་ལུ་ཏེ་ད་ང་བཅས་ར་གི་འབྲེལ་བ་ཡོད་པའི་གི་གཙུག་སྡེ་ཚུ་གིས་ཏེ་ད་ཨ་ཙི་ཅིག་སེམས་ཕམ་ཡོད་དགོ་མི་འདི་ཏེ་འབྲེལ་བ་ཡོད་པའི་གི་གཙུག་སྡེ་ལུ་ད་དཔེ་འབད་བ་ཅིན་ཁོང་ལུ་སྐྱོན་བརྗོད་སླབ་ཞུ་སྟེ་ར་འབད་དེ་འབད་རུང་ད་ཨ་ནཱ་ལུ་ད་ང་བཅས་ར་ཡང་རྩོད་དཔོན་ཡོངས་ཁྱབ་ལུ་འབད་བ་ཅིན་རྩོད་དཔོན་ཡོངས་ཁྱབ་ཀྱི་ངན་ལྷད་འབད་ད་ཡི་ཟེར། འགག་སྡེ་ལུ་འབད་བ་ཅིན་ཨ་ནི་འབད་ད་ཡི་ཟེར། དེ་ལས་ཨམ་སྲུ་གི་ལྷན་ཚོགས་ཆ་ཁྱབ་ལུ་འབད་བ་ཅིན་རྒྱབ་སྐྱོར་མིན་འདུག་ཟེར། ཨ་ནི་བཟུམ་འདི་ཚུ་བྲིས་སྦེ་འབདཝ་ད་ལུ་ཏེ་གནམ་མེད་ས་མེད་སེམས་ཕམ་སི་སི་ཨིན་པས་པ། ཏེ་ད་ཨ་ནི་འབདཝ་ད་ལུ་ང་བཅས་ར་འབྲེལ་བ་ཡོད་པའི་གི་གཙུག་སྡེ་ཨ་ནི་ཆ་ཁྱབ་ཀྱི་ཁ་ཐུག་ལས་ར་འབད་དེ་འབད་རུང་ངོས་འཛིན་ཨ་ནི་སྦེ་བཀལ་ཏེ་སྦེ་འོང་པ་ཅིན་དེ་འཕྲོ་ལས་ཏེ་ང་བཅས་ཁ་སླབ་སྟེ་སྦེ་ཨ་ནི་ཚུ་མ་བཀབ་དོ་ཅིག་འབད་བ་ཅིན་མ་འོངས་པ་ལུ་གནམ་མེད་ས་མེད་ཀྱི་ཉེན་ཁ་འདུག་ཟེར་ཞུ་ནི་ལགས། ཏེ་ད་སྲོལ་ངན་པ་ང་ད་ཅི་ཞུ་དོ་བཟུམ་སྦེ་ནེ་པཱལ་ཏེ་བང་ལ་དེཤ་ཨིན་ཌི་ཡ་བཟུམ་སྦེ་ཨ་ནི་བཟུམ་མའི་གི་ངོ་རྒོལ་ཁྲིམས་མཐུན་འབད་དེ་སྦེ་ང་བཅས་རའི་རྒྱལ་ཁབ་འདི་ད་ལྟོ་ཏེ་ང་བཅས་ར་གི་ཏེ་གོངམ་རིམ་བྱོན་ཚུ་གི་ཁ་ཐུག་ལས་ག་དེ་དགའ་ཏོག་ཏོ་སྐྱིད་ཏོང་ཏོ་ཕྱིའི་རྒྱལ་ཁབ་ལུ་ཕར་ལུ་ཆད་དང་དམག་གི་ལོ་རྒྱུས་སླབ་ད་ང་བཅས་ར་ནང་ལུ་ཏེ་ཞི་བདེ་དང་དགའ་སྐྱིད་ཀྱི་ལོ་རྒྱུས་སླབ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཡོད་ལགས། ཨ་ནི་ཚུ་ལུ་མེདཔ་ཐལ་ནི་གི་ཉེན་ཁ་སྦོམ་སྦེ་འདུག། ད་ང་རའི་ཁ་ཐུག་ལས་འབད་བ་ཅིན་ཨ་ནི་ཡོད་པའི་གཙུག་སྡེ་འདི་ཚུ་གིས་འབད་དེ་འབད་རུང་ད་ད་རིས་ངེ་གི་འབད་དགོ་ཟེར་མེན་ལགས། ཏེ་མ་འོངས་པ་ལུ་ཨ་ནི་བཟུམ་ལེ་ཤ་ཐོན་སྲིད་ནི་མས་པ། ད་དཔེ་ངན་པ་འགོ་བཙུགས་ཡི་པ་ཏེ་ལགས། ཨ་ནི་འབདཝ་ད་ལུ་ད་རང་གིས་ཐབས་ཤེས་ཅིག་མ་བཏོནམ་འདྲཝ་ཅིག་འབད་བ་ཅིན་ཉེན་ཁ་སྦོམ་སྦེ་འདུག་ཟེར་ཨ་ནི་ཅིག་ཞུ་ནི་སྦེ་ཨིན། ལགས། ཅིག་ད་ཨ་ནི་མི་སྡེ་བརྡ་བརྒྱུད་ནང་ལས་ཕར་ཉེས་འཛུགས་བཀོད་མི་ཚུ་ག་ཅི་ར་ཨིན་རུང་གི་དབང་འཛིན་ཚུ་གིས་ཞིབ་དཔྱད་འབད་དགོ་པས་ཟེར་ཉེས་པ་མིན་འདུག་ཟེར་བའི་གི་གཏམ་དར་ཁྱབ་ཡར་སོ་ཡི་པ་ལགས། ཨིན་དེ་གིས་འབད་རུང་ཉེས་འཛུགས་ལོག་ཅི་ལོག་ཅི་ར་འདྲ་མི་འདྲ་སྦེ་བཟོ་སྟེ་གི་སྦེ་ཏེ་སྐབས་མ་འདྲཝ་མ་འདྲཝ་སྦེ་ཐོན་འབདཝ་ད་ལུ་ལ་ལུ་ཅིག་གི་ཚོར་སྣང་ནང་ད་ནང་སྲིད་བློན་པོ་གི་ཁ་ཐུག་ལས་བློན་པོ་གི་དབང་ཚད་ཅིག་བཞེས་འབད་ཞིནམ་ཏེ་དུམ་གྲ་ཅིག་རྡོག་ཐལ་ཐལཝ་མེན་ག་ཟེར་གྱི་དོགས་པ་རེ་བཞེས་མི་རེ་འདུག་ཟེར། ཨ་ནི་ཅིག་ཟེར་དགོ་ནི་མས་ལགས། མི་ཅིག་ཨིན་རུང་གི་ད་ཨ་ནི་བཟུམ་མའི་གི་ལོ་རྒྱུས་ཀྱི་ཐད་ཁར་ལྷོདཔ་ད་གི་རང་རང་སོ་སོ་གི་སྒེར་གྱི་གསང་བ་མས། གསང་བ་འདི་གསང་བ་སྦེ་བཞག་ནི་གི་ཐོབ་དབང་ག་ར་ལུ་ཡོད་ལགས། ཨིན་རུང་ལས་རིམ་གྱི་གདངས་བཟུམ་ཅིག་སྦེ་བློན་པོ་གི་དབང་ཚད་སྤྱོད་ཞིནམ་ད་དུམ་གྲ་རེ་རྡོག་མ་ཐལ་ག་ཟེར་མི་ཅིག། ལགས། ཨ་ནི་ང་ར་ད་ཅི་ལས་ད་སློབ་དཔོན་གྱི་ཕུན་ཚོགས་ཆོས་སྒྲོན་གྱི་དྲི་བ་ནང་མ་ཚུད་པ་ཅིན་གསལ་ཏེ་སྦེ་ཞུ་དགོ་པས་ཟེར་ར་མནོ་སྟེ་སྡོད་པས་ལགས། ད་ཨ་ནི་འདི་ང་ར་གི་ཁ་ཐུག་ལས་ཏེ་ང་བཅས་ར་གི་འབྲུག་པའི་མི་སེར་ལུ་གསལ་དགོ་མི་འདི་ལགས། ཏེ་ད་ལྟོ་སྤྱིར་བཏང་མི་གི་མཐོང་སྣང་ལུ་ག་དེ་སྦེ་འདུག་ག་ཟེར་བ་ཅིན་དང་པ་ར་ང་དང་གཅིག་ཁར་ལུ་ཉེས་འཛུགས་ཕོག་མི་འདི་ལོ་ན་མ་སྨིནམ་ཅིག་ཨིནམ་འདྲས་ཟེར་བའི་གི་ཏེ་ལོ་ཆུང་ཀུ་ཅིག་ཨིནམ་འདྲས་ཟེར་དེ་སྦེ་མནོ་བསམ་བཏང་སྟེ་སྦེ་སྡོད་ནུག་ཟེར་ཞུ་ནི་ལགས། གཉིས་པ་ལུ་ཏེ་ད་ཨ་ནི་ང་ལུ་ཉེས་འཛུགས་བཀལ་མི་འདི་ངེ་གི་འོག་ལུ་སྦེ་ལཱ་འབད་མི་ཅིག་འབདཝ་ལས་བརྟེན་ཏེ་ང་བློན་པོ་ཅིག་འབདཝ་ལས་བརྟེན་ཏེ་སྦེ་ངེའི་འོག་ལུ་ལཱ་འབད་མི་འདི་ང་གིས་དབང་ཚད་ལོག་སྤྱོད་འབད་འདྲོག་འབད་འབདཝ་བཟུམ་སྦེ་མཐོང་སྣང་ཨ་ནི་སྦེ་འགྱོ་དོ་བས་ལགས། དང་པ་ར་ལོ་ན་མ་སྨིན་མེན་ཟེར་ཞུ་ནི་ལགས། ང་ར་ལོ་43ཡར་སོ་ཡི། ད་ལྟོ་ང་ལུ་ཉེས་འཛུགས་བཀལ་མི་འདི་ང་ལས་མོ་སྦོམ་ཟེར་ཞུ་ནི་ལགས། ལོ་མོ་སྦོམ་ཟེར་ཞུ་ནི། དེ་ལས་གཉིས་པ་ལུ་ཏེ་ངེ་གི་འོག་ལུ་ཏེ་དེ་སྦེ་ལཱ་འབད་མི་རྩ་ལས་ར་མེན་ཟེར་ཞུ་ནི་ལགས། ད་རུང་ཏེ་ད་མོ་ར་སྒེར་གྱི་ཐོག་ལས་སྦེ་ལཱ་འབད་མི་ཨིན་པས་ཟེར་ཞུ་ནི། ཏེ་ད་ངེ་གི་འོག་ལུ་ཡང་མེན། ལོ་ཡང་ང་ལས་མོ་སྦོམ། ང་ལོ་43ཡར་སོ་ཡི་ཟེར་ཞུ་ནི་ལགས། ཏེ་ད་ཅི་ད་ང་བཅས་ར་གི་ཨ་ནི་བློན་པོ་ཅིག་སྦེ་འབད་འབདཝ་ད་ལུ་ཏེ་ད་ཨ་ནི་གི་གོ་སྐབས་དབང་ཚད་བཙོང་ནི་གི་མེན་པར་གུས་སྦོམ་སྦེ་འདུག་ཟེར་ཞུ་ནི་ལགས། ལཱ་འབདཝ་ད་ལུ་འབད་དགོཔ་མ་བདེ་སྟེ་དྲི་བ་ཅིག་བཀོད་དེ་འབད་དེ་འབད་རུང་བཀོད་དགོཔ་མ་བདེ་ཁག་ཁ། ཝའི་ད་ལྟོ་ར་ང་བློན་པོ་ཅིག་ཨིན་པས། ཁོ་གིས་བློན་པོ་གི་དབང་ཚད་ཅིག་བཙོངམ་མས་ཟེར་སླབ་འོང་ཟེར་ཨ་ནི་སྦེ་མི་སླབ་ག་ཟེར་མནོ་བཟོད་པ་སྒོམ་སྟེ་སྦེ་ར་སྡོད་དགོ་པས་ཟེར་ཞུ་ནི་ལགས། ཐ་ན་ལུ་ང་རའི་གི་ཨམ་སྲུ་གིས་ར་འབད་དེ་འབད་རུང་བློན་པོ་ཅིག་གི་ཨམ་སྲུ་གིས་པ་ཏེ་མར་ལས་འོང་ཨ་ནི་སྦེ་འབདཝ་མས་ཟེར་སླབ་འོང་ཟེར་མནོ་སྟེ་ཨམ་སྲུ་གིས་འགྱོ་དགོཔ་སྦེ་འགྱོ་སྟེ་འབད་རུང་ད་ཁྱོད་ཀྱིས་དེ་སྦེ་འབད་མ་ད་ང་བཅས་ཀྱིས་བཟོད་པ་བསྐྱེད་དགོ་མས། ཏེ་ད་རུང་གི་དྲང་མཐོང་སྟེ་འབད་དེ་འབད་རུང་མགུ་སྤུབས་ཏེ་སྦེ་དོ་ཟེར་སྡོད་དགོ་པས་ཟེར་ཨ་ནི་བཟུམ་མའི་གནས་སྟངས་ཨིན། རུང་ག་དེ་སྦེ་སླབ་རུང་སླབ་བཅུག། ག་ཅི་འབད་རུང་འབད་བཅུག། ཁྱད་མེད། ད་ང་བཅས་ད་ལྟོ་ད་ས་གོ་ཨ་ནི་བཟུམ་ཅིག་ནང་ལུ་འབད་འབདཝ་ད་ལུ་ལཱ་ཁག་འདུག་ཟེར། ཏེ་ད་ནི་ང་རའི་གི་བཅུད་བསྡུས་ཏེ་སྦེ་ཞུ་བ་ཅིན་ཏེ་ཨ་ནི་དབང་ཚད་བཙོང་ནི་མེན་པར་གུས་སྟབས་མ་བདེ་ཁག་ཁ་འདུག་ཟེར་རུང་ད་དེ་སྦེ་གི་བློན་པོ་ཆ་ཁྱབ་ཨ་ནི་ང་བཅས་ར་དག་པ་ཅིག་སྟབས་མ་བདེཝ་ཐོན་ཡོད་པ། ཨ་ནི་ཚུ་ལས་ད་རེས་ཏེ་ང་ར་ཨ་ནི་བཟུམ་མའི་གི་སྐྱིད་སྡུག་ཅིག་སྲིད་སྦེ་འབདཝ་ད་ལུ་ཏེ་ཝའི་ཧེ་མ་ཁོང་ཡང་ཨ་ནི་བཟུམ་མའི་གི་དཀའ་ངལ་ཅིག་ཕོག་ཕོགཔ་མས་ཟེར་བའི་ཅིག་ཨ་ནི་ཚོར་སྣང་ཅིག་བྱུང་ཡི་ཟེར་ཞུ་ནི། བཀའ་དྲིན་ཆེ་མི་རྗེ། བློན་པོ་གི་གོ་གནས་ཅིག་བཞེས་བློན་པོ་གི་དབང་ཚད་སྤྱོད་དེ་གིས་སྦེ་ལོག་སྤྱོད་མ་འབད་ཟེར་ངེ་ལས་ཨ་ནི་སྦེ་ར་ཕུལ་འོང་ཟེར་ཞུ་ནི་ལགས། ད་ཅི་ད་མི་རྗེ་ཁྱོད་ར་གི་ཐད་ཁར་ལྷོདཔ་ད་ཏེ་ད་ལྟོ་ནཱ་མཇལ་འབདཝ་ད་ཞལ་ཡང་ཧིང་སངས་ས་སྦེ་གསུངས་འབདཝ་ད་གནམ་མེད་ས་མེད་ཐུགས་ཕམ་དོ་བཟུམ་ཅིག་མ་ཚོར། དེ་ལས་ཐུགས་ཐད་སྒྲིང་སྒྲི་སྦེ་ར་བཅད་ད་ནུག་ཟེར། སྐྱེས་ཕོ་རྒྱས་ཅིག་ཨིན་པའི་གི་རྟགས་མཚན་ཅིག་ཨིན་པས་ཟེར། ཡིད་ཆེས་དང་ངོས་ལེན་ཕུལ་འོང་ལགས། ཨིན་རུང་རང་ལས་བརྟེན་པའི་གི་ཕམ་སྤུན་ཆ་རང་ལས་བརྟེན་པའི་གི་བཟའ་ཚང་འཆམ་མཐུན་གཉེན་ཉེཝ་ད་དོ་རུང་སྨོ་ལགས། དེ་ནང་དུ་ནི་ལས་སྲིད་ཚོགས་ལས་བརྟེན་ཏེ་གི་སྦེ་བཙག་འཐུ་ལས་བརྟེན་ཏེ་གི་སྦེ་གྲུབ་འབདཝ་ད་རང་ལས་བརྟེན་པའི་གི་ཚོགས་པ་རྒྱབ་སྐྱོར་པ་ལེ་ཤ་འོང་ཟེར། ད་ཨ་ནི་ཚུ་གི་གནས་སྟངས་ཅིག་ག་དེ་སྦེ་སྡོད་ཡི་ག་སྨོ། མི་རྗེ་ནང་སྲིད་བློན་པོ་གི་རྒྱབ་ཁར་ཡོད་མི་ཚུ་མི་རྗེ་ནང་སྲིད་བློན་པོ་གིས་ཐུགས་ཐག་ཨ་ནི་སྦེ་ཅིག་དགོངས་ཞུ་གནངམ་ད་ཟེར་ཨ་ནི་བཟུམ་ཅིག་མནོ་བསམ་བཏང་མས་ལགས་མི་རྗེ། ཁོང་དང་གཅིག་ཁར་བསྟུན་གྲོས་ཅིག་ག་དེ་སྦེ་བྱུང་ཡི། ད་རེས་བཟུམ་ཅིག་འབད་བ་ཅིན་ཁོང་གི་གནས་སྟངས་རེ་མི་རྗེ་གིས་གཟིགས་དོ་ག་ཟེར་ཁོང་ལས་རྒྱབ་སྐྱོར་དང་ངོས་ལེན་རེ་ཡོད་ག་ལགས། ལགས། ད་བཟའ་ཚང་གི་རྒྱབ་སྐྱོར་གྱི་ལོ་རྒྱུས་ཞུ་ལོ་རྒྱུས་འབད་བ་ཅིན་ད་ང་ད་ཅི་ཞུ་ཡི། ཏེ་ད་བཟའ་ཚང་ཟེརཝ་ད་ལུ་བཟའ་ཚང་དང་པ་ར་ང་རའི་གི་ཨམ་སྲུ་ཨིན་ལགས། མོ་ལུ་ང་བཅས་གཉིས་ཆིག་སྟེ་ཡོདཔ་ཅིག་ལོ་15་དེ་ཅིག་ཡར་སོ་ཡི། མོ་གི་ཁ་ཐུག་ལས་ཏེ་ད་ད་ལྟོ་གནས་སྟངས་ཨ་ནེམ་ཅིག་ནང་ལུ་ང་ལུ་རྒྱབ་སྐྱོར་རིལ་བུ་སྦེ་ཏེ་ད་ཁྱོད་ན་མ་བཏུབ། ཁྱོད་སྐྱེ་བ་ཧེ་མའི་གི་ལས་ཅིག་དང་ཚེ་ད་རེས་ཀྱི་རྐྱེན་ཅིག་ཨིན་པས། ཨ་ནི་བཟུམ་གྱི་སྦེ་ད་ཁྱོད་ར་དཀའ་ངལ་བྱུང་མི་འདི་འདི་ཨིན་པས་ཟེར། ཨ་ནི་དཀའ་ངལ་འདི་ང་བཅས་ར་གཉིས་ཀྱིས་སྦེ་ཏེ་སེལ་དགོ་ཟེར་སླབ་ཞིནམ་ལས་དང་པ་ར་ངེའི་ཨམ་སྲུ་གི་ཁ་ཐུག་ལས་འདི་རྒྱབ་སྐྱོར་བརྒྱ་ཆ་ལས་བརྒྱ་སྦེ་རིལ་བུ་སྦེ་ཏེ་ད་གཟུགས་ཁ་ལུ་གོ་ཅིག་རེ་གིས་མེད་དེ་འབད་རུང་ཁྱོད་གནས་སྟངས་ཨ་ནེམ་ཅིག་ནང་རོགས་པ་དྲག་སྦེ་གྱོན་དགོ་ཟེར། རྐངམ་ལུ་བཙུགས་པའི་གི་ལྷམ་ཅིག་ལས་མེད་དེ་འབད་རུང་ཏེ་རྐངམ་ཏེ་རོགས་པ་གོང་མཐོ་ཅིག་སྦེ་བཙུགས་དགོ་ཟེར། ཨ་ནི་བཟུམ་མའི་ང་ལུ་སེམས་བཀོ་བློ་བཀོ་ཨ་ནི་བཟུམ་མའི་བཙུགས་ཏེ་སྦེ་ཏེ་ང་རའི་གི་ཨམ་སྲུ་ལུ་ད་ཨ་ནི་ཚུན་ཚོད་ཀྱི་ཧིང་ལས་ར་རྒྱབ་སྐྱོར་འབད་འབད་འབདཝ་ད་ལུ་འདི་ཏེ་ང་ཅིག་སེམས་འཁྲུལ་ནང་ལང་ཡི་ཟེར་ཞུ་ནི་ལགས། ཝའི་ངེའི་གི་ཨམ་སྲུ་གིས་ང་ལུ་མནོ་བསམ་ཨ་ནེམ་ཅིག་སྦེ་བཏང་སྦེ་འབདཝ་ད་ལུ་འདི་ཏེ་ད་ཅི་དང་མ་འདྲཝ་ཅིག་ཨིན་པས་ཟེར་ང་གིས་དང་པ་ར་ང་གི་ཨམ་སྲུ་གི་རྒྱབ་སྐྱོར་ཨ་ནི་སྦེ་ཐོབ་ཅི་ཟེར་ཞུ་ནི་ལགས། དེ་ལས་ད་ང་ར་ལུ་ཨ་ལུ་གསུམ་དེ་ཅིག་ཡོད་ལགས། ཏེ་ཨ་ལུ་ཚུ་གི་ཁ་ཐུག་འབད་དེ་འབད་རུང་ཏེ་ཨ་ལུ་ཚུ་འདི་ད་ལྟོ་ག་ར་ཏེ་ལོ་ན་ཆུང་ཀུ་ཅིག་སྦེ་འབད་འབདཝ་ད་ལུ་ཁོང་གི་སྣང་བ་གནམ་མེད་ས་མེད་མིན་འདུག། དེ་ལས་ནཱ་ལས་ཕར་འགྱོཝ་ད་ལུ་ང་རའི་གི་སྤུན་ཆ་ཆ་ཁྱབ་ཨིན་པས། ཏེ་སྤུན་ཆ་ཆ་ཁྱབ་ཀྱི་ཁ་ཐུག་ལས་ར་འབད་དེ་འབད་རུང་ཏེ་ད་ག་ར་གིས་ཏེ་ཁྱོད་ཚ་གྱང་ལང་དགོཔ་མེད། ཏེ་ཨ་ནི་བཟུམ་ཏེ་ཁྱོད་ཀྱིས་ཏེ་ད་གཞུང་གི་ཏི་རུ་ནི་ཁྱོད་ཀྱིས་ཟ་མ་ད་པས་ཟེར། ངན་ལྷད་ཀྱི་ལཱ་ནི་ཁྱོད་ཀྱིས་འབད་མ་ད་པས་ཟེར། ཡིག་ཚང་ནང་ལུ་ཐོན་ཁྱོད་ར་ཁྱོད་ཀྱིས་མ་ཞུ་བས་ཟེར། ད་ཁྱོད་ར་སྐྱེ་བ་ཧེ་མའི་གི་ལས་ཅིག་ཚེ་ད་རེས་ཀྱི་རྐྱེན་ཅིག་ལས་བརྟེན་ཏེ་སྦེ་འབད་ཞིནམ་ལས་དེ་སྦེ་ཡར་སོང་བ་མ་གཏོགས་ད་ཨ་ནི་བཟུམ་མའི་གི་ཏེ་ཁྱོད་གཡང་ཟ་བག་ཟ་འབད་དགོཔ་ག་ནི་ཡང་མེད་ཟེར། ང་བཅས་ར་ཏེ་ད་ཁྱོད་ར་ཨ་ནཱ་ལས་དགོངསམ་ཞུ་སྟེ་ར་འབད་དེ་འབད་རུང་ཏེ་ནཱ་དེ་སྦེ་འབད་ང་ལས་ཏེ་ག་ཅི་ཡང་ཏེ་ང་བཅས་ར་གི་བཟའ་ཚང་འདི་སྒྲིང་སྒྲིང་སྦེ་སྡོད་དགོ་དགའ་ཏོག་ཏོ་སྦེ་སྡོད་དགོ་ཟེར་སླབ་སྦེ་ཏེ་སྤུན་ཆ་ཚུ་གི་ཁ་ཐུག་ལས་འབད་རུང་དེ་སྦེ་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ཨ་ནི་གི་རྐྱེན་ལས་བརྟེན་ཏེ་སྦེ་འབད་ཞིནམ་ལས་གོ་སྐབས་བཟང་པོ་ཏེ་ང་ར་གིས་ཏེ་ནམ་ཡང་ཏེ་མི་ཚེ་ནང་ལུ་བརྗེད་མ་ཚུགསཔ་ཅིག་ག་ཅི་ཡོད་ག་ཟེར་བ་ཅིན་ང་རའི་ཨམ་སྲུ་གི་རྒྱབ་སྐྱོར་ང་རའི་གི་ཕམ་སྤུན་ཆ་གི་རྒྱབ་སྐྱོར་ད་ཨ་ནི་འདི་ཨ་ནེམ་ཅིག་འདུག་ཟེར་མི་འདི་ཏེ་ང་ར་ཏེ་ད་རེས་དཀའ་ངལ་ཨ་ནི་བཟུམ་ཅིག་མཐོང་འབདཝ་ད་ལུ་འདི་ཏེ་ཨ་ནཱ་ལས་ཀྱི་ཤེས་མ་ཚུགས་ཟེར། ད་ང་རའི་གི་ཨའི་འདི་ལོ་87་དེ་ཅིག་ཡར་སོ་ཡི་ལགས། ཏེ་མོ་ཨིནམ་འདྲཝ་ཅིག་འབད་བ་ཅིན་ཨ་ཙི་ད་ཕམ་རྒསཔ་ཅིག་སྦེ་འབད་འབདཝ་ད་ལུ་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཨ་ནི་སྦེ་ཐོན། དེ་ལས་ང་བཅས་ར་བསྟུན་གྲོས་རེ་ཨ་ཙི་རེ་ཁ་སླབ་སྦེ་འབདཝ་ད་ལུ་ཏེ་ཕམ་ཨའི་འདི་འབད་བ་ཅིན་ཏེ་ཨ་ཙི་ད་ང་བཅས་ཀྱིས་ཡར་བཤིག་སྟེ་སླབ་སྟེ་འབད་དེ་རུང་མོ་གིས་ཧ་གོ་མ་ཤེས་འབདཝ་ད་ལུ་མོ་ལུ་འདི་དཀའ་ངལ་ཨ་ཙི་སྦོམ་སྦེ་ར་ད་བྱུང་སྟེ་སྦེ་ཡོད། ཏེ་ཅིག་ཨ་ནི་ཟེར་ཞུ་ནི། ད་ནཱ་ལས་ཕར་འགྱོཝ་ད་ལུ་ཏེ་ད་ང་ར་ལུ་ད་ལྟོ་ཚུན་ཚོད་རྒྱབ་སྐྱོར་འབད་མི་ང་རའི་རྒྱབ་སྐྱོར་པ་ཆ་ཁྱབ་ཨིན་པས། ཨ་ནི་ཚུ་གི་ཁ་ཐུག་ལས་འབད་དེ་འབད་རུང་ཏེ་ང་གིས་ད་ལྟོ་ཁོང་ལུ་བསྟུན་གྲོས་འདི་རྐྱབ་མ་ཚུགས་ལགས། ཏེ་ང་གིས་ང་ཨ་ནི་སྦེ་དགོངསམ་ཞུ་དོ་སྨ་རེ་ཟེར་ཁོང་ལུ་བསྟུན་གྲོས་རྐྱབ་ད་འབད་བ་ཅིན་ཁོང་གིས་བཏང་མི་བཏུབ་ནི་མས་པ་ལགས། བཏང་མ་བཏུབ་འདྲཝ་ཅིག་འབད་བ་ཅིན་ད་ང་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལ་ཁབ་མེདཔ་ཐལ་ནི་མས། ང་བཅས་ར་གི་གོང་མའི་གི་མཚན་འདི་ནང་ལུ་སྟབས་མ་བདེཝ། ཏེ་ད་ཚེ་རིང་ང་རྐྱངམ་ཅིག་ཁག་མི་ཆེ་བས་ལགས། ང་འདི་ཏེ་ག་ཅི་ར་འབད་ད་རུང་ཁྱད་མིན་འདུག། ང་ལས་ལྷག་སྟེ་སྦེ་རྒྱལ་ཁབ་ང་བཅས་ར་གི་ད་ནཱ་ལས་ཕར་ལུ་གོང་མའི་གི་ཐུགས་ཀྱི་དགོངས་བཞེད་ག་དེམ་ཅིག་སྒྲུབ་དགོཔ་ཡོད་ལགས། ཨ་ནི་ཚུ་ཁག་ཆེ་ཟེར་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་མི་ཆེ། ཅིག་ཨ་ནི་ཅིག་ཞུ་དགོ་པས་ཟེར། ད་ཨ་ནི་གུ་འཕྲོ་ནེམ་འདི་གིས་འབད་ར་ད་ནང་སྲིད་བློན་པོ་ཅིག་སྦེ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་གོ་སྐབས་འདི་ཆུང་ཀུ་མེན་པས་ཟེར། དམངས་གཙོའི་རིང་ལུགས་འདི་གོང་མའི་གི་གསོལ་རས་སྦེ་གནང་། དེ་ནང་ལུ་བཅའ་མར་གཏོགས། མི་སེར་གྱི་རྒྱབ་སྐྱོར་གནང་། བཙག་འཐུ་གྲུབ། མི་སེར་གྱི་འཐུས་མི་སྦེ་ཐོན། གོང་མའི་གི་ཐུགས་གཏད་དེ་གིས་སྦེ་བདག་རྐྱེན་ཨ་ནི་སྦེ་ཞུ་འབདཝ་ད་ད་ད་རིས་ལས་ནང་སྲིད་བློན་པོ་ལས་དགོངསམ་ཞུ་སྦེ་བྱོན་དགོ་པས་ཟེར། ད་བྱོན་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ར་གི་མཇལ་ས་ཨིན་ལགས། མི་རྗེ་ཁྱོད་ར་གིས་གནམ་མེད་ས་མེད་ཕྱག་ལཱ་རྩ་འགེངས་གནང་སྦེ་བཙུགས་ཏེ་ཐེམ་ཐེ་ཁ་ལས་ཕར་འབྲེལ་བ་མཐུན་འབྲེལ་མཉམ་འབྲེལ་ལེགས་ཤོམ་གནང་སྟེ་གིས་སྦེ་ཕྱག་ཞུ་མི་གི་མི་ངོམ་ཅིག་ར་ཨིན། ད་ལོག་ཨ་ནི་སྦེ་ད་རེས་འགན་ཁུར་འདི་ཨ་ནི་སྦེ་བཞག་འགྱོ་དགོཔ་སྦེ་འབདཝ་ད་ད་ལྷན་ཁག་ནང་ཨ་ནི་སྦེ་དགོཔ་ཡོད་ས་ཨ་ནི་སྦེ་ལུས་སོ་ཡི་ཟེར་གི་བློ་འགྱོད་རེ། གཙུག་སྡེ་ཁག་ནང་ཕྱག་ཞུ་དགོཔ་ཨ་ནི་སྦེ་ཡོད་ས་ཨ་ནི་སྦེ་འབད་དགོ་པའི་གི་གོ་སྐབས་འདི་ད་རིས་ལས་ང་བྱང་ཡི། ད་ང་ཨ་ནི་སྦེ་འགྱོ་དགོ་པས་ཟེར་གི་བློ་འགྱོད་རེ་འབྱུང་ནི་བཟུམ་སྦེ་ང་ར་གིས་ཨ་ནི་སྦེ་ཚོརཝ་ཨིན་པས་ཟེར། ལགས། མི་རྗེ་ཁྱོད་ར་བཟུམ་ཅིག་འབདན་བློ་འགྱོད་ཅིག་ག་ནི་མི་འབྱུང་པས་ག་ཟེར་ལགས། ཨ་ནི་སྦེ་འགྱོ་དགོཔ་ཐོནམ་ད། ད་བློ་འགྱོད་འདི་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་བློ་འགྱོད་སྦོམ་སྦེ་ཡོད་ཟེརཝ་ད་ལུ་ང་རའི་གི་དོན་དག་ལུ་མེན་ཟེར་ཞུ་ནི། ཏེ་ད་དུས་ཚོད་བདུན་ཕྲག་གཉིས་དེ་ཅིག་གི་ཧེ་མ་ལས་ཨིན་པས། ད་ང་རའི་གི་ལྷན་ཁག་ནང་ལུ་ཏེ་ད་དྲག་ཤོས་དྲུང་ཆེན་དེ་ལས་ང་བཅས་རའི་གི་ཏེ་མདོ་ཆེན་ཆ་ཁྱབ་འབོ་ཞིནམ་ལས་ ང་གིས་བསྟུན་གྲོས་འབད་ཡི་ཟེར་ཞུ་ནི་ལགས། ད་ཁོང་དང་གཅིག་ཁར་ལུ་བསྟུན་གྲོས་འབད་འབདཝ་ད་ལུ་ཏེ་ཁོང་ང་བཅས་ར་ད་ལྟོ་ཚུན་ཚོད་ག་ར་ཏེ་བཟའ་ཚང་གཅིག་ནང་ལུ་ཏེ་ད་ཨ་ནི་བཟུམ་སྦེ་ཏེ་བསྟུན་གྲོས་འདི་ཚུ་སྦུག་ལུ་བཙུགས། ལཱ་འདི་ཚུ་གྲུབ་འབྲས་ལེ་ཤ་ཐོན། ནང་སྲིད་ལྷན་ཁག་གི་ཁ་ཐུག་ལས་ང་བཅས་ར་གི་རྒྱལ་ཡོངས་ཀྱི་ཏེ་ད་དུས་སྟོན་དང་ག་ཅི་ཏེ་འཛམ་གླིང་ཞི་བདེ་གི་སྨོན་ལམ་ལོ་བཀའ་ཁྲིད་ལོ་ག་ཅི་ལོ་ཟེར་ལེ་ཤ་འབདཝ་ད་ལུ་ནང་སྲིད་ལྷན་ཁག་གི་ཁ་ཐུག་ལས་གནམ་མེད་ས་མེད་གྲུབ་འབྲས་ཐོན་ཚུགསཔ་ཅིག། ད་ཨ་ནི་ཚུ་ང་བཅས་ར་དྲག་ཤོས་དྲུང་ཆེན་གྱིས་དབུ་གཙོས་ཏེ་སྦེ་ཏེ་ད་ང་བཅས་ར་གི་དེ་ནང་གི་མདོ་ཆེན་ཡོངས་ཁྱབ་མདོ་ཆེན་ཏེ་གཙོ་འཛིན་ག་ར་གི་ཁ་ཐུག་ལས་སྦེ་ད་ཨ་ནི་སྦེ་གྲུབ་འབྲས་ཐོན་ཡོདཔ་ལགས། ལཱ་འབད་དགོཔ་འདི་ཏོག་ཏོ་ཡོད་ཟེར་ཞུ་ནི། ནང་སྲིད་ལྷན་ཁག་ནང་ལུ་ག་ར་ཤེས་མི་མཐོང་མི་ཏེ་ད་ག་ར་ཏེ་ང་བཅས་ར་གིས་ཧ་གོ་ཤེས་མི་ཙང་ཙང་ཡོད་ཟེར། ད་ཨ་ནི་འདི་ཚུ་གཅིག་ཁར་ལུ་ཏེ་ད་ནཱ་ལས་ཕར་ལུ་ལཱ་འབད་ནི་གི་གོ་སྐབས་མ་ཐོབ་འབདཝ་ད་ལུ་ད་ང་བཅས་ཀྱིས་ནཱ་ལས་ཕར་ལུ་འཕྲོ་མཐུད་དེ་སྦེ་འབད་དགོཔ་རྫོང་གཞིས་ལྷ་ཁང་དགོན་སྡེ་གི་ལཱ་ལེ་ཤ་འབད་དགོཔ་ཡོད་ལགས། ཏེ་ང་བཅས་ར་གི་རྐྱེན་ངན་འཛིན་སྐྱོང་གི་ཁ་ཐུག་ལས་ས་གནས་གཞུང་གི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་ཏེ་ལཱ་འདི་ཚུ་ཏེ་ད་ག་ར་ཏེ་ཧང་ཇོ་སྦེ་ལུས་ཏེ་སྦེ་ཡོདཔ་ལགས། ད་ཨ་ནི་ཚུ་ཝའི་ག་དེ་སྦེ་འགྲུབ་ཚུགས་ག། ང་རྐྱེན་ངན་ཨ་ནི་བཟུམ་ཅིག་མ་ཐོནམ་འདྲཝ་ཅིག་འབད་བ་ཅིན་ང་དེ་སྦེ་དགོངས་ཞུ་དེ་སྦེ་དགོངས་ཞུ་ཡི་གུ་ཅིག་མ་བཙུགསཔ་འདྲཝ་ཅིག་འབད་བ་ཅིན་ཨ་ནི་ཚུ་ང་གིས་འཕྲོ་མཐུད་དེ་སྦེ་འབད་ཚུགས་ནི་མས་པ། རྒྱལ་ཁབ་ལུ་ཕྱག་ཞུ་ཟེར་རྒྱལ་ཁབ་ལུ་ཞབས་ཏོག་ཚུ་ཞུ་ཟེར་རུང་ད་ཨ་ནི་ཚུ་ཨིན་མས་ཟེར་བའི་གི་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་བློ་སྐྱེད་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་དེ་ཚེ་ང་ར་མདང་ཅིག་གཅིག་ཁར་ལས་སྟབས་མ་བདེཝ་ཨ་ནི་བཟུམ་སྦེ་ཐོན་སྦེ་འབདཝ་ད་ལུ་ཏེ་ང་བཅས་ཅིག་ད་ང་རའི་མི་ཚེ་ནང་ལུ་ཏེ་ནམ་ཡང་མ་བརྗེདཔ་ཅིག་ག་ཅི་ཡོད་ག་ཟེར་བ་ཅིན་ཏེ་ང་བཅས་ར་གི་ད་ལྟོ་ད་ཆོས་སྡེ་ལྷན་ཚོགས་ཟེར་ཡོད་པས་ལགས། ད་ཨ་ནི་གི་ཁྲི་འཛིན་འདི་ནང་སྲིད་བློན་པོ་ཨིན་པས་ལགས། ད་ང་བཅས་ད་ལྟོ་ཚུན་ཚོད་ང་བཅས་ར་གི་ཏེ་ཆོས་སྡེ་ལྷན་ཚོགས་ནང་ལུ་འབད་བ་ཅིན་ཆོས་སྡེ་ཁག་116་ཡོད་པས་ལགས། ཏེ་དེ་ཚེ་ང་ཨ་ནི་སྦེ་ནཱ་སྟབས་མ་བདེཝ་ཐོན་ནུག་ཟེར་ང་ལས་ཏེ་ད་ང་བཅས་ར་གི་འགོ་དཔོན་གཅིག་གཉིས་ཅིག་ཨ་ནི་སྦེ་སླབ་ཨིན། ང་ལས་ཏེ་ངེ་གི་རྡོ་ཐགཔ་ཨིན་ཟེར་ངེ་གི་རིམ་གྲོ་ཨིན་ཟེར་ཐ་ན་ལུ་ངེ་གི་པར་འདི་ཚུ་ཡང་ཁོང་གིས་འཁྱུ་འཁྱུ་སྟེ་སྦེ་ཡར་མཆོད་བཤམ་ནང་བཀལ། གདོང་ཁ་ལས་ཕར་ལུ་ཚོགས་འདི་ཚུ་སྒྲིག། ངེ་གི་ཨ་ནི་སྐོར་ལས་ད་གནམ་མེད་ས་མེད་རྡོ་ཐགཔ་ག་ཅི་ང་བཅས་ར་གི་ཏེ་ད་དེ་ནང་ལུ་མགྲོན་ཟ་མི་གི་ཟ་མི་ག་ཅི་ག་འབད་དགོཔ་འདི་ཚུ་ཆོས་ཀྱི་ཁ་ཐུག་ལས་འབད་དགོ་མི་ཚུ་གནམ་མེད་ས་མེད་ཚ་གྱང་སྦོམ་སྦེ་ལང་སྟེ་སྦེ་ཏེ་ང་ཨ་ནི་སྦེ་དགོངསམ་ཞུ་ནི་སྦེ་འགྱོ་ནི་མས་ཟེར་ང་ལས་ཚ་གྱང་ལང་སྟེ་སྦེ་ཨ་ནི་འདི་ཚུ་ཁོང་གིས་འབད་ས་མཐོང་སྦེ་འབདཝ་ད་འདི་ཏེ་གནམ་མེད་ས་མེད་ཀྱི་སེམས་ཟུག་རྐྱབ་ཅི་ཟེར་ཞུ་ནི་ཨིན་ལགས། ཝའི་ང་གིས་ཨ་ནེམ་ཅིག་ད་ལྟོ་ཚུན་ཚོད་ཏེ་ད་ང་བཅས་ར་གི་ཆོས་སྡེ་ལྷན་ཚོགས་ནང་ལུ་ག་ར་སྟབས་བདེ་ཏོག་ཏོ་སྦེ་ང་བཅས་ཀྱི་ཧེ་མ་གི་དཀའ་ངལ་འདི་ཚུ་ག་ར་སེལ་སྦེ་འབདཝ་ད་ལུ་བཟའ་ཚང་གཅིག་བཟུམ་སྦེ་གནམ་མེད་ས་མེད་དགའ་ཏོག་ཏོ་སྦེ་ང་བཅས་ཨ་ནི་སྦེ་ལཱ་འབད་སྦེ་ཐོན་པ་ལུ་ང་ག་ཅི་ཟེར་མི་གི་ལས་ཅིག་མ་བཏབ་ཨིན་ན། ང་གིས་ཁོང་དང་གཅིག་ཁར་ལུ་འཕྲོ་མཐུད་དེ་སྦེ་ཕྱག་ཞུ་ནི་གི་གོ་སྐབས་ཅིག་ག་ཅི་མ་ཐོབ་ཨིན་ན་ཟེར་ངེ་གི་མི་ཚེ་གཅིག་གི་བློ་འགྱོད་ཨིན་ཟེར། ཨིན་དེ་འབད་དེ་འབད་རུང་ད་ང་བཅས་ར་ད་དམིགས་བསལ་དུ་ཏེ་ཆོས་སྡེ་ལྷན་ཚོགས་ཀྱི་ད་ང་བཅས་ར་གི་དེ་ནང་གི་ཏེ་ད་དབུ་ཁྲིདཔ་ཆ་ཁྱབ་དེ་ལས་དེ་ནང་ལུ་ཏེ་ད་ང་བཅས་ར་གི་ཁྲི་འཛིན་འདི་ཚུ་ག་ར་ལུ་ཏེ་ད་ང་ར་གི་མི་ཚེ་ནང་ནམ་ཡང་མི་བརྗེད། ཁྱེད་ཀྱིས་ང་ལུ་ཨ་ནེམ་ཅིག་ཏེ་ཐུགས་བཞེད་གནང་སྦེ་འབདཝ་ད་ལུ་ཏེ་ང་འདི་ནམ་ཡང་ཏེ་བརྗེད་མ་ཚུགས་པའི་གི་ད་ཨ་ནི་ཅིག་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་གཙུག་སྡེ་གཞན་ཏེ་ང་བཅས་ར་གི་མི་སྡེ་ལས་ཚོགས་ཨིན་པས། ཨ་ནི་ཚུ་གི་ཁ་ཐུག་ལས་ར་འབད་དེ་འབད་རུང་ཏེ་ང་བཅས་ལཱ་གཅིག་ཁར་སྦེ་འབད་འབདཝ་ད་ལུ་ང་བཅས་ཀྱིས་ད་གཞན་ནངས་པ་འཆར་གཞི་ལེ་ཤ་བརྩམས་ཏེ་སྦེ་ཡོད་ལགས། ཏེ་ད་ཨ་ནི་ཚུ་ཏེ་ང་གིས་འཕྲོ་མཐུད་དེ་སྦེ་འབད་མི་ཚུགས་ནི་མས་པ་ལགས། ད་ཨ་ནི་འབད་མི་ང་ལས་ངེ་གི་ཏེ་བློ་འགྱོད་འདི་ཨ་ནི་ཅིག་ཨིན་ཟེར། ལགས། ད་མི་རྗེ་གི་ཁ་ཐུག་ལས་གནམ་མེད་ས་མེད་ཞུ་དགོ་པའི་མི་རྗེ་ལགས། ཞུ་དགོ་པའི་གི་རིམ་པ་ཚུ་ཞུ་ཡི། མི་རྗེ་གི་ཁ་ཐུག་ལས་ད་ད་རེས་ནང་སྲིད་བློན་པོ་སྦེ་གདོང་ཁ་རྐྱབ་སྦེ་ནཱ་དྲི་ལན་ཞུ་ནི་གི་གོ་སྐབས་འདི་མཇུག་ཚར་ཅིག་འོང་ནི་མས་ཟེར། དེ་འབདཝ་ད་མི་རྗེ་ཁྱོད་ར་གི་ཁ་ཐུག་ལས་ག་ཅི་ར་ཞུ་དགོཔ་ཡོད་རུང་མཇུག་གི་གོ་སྐབས་ཅིག་ཕུལ་བ་ཅིན། ལགས། ད་མཇུག་གི་གོ་སྐབས་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ད་ང་རའི་ཁ་ཐུག་ལས་ཞུ་དགོཔ་ཟེར་ར་སླབ་སྟེ་འབད་དེ་འབད་རུང་ཏེ་ད་ང་བཅས་ར་ང་རའི་གི་རྒྱབ་སྐྱོར་པ་ཏེ་ད་དམིགས་བསལ་བྱང་ཐིམ་ཕུག་གི་མི་སེར་ཆ་ཁྱབ་ཀྱིས་ད་གནམ་མེད་ས་མེད་ཐུགས་ཚ་གྱང་བཞེས་ཏེ་འོང་ལགས། ཝའི་ཁོ་ང་བཅས་ཀྱིས་རྒྱབ་སྐྱོར་ཅིག་འབད་ཞིནམ་ལས་ཏེ་ཡར་ནང་སྲིད་བློན་པོ་ཅིག་གིས་ད་ཁོ་དགོངསམ་ཞུཝ་མས་ཟེར། ད་ང་བཅས་ཀྱི་སྐྱིད་སྡུག་ག་དེ་སྦེ་བལྟ་ནི་ན་ཟེར་བའི་གི་ཐུགས་བཞེད་དེ་སྦེ་གནང་སྟེ་སྦེ་སྡོདཔ་འོང་ཟེར་ཞུ་ནི་ལགས། དེ་སྦེ་རྩ་ལས་ར་མེན་ཟེར། ཧེ་མ་ཡང་ང་ར་འཐུས་མི་སྦེ་སྡོདཔ་ད་ལུ་ཁྱིམ་གཅིག་གི་བཟའ་ཚང་བཟུམ་སྦེ་ཏེ་ཁྱིམ་རེ་རེ་བཞིན་དུ་ནང་ལུ་འབྲེལ་བ་འཐབ་སྟེ་སྦེ་ཁོང་དང་གཅིག་ཁར་འབྲེལ་བ་འཐབ་གྲུབ་འབྲས་ལེ་ཤ་བཏོན་ཕྱག་ཞུ་ནི་གོ་སྐབས་ལེ་ཤ་ཐོབ་ཅི་ལགས། ཏེ་ད་ད་རེས་ད་ལྟོ་ཚུན་ཚོད་འབད་ས་འདི་ཏེ་ང་གིས་ཁོང་དང་གཅིག་ཁར་འབྲེལ་བ་འཐབ་མ་ཚུགས། འཐབ་མ་ཚུགས་མི་འདི་ཏེ་ནང་སྲིད་བློན་པོ་ཅིག་འབད་བའི་སྒང་ལས་འགན་ཁུར་འགན་འཁྲི་སྦོམ་སྦེ་ཏེ་རྫོང་ཁག་20་ག་ར་བལྟ་དགོཔ་སྦེ་འབད་ཞིནམ་ལས་སེམས་ཀྱི་མནོ་བསམ་ལུ་ལུས་ཀྱིས་ལྷོད་མ་ཚུགས་ཟེར། ང་རའི་གི་འདེམས་ཁོངས་ནང་ལུ་ང་གིས་ལྷོད་མ་ཚུགས་ཟེར། ད་ད་རེས་ནང་སྲིད་བློན་པོ་ལས་ཏེ་མར་འབོ་སྦེ་ཏེ་ད་དགོངསམ་ཞུ་སྦེ་འབདཝ་ད་ལུ་ཏེ་ང་གིས་ད་འཐུས་མི་ཅིག་སྦེ་ཕྱག་ཞུ་དོ་བ་ལགས། ཏེ་ད་གཞན་འདི་ང་ར་ལུ་བལྟ་བ་ཅིན་འདི་ཏེ་འཐུས་མི་ཅིག་མེན་པར་ཏེ་རྩ་ལས་ར་ཏེ་ད་ང་གིས་སྲིད་ཚོགས་ནང་ལུ་བཅའ་མར་མ་གཏོགས་པར་དགོངསམ་ཞུ་དོ་བ་ཅིན་སྐྱིད་ནི་སྐྱིད་ཏོང་ཏོ་ཨིན་པས། ཏེ་མནོ་བསམ་དེ་སྦེ་བཏངམ་ལུ་ཏེ་མ་པ་ལས་ར་དགོངསམ་ཞུ་དོ་ག་ཟེར་བ་ཅིན་ང་བཅས་དུས་མིན་གྱི་བཙག་འཐུ་འདི་ལག་ལེན་འཐབ་དགོ་འགོ་འདྲེན་འཐབ་དགོ་པས། དུས་མིན་གྱི་བཙག་འཐུ་ཟེར་སྒང་ལས་རྒྱལ་ཁབ་ལུ་སྐུ་གྱོང་སྦོམ་མས་ལགས། ད་ཨ་ནི་སྦེ་འབད་བའི་སྒང་ལས་ཏེ་ད་ཨ་ནི་བཟུམ་མའི་གི་མནོ་བསམ་འདི་བཏང་མི་ཚུགས་པས། ཏེ་ཨིན་རུང་ཏེ་ད་ང་གིས་འཐུས་མི་ཅིག་སྦེ་ཕྱག་ཞུ་སྦེ་འབདཝ་ད་ལུ་ད་ ད་རེས་ང་བཅས་ར་གི་བྱང་ཐིམ་ཕུག་གི་མི་སེར་གྱི་བཀའ་དྲིན་ལས་སྦེ་ནང་སྲིད་བློན་པོ་ཅིག་སྦེ་ནང་སྲིད་བློན་པོ་ཅིག་ལོ་གཉིས་དེ་ཅིག་གི་ལྷགཔ་ཅིག་འབདཝ་ད་ལུ་ད་ཨ་ནཱ་ལུ་མ་ཤེས་པའི་ལེ་ཤ་ཅིག་གོ་སྐབས་ལེ་ཤ་ཐོབ་ཅི། ད་ཨ་ནི་ཚུ་ལས་བརྟེན་ཏེ་སྦེ་ད་འཐུས་མི་ཅིག་སྦེ་འབདཝ་ད་ལུ་ཧེ་མ་བ་ལྷག་སྦེ་ང་བཅས་ར་གི་བྱང་ཐིམ་ཕུག་གི་ས་གོ་ནང་ལུ་ལཱ་འབད་དགོཔ་བཞག་དགོཔ་ལེ་ཤ་ཡོད་ཟེར་ཞུ་ནི། ད་ཨ་ནི་ཚུ་ང་གིས་ག་ར་ཏེ་སྒྲུབ་ཚུགས་ཟེར། ཏེ་ད་བཅུད་བསྡུ་སྟེ་སྦེ་ཞུ་བ་ཅིན་ཏེ་ང་ལོག་ནི་མེད་པའི་གི་ལྕང་ཆ་མེད་ལོག་ཤར་བའི་གི་ཁྲི་གདུགས་ཨིན་ཟེར་ཞུ་ནི་ལགས། ད་ནཱ་ལས་སྦེ་འོང་ཞིནམ་ལས་ཏེ་ད་ཧེ་མ་བ་ལྷག་སྦེ་ང་བཅས་ར་ག་ར་ཅིག་ཏེ་ད་ང་བཅས་ཀྱིས་འབད་དགོཔ་བཞག་དགོཔ་ལེ་ཤ་ཡོད། ད་ཨ་ནི་ཚུ་ག་ར་ཕྱག་ཞུ་ཚུགས་ཟེར། དེ་ལས་གཅིག་འདི་ད་གཅིག་འདི་ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་རྒྱལ་ཁབ་ཏེ་ང་བཅས་ར་མི་རྗེ་བློན་ཆེན་ཁོ་ར་ལུ་བཟུམ་ཅིག་འབད་དེ་འབད་རུང་ང་རའི་གི་རྩ་བའི་བླམ་བཟུམ་སྦེ་ཨིན་ལགས། ད་ལྟོ་ཚུན་ཚོད་ཏེ་མ་ཤེས་མ་ཐོབ་བསྟུན་གོ་སྐབས་ཨ་ནི་ཚུ་གནང་མི་ག་ར་ཨིན། ད་ཨ་ནི་འབདཝ་ད་ལུ་ད་ཨ་ནི་ཚུ་ནང་ལུ་ཡང་ད་ང་རའི་གི་ཤེས་ཤེསཔ་མཐོང་མཐོངམ་ད་ང་བཅས་འཛིན་སྐྱོང་དང་འཛིན་སྐྱོང་ལྷན་སྡེ་དང་ཏེ་ཁྲིམས་བཟོ་ལྷན་སྡེ་འབདཝ་ད་ལུ་ཁྲིམས་བཟོ་ལྷན་ཚོགས་ཀྱི་ཁ་ཐུག་ལས་འབད་ཞིནམ་ལས་ཏེ་ང་རའི་གི་ད་ལེ་ཤ་ཕྱག་ཞུ་ཚུགས་པའི་གོ་སྐབས་འདུག། ཨིན་ཅི་མིན་ཅི་ཏེ་ང་གིས་ནང་སྲིད་བློན་པོ་སྦེ་ཕྱག་ཞུ་དགོཔ་མིན་འདུག་ཟེར། ཏེ་ད་ཨ་ནི་འབད་ནི་གི་ཏེ་ད་ད་རིས་དམིགས་བསལ་ནོར་བུ་ཕུན་ཚོགས་ལུ་ཏེ་ད་ཁྱོད་ར་གིས་གོ་སྐབས་ཨ་ནི་བཟུམ་ཅིག་སྦེ་གནང་སྦེ་གནམ་མེད་ས་མེད་བཀའ་དྲིན་ཆེ། ད་ཤུལ་ལས་ད་ཨིན་ཅི་མིན་ཅི་ད་ང་གིས་ནང་སྲིད་བློན་པོ་སྦེ་ར་ཏེ་ཨ་ནི་བཟུམ་མའི་ལས་རིམ་འགོ་འདྲེན་འཐབ་དགོ་ཟེར་མེན། ཏེ་ང་བཅས་ར་གི་ཁྲིམས་བཟོ་གི་ཁ་ཐུག་ལས་ལྟེམ་ཁོང་གི་ཁ་ཐུག་ལས་ཨ་ནི་བཟུམ་མའི་གི་གོ་སྐབས་ལེ་ཤ་ཡོད། ད་ཨ་ནི་གི་སྐབས་ལུ་ཏེ་གོ་སྐབས་དེ་སྦེ་ཞུ་གེ་ཟེར་ཞུ་ནི། ད་ཏེ་ད་མཇུག་ར་ཏེ་ང་བཅས་ར་བྱང་ཐིམ་ཕུག་གི་མི་སེར་ཆ་ཁྱབ་ང་ར་ལུ་བློ་གཏད་ཡིད་ཆེས་རྒྱབ་སྐྱོར་གནང་མི་ག་ར་ཏེ་ཐུགས་མ་ཕམ། ཏེ་ད་རེས་ད་ང་ར་སྐྱེ་བ་ཧེ་མའི་གི་ལས་ཅིག་ཚེ་ད་རེས་ཀྱི་རྐྱེན་ཅིག་ལས་བརྟེན་ཏེ་སྦེ་ཏེ་ད་ཨ་ནི་སྦེ་ཡར་སོ་ཡི། ང་ལུ་འཛོལ་བ་ནོར་བ་ག་ནི་ཡང་མེད། ད་ཅི་ནཱ་སློབ་དཔོན་ཕུན་ཚོགས་ཀྱིས་ཞུ་གནང་དོ་བཟུམ་སྦེ་ཨིན། རྒྱལ་གཞུང་འབྲུག་གི་ཁག་སྡེ་གི་ཁ་ཐུག་ལས་ཞིབ་དཔྱད་འབད་རྩོད་དཔོན་ཡོངས་ཁྱབ་ཀྱི་ཁ་ཐུག་ལས་དེ་ལས་ཏེ་ད་རུང་ཞིབ་དཔྱད་འདི་ཚུ་འབད་ཞིནམ་ལས་ཉེས་འཛུགས་ག་ནི་ཡང་མེད། ཨིན་རུང་མི་སྡེ་བརྡ་བརྒྱུད་ཀྱི་ཁ་ཐུག་ལས་རྫུན་མ་བཟོ་སྟེ་སྦེ་ཤོབ་རྐྱབ་སྟེ་སྦེ་ཨ་ནི་བཟུམ་སྦེ་འབད་འབད་འོང་མི་ང་ལས་ང་གིས་དེ་ནང་ལུ་རྡོབ་སྒྲིག་སྟེ་སྦེ་ཏེ་རྡོ་རྗེ་ལྟ་བུ་གི་སྐུ་བཟུམ་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ཕྱི་རྒྱལ་ཁབ་ལུ་ཏེ་ད་གི་མི་གིས་མཐོང་ནང་ལུ་ང་བཅས་རྒྱལ་ཁབ་འདི་ངན་ལྷད་ཀྱིས་གང་ག་མི་གི་རྒྱལ་ཁབ་ཅིག་ཨིན་མས་ཟེར་བའི་གི་ཐུགས་རྗེ་སྦོམ་གནང་ནི་གི་ཉེན་ཁ་འདུག། དེ་སྦེ་ཡར་སོང་པ་ཅིན་ང་བཅས་རྒྱལ་ཁབ་མེདཔ་ཐལ་ནི་གི་ཉེན་ཁ་འདུག་ཟེར། ད་རེས་ང་དགོངསམ་ཞུ་མི་འདི་ཏེ་ཚེ་རིང་ང་རྐྱངམ་ཅིག་ཁག་མི་ཆེ། ང་ལས་ལྷག་སྟེ་སྦེ་ཏེ་ད་ང་བཅས་རའི་གི་རྒྱལ་ཁབ་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ང་རའི་གི་མནོ་བསམ་རྒྱ་ཆེ་ས་ལས་བཏང་སྟེ་སྦེ་ཏེ་ང་རའི་གི་བཟའ་ཚང་དང་བསྟུན་གྲོས་འབད་མི་རྗེ་བློན་ཆེན་ལུ་ལོག་ཅི་ལོག་ཅི་ཞུ་ཞིནམ་ལས་ཏེ་ཨ་ནི་སྦེ་ཐག་བཅད་བཅདཔ་ཨིན་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་མི་རྗེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་རེས་མི་རྗེ་གིས་ཨ་ནི་སྦེ་ཉེས་པ་འདི་མིན་འདུག། ཨིན་རུང་ཉེས་འཛུགས་བཀོད་མི་ལོག་ཅི་ར་ཐོན་འབདཝ་ད་རང་གི་མཐའ་དོན་སྦེ་མ་བལྟ་བར་ཞིནམ་ལས་ད་སེམས་ཀྱི་ཚོར་སྣང་གི་སྒོ་ལས་སྦེ་ཨ་ནི་སྦེ་རྒྱབ་བཤུད་རྐྱབ་འབདཝ་ད་ལུ་གནམ་མེད་ས་མེད་དཔེ་སྟོན་ལེགས་ཤོམ་ཅིག་ཨིན་ཟེར། ཉེས་པ་མེད་དེ་གིས་སྦེ་འབད་རུང་ཉེས་འཛུགས་འདི་འཕྲོ་མཐུད་དེ་ར་སྡོད་པ་ཅིན་ད་ང་བཅས་ར་གི་རྒྱལ་ཁབ་ནང་ལུ་མི་སྡེ་གིས་ག་ཅི་དགོཔ་སྦེ་སྐད་རྐྱབ་སྨོ་ཟེར་བ་ཅིན་འགན་འཁྲི་འདི་འབག་དགོ་ཟེར། གཙུག་སྡེ་ཁག་ལས་ཕར་འགོ་ཁྲིདཔ་འབད་རུང་ལཱ་འབད་མི་འབད་རུང་འཐུས་ཤོར་ས་ཁ་མ་ཚུད་སྐྱེལ་ས་སྐྱེལ་གྱི་ལཱ་འབད་རུང་ཨ་ནི་སྦེ་སེམས་ཀྱི་ཚོར་ཏེ་རྒྱབ་བཤུད་རྐྱབ་མི་འདི་མེད་པ་ལགས། ཨིནམ་ལས་བརྟེན་ཏེ་གིས་སྦེ་ད་རེས་མི་རྗེ་གིས་ཨ་ནི་སྦེ་ཟེར་མི་འདི་དཔེ་སྟོན་ལེགས་ཤོམ་ཅིག་ཨིན་པས་ཟེར། དཔེ་སྟོན་ལེགས་ཤོམ་ཨིན་པས་ཟེརཝ་ད་མི་རྗེ་འཐུས་ཤོར་ཏེ་གིས་སྦེ་རྒྱབ་བཤུད་རྐྱབ་མས་ཟེར་བའི་གི་ཉེས་འཛུགས་འདི་ང་ལས་ཕུལཝ་མེན་ལགས། ལགས། ངེའི་ཁ་ཐུག་ལས་གསལ་ཆ་སྦེ་ཞུ་དོ་ཟེར། ལགས། མི་རྗེ་གིས་ཨ་ནི་སྦེ་རྒྱབ་བཤུད་རྐྱབ་མི་འདི་དཔེ་སྟོན་ལེགས་ཤོམ་ཅིག་སྦེ་ཐུགས་ཁར་བསྣམས་ཏེ་གིས་སྦེ་ང་བཅས་ར་ལས་རིམ་གཟིགས་མི་འགོ་ཁྲིདཔ་གཙུག་སྡེ་ཁག་ལཱ་འབད་མི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་འགན་འཁྲི་འདི་འཐུས་ཤོར་སོང་ས་ཁ་མ་ཚུད་འབག་ར་འབག་དགོ་པས། དེ་གིས་དོ་མེན་པས། མི་རྗེ་ནང་སྲིད་བློན་པོ་གིས་ད་རེས་ཉེས་འཛུགས་ཆུང་ཀུ་ཅིག་གི་དོན་ལུ་ཨ་ནི་སྦེ་བློན་པོ་གི་གོ་གནས་བཞག་འགྱོ་མི་འདི་ངལ་རངས་ར་ཡིད་ཆེས་ཡོད་ཟེར། མི་རྗེ་ནཱ་ལས་ཕར་ཡང་ཨ་ནི་སྦེ་ར་ཞལ་མཇལ་གསུང་ཐོས་ནི་གི་གོ་སྐབས་ཞུ་དགོ་ཟེར། ད་རེས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཅི་ལས་རིམ་གཟིགས་མི་ཚུ་ལུ་གསལ་དགོཔ་འདི་ད་རེས་བློན་པོ་གཉིས་དགོངས་ཞུ་འབདཝ་ད་ལུ་གཅིག་ནཱ་བཞུགས་མ་ཚུགས་མི་འདི་བློན་པོ་མགོན་ཚེ་རིང་ཁོ་ར་བཟུམ་ཅིག་འབད་བ་ཅིན་ད་རེས་ནཱ་མ་བཞུགས་པས། ལོག་ཤུལ་ལས་བློན་པོ་ཡང་བཞུགས་པའི་ཤུལ་ང་བཅས་ཀྱིས་དོགས་སེལ་གྱི་ལས་རིམ་འདི་ཅོག་ར་འཐདཔ་སྦེ་གོ་སྐབས་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་རྒྱབ་ཁྲིད་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བདུན་པའི་ཚེས་1ལས་7ཚུན་རང་བྱུང་ཡེ་ཤེས་ཆོས་གླིང་གྲྭ་ཚང་གིས་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་དང་འབངས་མི་སེར་བདེ་སྐྱིད་འབྱུང་ཐབས་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ས་ཐེངས་ལྔ་པ་ལྷག་གནང་ནི་དང་ཚེས་8ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཨིན་མས། དེའི་སྐབས་དད་ཅན་ཡོངས་ཀྱིས་གསོལཝ་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17671544གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ལོ་ལྟར་གནང་སྲོལ་ཡོད་པའི་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་རང་ཟླ་བདུན་པའི་ཚེས་1ལས་15ཚུན་སྨྱུང་གནས་སྐབས་ཆ་བརྒྱད་སྲུང་གནང་ནི་ཨིནམ་ལས་དད་ལྡན་ཡོངས་རང་ཟླ་དྲུག་པའི་གནམ་གང་གི་ཕྱི་རུ་འཆི་མེད་ལྷ་ཁང་ནང་ལུ་ལྷོདཔ་སྦེ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་5་སྤྱི་ཟླ་བརྒྱད་པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་e-Tiru་banking་apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700་དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600་དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལཝ་ད་གཅིག་ཁར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ནཱ་ལས་མར་དང་པ་ར་གནས་ཚུལ་གཙོ་དོན་འདི་ཚུ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་བཀྲ་ཤིས་ཆོས་རྫོང་ནང་སྦེ་མི་ཀ་ས་གི་མི་དབང་རྒྱལ་པོའི་གི་སྲསམོ་ཨ་ཀི་ཀོ་མཆོག་ལུ་མཇལ་འཕྲད་གནང་ཡི། མི་དབང་རྒྱལ་བཙུན་མཆོག་དང་མི་ཀ་ས་གི་མི་དབང་རྒྱལ་པོའི་གི་སྲསམོ་ཨ་ཀི་ཀོ་མཆོག་གིས་ཇ་པཱན་གྱི་སྔར་སྲོལ་གུ་རམ་བཟོ་ནི་གི་འགྲེམས་སྟོན་ནང་ལུ་དབུ་བཞུགས་མཛད་གནང་ནུག། ནང་སྲིད་བློན་པོ་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གཉིས་ཀྱིས་ཁས་བླངས་ཀྱི་སྒོ་ལས་ལྷན་རྒྱས་གཞུང་ཚོགས་ཀྱི་བློན་པོ་གི་གོ་གནས་ལས་དགོངསམ་ཞུ་ནུག། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། མི་ཀ་ས་གི་མི་དབང་རྒྱལ་པོའི་གི་སྲསམོ་ཨ་ཀི་ཀོ་མཆོག་གིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གི་སྐུ་མདུན་ལུ་བཅར་ནུག། མི་ཀ་ས་གི་མི་དབང་རྒྱལ་པོའི་སྲསམོ་མཆོག་བཀྲ་ཤིས་ཆོས་རྫོང་ནང་རང་ལུ་ཆིབས་གྲལ་བཅར་ཏེ་གདན་འདྲེན་ཞུ་བའི་ཤུལ་མ་མི་དབང་རྒྱལ་བཙུན་རྣམ་གཉིས་ཀྱིས་གསེར་ཁྲི་ཁང་བཟང་ནང་སྦེ་མཇལ་འཕྲད་གནང་ཡོདཔ་ཨིན། ཏེ་མི་དབང་རྒྱལ་པོའི་སྲསམོ་མཆོག་འབྲུག་ལུ་གཟིགས་སྐོར་ནང་བྱོན་མི་འདི་ཡང་འབྲུག་དང་ཇ་པཱན་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་ཀྱི་མཐུན་ལམ་གཞི་བཙུགས་འབད་དེ་མི་ལོ་40འཁོར་བའི་དུས་སྟོན་དང་འབྲེལ་མི་དབང་རྒྱལ་བཙུན་རྣམ་གཉིས་ཀྱིས་མགྲོན་བརྡ་ཕུལ་གནང་མི་དང་བསྟུན་བྱོན་ཡོདཔ་ཨིན་མས། དེ་ལས་མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་པོའི་སྲསམོ་མཆོག་གིས་དང་ཞག་སྤྱི་ཟླ་7པའི་སྤྱི་ཚེས་21ལུ་ཇ་པཱན་གྱི་ཀུ་མ་མོ་ཏོ་མངའ་སྡེ་ནང་ས་ཡོམ་གྱི་གནོད་སྐྱོན་རྐྱབ་མི་ཚུ་གི་དོན་ལས་བཀྲ་ཤིས་ཆོས་རྫོང་གི་ཀུན་ར་ནང་མཆོད་མེ་དང་ཐུགས་སྨོན་ཚུ་ཕུལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་བཙུན་མཆོག་དང་མི་ཀ་ས་གི་མི་དབང་རྒྱལ་པོའི་གི་སྲསམོ་ཨ་ཀི་ཀོ་མཆོག་གིས་ཝ་ག་ཤི་ཟེར་མི་ཇ་པཱན་གྱི་མངར་གསོལ་གུ་རམ་བཟོ་ནི་གི་འགྲེམས་སྟོན་ནང་ལུ་དབུ་བཞུགས་མཛད་གནང་ནུག། འགྲེམས་སྟོན་ནང་ལུ་གྲལ་ཁར་གཏོགས་མི་ཚུ་ལུ་ཀིའོ་ཊོ་ཝ་ཀུ་ཌེན་ཟེར་མི་ཇ་པཱན་ལུ་ཡོངས་གྲགས་ཅན་གྱི་ཟ་ཁང་ནང་ལས་གསོལ་དཔོན་གཉིས་ཀྱིས་སློབ་སྟོན་འབད་ནུག། 完成したものがこういう感じ。 ཏེ་འགྲེམས་སྟོན་ནང་གྲལ་ཁར་གཏོགས་མི་ཚུ་ཡང་སེལ་བ་ནང་ལས་ཨིནམ་ད་སེལ་བ་འདི་མི་དབང་རྒྱལ་བཙུན་མཆོག་གི་སྐྱབས་འཛིན་འོག་ལུ་དབང་པོ་ལུ་ཐོ་ཕོག་མི་དང་བདག་འཛིན་འཐབ་མི་དེ་ལས་མཉམ་འབྲེལ་ལས་སྡེ་དང་གཞུང་གི་ལས་སྡེ་ཚུ་དང་མཉམ་འབྲེལ་འབད་མི་ཅིག་ཨིན་མས། དེ་ཡང་མི་ག་ར་ལུ་ཤེས་ཡོན་དང་ལཱ་གཡོག་གི་གོ་སྐབས་ཚུ་ཡར་དྲག་བཏང་སྟེ་རྒྱལ་ཁབ་ནང་མི་སྡེ་གྲལ་བཙུགས་ཏེ་སྒྲིང་སྒྲིང་བཟོ་ནི་གི་དོན་ལུ་ཨིན་མས། ཏེ་འགྲེམས་སྟོན་འདི་ནང་ཇ་པཱན་གྱི་ལམ་སྲོལ་ཚུ་ངོ་སྤྲོད་འབད་ཡོདཔ་ལས་སེལ་བ་གིས་གཞི་བཙུགས་འབད་མི་ཇ་ཁང་བཟུམ་གྱི་ཚོང་ལཱ་ཚུ་ན་གཞོན་དང་དབང་པོ་ལུ་ཐོ་ཕོག་མི་ཚུ་གིས་ལག་ལེན་འཐབ་ནི་ནང་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་གིས་སྙན་ཞུ་འབདཝ་ཨིན། ཕྱི་རྒྱལ་ལུ་གཤག་བཅོས་སྦོམ་སྦེ་འབད་བར་གཏང་དགོ་མི་གི་འབྲུག་པའི་གི་ནདཔ་ལ་ལུ་ཅིག་ད་ལས་ཕར་ཐའི་ལེནཌ་གྱི་གསོ་བའི་མཁས་མཆོག་ཚུ་གིས་རྒྱབ་སྐྱོར་འབད་དེ་སྦེ་རྒྱལ་ཁབ་ནང་ལུ་ར་འབད་ཚུགས་ནི་ཨིན་མས། དེ་གི་དོན་ལས་རྒྱལ་ཡོངས་གསོ་བའི་ཞབས་ཏོག་དང་རྒྱལ་ཡོངས་གཙོ་བསྟེན་སྨན་ཁང་གིས་ཐའི་ལེནཌ་གྱི་མི་དམངས་གསོ་བའི་གི་ལྷན་ཁག་དང་གཅིག་ཁར་ལུ་གོ་བརྡ་ཡི་ཆིངས་ཡིག་ཅིག་གུ་ལུ་མཚན་རྟགས་བཀོད་ནུག། ཏེ་ཆིངས་ཡིག་འདི་གིས་ཏེ་དམིགས་བསལ་གྱིས་ར་ཏེ་ཕོཝ་དང་གཅིན་རྨེད་དེ་ལས་མཁལ་རྡོག་གི་ནདཔ་ཚུ་ལུ་གཤག་བཅོས་ཀྱི་སྨན་བཅོས་ཚུ་ནང་ལུ་ཁྱད་རིག་གི་རིག་རྩལ་དང་འཕྲུལ་རིག་ཚུ་མཉམ་འབྲེལ་འབད་ནི་ནང་ལུ་ཕན་ཐོགས་ཚུགས་ནི་ཨིན་མས། ཧེ་མའི་ལོ་ལེ་ཤ་ཅིག་གི་རིང་ཐའི་ལེནཌ་དང་འབྲུག་པའི་གསོ་བའི་མཁས་མཆོག་ཚུ་གི་བར་ན་ཁྱད་རིག་དང་གོང་འཕེལ་ཤེས་ཡོན་བརྗེ་སོར་འབད་ནི་ནང་མཉམ་འབྲེལ་འབད་ཡོདཔ་ཨིན་མས། དེ་ཡང་དཔེར་ན་སྤྱི་ལོ་2023ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་མཁལ་རྡོག་གི་གཤག་བཅོས་འགོ་དང་པ་འབད་བའི་སྐབས་ལུ་འབྲུག་པའི་དྲུང་འཚོ་ཚུ་གིས་ཐའི་གི་གསོ་བའི་མཁས་མཆོག་ཚུ་གི་ལམ་སྟོན་དང་འཁྲིལ་ཏེ་འབད་ནུག། ཏེ་ཆིངས་ཡིག་གསརཔ་གི་འོག་ལུ་གཤག་བཅོས་ལཱ་ཁག་ཡོད་མི་ཚུ་ཧེ་མ་བཟུམ་སྦེ་ར་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིནམ་ལས་གསོ་བའི་མཁས་མཆོག་ཚུ་གིས་མཁལ་རིགས་ཀྱི་ལཱ་ཚུ་ནང་ཉམས་མྱོང་ཐོབ་ཚུགས་ནི་ཨིན་མས། One of the main focus is laparoscopic endoscopic surgery. ང་བཅས་ཀྱི་དམིགས་ཡུལ་གཙོ་བོ་ཅིག་ཕོཝ་དང་གཅིན་སྙི་དེ་ལས་མཁལ་རྡོག་གི་གཤག་བཅོས་འབད་ནི་འདི་ཨིན། དེ་གི་དོན་ལུ་ཐའི་ལུ་མཁལ་རིགས་ཚུ་ཡོདཔ་ལས་ང་བཅས་ཀྱིས་འབྲུག་པའི་དྲུང་འཚོ་ཚུ་ལུ་རྒྱབ་སྐྱོར་དང་ཉམས་མྱོང་ཚུ་བརྗེ་སོར་འབད་ཚུགས་ནི་ཨིན་མས། ད་རུང་ང་བཅས་ཀྱིས་འབྲུག་གི་གསོ་བའི་བློན་པོ་དང་གཅིག་ཁར་གཅིག་གིས་གཅིག་ལུ་རྒྱབ་སྐྱོར་འབད་ནི་གི་གོ་སྐབས་ཚུ་བལྟ་དོ་ཡོདཔ་མ་ཚད་འབྲུག་ལུ་མཁལ་རྡོག་གི་ནདཔ་སྨན་བཅོས་འབད་ནི་གི་དོན་ལས་འཕྲུལ་རིག་གི་རྒྱབ་སྐྱོར་ཚུ་གི་སྐོར་ལས་ལོ་རྒྱུས་སླབ་ཅི། Chronic kidney diseases or CKD. ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་རྒྱལ་ཁབ་ནང་འཁོད་ལུ་མཁལ་རིགས་དང་འབྲེལ་བའི་སྨན་བཅོས་མང་སུ་འབད་ཚུགས་མི་དེ་གིས་ནདཔ་ཕྱི་རྒྱལ་ལུ་སྨན་བཅོས་འབད་བར་གཏང་དགོ་མི་དེ་མར་ཕབ་འབད་ཚུགས་ནི་མས་ཟེར་ཨིན་མས། མཁལ་རྡོག་འདི་ང་བཅས་ནཱ་སྦེ་ར་ཏེ་ད་གཅིག་ནང་ལས་བཏོན་གཅིག་ནང་བཙུགས་ཚུགསཔ་སྦེ་ཀིཌ་ནི་ཊཱནསི་པི་ལཱནཊ་འདི་ནཱ་འབད་ཚུགསཔ་ཅིག་ད་ཨ་ནི་གུ་གཞི་བཞག་སྟེ་ཨིན་ཞུ་ནི། ད་རུང་དེ་སྦེ་ཞུ་ན་དེ་རྐྱངམ་ཅིག་མེན་གཞན་མི་ལེ་ཤ་ཡོད་ཟེར་ཞུ་ནི་ལགས། ཨ་ནི་འདི་ཚུ་འཕྲོ་མཐུད་ནི་གི་དོན་ལས་ཏེ་ཁག་ཆེ་ཤོས་ཅིག་ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་ར་འབྲུག་པའི་གི་མི་སེར་ལ་ལུ་ཅིག་གིས་ཏེ་སྨན་བཅོས་ཐའི་ལེནཌ་ལུ་འགྱོཝ་མས། ཏེ་ཧེ་མ་ལས་ཞུ་ཡི། ད་ཨ་ནི་ཕར་འགྱོཝ་ད་ལུ་ང་བཅས་གཞུང་གི་ཁ་ཐུག་ལས་འདི་བཏང་ནི་མེད། ག་ཅི་སྨོ་ཟེར་བ་ཅིན་ཕར་གནམ་མེད་ས་མེད་གོང་མཐོ་ཡི། ད་ཨ་ནི་གི་གོང་མར་ཕབ་ཅིག་ག་དེ་སྦེ་ཡོད་ག། ད་ཨ་ནི་ཅིག་ད་ཁོང་གི་ཁ་ཐུག་ལས་བལྟ་གནང་ཟེར། ད་རུང་གསོ་བའི་བློན་པོ་གིས་ཆིངས་ཡིག་འདི་འཕྲལ་ཁམས་ཅིག་ཁར་སྣོན་བཟོ་མི་དེ་གིས་བསྐྱར་གསོ་འབདཝ་ལས་ཆིངས་ཡིག་འདི་ལོ་ལྔའི་རིང་གི་དོན་ལུ་ཨིན་ཟེར་གསུངས་ཡི། ཏེ་གསོ་བའི་ལྷན་ཁག་གིས་འབྲུག་པའི་གསོ་བའི་མཁས་མཆོག་ཚུ་གི་རིག་རྩལ་ཡར་དྲག་བཏང་ནི་དང་གཙུག་སྡེའི་ལྕོགས་གྲུབ་སྒྲིང་སྒྲིང་བཟོ་མི་དེ་གིས་རྒྱལ་ཁབ་ནང་འཁོད་ཀྱི་སྨན་ཁང་ཚུ་ནང་མཁལ་རིགས་དང་ལྡན་པའི་གསོ་བའི་ཞབས་ཏོག་ཚུ་ཐོབ་པར་བཟོ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་འཕྲལ་ཁམས་ཅིག་ཁར་ལུ་འབྲུག་རྒྱལ་ཡོངས་དངུལ་ཁང་གི་རྩིས་ཁྲ་འཆང་མི་ཚུ་ནང་ལས་ལོ་ལྟར་ཉམས་བཅོས་ཀྱི་འཐུས་ཚར་གཉིས་བཏོག་འབག་ཡོད་མི་གི་གནད་དོན་འདི་བསྐྱར་ཞིབ་འབད་བའི་སྒང་ར་འདུག། ཏེ་གནད་དོན་འདི་ལས་བརྟེན་རྩིས་ཁྲ་འཆང་མི་45000ལྷགཔ་ཅིག་ལུ་སྟབས་མ་བདེཝ་ཐོན་ཏེ་འབད་འདུག། ཏེ་དངུལ་ཁང་ལྟེ་བ་གིས་གནད་དོན་འདི་ནང་ལུ་ག་དེམ་ཅིག་སྦེ་སྣང་མེད་ཀྱི་འཛོལ་བ་དང་ནང་འཁོད་ཀྱི་སྟབས་མ་བདེཝ་དེ་ལས་སྒྲིག་གཞི་ཚུ་ལས་འགལ་བ་ཡོདཔ་སྦེ་མཐོང་པ་ཅིན་དང་ལེན་ཚུ་འབད་ནི་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གི་རྩིས་ཁྲ་འཆང་མི་ལ་ལུ་ཅིག་ལོ་ལྟར་གྱི་འཐུས་བཏོག་འབག་ཐངས་ལུ་བལྟ་སྟེ་དབུགས་སྐམ་དགོཔ་ཐོན་ཏེ་འདུག། དེ་ཡང་ཁོང་ཆ་ཁྱབ་ལུ་ཁོང་རའི་རྩིས་ཁྲ་ནང་ལས་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5བརྩིས་ཏེ་དངུལ་ཀྲམ་157.5བཏོག་འབག་ཡོད་པའི་བརྡ་འཕྲིན་ཚུ་ལྷོད་ནུག། ཨིན་རུང་ཁོང་ལ་ལུ་ཅིག་ནང་འཐུས་ཚུ་ཚར་གཉིས་བཏོག་འབག་ཡོདཔ་སྦེ་མཐོང་ཡོདཔ་ལས་དབུགས་སྐམ་དགོཔ་ཐོན་ནུག། དེ་གིས་སྦེ་ཁོང་ཆ་ཁྱབ་ཀྱིས་གནད་དོན་འདི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཙུགས་ནུག། ཏེ་སྤྱི་ཟླ་འདི་གི་སྤྱི་ཚེས་2ཀྱི་ཚེ་དངུལ་ཁང་གི་ཧོངས་ལས་མི་སྡེ་བརྡ་བརྒྱུད་བརྒྱུད་དེ་མི་ཚུ་ལུ་སྟབས་མ་བདེཝ་ཚུ་ཐོན་ཡོད་མི་ལུ་བཟོད་གསོལ་འབད་དགོ་པའི་ཞུ་བ་འབད་ནུག། ད་རུང་དངུལ་ཁང་དེ་གིས་དགོས་མཁོ་དང་མ་འཁྲིལ་བར་འཐུས་བཏོག་འབག་མི་ཚུ་ལོག་བཙུགས་བྱིན་ནི་སྦེ་ཡང་བཀོད་ནུག། ཏེ་ཉིནམ་གཉིས་ཀྱི་རྒྱབ་ལས་དངུལ་ཁང་དེ་གིས་འཐུས་ཚར་གཉིས་བཏོག་འབག་མི་དེ་ཡང་སྤྱི་ཟླ་བདུན་པའི་སྤྱི་ཚེས་31གི་ཚེ་ལམ་ལུགས་འདི་དུས་རྒྱུན་གྱི་དུས་མཐུན་འབད་བའི་སྐབས་འཛོལ་བ་བྱུང་ནུག་ཟེར་བཤད་ཅི། དེ་གིས་སྦེ་འཐུས་ཚར་གཉིས་བཏོག་འབག་ཡོད་མི་ཚུ་ངོས་འཛིན་འབད་དེ་ཏི་རུ་ཚུ་ལོག་བཙུགས་བྱིན་ཡི་ཟེར་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་བསྐྱར་ཞིབ་འབད་བའི་སྐབས་འཛོལ་བ་སྦོམ་སྦེ་ར་ཡོདཔ་སྦེ་མཐོང་པ་ཅིན་དངུལ་ཁང་དེ་ལུ་ཉེས་བྱ་ཚུ་བརྩིས་ཏེ་དང་ལེན་འབད་འོང་ཟེར་ཨིན་མས། དེ་དང་གཅིག་ཁར་དུས་ཅི་སྤྱི་ཟླ་བཞི་པའི་ནང་དངུལ་ཁང་ལྟེ་བ་གིས་འབྲུག་གི་དངུལ་ཁང་ལུ་འཛིན་སྐྱོང་དང་ཚད་འཛིན་ལམ་ལུགས་ནང་འཛོལ་བ་བྱུང་ཡོད་མི་ལུ་ཉེས་བྱ་དངུལ་ཀྲམ་ས་ཡ་200ལྷགཔ་ཅིག་བཀལ་ཡོདཔ་ཨིན། དེ་ཡང་ལམ་ལུགས་སྤོ་སོར་འབད་བའི་སྐབས་འཛོལ་བ་བྱུང་ཡོདཔ་ལས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་དེ་ཅིག་ཕར་ཚུར་བཏང་ཡོད་མི་ལུ་བརྟེན་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ལུ་ཡོད་པའི་གི་རྐང་ལུམ་འདི་ཤེས་རིག་ལྟེ་བ་ཅིག་སྦེ་གཞི་བཙུགས་འབད་ནི་གི་འཆར་གཞི་འདི་ལོ་ལྔའི་འཆར་གཞི་13པའི་གི་ནང་ལུ་གྲུབ་མི་ཚུགས་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་འཆར་གཞི་འདི་ད་རེས་ཀྱི་ལོ་ལྔའི་འཆར་གཞི་ནང་ལུ་གཞུང་གི་གཙོ་རིམ་གྱི་གྲངས་སུ་མ་ཚུད་པར་སྦེ་འདུག། མ་གཞི་ཤེས་རིག་ལྟེ་བ་གཞི་བཙུགས་འབད་ནི་འདི་ད་རེས་གཞུང་གི་གནས་ཡུན་གཉིས་ཆ་ར་གི་ནང་ལུ་ཁས་བླངས་གསལ་བསྒྲགས་ཅིག་འབདཝ་ལས་འཆར་གཞི་འདི་གྲུབ་མ་ཚུགས་པར་ལོ་ངོ་10ཐམ་ཡང་ལང་དོ་ཡོདཔ་ཨིན་མས། རྐང་ལུང་ལུ་ཤེས་རིག་ལྟེ་བ་གཞི་བཙུགས་འབད་ནི་གི་དོན་ལས་བརྟག་ཞིབ་དང་ས་གོ་བཟོ་ནི་དེ་ལས་ཡིག་ཆ་དང་འབྲེལ་བའི་ལཱ་ཚུ་སྤྱི་ལོ་2017ལུ་མཇུག་བསྡུ་ནུག། ཨིན་རུང་ད་ལྟོ་ཚུན་ཚོད་ལཱ་ཚུ་ག་ནི་ཡང་འབད་འབདཝ་མེདཔ་ཨིན་མས། ཏེ་ལས་འགུལ་འདི་འགོ་དང་པ་གསལ་བསྒྲགས་འབད་བའི་སྐབས་ས་གནས་ཀྱི་མི་སེར་ཚུ་ས་གནས་ཀྱི་དཔལ་འབྱོར་ཡར་དྲག་བཏང་སྟེ་འཚོ་བའི་གནས་སྟངས་འདི་ཡར་དྲག་འགྱོ་ནི་མས་ཟེར་སེམས་དགའ་ནུག། ལས་འགུལ་དེ་གི་གྲ་སྒྲིག་ཅིག་སྦེ་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་ཆུ་བཀྲམ་སྤེལ་གྱི་ལས་འགུལ་ཅིག་འགོ་འདྲེན་འཐབ་སྟེ་མི་ཚུ་ལུ་འཐུང་ཆུ་བཀྲམ་ནི་ཡང་འགོ་བཙུགས་ནུག། ཨིན་རུང་ད་རེས་འཆར་གཞི་འདི་ག་དེ་སྦེ་འགྲུབ་ཚུགས་ག་ཟེར་བའི་ཚ་གྱང་ལངས་ཏེ་འདུག། དེ་གིས་སྦེ་མི་ཚུ་དང་འཁྲིལཝ་ད་འཆར་གཞི་དེ་གི་ཐད་ཁར་གཞུང་གི་ཧོངས་ལས་དོགས་སེལ་གནང་དགོཔ་འདུག་ཟེར་བཤད་ཅི། ཏེ་ཤེས་རིག་ལྟེ་བ་གཞི་བཙུགས་འབད་ནི་འདི་སྤྱི་ཚོགས་ཀྱི་བཙག་འཐུའི་སྐབས་ལུ་མི་སེར་དམངས་གཙོ་ཚོགས་པའི་ཁས་བླངས་གསལ་བསྒྲགས་ཅིག་ཨིན་མས། ང་བཅས་བཀང་ལུང་ལུ་འབད་བ་ཅིན་ཡོདཔ་ཅིག་500་དེ་ཅིག་ལས་མེད་ལགས། ད་རེས་འབད་བ་ཅིན་ཡོདཔ་ཅིག་1800་ཨ་ནི་དེ་ཅིག་ཐལ་སོ་ནུག་ཟེར་ཞུ་ནི། ཁྲ་མེ་མི་ག་ར་ཏེ་ལ་ལུ་གིས་ས་བཙོང་མི་ལ་ལུ་གིས་ས་ཉོ་སྟེ་གི་སྦེ་ཁྱིམ་རྐྱབ་ཨ་ནི་འགྱོཝ་མས་པ་ལགས། ཏེ་ཨ་ནི་བཟུམ་སྦེ་རོགས་ཀྱིས་ང་བཅས་ར་ད་གཞུང་གི་ལམ་འཐེན་ནི་གི་ང་བཅས་ཀྱི་པི་ལེན་ནང་ཡོད་མི་འདི་ཨ་ཕི་ས་འདི་བཙོང་ད་པ་ཅིན་མི་གཞན་མི་ཅིག་འོང་སྦེ་ཁྱིམ་རྐྱབ་དོ་མས་ལགས། ཏེ་ཨ་ནི་ཚུ་ཏེ་དེ་ལས་མ་འོངས་པ་ལུ་ད་ཨ་ནི་འཆར་གཞི་བཟོ་མི་འདི་པི་ལེན་བཟོ་མི་འདི་ག་ར་མེདཔ་ཐལ་ནི་བཟུམ་སྦེ་ང་གིས་དེ་སྦེ་བརྗོད་མས་ཟེར། ཤེས་རིག་ལྟེ་བ་འདི་ད་ལྟོ་བཟོ་ནི་གི་ཕྱིན་མ་གཏོགས་ཧ་ནི་འདི་མི་ཧ་ཟེར་ཞུ་ནི་ལགས། ག་ཅི་སྦེ་ཟེར་ཁོང་གིས་ཀོསཊ་འདི་ཀཊ་ཌའུན་འབད་ཞིནམ་ལས་ང་བཅས་ནཱ་ལུ་ཁྱིམ་ནང་ལུ་མི་སྡོད་མི་མེད། དེ་ལས་རུ་རལ་ལས་ཨར་བཱན་མའི་གི་རེ་ཤཱན་གྱི་ཨ་ནི་བཟུམ་པོརོབ་ལེམ་སྦེ་ཐོན་དོ་ལགས། ང་བཅས་སི་ཊཱཕ་འདི་ཚུ་ཕར་ཐིམ་ཕུག་ག་ཡར་ལགས་སྦེ་ཐིམ་ཕུག་འགྱོ་ཨ་ནི་སྦེ་སྡོད་ལགས། ང་བཅས་ནཱ་ལུ་ཨ་ཙི་ད་མང་ཤོས་བལྟ་བ་ཅིན་བ་ཛར་སྟོངམ་བཟུམ་སྦེ་ཡར་སོ་ཡི་ལགས། ཏེ་ད་ཨེ་ཇུ་ཀེ་ཤཱན་སི་ཊི་འདི་ང་བཅས་ནཱ་ལུ་བཙུགས་གནང་པ་ཅིན་འདི་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། ག་ས་ཕྱི་ཁ་ལས་མི་ཡང་ནཱ་འོང་ཚུགས་ནི་མས་ལགས། དེ་ལས་ང་བཅས་ཚོང་ཡང་ལེགས་ཤོམ་འགྱོ་ནི་མས་ལགས། ང་གིས་འབད་བ་ཅིན་འདི་ལགས་ཚོང་ཡང་ལེགས་ཤོམ་འགྱོ། དེ་ལས་ང་བཅས་ཨེམ་པོ་ལོའི་འབད་ཚུགས་ནི་མས་ལགས། ཨ་ནི་ཨ་ལུ་གཞོནམ་འདི་ཚུ། དེ་ལས་ང་བཅས་གཞུང་ལུ་ཡང་ཁྲལ་བཏབ་ཚུགས་ནི་མས། ཤེས་རིག་གི་ཁྲོམ་བཟོ་ནི་ཨིན་ཟེར་ང་བཅས་མི་སེར་ཆ་ཁྱབ་རེ་བ་བསྐྱེད། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལས་ང་བཅས་ཀྱི་ཁྲོམ་འདི་ཨ་ནི་སྦེ་ཨིན་ཟེར་ངོས་འཛིན་ཅིག་མེད་ཞིནམ་ལས་ད་ལྟོ་ང་བཅས་བཟོ་སྐྲུན་ནང་ལུ་དཀའ་ངལ་ཡོད་ལགས། ཁྲོམ་ཨིན་ཟེར་བའི་སྒང་ལས་ཁྲོམ་གྱི་ས་ཁོངས་ནང་འདི་ང་བཅས་ཀྱི་ལམ་གྱི་ཏེ་གཡས་གཡོན་ནང་ལུ་ཏེ་གཞན་ཟུར་གཞན་ཨ་ནི་མཐའ་ཟུར་བཟུམ་སྦེ་མེན་པར་ཏེ་ང་བཅས་ཁྲོམ་སྦེ་ཟེར་ཞིནམ་ལས་ཏེ་ཕིཊ་50་གི་ནང་འཁོད་ནང་ཁྱིམ་རྐྱབ་ད་ཆོག་པའི་གི་གནང་བ་ཐོབ་ནི་གི་རེ་ཆེ་བསྐྱེད་ནི་འདུག་པ་ལགས། དེ་འབདཝ་ད་ཨ་ནི་ཚུ་འདི་ད་ལྟོ་ཧ་ལམ་བཀག་ཆ་འབད་དེ་ར་ཡོདཔ་བཟུམ་ཅིག་ཨིན་ཟེར་ཞུ་ནི། ཏེ་འཕྲལ་ཁམས་ཅིག་ཁར་ཚོགས་མི་གནས་ཚུལ་ཞལ་འཛོམས་ཀྱི་སྐབས་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་འཆར་གཞི་འདི་ད་རེས་ལོ་ལྔའི་འཆར་གཞི་ནང་གཙོ་རིམ་བཟུང་མ་ཚུགས་ཟེར་ཨིན་མས། བཀང་ལུང་ནང་ཤེས་ཡོན་གྱི་ལྟེ་བ་ཅིག་བཟོ་ནི་སྦེ་ང་བཅས་གཞུང་གི་ཁས་བླངས་གསལ་བསྒྲགས་ནང་འདི་སྡོད་ཡི་ཟེར་ཞུ་ནི། ཏེ་ཨིན་རུང་ད་ང་བཅས་ཤེས་རིག་ལྷན་ཁག་གི་ད་འཆར་གཞི་བཅུ་གསུམ་དང་ད་ང་བཅས་ལས་སྣ་འདི་ཚུ་ལེ་ཤ་ར་སྒྲུབ་དགོཔ་ཐོན་ཁག་ཆེ་ཏོག་ཏོ་འདི་ཚུ་ཐོན་འབདཝ་ད་ང་བཅས་གཙོ་རིམ་སྒྲིག་འབདཝ་ད་འདི་ང་བཅས་ད་ལྟོ་བཀང་ལུང་ནང་ཤེས་ཡོན་གྱི་ལྟེ་བ་འདི་གཙོ་རིམ་གྱི་ནང་ན་མ་ཚུད་ནི་འདི་གིས་ང་བཅས་ཀྱིས་ད་ལྟོ་འཆར་གཞི་13་ནང་མ་ཚུད་ཡི་ཟེར་ཞུ་ནི། ཏེ་མི་སེར་དམངས་གཙོའི་ཚོགས་པ་གིས་གནས་ཡུན་དང་པའི་སྐབས་ཤེས་རིག་ལྟེ་བ་གཞི་བཙུགས་འབད་ནི་སྦེ་ཁས་བླངས་འབད་ཡོདཔ་མ་ཚད་གནས་ཡུན་གཉིས་པའི་སྐབས་ལུ་ཡང་ལོག་ཁས་བླངས་འབད་ནུག། དེ་ཡང་གནས་ཡུན་དང་པའི་སྐབས་ཤེས་རིག་བློན་པོ་ནོར་བུ་དབང་ཕྱུག་གིས་ཉེ་འདབས་ལུ་ནང་འཁོད་གནམ་གྲུ་ཐང་ཅིག་ཡོད་མི་དང་ཤེས་རིག་གི་གཙུག་སྡེ་ཁག་ལེ་ཤ་ཡོད་མི་དེ་ལས་སྲིད་དོན་གནས་སྟངས་ལེགས་ཤོམ་ཡོདཔ་ལས་གཞུང་གིས་བཀང་ལུང་འདི་ཤེས་རིག་ལྟེ་བ་གཞི་བཙུགས་འབད་ནི་སྦེ་ངོས་འཛིན་འབད་ཡི་ཟེར་བཤད་དེ་ཡོདཔ་ཨིན། ཏེ་བཀང་ལུང་ལུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་དང་ཤེས་རབ་རྩེ་མཐོ་རིམ་སློབ་གྲྭ་གིས་མ་དོ་བར་དགེ་འདུན་སློབ་གྲྭ་གཉིས་དང་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་ལག་རྩལ་སྦྱོང་བརྡར་ལྟེ་བ་ཅིག་ཡང་ཡོདཔ་ཨིན་མས། དེ་བཟུམ་སྦེ་ཡ་རབས་གླིང་འབྲིང་རིམ་སློབ་གྲྭ་གོང་མ་དེ་ཡང་གསརཔ་སྦེ་གཞི་བཙུགས་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ནང་སྲིད་བློན་པོ་ཚེ་རིང་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོནམ་ཚེ་རིང་གཉིས་ཀྱིས་ཁས་བླངས་ཀྱི་སྒོ་ལས་སྦེ་ལྷན་རྒྱས་གཞུང་ཚོགས་ཀྱི་བློན་པོ་གི་གོ་གནས་ལས་དགོངསམ་ཞུ་ནུག། ཏེ་བློན་ཆེན་ཡིག་ཚང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་བློན་ཆེན་གྱི་དགོངས་ཞུ་གི་གྲོས་འདེབས་ཕུལ་མི་འདི་མི་དབང་མངའ་བདག་རིན་པོ་ཆེ་གིས་བཀའ་འཁྲོལ་གནང་ཡོདཔ་ཨིན་མས། བློན་ཆེན་ཡིག་ཚང་དང་འཁྲིལཝ་ད་ནང་སྲིད་བློན་པོ་འདི་ཁོ་རའི་རང་དབང་གི་གནད་དོན་ལུ་གཞི་བཞག་སྟེ་དགོངསམ་ཞུ་ཡི་ཟེར་ཨིན་མས། ཏེ་ནང་སྲིད་བློན་པོ་གིས་འབད་བ་ཅིན་ཁོ་ར་དགོངསམ་ཞུ་མི་འདི་གཞུང་སྐྱོང་དང་མི་མང་བློ་གཏད་དེ་ལས་གཙུག་སྡེའི་དྲང་སྤྱོད་ལུ་བརྩི་བཀུར་དང་གུས་ཞབས་ཀྱི་དོན་ལུ་ཨིན་ཟེར་གསུངས་ཡི། ད་རུང་བློན་པོ་གིས་འབྲུག་རྒྱང་བསྒྲགས་ལུ་གསུངས་མི་ནང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་མི་ངོ་མ་སྟོན་མི་ཚུ་གིས་ཁོ་རའི་སྒེར་གྱི་གནད་དོན་ཚུ་གི་སྐོར་ལས་འདྲཝ་མ་འདྲཝ་སྦེ་དྲི་མི་ཚུ་ཐོན་ཏེ་དུས་ཡུན་ཧ་ལམ་ཅིག་འགྱོ་ཡི་ཟེར་ཨིན་མས། ཏེ་དེ་བཟུམ་གྱི་གནད་དོན་དྲི་མི་ཚུ་ནང་རྒྱལ་ཡོངས་དང་རྒྱལ་སྤྱིའི་ལས་སྡེ་ཚུ་ཡང་གྲལ་ཁར་བཙུགས་ཏེ་ཡོདཔ་ལས་རྒྱལ་ཁབ་ཀྱི་གཏམ་སྙན་གྲགས་དང་དབུ་འཕང་ལུ་ཐོ་ཕོགཔ་མས་ཟེར་ཨིན་མས། དེ་དང་གཅིག་ཁར་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་འབད་བ་ཅིན་ཁོ་ར་དགོངསམ་ཞུ་མི་འདི་ལོ་ན་རྒས་ཏེ་ཡོདཔ་ལས་འཐུས་མི་གཞོནམ་ཚུ་ལུ་ཆེ་རིམ་གནས་ཚད་ཀྱི་འགོ་ཁྲིད་པའི་འགན་ཁུར་འབག་ནི་ནང་བློ་སྟོབས་དང་སེམས་ཤུགས་བྱིན་ནི་གི་དོན་ལུ་ཨིན་ཟེར་གསུངས་ནུག། ཏེ་ད་རེས་ཁོ་ར་དགུང་ལོ་67་བཞེས་ཡོདཔ་ཨིན་མས། ཨིན་རུང་ཁོང་གཉིས་ཆ་ར་གིས་འཕྲོ་མཐུད་དེ་ར་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་ནི་ཨིན་མས། ཏེ་བློན་ཆེན་ཡིག་ཚང་དང་འཁྲིལཝ་ད་ལྷན་ཁག་གཉིས་ཀྱི་གནས་སྐབས་ཀྱི་བདག་སྐྱོང་འདི་མགྱོགས་པ་ར་གསལ་བསྒྲགས་འབད་ནི་ཨིནམ་མ་ཚད་ཁྲིམས་ལུགས་དང་འཁྲིལ་ཏེ་བློན་པོ་གསརཔ་གི་གདམ་འཐུ་ཚུ་ཡང་མི་དབང་མངའ་བདག་རིན་པོ་ཆེ་ལུ་ཕུལ་འོང་ཟེར་ཨིན་མས། ལྷན་རྒྱས་གཞུང་ཚོགས་ཀྱི་བཅའ་ཁྲིམས་2021ཅན་མའི་དོན་ཚན་12པའི་ནང་ལྷན་རྒྱས་གཞུང་ཚོགས་ཀྱི་འཐུས་མི་གཅིག་གིས་ཁོའམ་མོ་རའི་ཡིག་ཚང་གི་གནས་ཡུན་མ་ཚང་པའི་ཧེ་མ་ཉུང་ཤོས་ཉིནམ་30གི་ཧེ་མ་ལས་བློན་ཆེན་ལུ་དགོངས་ཞུའི་ཞུ་ཡིག་ཕུལ་ཏེ་དགོངས་ཞུ་འབད་ཆོགཔ་དང་དགོངས་ཞུའི་ངོས་ལེན་མཛད་ནི་གི་དབང་ཚད་འདི་འབྲུག་རྒྱལཔོ་མཆོག་ལུ་ཡོད་ཟེར་ཨིན་མས། ད་རུང་བཅའ་ཁྲིམས་དང་འཁྲིལཝ་ད་ལྷན་རྒྱས་གཞུང་ཚོགས་ཀྱི་འཐུས་མི་གཅིག་གི་གོ་གནས་ཀྱི་ས་སྟོང་རེ་ཐོན་པ་ཅིན་ས་སྟོང་ཐོན་པའི་ཟླ་ཚེས་ལས་ཉིནམ་30གི་ནང་འཁོད་ས་སྟོང་བསུབ་དགོ་ཟེར་ཨིན་མས། ཏེ་རྩ་ཁྲིམས་ཆེན་མོའི་རྩ་ཚན་17པ་དང་ལྷན་རྒྱས་གཞུང་ཚོགས་ཀྱི་བཅའ་ཁྲིམས་2021ཅན་མའི་དོན་ཚན་16པ་དང་འཁྲིལ་བ་ཅིན་འབྲུག་རྒྱལཔོ་མཆོག་གིས་རྒྱལ་ཡོངས་ཚོགས་འདུའི་འཐུས་མི་ཚུ་གི་གྲས་ལས་བློན་ཆེན་གྱི་གྲོས་འདེབས་ཐོག་བློན་པོ་ཚུ་བསྐོ་བཞག་གནང་ནི་དང་ཡང་ཅིན་བློན་ཆེན་གྱི་གྲོས་འབུལ་ཐོག་བློན་པོའི་གོ་གནས་ལས་བཏོན་བཏང་ཆོག་ཟེར་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ཀྲོང་གསར་རིག་གཞུང་མཐོ་རིམ་སློབ་གྲྭ་ནང་ལུ་སློབ་ཕྲུག་ཚུ་ལོག་བཙུགས་ནི་འགོ་བཙུགས་མི་དང་བསྟུན་ས་གནས་ནང་ལུ་ཚོང་ལཱ་འབད་མི་ཚུ་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། དེ་ཡང་ཧེ་མ་ཚར་གཅིག་སློབ་ཕྲུག་བཙུགས་ནི་འདི་མཚམས་འཇོག་འབད་བའི་གི་ཤུལ་མ་ཚོང་ཁང་དང་ཏེ་ཟ་ཁང་གི་ལཱ་འབད་མི་ཚུ་ལུ་ཐོ་ཕོག་ཡོདཔ་ཨིན་པས། ཏེ་དུས་ཅི་མཐོ་རིམ་སློབ་གྲྭ་འདི་ནང་ལུ་སློབ་ཕྲུག་གསརཔ་125བཙུགས་ནུག། སྤྱི་ལོ་2011ལས་ཚུར་ས་གནས་འདི་ནང་མཐོ་རིམ་སློབ་གྲྭ་བཟོ་སྐྲུན་གྱི་དོན་ལས་ལཱ་ཚུ་འབད་ནི་འགོ་བཙུགས་མི་དང་བསྟུན་ས་གནས་ཀྱི་ཚོང་ལཱ་འབད་མི་ཚུ་གི་འོང་འབབ་ཡང་ཨོ་ཏོག་ཏོ་སྦེ་བཟོ་ཚུགས་ཏེ་ཡོདཔ་ཨིན་མས། དེ་མ་ཚད་སྤྱི་ལོ་2011ལས་2023ཚུན་སློབ་གྲྭ་འདི་ནང་སློབ་ཕྲུག་སྟོང་ཕྲག་ལས་བཅད་དེ་ཤེས་ཡོན་ཚུ་ལྷབ་སྦྱང་འབད་ཡོད་མི་འདི་གིས་ཚོང་ལཱ་འདི་ཚུ་ར་འབད་རུང་ལེགས་ཤོམ་སྦེ་འབད་ཚུགས་ཏེ་འདུག། ཨིན་རུང་སྤྱི་ལོ་2023ལས་ཚུར་སློབ་ཕྲུག་ལེན་ནི་འདི་མཚམས་འཇོག་འབད་མི་ལས་བརྟེན་ས་གནས་ཀྱི་ཚོང་ལཱ་འབད་མི་ཚུ་ལུ་བྱེམ་ཕོག་ཡོདཔ་སྦེ་བཤད་ཅི། དེ་མ་ཚད་དུས་ཅི་སློབ་སྦྱོང་ལས་རིམ་གསུམ་ནང་ལས་སློབ་ཕྲུག་80གིས་མཐར་འཁྱོལ་ཡོདཔ་ད་དུས་ཅི་སློབ་གྲྭ་འདི་ནང་སློབ་སྦྱོང་ལས་རིམ་གསརཔ་ལྔ་གཞི་བཙུགས་འབད་མི་ཚུ་ནང་སློབ་ཕྲུག་གསརཔ་125ལེན་ཏེ་འདུག། དེ་ལས་བརྟེན་ཉེ་འདབས་ཀྱི་ས་གནས་ཚུ་ནང་ཚོང་ལཱ་འབད་མི་ཚུ་ཡང་སེམས་དགའ་སྟེ་འདུག། ཨ་ལུ་འདི་ཚུ་ར་མེད་པའི་སྒང་ལས་དེ་རུང་གཡུས་ཁ་གི་མི་འདི་ཚུ་ཚོད་བསྲེ་ཆག་པ་ཅིག་ཡང་སོང་མི་ཚུགས་པས་པ། དེ་སར་ཉོ་མི་ར་མིན་འདུག་སྟེ། དེ་ལས་ཨ་ནི་ད་ཨ་ལུ་འདི་ཚུ་ཡར་སྐྱེད་འགྱོ་སློབ་དཔོན་མངམ་འགྱོ་འབདཝ་ད་ལུ་དེ་རུང་གཡུས་ཁ་གི་མི་འདི་ཚུ་ཡང་ཚོད་བསྲེ་ཆག་པ་རེ་རེ་གཉིས་གཉིས་སོང་ཚུགས་པས་པ། དེ་སར་ཨ་ནི་གི་དེ་ལས་ད་སི་ཀོག་ཏོ་རེ་རེ་གཉིས་གཉིས་སྨོ་ཤིག་ན། སློབ་གྲྭ་འདི་ལོག་ད་ལྟོ་བཙུགས་འབདཝ་ད་ལུ་ད་ལྟོ་ལོག་ད་ཅི་ན་འདི་ཚུ་ཧོང་ལས་འབད་རུང་ཚོང་རྐྱབ་མི་ཧོང་ལས་འབད་རུང་ལོག་ཏེ་ར་ད་ལྟོ་སྤྲོ་བ་འདི་ཚུ་ལོག་ཏེ་ར་ཨ་ནི་སྦེ་སྐྱེས་ཏེ་ཡོད་ཟེར་ཞུ་ནི་ལགས། འདི་ད་ཁོང་གིས་ད་རུང་ནཱ་ལྷོད་ཞིནམ་ལས་ར་ད་ལྟོ་ད་ལོག་སྟེ་ར་ད་ང་བཅས་ཧོང་ལས་འབད་རུང་ལོག་ཧེ་མ་བཟུམ་གྱི་ཚོར་སྣང་ཅིག་བྱུང་དོ་ཟེར་ཞུ་ནི་ལགས། ཀྲོང་གསར་ཁྲོམ་འདི་མཐོ་རིམ་སློབ་གྲྭ་འདི་ལས་ཀི་ལོ་མི་ཊར་17དེ་ཅིག་གི་ས་ཁར་འགྱོ་དགོཔ་ལས་སློབ་ཕྲུག་ཚུ་ལོག་སྟེ་ར་ལེན་ནི་འགོ་བཙུགས་མི་འདི་གིས་སློབ་གྲྭའི་ལས་བྱེདཔ་དང་སློབ་ཕྲུག་ཚུ་ཉོ་ཚོང་འཐབ་ནི་འདི་ཡང་སྟབས་བདེ་ཏོག་ཏོ་སོང་སྟེ་འདུག། ཏེ་སྟག་རྩེ་གི་ས་གནས་འདི་ནང་ཚོང་ཁང་10དེ་ཅིག་དང་ཁང་གླ་ཁར་བཏང་ནི་གི་དོན་ལུ་སྒྲིང་ཁྱིམ་20དེ་ཅིག་གི་རྩིས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལྕང་གླིང་མི་ཐང་ནང་སྦེ་འགོ་འདྲེན་འཐབ་མི་གི་AFC Challenge League གི་ཏེ་སྔོན་འགྲོ་གི་རྩེད་འགྲན་ནང་ལས་སྤ་རོ་FCདང་ཨབ་གྷ་ནི་སི་ཐན་ལས་ཨ་བུ་མུས་ལིམ་ཕ་རག་FCགི་སྡེ་ཚན་ལས་ཏེ་གོལ་གཉིས་དང་ཀླད་ཀོར་སྦེ་རྒྱལ་ཡོདཔ་ཨིན་མས། ཏེ་དེ་ཡང་སྤ་རོ་FCགིས་བར་མཚམས་མ་ལེན་པའི་གི་ཧེ་མ་གོལ་གཅིག་དང་བར་མཚམས་ཀྱི་ཤུལ་ལས་ད་རུང་ར་གོལ་གཅིག་བཙུགས་ཡོདཔ་ཨིན་མས། ཏེ་སྤ་རོ་FCགིས་ད་རེས་ཨ་བུ་མུས་ལིམ་ཕ་རག་FCལས་ཚར་གཉིས་རྒྱལཝ་ཨིན་མས། སྡེ་ཚན་འདི་གིས་ད་རེས་ཀྱི་ཟླ་མཇུག་ཁར་འགོ་བཙུགས་ནི་ཨིན་མི་གི་སྡེ་ཚན་གྱི་གནས་རིམ་ནང་ལུ་རྩེད་འགྲན་འབད་ནི་གི་གོ་སྐབས་ལེན་ཚུགས་མི་དང་བསྟུན་ད་རེས་འབད་བའི་སྒང་ལས་ཏེ་བྱོག་རྗེས་ས་ར་ཚར་གསུམ་ཏེ་གོ་སྐབས་ཐོབ་ཨིན་མས། ཏེ་སྡེ་ཚན་གྱི་གནས་རིམ་ནང་ཨེ་ཤེ་ཡ་ལུང་ཕྱོགས་ནང་ལས་ཏེ་རྐང་རྩེད་སྡེ་ཚན་དྲག་ཤོས་དགུ་གིས་ཏེ་དོ་འགྲན་འབད་ནི་ཨིན་མས། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་འདི་ལོག་ཚར་གཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་བཀྲ་ཤིས་ཆོས་རྫོང་ནང་སྦེ་མི་ཀ་ས་གི་མི་དབང་རྒྱལ་པོའི་གི་སྲསམོ་ཨ་ཀི་ཀོ་མཆོག་ལུ་མཇལ་འཕྲད་གནང་ཡི། མི་དབང་རྒྱལ་བཙུན་མཆོག་དང་མི་ཀ་ས་གི་མི་དབང་རྒྱལ་པོའི་གི་སྲསམོ་ཨ་ཀི་ཀོ་མཆོག་གིས་ཇ་པཱན་གྱི་མངའ་གསོལ་གུ་རམ་བཟོ་ནི་གི་འགྲེམས་སྟོན་ནང་ལུ་དབུ་བཞུགས་མཛད་གནང་ནུག། ནང་སྲིད་བློན་པོ་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གཉིས་ཀྱི་ཁས་བླངས་ཀྱི་སྒོ་ལས་སྦེ་ལྷན་རྒྱས་གཞུང་ཚོགས་ཀྱི་བློན་པོ་གི་གོ་གནས་ལས་དགོངསམ་ཞུ་ནུག། ད་ལྟོ་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ཏེ་ད་ལྟོ་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་དང་དེ་ལས་ནངས་པ་དང་གནངས་ཚེ་ཏེ་གཞི་རྩའི་ཉིནམ་གསུམ་གྱི་ཏེ་གནམ་བཟང་ངན་སྐོར་ལས་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་ཏེ་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་5ལས་9ཚུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་འབུམ་སྡེ་སློབ་དཔོན་དབུ་བཞུགས་ཀྱི་ཐོག་འཕགས་པའི་དགེ་འདུན་ཡོངས་ཀྱིས་ལོ་ལྟར་གནང་སྲོལ་ཡོད་པའི་རྡོ་རྗེ་རྣམ་པར་འཇོམས་པའི་གསུང་ཆོག་རྒྱས་པའི་ཐོག་ལས་བྱབས་ཁྲུས་གནང་ནི་ཨིནམ་ལས་ག་ར་ཚེ་འདིའི་ནད་དང་གདོན་གྱིས་ཟིན་པའི་ན་ཚ་ཞི་ཐབས་དང་ཚེ་རབས་ལས་ཀྱི་སྡིག་སྒྲིབ་དང་ཉམས་ཆག་ཚུ་དག་ནི་གི་ཆེད་དུ་དྲོ་པ་ཆུ་ཚོད་6ལུ་བཀྲ་ཤིས་ཆོས་རྫོང་གི་མདོས་ཆེན་ནང་ལུ་འཛོམས་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་བདུན་པའི་ཚེས་1ལས་7ཚུན་རང་བྱུང་འོད་གསལ་ཆོས་གླིང་གྲྭ་ཚང་གིས་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་སྦེ་སྤྱིར་རྒྱལ་ཁབ་དང་འབངས་མི་སེར་བདེ་སྐྱིད་འབྱུང་ཐབས་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕྱག་ལཱ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་ཞལ་གྲངས་85ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ས་ཐེངས་ལྔ་པ་ལྷག་གནང་ནི་དང་ཚེས་8ལུ་ཚོགས་འཁོར་བསྐོར་ནི་དེ་ལས་ཚེས་9དང་10ལུ་ཆོས་འཁོར་བསྐོར་གནང་སྟེ་གྲོལ་གནང་ནི་ཨིན་མས། དེའི་སྐབས་དད་ཅན་ཡོངས་ཀྱིས་གསོལཝ་གསོལ་ཇ་དྲང་ནི་གི་ཐུགས་འདོད་ཡོད་པ་ཅིན་17671544གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ལོ་ལྟར་གནང་སྲོལ་ཡོད་པའི་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་རང་ཟླ་བདུན་པའི་ཚེས་1ལས་15ཚུན་སྨྱུང་གནས་སྐབས་ཆ་བརྒྱད་སྲུང་གནང་ནི་ཨིནམ་ལས་དད་ལྡན་ཡོངས་རང་ཟླ་དྲུག་པའི་གནམ་གང་གི་ཕྱི་རུ་འཆི་མེད་ལྷ་ཁང་ནང་ལུ་ལྷོདཔ་སྦེ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་5་སྤྱི་ཟླ་བརྒྱད་པའི་ཕྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་ཕྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་ཕྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་36000གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཅེ་རི་མེད་པའི་རི་ལས་རྣམ་རྟོག་མེད་པའི་ཆརཔ་ཟེར་དུས་བཟུམ་སྦེ་ཏེ་ང་བཅས་ར་མི་རྗེ་ནང་སྲིད་བློན་པོ་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གཉིས་ཏེ་དགོངས་ཞུ་འབད་ནི་གི་གནས་ཚུལ་ཚུ་ཐོནམ་ད་ཁ་ལས་ཕར་དར་ཁྱབ་འགྱོཝ་ད་མི་སྡེ་གི་ཁ་ཐུག་ལས་བསམ་འཆར་འདྲ་མི་འདྲ་བཀོད་མི་ལ་ལུ་སེམས་ཕམ་མི་ལ་ལུ་བསམ་འཆར་འདྲ་མི་འདྲ་བཀོད་དེ་གིས་སྦེ་རྩོད་བསྡུར་འབྱུང་མི་གི་གནས་སྟངས་ལེ་ཤ་བྱུངམ་ལུ་བརྟེན་ཏེ་གིས་སྦེ་ལས་རིམ་འདི་དམིགས་བསལ་སྦེ་ངོ་སྤྲོད་འབད་དགོཔ་ཨིན་ཟེར་ཞུ་ནི་ཨིན་ལགས། ད་ཨིན་རུང་གིས་ད་རེས་བློན་པོ་གཉིས་དགོངས་ཞུ་གནངམ་ཨིན་པས་ཟེར་ཨིན་ཏེ་གིས་སྦེ་འབད་རུང་ད་རེས་མི་རྗེ་རང་བཞིན་དང་ཐོན་སྐྱེད་བློན་པོ་ནཱ་མ་བཞུགསཔ་ལས་བརྟེན་ཏེ་གིས་སྦེ་ད་རེས་ཨིནམ་འདྲཝ་ཅིག་འབད་བ་ཅིན་ང་ར་མི་རྗེ་ནང་སྲིད་བློན་པོ་ནཱ་བཞུགས་ཏེ་གིས་སྦེ་ཡོད་ཟེར། མི་རྗེ་ནཱ་བཞུགས་དགོ་མི་འདི་ཏེ་མ་གཞི་གནས་སྟངས་ཨ་ནི་བཟུམ་ཅིག་ནང་ལུ་ཏེ་དྲི་བ་བཀོད་ནི་བློ་མི་བདེ་ཁག་ཁ་སྦེ་ཨ་ནི་འབདཝ་ཨིན་པས་ཟེར། ཨིན་རུང་བརྡ་བརྒྱུདཔ་ཅིག་འབདཝ་ད་དེ་གི་འགན་ཁུར་འབག་སྟེ་གིས་སྦེ་ཏེ་གསལ་ཞུ་དགོ་པའི་གི་འགན་ཁུར་ཅིག་འབག་དགོ་པས་མནོ་སྟེ་གིས་སྦེ་མི་རྗེ་ལུ་གསོལཝ་བཏབ་མི་འདི་དེ་ཨིན། མི་རྗེ་གིས་བྱོན་གནང་ཡི། བཀའ་དྲིན་ཆེ་ཟེར། ད་མི་རྗེ་ཁྱོད་ར་གི་ཐད་ཁར་ལྷོདཔ་ད་ལུ་ཉེས་འཛུགས་བཀོད་མི་ཅིག་ཐོན། ཉེས་འཛུགས་བཀོད་མི་དང་འཁྲིལ་ཏེ་གིས་སྦེ་རྒྱལ་གཞུང་འབྲུག་གི་འགག་སྡེ་གིས་ཞིབ་དཔྱད་འབད། དེ་ལས་ཉེས་པ་མེདཔ་སྦེ་ཐོན་ཡི་པ་ལགས། དེ་གིས་མ་ཚད་ད་རུང་རྩིས་ཞིབ་ཡོངས་ཁྱབ་ཀྱི་ཁ་ཐུག་ལས་རྩིས་ཞིབ་ཡོངས་ཁྱབ་ཡིག་ཚང་གི་ཁ་ཐུག་ལས་དབྱེ་ཞིབ་མ་བཏུབ་བཏུབ་སྦེ་འབད་ཞིབ་དཔྱད་ཚུ་འབད་དེ་གིས་སྦེ་ཉེས་འཛུགས་མེདཔ་སྦེ་ཐོན་ད་ཡི་ཟེར། ཏེ་ང་བཅས་ར་གི་རྒྱལ་ཁབ་འདི་ཁྲིམས་ཀྱི་རིང་ལུགས་ལུ་གནས་པའི་གི་རྒྱལ་ཁབ་ཅིག་འབདཝ་ད་ཁྲིམས་ཀྱི་རིམ་གྱིས་པ་དང་འཁྲིལ་ཏེ་གིས་སྦེ་གཙུག་སྡེ་ཁག་གིས་ཞིབ་དཔྱད་འབདཝ་ད་ལུ་ཉེས་པ་མེདཔ་སྦེ་ཐོན་སོང་པ་ཅིན་ཉེས་པ་མེད་ཟེར་བའི་གི་ཐོབ་དབང་འདི་མི་རང་ངོ་རྐྱང་ལུ་ཡོད་པ་ལགས། ཨིན་ཏེ་གིས་སྦེ་འབད་རུང་ད་རེས་མི་རྗེ་གི་ཐད་ཁར་ལྷོདཔ་ད་མི་རྗེ་གིས་དགོངས་ཞུ་འབད་ནི་གི་སྦེ་ཐུགས་ཐག་བཅད་ད་ནུག་ཟེར། ད་ཨ་ནི་དགོངས་ཞུ་ཨ་ནི་སྦེ་འབདཝ་ད་གནམ་མེད་ས་མེད་རྣམ་རྟོག་ལངམ་ཨིན་པས་ཟེར། ད་མི་རྗེ་ཁྱོད་ར་དང་གཅིག་ཁར་འབྲེལ་བ་འཐབ་ནི་གི་གོ་སྐབས་རེ་ཐོབ་ད་ང་ར་བཟུམ་ཅིག་གི་མཐོང་སྣང་ལུ་འབད་བ་ཅིན་མི་རྗེ་ཁྱོད་ར་རྒྱཝ་སྤྱོད་ལམ་འབད་རུང་གཟབ་ཏོག་ཏོ་ཐུགས་བསྐྱེད་བཟང་དྲགས་གནམ་མེད་ས་མེད་བློ་བདེ་ཏོག་ཏོ་ཅིག་སྦེ་མཇལཝ་ཨིན་ཟེར། ཨིན་ཏེ་གིས་སྦེ་འབད་རུང་ད་རེས་ཨ་ནི་སྦེ་གནས་སྟངས་ཨ་ནི་བཟུམ་ཅིག་གུ་ཤརཝ་ད་ཅིག་རྒྱང་བསྒྲགས་ཀྱི་ཁ་ཐུག་ལས་གནམ་མེད་ས་མེད་སེམས་ཕམ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ར་ཨིན། གཙུག་སྡེ་གཉིས་གཉིས་ཀྱིས་ཞིབ་དཔྱད་འབད་དེ་གིས་སྦེ་ཉེས་པ་མེདཔ་སྦེ་ཐོན་ཡི། ཨིན་རུང་ད་རེས་དགོངས་ཞུ་འབད་ནི་གི་སྦེ་ཐུགས་ཐག་བཅད་ད་ནུག་ཟེར། ད་དོགས་པ་ཅིག་ག་ཅི་ཆགསཔ་སྨོ་ཟེརཝ་ད་ལུ་ལྷན་ཁག་ཅིག་གི་དབུ་ཁྲིདཔ་སྦེ་ཕྱག་ལཱ་གནངམ་ད་ལུ་ད་འདི་ནང་ལྷན་ཁག་ནང་ཡང་ཅིན་རང་གི་ལཱ་འགན་འགན་ཁུར་རེ་བསྣམསཔ་ད་ལུ་ལོག་སྤྱོད་འགྱོ་འགྱོཝ་འཐུས་ཤོར་ཤོརཝ་འདི་ནང་ལུ་ཐང་ཐད་ཤོར་ཤོར་རེ་ཡོད་དེ་གིས་སྦེ་འབདཝ་ཨིན་ན་ཟེར་ཨ་ནི་བཟུམ་མའི་དོགས་པ་འདྲ་མི་འདྲ་ཆགས་ཅི་ཟེར། ཨ་ནི་གཉིས་སྦེ་གསལ་གནང་ཟེར་མི་རྗེ། ལགས་ལགས། དང་པ་ར་ད་སློབ་དཔོན་ཕུན་ཚོགས་ཏེ་ད་རིས་དམིགས་བསལ་གྱི་ཏེ་ལས་རིམ་ད་ཨ་ནི་བཟུམ་ཅིག་ཏེ་འགོ་འདྲེན་འཐབ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་ཏེ་ད་ད་རིས་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ཏེ་ད་རེས་ཀྱི་རྒྱང་མཐོང་ཏེ་གཟིགས་ཏེ་སྦེ་བཞུགས་མི་ག་ར་ལུ་ཡང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་སློབ་དཔོན་ཕུན་ཚོགས་ཀྱི་ཁ་ཐུག་ལས་ཏེ་དམིགས་བསལ་གྱི་ཏེ་ལས་རིམ་ཨ་ནི་བཟུམ་ཅིག་ཏེ་འགོ་འདྲེན་འཐབ་གནང་མི་འདི་ལུ་ཏེ་ཧིང་ལས་ར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ད་ང་བཅས་ར་ཏེ་ད་རིས་ཁ་སླབ་མི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་ག་ར་གིས་མ་ཤེས་མི་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ལུ་ཏེ་ང་ར་ལུ་ཉེས་འཛུགས་ཏེ་འདྲ་མིན་སྣ་ཚོགས་སྦེ་བཀལ་ཏེ་སྦེ་ཏེ་ད་ཨ་ནི་སྦེ་འགྱོ་དགོཔ་སྦེ་འབདཝ་ད་ལུ་ད་ང་བཅས་ར་འབྲུག་པའི་མི་ག་ར་གིས་ཏེ་དེ་གི་སྐོར་ལས་ལེགས་ཤོམ་སྦེ་ར་ཤེས། ཏེ་ང་གིས་ཏེ་ངོ་སྤྲོད་ཏེ་ད་སོ་སོ་ཅིག་སྦེ་ཞུ་དགོཔ་མེད་ཟེར་ཞུ་ནི་ཨིན་ལགས། ད་ ནི་སློབ་དཔོན་ཕུན་ཚོགས་ཁྱོད་ར་གིས་ད་ལྟོ་ནཱ་ལུ་གསུངས་གནང་དོ་བཟུམ་སྦེ་ཨིན། ད་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ཁྲིམས་ལས་འགལ་བའི་ལཱ་འབད་འབདཝ་ཡོད་པ་ཅིན་ཏེ་ང་བཅས་ར་གི་ཁྲིམས་ལུགས་ཟེར་མི་ག་ར་གིས་ཏེ་ཁྲིམས་འདི་ལུ་གུས་ཞབས་བསྐྱེད་དགོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ཨ་ནི་གི་གནས་སྟངས་གུ་ལྷོདཔ་ད་ལུ་ད་ང་བཅས་ར་གི་ཏེ་ད་ཨ་ནི་གི་འབྲེལ་བ་ཡོད་པའི་གི་ཚོགས་སྡེ་ངོ་མ་འདི་རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་ཏེ་ནཱ་ལས་འབད་ཡར་འགྱོ་བ་ཅིན་ང་བཅས་ར་གི་རྩོད་དཔོན་ཡོངས་ཁྱབ་ཨིན་མས་པ་ལགས། ད་ཨ་ནི་འབདཝ་ད་དང་པ་ར་ཏེ་རུང་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ད་ཨ་ནི་གི་ཞིབ་དཔྱད་འདི་ཚུ་མཐིལ་ཕྱིན་སྦེ་རྐྱབ། དེ་ལས་ཏེ་ཡར་རྩོད་དཔོན་ཡོངས་ཁྱབ་ནང་བཏང་། ཡར་ལས་ཏེ་དེ་ལུ་འཛོལ་བ་ནོར་བ་ག་ནི་ཡང་མིན་འདུག་ཟེར་ཏེ་ཧིང་སངས་ས་སྦེ་བཏང་ས་ཚུ་ཨིན་ཟེར་ཞུ་ནི་ཨིན་ལགས། ད་ལ་ལུ་ཅིག་གི་སྣང་བ་ལུ་ད་ང་ནང་སྲིད་བློན་པོ་ཅིག་འབད་འབདཝ་ད་ལུ་ཏེ་ད་ང་བཅས་ར་གི་རྒྱལ་གཞུང་འབྲུག་གི་འགག་སྡེ་འདི་ཏེ་ད་ནང་སྲིད་ལྷན་ཁག་དང་གཅིག་ཁར་ལུ་འབྲེལ་བ་ཡོད་པའི་འབདཝ་ད་ལུ་ང་གིས་ཏེ་ལོག་སྤྱོད་འབད་འབདཝ་བཟུམ་མའི་གི་དེ་སྦེ་སྣང་བ་ཤར་ཏེ་སྦེ་འདུག། དེ་སྦེ་མེན་ཟེར་ཞུ་ནི། ང་རའི་ཁ་ཐུག་ལས་ག་ཅི་སླབ་ཅི་ག་ཟེར་བ་ཅིན་ད་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་གི་འགོ་དཔོན་ཆ་ཁྱབ་ལུ་ཕར་ལུ་མི་གི་མི་འདི་ལུ་དབྱེ་ཞིབ་ཅིག་འབད་བ་ཅིན་ང་ལུ་གསུམ་དེ་ཅིག་འབད་སྨ་རེ་ཟེར། མ་བཏུབ་བཏུབ་སྦེ་འཛོལ་བ་ཨིན། དེ་དང་འཁྲིལ་ཏེ་སྦེ་ཁྱེད་ཀྱིས་ང་ལུ་ཏེ་ཆ་རོགས་འབད་དགོཔ་ག་ནི་ཡང་མེད་ཟེར་སླབ། དེ་བཞིན་དུ་རུང་སྦེ་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཞིབ་དཔྱད་འདི་ཚུ་འབད། དེ་ལས་ཡར་ལས་རྩོད་དཔོན་ཡོངས་ཁྱབ་ཀྱིས་འབད་ཞིནམ་ཧིང་སངས་ས་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་དེ་འབད་རུང་ད་མི་སྡེ་བརྡ་བརྒྱུད་ནང་ལུ་ཕར་ལུ་ལྟཝ་ལྟཝ་སྦེ་ཏེ་ད་ང་བཅས་ར་གི་གྲོས་གཞི་ནང་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་འདི་ར་ངན་ལྷད་ཀྱི་རྒྱལ་ཁབ་ཅིག་བཟུམ་སྦེ། དེ་ལས་ཁྲིམས་ཀྱི་རིམ་ལུགས་ཟེར་མེདཔ་བཟུམ་སྦེ། ཏེ་ད་ག་ར་ཁྲིམས་འགལ་ངན་ལྷད་ཀྱིས་གང་ག་མི་གི་རྒྱལ་ཁབ་བཟུམ་ཅིག་སྦེ་འབད་བའི་སྒང་ལས་ད་ཨ་ནི་གནམ་མེད་ས་མེད་ཁྱབ་སྟེ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཨ་ནཱ་ལུ་ཏེ་ད་ཁོང་གིས་ངོ་མ་སྦེ་གདོང་ཁར་ཐོན་ཏེ་སྦེ་མི་འདྲི་བས། ག་ར་རྒྱབ་ཁ་ལས་ཤོབ་རྐྱབ་སྟེ་སྦེ་རྫུན་མ་སྦེ་བཟོ། ད་དེ་ནང་ལུ་ག་ཡོད་ག་ར་ངེས་ཞུ་ནི་མིན་འདུག་ལགས། ད་ཨ་ནཱ་ལུ་དྲི་མི་ཆ་ཁྱབ་འདི་ག་ཅི་འདུག་ག་ཟེར་བ་ཅིན་དང་པ་ར་ཏེ་ང་བཅས་ར་གི་རྒྱལ་ཁབ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཟེར་ད་ལྟོ་ཚུན་ཚོད་ག་ཅི་ར་འབད་དེ་འབད་རུང་དཔེ་ལྟ་ས་དཔེ་བཞག་ས་ཨིན་ལགས། དེ་འབདཝ་ད་ལུ་ཏེ་ད་རེས་ཨ་ནི་སྦེ་ཏེ་ད་རྫུན་མ་གི་ཐོག་ལས་སྦེ་བྲིས་ཏེ་སྦེ་འགྱོཝ་ད་ལུ་ད་ཨ་ནི་གིས་ང་བཅས་ར་གི་རྒྱལ་ཁབ་ཀྱི་དབུ་འཕང་གནམ་མེད་ས་མེད་ཐོ་ཕོགཔ་ཅིག་ཟེར་ཞུ་ནི་ཨིན་ལགས། དེ་ལས་གོང་མའི་གི་མཚན་འདི་ནང་ལུ་བཙུགས། དེ་ལས་ང་བཅས་ར་གི་རྒྱལ་སྤྱི་གི་གཙུག་སྡེ་ག་ར་ལུ་བཏང་། ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ཨམ་སྲུ་གི་ལྷན་ཚོགས་ལེ་ཤ་ཡོད། ཨ་ནི་ཚུ་གི་མིང་བཙུགས། རྒྱལ་གཞུང་འབྲུག་གི་འགག་སྡེ་གི་མིང་བཙུགས། རྩོད་དཔོན་ཡོངས་ཁྱབ་ཀྱི་མིང་བཙུགས། ག་ར་ངན་ལྷད་ཨིནམ་བཟུམ་སྦེ་ངན་ལྷད་གང་ག་བཟུམ་སྦེ་ཏེ་ཨ་ནི་ཐེངས་གཅིག་མེན་མེན་གཉིས་མེན་མེན་ཨ་ནི་འཛམ་བུ་གླིང་གི་གནས་ཚད་ནང་ལུ་དེ་སྦེ་བཏང་སྦེ་འགྱོ་དེས་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབད་བའི་སྒང་ལས་ཝའི་ང་བཅས་ཀྱི་ཞོར་ཁ་ལས་ག་ཅི་སྦེ་རྒྱལ་ཁབ་ནང་ཐོག་དགོཔ་སྨོ། ང་བཅས་ཀྱི་ཞོར་ཁ་ལས་ང་བཅས་ར་གི་གཙུག་སྡེ་དང་ལས་སྡེ་འདི་ཚུ་ཏེ་ཕྱིའི་རྒྱལ་ཁབ་ལུ་ངན་ལྷད་བཟུམ་མའི་གི་སྣང་བ་ག་ཅི་སྦེ་ཤར་བཅུག་དགོཔ་སྨོ་ཟེར། ཏེ་ཨ་ནི་བཟུམ་མའི་གི་ཏེ་རང་ལུ་སྣང་བ་དེ་སྦེ་ཤར་ཡི་ཟེར་ཞུ་ནི་ཨིན་ལགས། དེ་ལས་སྣང་བ་དེ་སྦེ་ཤར་ཞིནམ་ལས་ཝའི་ང་གིས་དེ་སྦེ་སྡོད་པ་གིས་འདི་མི་བཏུབ་པས་ཟེར། ང་ར་ད་ཐོབ་གོ་ས་ཅིག་འདུག། ཐོབ་ཐང་ཅིག་འདུག་ཟེར་དེ་ལུ་མནོ་བསམ་བཏང་སྟེ་སྦེ་སྡོད་པ་ཅིན་རྒྱལ་ཁབ་འདི་སྐྱེ་ས་སྐྱེ་ནི་མས་ཟེར་བའི་གི་ཚ་གྱང་སྦོམ་སྦེ་འབག་སྟེ་སྦེ་དང་པ་ར་ཏེ་ང་རའི་གི་བཟའ་ཚང་ནང་ལུ་བསྟུན་གྲོས་འབད་ཡི་ཟེར་ཞུ་ནི། ད་ང་རའི་གི་ཨམ་སྲུ་ཨིན་ལགས། ཏེ་ད་མོ་ལུ་བསྟུན་གྲོས་འབད་ཞིནམ་ལས་ད་ང་བཅས་གཉིས་ཀྱིས་རྒྱལ་ཁབ་ཀྱི་དོན་ལུ་མནོ་བསམ་བཏང་དགོ་པས། ཏེ་མནོ་བསམ་ཅིག་བཏང་ཞིནམ་ལས་འབད་ཞིནམ་ལས་བསྟུན་གྲོས་འབད་ཞིནམ་ལས་ད་ང་བཅས་ཨ་ནཱ་ལས་དགོངསམ་ཞུ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་འདི་མེདཔ་ཐལ་དགོཔ་མིན་འདུག་ཟེར། ཏེ་ང་བཅས་ར་གི་དང་པ་ཨམ་སྲུ་དང་ང་བསྟུན་གྲོས་འབད། བཟའ་ཚང་ནང་ལུ་བསྟུན་གྲོས་འབད། གནམ་མེད་ས་མེད་ལཱ་ཁག་བཏང་ཡི་ལགས། ཐུགས་ཐག་བཅད་ནི་ཨ་ནི་ཐག་བཅད་ནི་འདི། ཨིན་དེ་འབད་རུང་ཨམ་སྲུ་གིས་རྒྱབ་སྐྱོར་གནང་ཡི་འབད་ཡི་ང་ར་ལུ། དེ་ལས་ང་ར་གི་ཏེ་སྤུན་ཆ་ཚུ་གི་ཁ་ཐུག་ལས་རྒྱབ་སྐྱོར་འབད་དེ་སྦེ་ད་དེ་སྦེ་ར་ཨིན་པ་ཅིན་བཏུབ་པས་ཟེར་སླབ་ཞིནམ་ལས་དེ་ལས་ང་གིས་མི་རྗེ་བློན་ཆེན་འབད་སར་བཅར་ཡི་ཟེར་ཞུ་ནི་ལགས། ཟླཝ་གསུམ་དེ་ཅིག་གི་ཧེ་མ་ཨིན་པས། མི་རྗེ་བློན་ཆེན་འབད་སར་བཅར་ཞིནམ་ལས་ཏེ་ད་མི་རྗེ་བློན་ཆེན་ད་ང་གི་ཞོར་ལས་སྦེ་རྒྱལ་ཁབ་ལུ་གནམ་མེད་ས་མེད་གནོད་པ་བྱུང་དོ་ཟེར། རྒྱལ་ཁབ་མེདཔ་ཐལ་དོ་ཟེར། ཏེ་ག་ར་མི་ཨ་ནི་ད་ང་བཅས་ཀྱི་རྫུན་མ་གི་ནང་ལས་བཟོ་སྟེ་སྦེ་མེན་པ། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་ང་གིས་དེ་སྦེ་ནཱ་འདུག་སྒྲིབ་སྟེ་སྡོད་རབས་འདྲཝ་ཅིག་འབད་བ་ཅིན་རྒྱལ་ཁབ་མེདཔ་ཐལ་ནི་མས། ད་ང་དགོངས་ཞུ་འབད་དགོ་པས་ཟེར་མི་རྗེ་བློན་ཆེན་ལུ་དེ་སྦེ་བཅར་ཡི་ཟེར་ཞུ་ནི། ཟླཝ་གསུམ་དེ་ཅིག་གི་ཧེ་མ་ལགས། ཏེ་མི་རྗེ་བློན་ཆེན་ཁ་ཐུག་ལས་ག་ཅི་གསུངས་གནང་ཡི་ག་ཟེར་བ་ཅིན་ཏེ་རུང་འབྲེལ་བ་ཡོད་པའི་གི་གཙུག་སྡེ་གི་མ་ལས་ཏེ་རྒྱལ་གཞུང་འབྲུག་གི་འགག་སྡེ་གིས་ཞིབ་དཔྱད་འབད། དེ་ལས་ཡར་རྩོད་དཔོན་ཡོངས་ཁྱབ་ལུ་བཏང་། ཏེ་ཡར་ལས་ཁྱོད་ལུ་ཉེས་འཛུགས་ག་ནི་ཡང་མེད་པས། ཁྱོད་ལུ་སྐྱོན་ག་ནི་ཡང་མེད་པས། ཏེ་དེ་སྦེ་གསུངས་འབད་ཞིནམ་ལས་ཁྱོད་དགོངསམ་ཞུ་དགོཔ་མིན་ནུག་མེན་ན་ཟེར་དེ་སྦེ་གསུངས་ཡི་ཟེར་ཞུ་ནི་ཨིན་ལགས། ཏེ་ད་དེ་སྦེ་གསུངས་ཞིནམ་ལས་ད་ཁྱོད་ར་ལཱ་འཕྲོ་མཐུད་དེ་སྦེ་འབད། ད་ལྟོ་ཚུན་ཚོད་ཁྱོད་ར་གིས་རྩ་འགེངས་ཏེ་སྦེ་ལཱ་འབད་དེ་ལྷན་ཁག་ནང་ལུ་འཐུས་མ་ཞུ། ཁྱོད་ར་གི་མི་སེར་ཚུ་ལུ་ཕན་ཐོགས་པའི་གི་ལཱ་འབད་དེ་འཕྲོ་མཐུད་དེ་སྦེ་དེ་སྦེ་འབད་ཟེར་དེ་སྦེ་གསུངས་ཡི་ཟེར་ཞུ་ནི་ཨིན་ལགས། དེ་བཞིན་དུ་ནཱ་ལས་ཕར་ད་རུང་ཏེ་ང་ཟླཝ་དག་པ་ཅིག་ཏེ་མི་རྗེ་བློན་ཆེན་གྱི་ཏེ་བཀའ་བཞིན་དུ་ང་ར་གིས་དེ་སྦེ་ཕྱག་ཞུ་ཡི་ཟེར་ཞུ་ནི། ཕྱག་ཞུ་འགྱོཝ་ད་ལུ་དོ་རུང་ཏེ་ནཱ་ལས་ཕར་ལུ་ཏེ་ཆད་ནི་ར་མིན་འདུག་ལགས། ད་ཨ་ནི་དེ་སྦེ་ང་ལས་ང་ད་ཅི་ཞུ་དོ་བཟུམ་མའི་གོང་མའི་གི་མཚན་རྒྱལ་ཁབ་ཀྱི་དབུ་འཕང་ཏེ་གནམ་མེད་ས་མེད་འདྲ་མིན་སྣ་ཚོགས་རྒྱལ་ཁབ་དེ་ར་ངན་ལྷད་ཀྱི་རྒྱལ་ཁབ་ཅིག་བཟུམ་སྦེ་ཏེ་ཕྱི་གི་ནང་ལུ་ཨ་ནི་སྦེ་འགྱོ་སྦེ་འབད་ང་ལས་དེ་ལས་གནམ་མེད་ས་མེད་ཚ་གྱང་ལང་ནི་སྦེ་ཏེ་ཐབས་ར་མེད་པར་ཏེ་དེ་ཚེ་བདུན་ཕྲག་གཅིག་དེ་ཅིག་གི་ཧེ་མ་ཨིན་པས། ཅིག་དེ་ཅིག་ཧེ་མ་ཨིན་པས་ལགས། ཏེ་ང་རའི་གི་ཏེ་ཞུ་ཚིག་ཅིག་ར་བྲིས་ཏེ་སྦེ་ཏེ་མི་རྗེ་བློན་ཆེན་ལུ་ཕུལ། ད་མི་རྗེ་བློན་ཆེན་ཏེ་ད་རེས་ཀྱི་ཐད་ཁར་ལྷོདཔ་ད་ལུ་འདི་ཏེ་ང་ལུ་སྐྱིད་སྡུག་གཟིགས་གནང་། ཏེ་ངེ་གི་ཤུལ་ལས་སྦེ་ཏེ་ད་ང་རའི་ལཱ་འབད་མི་འདི་ལཱ་འབད་མི་ཚུགས་པས་ཟེར། ཏེ་རྒྱལ་ཁབ་ཀྱི་མིང་མེདཔ་ཐལ། ང་རའི་ལྷན་ཁག་གི་མིང་མེདཔ་ཐལ། ག་ར་མེདཔ་ཐལ་ཏེ་སྦེ་འགྱོ་མི་ཏེ་ད་རེས་ཀྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་དགོངས་ཞུ་འབད་ནི་གི་གོ་སྐབས་ཅིག་ཏེ་སྐྱིད་སྡུག་གཟིགས་གནང་ཟེར་མི་རྗེ་བློན་ཆེན་ལུ་དེ་སྦེ་ཞུ་ཡི་ཟེར་ཞུ་ནི་ལགས། ཞུ་ཚིག་དེ་སྦེ་ཕུལ་ཡི་ཟེར་ཞུ་ནི། དེ་ལས་མི་རྗེ་བློན་ཆེན་གྱིས་ཏེ་བདུན་ཕྲག་གཅིག་དེ་ཅིག་གི་ཏེ་ད་དུས་ཚོད་འདི་དེ་སྦེ་ལེན་སྦེ་འབད་ཞིནམ་ལས་ཏེ་ད་ད་རིས་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཐུགས་ཐག་བཅད་འབད་ཞིནམ་ལས་ཏེ་ད་ཁྱོད་ཀྱིས་རྒྱལ་ཁབ་ཀྱི་དོན་ལུ་མནོ་བསམ་དེ་སྦེ་བཏང་། ང་བཅས་ར་གི་གོངམ་ཚུ་གི་དོན་ལུ་མནོ་བསམ་དེ་སྦེ་བཏང་སྦེ་འབད་དོ་འདྲཝ་ཅིག་འབད་བ་ཅིན་ལེགས་ཤོམ་ཨིན་པས་ཟེར། ཏེ་ང་གིས་ད་རིས་ཏེ་ད་ང་ར་ཨ་ནི་འབདཝ་ད་ལུ་ཏེ་དགོངས་ཞུ་ནི་གི་གོ་སྐབས་ཅིག་ཏེ་ལེགས་ཤོམ་སྦེ་ཐོབ་ཅི། ཏེ་ད་ང་ར་ཡང་ཨ་ཙི་སེམས་ཧིང་སངས་ས་སྦེ་དེ་སྦེ་ཡར་སོ་ཡི་ཟེར་ཨ་ནི་ཅིག་ཞུ་ནི་སྦེ་ཨིན་ལགས། ད་ཅི་ངོ་སྤྲོད་ནང་བྱུང་དོ་བཟུམ་སྦེ་ཨིན་ལགས། གཙུག་སྡེ་གིས་ཞིབ་དཔྱད་འབད་ཏེ་རང་ལུ་ཉེས་པ་མེདཔ་སྦེ་ཐོན་སོང་སྟེ་འབད་རུང་ད་རེས་འཕྲུལ་རིག་གི་གནམ་ལངས་པའི་གི་ནམ་དུས་དང་བསྟུན་འབདཝ་ད་མི་སྡེ་བརྡ་བརྒྱུད་ཚུ་གིས་སྐྱེ་ས་སྐྱེ་འོང་མས་པ་སྨོ་ལགས། ཏེ་འདི་ནང་བདེན་རྫུན་གྱི་དབྱེ་བ་འདི་རོགས་གཙུག་སྡེ་ཁག་གིས་ར་དཔྱད་དགོ་ཟེར། ཨིན་དེ་གིས་འབད་རུང་མི་རྗེ་ཁྱོད་ར་གི་ཐད་ཁར་ཡོདཔ་ད་མི་རྗེ་ཁྱོད་ར་གིས་བཀའ་གནང་དོ་བཟུམ་སྦེ་ར་ཨིན། ད་རེས་ཅིག་ད་རུང་ཤུལ་མམ་གྱི་བདུན་ཕྲག་ནང་ཅིག་ང་བཅས་ཟླཝ་ད་ས་ར་སྡོད་དགོཔ་ཐོན་སོ་ཡི་ཟེར། ཨིན་དེ་གིས་འབད་རུང་གཙུག་སྡེ་གི་ཁ་ཐུག་ལས་ཉེས་པ་མིན་འདུག་ཟེར་ཐོན་ཡི་ཟེར་བ་ཧ་ཟེར་འགྱོ་མིན་འདུག་པ་ལགས། མི་སྡེ་བརྡ་བརྒྱུད་ར་ཤུགས་ཆེཝ་ལས་བརྟེན་ཏེ་གིས་སྦེ་མི་རྗེ་ཁྱོད་ར་གིས་བཀའ་གནང་དོ་བཟུམ་སྦེ་ར་རྒྱལ་ཁབ་ཀྱི་དབུ་འཕང་ལུ་ཡང་ཐོ་ཕོག་མས། གོང་མའི་གི་མཚན་དེ་ལས་ཐེམ་ཐད་ཁ་ལས་ཕར་གནོད་པ་བྱུང་སྦེ་མི་རྗེ་གིས་ཨ་ནི་སྦེ་ཐུགས་བཞེད་གནང་སྟེ་གིས་སྦེ་ཏེ་རྒྱབ་བཤུད་རྐྱབ་གནང་མི་འདི་ཏེ་གནམ་མེད་ས་མེད་ཡིད་ཆེས་ངལ་རངས་ཡོད་ཟེར། ཨིན་རུང་ད་ཨ་ནི་བཟུམ་སྦེ་ལོག་ཅི་ར་ཐོན་ལོག་ཅི་ར་ཐོན་འབདཝ་ད་མི་རྗེ་ཁྱོད་ར་ངོས་ལེན་འདྲོངས་ཚུགསཔ་ཅིག་ག་དེ་སྦེ་བྱུང་ཡི་ག་ཟེར་མི་ཅིག་ལགས། ལགས་ལགས་ལགས། ངོ་བསྟན་རྫུན་མ་བཟོ་སྟེ་གིས་སྦེ་ཨིན་པས་ཟེར། ལགས། ད་སློབ་དཔོན་ཕུན་ཚོགས་ཀྱིས་གསུངས་གནང་དོ་བཟུམ་སྦེ་ད་ང་བཅས་ར་ད་ཨ་ནི་གི་ད་མི་རྫུན་མ་བཟོ་ཞིན་ན་སྦེ་ད་ཨ་ནི་སྦེ་མི་སྡེ་བརྡ་བརྒྱུད་ཁ་ཐུག་ལས་བྲིས་མི་འདི་ད་ང་རའི་ཁ་ཐུག་ལས་ཨིན་པ་ཅིན་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས། ཏེ་རྒྱལ་ཁབ་ལུ་ངོ་ལོག་ཟེར་སླབ་སྟེ་འབད་དེ་འབད་རུང་རྒྱལ་ཁབ་ལུ་ཉེན་ཁ་ཟེར་སླབ་སྟེ་འབད་རུང་ཨ་ནི་འདི་ཚུ་ཨིན་པས་ཟེར་ཞུ་ནི་ཨིན་ལགས། ད་ངོ་མ་སྦེ་གདོང་ཁར་ཐོན་ཏེ་སྦེ་དྲི་བ་ཅིག་ཧིང་སངས་ས་སྦེ་ཨིནམ་ཨིནམ་དང་མེནམ་མེནམ་སྦེ་དེ་སྦེ་འབད་ཚུགས་ནི་མས་པ་ལགས། ཏེ་དེ་འབདཝ་ད་ཏེ་ང་བཅས་ཀྱིས་མི་རྫུན་མ་སྦེ་བྲིས་པའི་ལས་ག་ར་ཤོབ་རྐྱབ་སྟེ་ཨིནམ་མེནམ་ཨིན་ལོ་ཨིནམ་མེན་ལོ་ཟེར་ཨ་ནི་བཟུམ་སྦེ་བྲིས་སྦེ་འགྱོཝ་མས། ད་ཨ་ནི་སྦེ་འགྱོ་ཡི་ངང་ལས་ཏེ་ད་ང་བཅས་ར་གི་གནམ་མེད་ས་མེད་ཀྱི་སྟབས་མ་བདེཝ། ད་དཔེ་འབད་བ་ཅིན་ང་བཅས་ར་གི་དང་པ་ར་བང་ལ་དེཤ་ལས་འགོ་བཙུགསཔ་མས། ནེ་པཱལ་འགོ་བཙུགསཔ་མས། ད་ལྟོ་ཨིན་ཌི་ཡ་ལུ་སྟབས་མ་བདེཝ་ཐོན་དོ་ལགས། མི་སྡེ་བརྡ་བརྒྱུད་ཀྱིས་ཨ་ནི་སྦེ་འབད་འབད་ཞིནམ་ལས་གཞུང་ལཱ་འབད་མ་སྟེ་རྒྱལ་ཁབ་ག་ར་མེདཔ་བཏང་། ཨ་ནི་འདི་ང་བཅས་ཀྱི་དཔེ་ངན་མ་ངན་མ་ཅིག་ཨ་ནི་ཨིན་པས། རྒྱལ་ཁབ་ལུ་ངོ་ལོག་ཟེར་སླབ་སྟེ་འབད་རུང་ཨ་ནི་མི་སྡེ་བརྡ་བརྒྱུད་རྫུན་མ་གི་ཐོག་ལས་སྦེ་འབད་མི་ཚུ་ཨིན་པས་པ་ལགས། ཏེ་ད་ཨ་ནི་གི་ཐད་ཁར་ལུ་ཏེ་ད་ང་བཅས་ར་གི་ངེའི་ཁ་ཐུག་ལས་འདི་ཚ་གྱང་སྦོམ་སྦེ་ཡོད། ད་ང་བཅས་ར་གི་ཏེ་ད་མ་ཆད་པ་ཅིག་འདི་ཧ་ར་མ་ཧེ་ཟེར་ཞུ་ནི་ཨིན་ལགས། ད་ཨ་ནི་ཚུ་ང་བཅས་ར་གི་འབྲེལ་བ་ཡོད་པའི་གི་གཙུག་སྡེ་ཆ་ཁྱབ་ཀྱིས་ཐོན་ཐོན་མི་ཚུ་ལས་ར་ཏེ་ང་བཅས་ཀྱིས་ཨ་ནི་ཚུ་ཏེ་ཞིབ་དཔྱད་འདི་ཚུ་ལེགས་ཤོམ་སྦེ་འབད་ཞིན་ན་སྦེ་ཨིནམ་ཨིནམ་དང་མེནམ་མེནམ་སྦེ་དུས་ཚོད་ལས་འབད་ཞིན་ན་སྦེ་ཞིབ་དཔྱད་འབད་དགོཔ་འདི་གནམ་མེད་ས་མེད་ཁག་ཆེ། མི་རྗེ་ལུ་རྩིས་བདའ་བཏང་མི་མ་ཐོན་ག་ལགས། གཙུག་སྡེ་ཁག་ལས། ཏེ་ད་ད་རེས་ཀྱི་ཐད་ཁར་ཡོདཔ་ད་ལུ་ང་ལུ་གཙུག་སྡེ་དང་ཨ་ནི་ཚུ་གི་ཁ་ཐུག་ལས་ཏེ་དྲི་བ་དང་ཨ་ནི་ཚུ་བཀོད་མི་མ་ཐོན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་སླབ་པ་ཅིན་ཏེ་ད་རུང་ངོ་མ་སྦེ་ཨ་ནི་སྦེ་དྲི་མི་མཐོང་པ་ཅིན་ང་གིས་ལན་རྐྱབ་དགོ། ཏེ་ད་ལྟོ་ང་ར་མི་ད་རིས་ལས་རྐྱངམ་ཅིག་གདོང་ཁར་ཐོན་མ་ཚུགས་ལགས། ད་ཨ་ནི་བཟུམ་མའི་རུང་གཞུང་དོན་སྦེ་དྲི་མི་ཡོད་པ་ཅིན་ཏེ་རང་གིས་ལན་རྐྱབ་ནི་འདུག། ཏེ་ད་ལྟོ་ཚུན་ཚོད་རང་གི་ཁ་ཐུག་ལས་ལན་ཡང་མ་རྐྱབ་སྟེ་ཨ་ནི་སྦེ་བཞག་མི་འདི་ཏེ་ག་ར་ཏེ་མི་ར་མིན་འདུག་པ་ལགས། ད་ཨ་ནི་ཚུ་ཕར་ཁོང་ར་གིས་སྡེ་ཚན་ཅིག་བཟོ་ཞིན་ན་སྦེ་ད་ང་བཅས་ར་ད་སྲིད་དོན་པ་ཅིག་སྦེ་འབད་ཞིནམ་ལས་ད་ཨ་ནཱ་ལུ་ག་དང་ག་ཡོད་ག་རང་གིས་ཞུ་ནི་མིན་འདུག་ལགས། ཏེ་ཁོང་སྡེ་ཚན་ཅིག་སྦེ་བཟོ་འབད་ཞིནམ་ལས་ད་ཨ་ནི་སྦེ་རྒྱབ་ཁ་ལས་ཏེ་ཁོང་ར་གི་ཏེ་དམིགས་ཡུལ་དམིགས་གཏད་ག་དེ་སྦེ་ཡོད་ག་རང་གིས་ཞུ་ནི་མེད། ཏེ་རང་ལཱ་འབད་མ་སྟེ་ད་ཨ་ནི་སྦེ་མེདཔ་བཏང་སྟེ་སྦེ་བྱུང་མས་པ་ལགས། ད་ཨ་ནི་ཚུ་ལས་བརྟེན་ཏེ་སྦེ་ཏེ་ད་གནམ་མེད་ས་མེད་ཀྱི་སེམས་ཕམ་སྦོམ་ཡོད། ཏེ་ད་རེས་ངེ་གི་གནས་སྟངས་ནང་ལྷོདཔ་ད་ལུ་ཏེ་ད་ང་བཅས་ར་གི་འབྲེལ་བ་ཡོད་པའི་གི་གཙུག་སྡེ་ཚུ་གིས་ཏེ་ད་ཨ་ཙི་ཅིག་སེམས་ཕམ་ཡོད་དགོ་མི་འདི་ཏེ་འབྲེལ་བ་ཡོད་པའི་གི་གཙུག་སྡེ་ལུ་ད་དཔེ་འབད་བ་ཅིན་ཁོང་ལུ་སྐྱོན་བརྗོད་སླབ་ཞུ་སྟེ་ར་འབད་དེ་འབད་རུང་ད་ཨ་ནཱ་ལུ་ད་ང་བཅས་ར་ཡང་རྩོད་དཔོན་ཡོངས་ཁྱབ་ལུ་འབད་བ་ཅིན་རྩོད་དཔོན་ཡོངས་ཁྱབ་ཀྱིས་ངན་ལྷད་འབད་ད་ཡི་ཟེར། འགག་སྡེ་ལུ་འབད་བ་ཅིན་ཨ་ནི་འབད་ད་ཡི་ཟེར། དེ་ལས་ཨམ་སྲུ་གི་ལྷན་ཚོགས་ཆ་ཁྱབ་ལུ་འབད་བ་ཅིན་རྒྱབ་སྐྱོར་མིན་འདུག་ཟེར། ཨ་ནི་བཟུམ་འདི་ཚུ་བྲིས་སྦེ་འབདཝ་ད་ལུ་ཏེ་གནམ་མེད་ས་མེད་སེམས་ཕམ་སི་སི་ཨིན་པས་པ། ཏེ་ད་ཨ་ནི་འབདཝ་ད་ལུ་ང་བཅས་ར་འབྲེལ་བ་ཡོད་པའི་གི་གཙུག་སྡེ་ཨ་ནི་ཆ་ཁྱབ་ཀྱི་ཁ་ཐུག་ལས་ར་འབད་དེ་འབད་རུང་ངེ་བཟུམ་ཨ་ནི་སྦེ་བཀལ་ཏེ་སྦེ་འོང་པ་ཅིན་དུས་ཚོད་ལས་ཏེ་ང་བཅས་ཁ་སླབ་སྟེ་སྦེ་ཨ་ནི་བཟུམ་མ་བཀབ་འདྲཝ་ཅིག་འབད་བ་ཅིན་མ་འོངས་པ་ལུ་གནམ་མེད་ས་མེད་ཀྱི་ཉེན་ཁ་འདུག་ཟེར་ཞུ་ནི་ལགས། ཏེ་ད་སྲོལ་ངན་པ་ང་ད་ཅི་བཟུམ་སྦེ་ནེ་པཱལ་ཏེ་བང་ལ་དེཤ་ཨིན་ཌི་ཡ་བཟུམ་སྦེ་ཨ་ནི་བཟུམ་སྦེ་ངོ་རྒོལ་ཀྲིམ་ཀྲིམ་འབད་དེ་སྦེ་ང་བཅས་རའི་རྒྱལ་ཁབ་འདི་ད་ལྟོ་ ཏེ་ང་བཅས་ར་གི་ཏེ་གོངམ་རིམ་བྱོན་ཚུ་གི་ཁ་ཐུག་ལས་ག་དེ་དགའ་ཏོག་ཏོ་སྐྱིད་ཏོང་ཏོ་ཕྱི་རྒྱལ་ཁབ་ལུ་ཕར་ལུ་ཆད་ད་དང་དམག་གི་ལོ་རྒྱུས་སླབ་ད་ང་བཅས་ར་ནཱ་ལུ་ཏེ་ཞི་བདེ་དང་དགའ་སྐྱིད་ཀྱི་ལོ་རྒྱུས་སླབ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཡོད་ལགས། ཨ་ནི་ཚུ་ལུ་མེདཔ་ཐལ་ནི་གི་ཉེན་ཁ་སྦོམ་སྦེ་འདུག། ད་ང་རའི་ཁ་ཐུག་ལས་འབད་བ་ཅིན་ཨ་ནི་ཡོད་པའི་གཙུག་སྡེ་འདི་ཚུ་གིས་འབད་དེ་འབད་རུང་ད་ད་རིས་ངེའི་གུ་འབད་དགོ་ཟེར་མེན་ལགས། ཏེ་མ་འོངས་པ་ལུ་ཨ་ནི་བཟུམ་ལེ་ཤ་ཐོན་སྲིད་ནི་མས་པ། ད་དཔེ་ངན་པ་འགོ་བཙུགས་ཡི་པ་ཏེ་ལགས། ལགས་ལགས། ཨ་ནི་འབདཝ་ད་ལུ་ད་རང་གིས་ཐབས་ཤེས་ཅིག་མ་བཏོནམ་འདྲཝ་ཅིག་འབད་བ་ཅིན་ཉེན་ཁ་སྦོམ་སྦེ་འདུག་ཟེར་ཨ་ནི་ཅིག་ཞུ་ནི་སྦེ་ཨིན། ལགས། ཅིག་ད་ཨ་ནི་མི་སྡེ་བརྡ་བརྒྱུད་ནང་ལས་ཕར་ཉེས་འཛུགས་བཀོད་མི་ཚུ་ག་ཅི་ར་ཨིན་རུང་གི་དབང་འཛིན་ཚུ་གིས་ཞིབ་དཔྱད་འབད་དགོ་པས་ཟེར་ཉེས་པ་མིན་འདུག་ཟེར་བའི་གི་གཏམ་དར་ཁྱབ་ཡར་སོང་པ་ལགས། ཨིན་དེ་གིས་འབད་རུང་ཉེས་འཛུགས་ལོག་ཅི་ལོག་ཅི་ར་འདྲ་མི་འདྲ་སྦེ་བཟོ་སྟེ་གི་སྦེ་ཏེ་སྐབས་མ་འདྲཝ་མ་འདྲཝ་སྦེ་ཐོན་འབདཝ་ད་ལུ་ལ་ལུ་ཅིག་གི་ཚོར་སྣང་ནང་ད་ནང་སྲིད་བློན་པོ་གི་ཁ་ཐུག་ལས་བློན་པོ་གི་དབང་ཚད་ཅིག་བཞེས་སྦེ་ཡོད་ཤོང་། ཏེ་དུམ་གྲ་ཅིག་རྡོག་ཐལ་ཐལཝ་མེན་ག་ཟེར་གྱི་དོགས་པ་རེ་བཞེས་མི་རེ་འདུག་ཟེར། ཨ་ནི་ཅིག་ཟེར་དགོ་ནི་མས་ལགས། མི་ཅིག་ཨིན་རུང་གི་ད་ཨ་ནི་བཟུམ་མའི་གི་ལོ་རྒྱུས་ཀྱི་ཐད་ཁར་ཡོདཔ་ད་གི་རང་རང་སོ་སོ་གི་སྒེར་གྱི་གསང་བ་མས། གསང་བ་འདི་གསང་བ་སྦེ་བཞག་ནི་གི་ཐོབ་དབང་ག་ར་ལུ་ཡོད་ལགས། ཨིན་རུང་ལས་རིམ་གྱི་གདངས་བཟུམ་ཅིག་སྦེ་བློན་པོ་གི་དབང་ཚད་སྤྱོད་ཞིནམ་ད་དུམ་གྲ་རེ་རྡོག་མ་ཐལ་ག་ཟེར་མི་ཅིག། ལགས། ཨ་ནི་ང་ར་ད་ཅི་ལས་ད་སློབ་དཔོན་གྱི་ཕུན་ཚོགས་ཆོས་སྒྲོན་གྱི་དྲི་བ་ནང་མ་ཚུད་པ་ཅིན་གསལ་ཏེ་སྦེ་ཞུ་དགོ་པས་ཟེར་ལགས། མནོ་སྟེ་སྦེ་ལགས། ད་ཨ་ནི་འདི་ང་ར་གི་ཁ་ཐུག་ལས་ཏེ་ང་བཅས་ར་གི་འབྲུག་པའི་མི་སེར་ལུ་གསལ་དགོ་མི་འདི་ལགས། ཏེ་ད་ལྟོ་སྤྱིར་བཏང་མི་གི་མཐོང་སྣང་ལུ་ག་དེ་སྦེ་འདུག་ག་ཟེར་བ་ཅིན་དང་པ་ར་ང་དང་གཅིག་ཁར་ལུ་ཉེས་འཛུགས་ཕོག་མི་འདི་ལོ་ན་མ་སྨིནམ་ཅིག་ཨིནམ་འདྲས་ཟེར་བའི་གི་ཏེ་ལོ་ཆུང་ཀུ་ཅིག་ཨིནམ་འདྲས་ཟེར་དེ་སྦེ་མནོ་བསམ་བཏང་སྟེ་སྦེ་སྡོད་ནུག་ཟེར་ཞུ་ནི་ལགས། གཉིས་པ་ལུ་ཏེ་ད་ཨ་ནི་ང་ལུ་ཉེས་འཛུགས་བཀལ་མི་འདི་ངེ་གི་འོག་ལུ་སྦེ་ལཱ་འབད་མི་ཅིག་འབདཝ་ལས་བརྟེན་ཏེ་ང་བློན་པོ་ཅིག་འབདཝ་ལས་བརྟེན་ཏེ་སྦེ་ངེའི་འོག་ལུ་ལཱ་འབད་མི་འདི་ང་གིས་དབང་ཚད་ལོག་སྤྱོད་འབད་འདྲོག་སྦེ་འབདཝ་བཟུམ་སྦེ་མཐོང་སྣང་ཨ་ནི་སྦེ་འགྱོ་དོ་བས་ལགས། དང་པ་ར་ལོ་ན་མ་སྨིན་མེན་ཟེར་ཞུ་ནི་ལགས། ང་ར་ལོ་43ཡར་སོ་ཡི། ད་ལྟོ་ང་ལུ་ཉེས་འཛུགས་བཀལ་མི་འདི་ང་ལས་མོ་སྦོམ་ཟེར་ཞུ་ནི་ལགས། ལོ་མོ་སྦོམ་ཟེར་ཞུ་ནི། དེ་ལས་གཉིས་པ་ལུ་ཏེ་ངེ་གི་འོག་ལུ་ཏེ་དེ་སྦེ་ལཱ་འབད་མི་རྩ་ལས་ར་མེན་ཟེར་ཞུ་ནི་ལགས། ད་རུང་ཏེ་ད་མོ་ར་སྒེར་གྱི་ཐོག་ལས་སྦེ་ལཱ་འབད་མི་ཨིན་པས་ཟེར་ཞུ་ནི། ཏེ་ད་ངེ་གི་འོག་ལུ་ཡང་མེན། ལོ་ཡང་ང་ལས་མོ་སྦོམ། ང་ལོ་43ཡར་སོ་ཡི་ཟེར་ཞུ་ནི་ལགས། ཏེ་ད་ཅི་ད་ང་བཅས་ར་གི་ཨ་ནི་བློན་པོ་ཅིག་སྦེ་འབད་འབདཝ་ད་ལུ་ཏེ་ད་ཨ་ནི་གི་གོ་སྐབས་དབང་ཚད་བཙོང་ནི་གི་མེན་པར་གུས་སྦོམ་སྦེ་འདུག་ཟེར་ཞུ་ནི་ལགས། ལཱ་འབདཝ་ད་ལུ་འབད་དགོཔ་མ་བདེ་སྟེ་དྲི་བ་ཅིག་བཀོད་དེ་འབད་དེ་འབད་རུང་བཀོད་དགོཔ་མ་བདེ་ཁག་ཁ། ཝའི་ད་ལྟོ་ར་ང་བློན་པོ་ཅིག་ཨིན་པས། ཁོ་གིས་བློན་པོ་གི་དབང་ཚད་ཅིག་བཙོངམ་མས་ཟེར་སླབ་འོང་ཟེར་ཨ་ནི་སྦེ་མི་སླབ་ག་ཟེར་མནོ་བཟོད་པ་སྒོམ་སྟེ་སྦེ་ར་སྡོད་དགོ་པས་ཟེར་ཞུ་ནི་ལགས། ཐ་ན་ལུ་ང་རའི་གི་ཨམ་སྲུ་གིས་ར་འབད་དེ་འབད་རུང་བློན་པོ་ཅིག་གི་ཨམ་སྲུ་གིས་པ་ཏེ་མར་ལས་འོང་ཨ་ནི་སྦེ་འབདཝ་མས་ཟེར་སླབ་འོང་ཟེར་མནོ་སྟེ་ཨམ་སྲུ་གིས་འགྱོ་དགོ་པས་འགྱོ་སྟེ་འབད་རུང་ཨ་ད་ཁྱོད་ཀྱིས་དེ་སྦེ་འབད་མ་ད་ང་བཅས་ཀྱིས་བཟོད་པ་བསྐྱེད་དགོ་མས། ཏེ་ད་རུང་གི་དྲང་མཐོང་སྟེ་འབད་དེ་འབད་རུང་མགུ་སྤུབས་ཏེ་སྦེ་སྡོད་ཟེར་སྡོད་དགོ་པས་ཟེར་ཨ་ནི་བཟུམ་མའི་གནས་སྟངས་ཨིན་རུང་ག་དེ་སྦེ་སླབ་རུང་སླབ་བཅུག། ག་ཅི་འབད་རུང་འབད་བཅུག། ཁྱད་མེད། ད་ང་བཅས་ད་ལྟོ་ད་ས་གོ་ཨ་ནི་བཟུམ་ཅིག་ནང་ལུ་འབད་འབདཝ་ད་ལུ་ལཱ་ཁག་འདུག་ཟེར། ཏེ་ད་ནི་ང་རའི་གི་བཅུད་བསྡུས་སྦེ་ཞུ་བ་ཅིན་ཏེ་ཨ་ནི་དབང་ཚད་བཙོང་ནི་མེན་པར་གུས་སྟབས་མ་བདེ་ཁག་ཁ་འདུག་ཟེར་རུང་ད་དེ་སྦེ་གི་བློན་པོ་ཆ་ཁྱབ་ཨ་ནི་ང་བཅས་ར་དག་པ་ཅིག་སྟབས་མ་བདེཝ་ཐོན་ཡོད་པ། ཨ་ནི་ཚུ་ལས་ད་རེས་ཏེ་ང་ར་ཨ་ནི་བཟུམ་མའི་གི་སྐྱིད་སྡུག་ཅིག་སྲིད་སྦེ་འབདཝ་ད་ལུ་ཏེ་ཝའི་ཧེ་མ་ཁོང་ཡང་ཨ་ནི་བཟུམ་མའི་གི་དཀའ་ངལ་ཅིག་ཕོག་ཕོགཔ་མས་ཟེར་བའི་ཅིག་ཨ་ནི་ཚོར་སྣང་ཅིག་བྱུང་ཡི་ཟེར་ཞུ་ནི། བཀའ་དྲིན་ཆེ་མི་རྗེ། བློན་པོ་གི་གོ་གནས་ཅིག་བཞེས་བློན་པོ་གི་དབང་ཚད་སྤྱོད་དེ་གི་སྦེ་ལོག་སྤྱོད་མ་འབད་ཟེར་ངེ་ལས་ཨ་ནི་སྦེ་ར་ཕུལ་འོང་ཟེར་ཞུ་ནི་ལགས། ད་ཅི་ད་མི་རྗེ་ཁྱོད་ར་གི་ཐད་ཁར་ལྷོདཔ་ད་ཏེ་ད་ལྟོ་ནཱ་མཇལ་འབདཝ་ད་ཞལ་ཡང་ཧིང་སངས་ས་སྦེ་གསུངས་འབདཝ་ད་གནམ་མེད་ས་མེད་ཐུགས་ཕམ་དོ་བཟུམ་ཅིག་མ་ཚོར། དེ་ལས་ཐུགས་ཐད་སྒྲིང་སྒྲི་སྦེ་ར་བཅད་ད་ནུག་ཟེར། སྐྱེས་ཕོ་རྒྱས་ཅིག་ཨིན་པའི་གི་རྟགས་མཚན་ཅིག་ཨིན་པས་ཟེར་ཡིད་ཆེས་དང་ངོས་ལེན་ཕུལ་འོང་ལགས། ཨིན་རུང་རང་ལས་བརྟེན་པའི་གི་ཕམ་སྤུན་ཆ་རང་ལས་བརྟེན་པའི་གི་བཟའ་ཚང་འཆམ་མཐུན་གཉེན་ཉེཝ་ད་དོ་རུང་སྨོ་ལགས། དེ་ནང་དུ་ནི་ལས་སྲིད་ཚོགས་ལས་བརྟེན་ཏེ་གི་སྦེ་བཙག་འཐུ་ལས་བརྟེན་ཏེ་གི་སྦེ་གྲུབ་འབདཝ་ད་རང་ལས་བརྟེན་པའི་གི་ཚོགས་པ་རྒྱབ་སྐྱོར་པ་ལེ་ཤ་འོང་ཟེར། ད་ཨ་ནི་ཚུ་གི་གནས་སྟངས་ཅིག་ག་དེ་སྦེ་སྡོད་ཡི་ག་སྨོ། མི་རྗེ་ནང་སྲིད་བློན་པོ་གི་རྒྱབ་ཁར་ཡོད་མི་ཚུ་མི་རྗེ་ནང་སྲིད་བློན་པོ་གི་ཐུགས་ཐག་ཨ་ནི་སྦེ་ཅིག་དགོངས་ཞུ་གནངམ་ད་ཟེར་ཨ་ནི་བཟུམ་ཅིག་མནོ་བསམ་བཏངམ་མས་ལགས་མི་རྗེ། ཁོང་དང་གཅིག་ཁར་བསྟུན་གྲོས་ཅིག་ག་དེ་སྦེ་བྱུང་ཡི། ད་རེས་བཟུམ་ཅིག་འབད་བ་ཅིན་ཁོང་གི་གནས་སྟངས་རེ་མི་རྗེ་གིས་གཟིགས་དོ་ག་ཟེར་ཁོང་ལས་རྒྱབ་སྐྱོར་དང་ངོས་ལེན་རེ་ཡོད་ག་ལགས། ལགས། ད་བཟའ་ཚང་གི་རྒྱབ་སྐྱོར་གྱི་ལོ་རྒྱུས་ཞུ་རུང་ཅིག་འབད་བ་ཅིན་ཏེ་ང་ད་ཅི་ཞུ་ཡི། ཏེ་ད་བཟའ་ཚང་ཟེརཝ་ད་ལུ་བཟའ་ཚང་དང་པ་ར་ང་རའི་གི་ཨམ་སྲུ་ཨིན་ལགས། མོ་ལུ་ང་བཅས་གཉིས་ཅིག་ཏེ་ཡོདཔ་ཅིག་ལོ་15དེ་ཅིག་ཡར་སོ་ཡི། མོ་གི་ཁ་ཐུག་ལས་ཏེ་ད་ད་ལྟོ་གནས་སྟངས་ཨ་ནེམ་ཅིག་ནང་ལུ་ང་ལུ་རྒྱབ་སྐྱོར་ཧྲིལ་བུ་སྦེ་ཏེ་ད་ཁྱོད་ན་མ་དོ། ཁྱོད་སྐྱེ་བ་ཧེ་མའི་གི་ལས་ཅིག་དང་ཚེ་ད་རེས་ཀྱི་རྐྱེན་ཅིག་ཨིན་པས། ཨ་ནི་བཟུམ་གྱི་སྦེ་ད་ཁྱོད་ར་དཀའ་ངལ་བྱུང་མི་འདི་འདི་ཨིན་པས་ཟེར། ཨ་ནི་དཀའ་ངལ་འདི་ང་བཅས་ར་གཉིས་ཀྱིས་སྦེ་ཏེ་སེལ་དགོ་ཟེར་སླབ་ཞིནམ་ལས་དང་པ་ར་ངེའི་ཨམ་སྲུ་གི་ཁ་ཐུག་ལས་འདི་རྒྱབ་སྐྱོར་བརྒྱ་ཆ་ལས་བརྒྱ་སྦེ་ཧྲིལ་བུ་སྦེ་ཏེ་ད་ གཟུགས་ཁ་ལུ་གོ་ཅིག་རེ་གྱོན་མི་འདི་འབད་རུང་ཁྱོད་གནས་སྟངས་ཨ་ནེམ་ཅིག་ནང་རོ་བ་དྲག་སྦེ་གྱོན་དགོ་ཟེར། རྐངམ་ལུ་སོགས་པའི་གི་ལྷམ་ཅིག་ལེན་མི་འདི་འབད་རུང་ཏེ་རྐངམ་ཏེ་རོ་བ་གོང་མཐོ་ཅིག་སྦེ་བཙུགས་དགོ་ཟེར། ཨ་ནི་བཟུམ་མའི་ང་ལུ་སེམས་བཀོ་བློ་བཀོ་ཨ་ནི་བཟུམ་མའི་བཙུགས་ཏེ་སྦེ་ཏེ་ང་རའི་གི་ཨམ་སྲུ་ལུ་ད་ཨ་ནི་ཚུན་ཚོད་ཀྱི་ཧིང་ལས་ར་རྒྱབ་སྐྱོར་འབད་འབད་འབདཝ་ད་ལུ་ཏེ་ང་ཨ་ཙི་སེམས་འཁྲུལ་སྣང་ལང་ཡི་ཟེར་ཞུ་ནི་ལགས། ཝའི་ངེ་གི་ཨམ་སྲུ་གིས་ང་ལུ་མནོ་བསམ་ཨ་ནེམ་ཅིག་སྦེ་བཏང་སྦེ་འབདཝ་ད་ལུ་ཏེ་ད་ཅི་དང་མ་འདྲཝ་ཅིག་ཨིན་པས་ཟེར་ང་གིས་དང་པ་ར་ང་གི་ཨམ་སྲུ་གི་རྒྱབ་སྐྱོར་ཨ་ནི་སྦེ་ཐོབ་ཅི་ཟེར་ཞུ་ནི་ལགས། དེ་ལས་ད་ང་ར་ལུ་ཨ་ལུ་གསུམ་དེ་ཅིག་ཡོད་ལགས། ཏེ་ཨ་ལུ་ཚུ་གི་ཁ་ཐུག་འབད་དེ་འབད་རུང་ཏེ་ཨ་ལུ་ཚུ་འདི་ད་ལྟོ་ག་ར་ཏེ་ལོ་ན་ཆུང་ཀུ་ཅིག་སྦེ་འབད་འབདཝ་ད་ལུ་ཁོང་གི་སྣང་བ་གནམ་མེད་ས་མེད་མིན་འདུག། དེ་ལས་ནཱ་ལས་ཕར་འགྱོཝ་ད་ལུ་ང་རའི་གི་སྤུན་ཆ་ཆ་ཁྱབ་ཨིན་པས། ཏེ་སྤུན་ཆ་ཆ་ཁྱབ་ཀྱི་ཁ་ཐུག་ལས་ར་འབད་དེ་འབད་རུང་ཏེ་ད་ག་ར་གིས་ཏེ་ཁྱོད་ཚ་གྱང་ལང་དགོཔ་མེད། ཏེ་ཨ་ནི་བཟུམ་ཏེ་ཁྱོད་ཀྱིས་ཏེ་ད་གཞུང་གི་ཏི་རུ་ནི་ཁྱོད་ཀྱིས་ཟ་མ་ད་པས་ཟེར། ངན་ལྷད་ཀྱི་ལཱ་ནི་ཁྱོད་ཀྱིས་འབད་མ་ད་པས་ཟེར། ཡིག་ཚང་ནང་ལུ་ཐོན་ཁྱོད་ར་ཁྱོད་ཀྱིས་མ་ཤོར་བས་ཟེར། ད་ཁྱོད་ར་སྐྱེ་བ་ཧེ་མའི་གི་ལས་ཅིག་ཚེ་ད་རེས་ཀྱི་རྐྱེན་ཅིག་ལས་བརྟེན་ཏེ་སྦེ་འབད་ཞིནམ་ལས་འབད་དེ་སྦེ་ཡར་སོང་བ་མ་གཏོགས་ད་ཨ་ནི་བཟུམ་མའི་གི་ཏེ་ཁྱོད་གཡང་ཟ་བག་ཟ་འབད་དགོཔ་ག་ནི་ཡང་མེད་ཟེར། ང་བཅས་ར་ཏེ་ད་ཁྱོད་ར་ཨ་ནཱ་ལས་དགོངསམ་ཞུ་སྟེ་ར་འབད་དེ་འབད་རུང་ཏེ་ནཱ་འདི་སྦེ་འབད་ང་ལས་ཏེ་ག་ཅི་ཡང་ཏེ་ང་བཅས་ར་གི་བཟའ་ཚང་འདི་སྒྲིང་སྒྲིང་སྦེ་སྡོད་དགོ། དགའ་ཏོག་ཏོ་སྦེ་སྡོད་དགོ་ཟེར་སླབ་སྦེ་ཏེ་སྤུན་ཆ་ཚུ་གི་ཁ་ཐུག་ལས་འབད་རུང་དེ་སྦེ་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ཨ་ནི་གི་རྐྱེན་ལས་བརྟེན་ཏེ་སྦེ་འབད་ཞིནམ་ལས་སྦེ་གོ་སྐབས་བཟང་པོ་ཏེ་ང་ར་གིས་ཏེ་ནམ་ཡང་ཏེ་མི་ཚེ་ནང་ལུ་བརྗེད་མ་ཚུགསཔ་ཅིག་ག་ཅི་ཡོད་ག་ཟེར་བ་ཅིན་ང་རའི་ཨམ་སྲུ་གི་རྒྱབ་སྐྱོར། ང་རའི་གི་ཕམ་སྤུན་ཆ་གི་རྒྱབ་སྐྱོར། ད་ཨ་ནི་འདི་ཨ་ནེམ་ཅིག་འདུག་ཟེར་མི་འདི་ཏེ་ང་ར་ཏེ་ད་རེས་དཀའ་ངལ་ཨ་ནི་བཟུམ་ཅིག་མཐོང་འབདཝ་ད་ལུ་འདི་ཏེ་ཨ་ནཱ་ལས་ཀྱི་ཤེས་མ་ཚུགས་ཟེར། ད་ང་རའི་གི་ཨའི་འདི་ལོ་87དེ་ཅིག་ཡར་སོ་ཡི་ལགས། ཏེ་མོ་ཨིནམ་འདྲཝ་ཅིག་འབད་བ་ཅིན་ཨ་ཙི་ད་ཕམ་རྒསཔ་ཅིག་སྦེ་འབད་འབདཝ་ད་ལུ་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཨ་ནི་སྦེ་ཐོན། དེ་ལས་ང་བཅས་ར་བསྟུན་གྲོས་རེ་ཨ་ཙི་རེ་ཁ་སླབ་སྦེ་འབདཝ་ད་ལུ་ཏེ་ཕམ་ཨའི་འདི་འབད་བ་ཅིན་ཏེ་ཨ་ཙི་ད་ང་བཅས་ཀྱིས་ཡར་གཤེགས་ཏེ་སླབ་སྟེ་འབད་དེ་རུང་མོ་གིས་ཧ་གོ་མ་ཤེས་འབདཝ་ད་ལུ་མོ་ལུ་འདི་དཀའ་ངལ་ཨ་ཙི་སྦོམ་སྦེ་ར་ད་བྱུང་སྟེ་སྦེ་ཡོད། ཏེ་ཅིག་ཨ་ནི་ཟེར་ཞུ་ནི། ད་ནཱ་ལས་ཕར་འགྱོཝ་ད་ལུ་ཏེ་ད་ང་ར་ལུ་ད་ལྟོ་ཚུན་ཚོད་རྒྱབ་སྐྱོར་འབད་མི་ང་རའི་རྒྱབ་སྐྱོར་པ་ཆ་ཁྱབ་ཨིན་པས། ཨ་ནི་ཚུ་གི་ཁ་ཐུག་ལས་འབད་དེ་འབད་རུང་ཏེ་ང་གིས་ད་ལྟོ་ཁོང་ལུ་བསྟུན་གྲོས་འདི་རྐྱབ་མ་ཚུགས་ལགས། ཏེ་ང་གིས་ང་ཨ་ནི་སྦེ་དགོངསམ་ཞུ་དོ་སྨ་རེ་ཟེར་ཁོང་ལུ་བསྟུན་གྲོས་རྐྱབ་ད་འབད་བ་ཅིན་ཁོང་གིས་བཏང་མི་བཏུབ་ནི་མས་པ་ལགས། བཏང་མ་བཏུབ་འདྲཝ་ཅིག་འབད་བ་ཅིན་ད་ང་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལ་ཁབ་མེདཔ་ཐལ་ནི་མས། ང་བཅས་ར་གི་གོང་མའི་གི་མཚན་འདི་ནང་ལུ་སྟབས་མ་བདེཝ། ཏེ་ད་ཚེ་རིང་ང་རྐྱངམ་ཅིག་ཁག་མི་ཆེ་བས་ལགས། ང་འདི་ཏེ་ག་ཅི་ར་འབད་ད་རུང་ཁྱད་མིན་འདུག། ང་ལས་ལྷག་སྟེ་སྦེ་རྒྱལ་ཁབ་ང་བཅས་ར་གི་ད་ནཱ་ལས་ཕར་ལུ་གོང་མའི་གི་ཐུགས་ཀྱི་དགོངས་བཞེད་ག་དེམ་ཅིག་སྒྲུབ་དགོ་པས་ལགས། ཨ་ནི་ཚུ་ཁག་ཆེ་ཟེར་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་མི་ཆེ། ཅིག་ཨ་ནི་ཅིག་ཞུ་དགོ་པས་ཟེར། ད་ཨ་ནི་གུ་འཕྲོ་ནེམ་འདི་གིས་སྦེ་ར་ད་ནང་སྲིད་བློན་པོ་ཅིག་སྦེ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་གོ་སྐབས་འདི་ཆུང་ཀུ་མེན་པས་ཟེར། དམངས་གཙོའི་རིང་ལུགས་འདི་གོང་མའི་གི་གསོལ་རས་སྦེ་གནང་། དེ་ནང་ལུ་བཅའ་མར་གཏོགས། མི་སེར་གྱི་རྒྱབ་སྐྱོར་གནང་། བཙག་འཐུ་གྲུབ། མི་སེར་གྱི་འཐུས་མི་སྦེ་ཐོན། གོང་མའི་གི་ཐུགས་གཏད་དེ་གིས་སྦེ་བདག་རྐྱེན་ཨ་ནི་སྦེ་ཞུ་འབདཝ་ད་ད་ད་རིས་ལས་ནང་སྲིད་བློན་པོ་ལས་དགོངསམ་ཞུ་སྦེ་བྱོན་དགོ་པས་ཟེར། ད་བྱོན་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ར་གི་མཇལ་ས་ཨིན་ལགས། མི་རྗེ་ཁྱོད་ར་གིས་གནམ་མེད་ས་མེད་ཕྱག་ལཱ་རྩ་འགེངས་གནང་སྦེ་བཙུགས་ཏེ་ཐེམ་ཐེ་ཁ་ལས་ཕར་འབྲེལ་བ་མཐུན་འབྲེལ་མཉམ་འབྲེལ་ལེགས་ཤོམ་གནང་སྟེ་གིས་སྦེ་ཕྱག་ཞུ་མི་གི་མི་ངོམ་ཅིག་ར་ཨིན། ད་ལོག་ཨ་ནི་སྦེ་ད་རིས་འགན་ཁུར་འདི་ཨ་ནི་སྦེ་བཞག་འགྱོ་དགོཔ་སྦེ་འབདཝ་ད་ད་ལྷན་ཁག་ནང་ཨ་ནི་སྦེ་དགོཔ་ཡོད་ས་ཨ་ནི་སྦེ་ལུས་སོ་ཡི་ཟེར་བའི་གི་བློ་འགྱོད་རེ། གཙུག་སྡེ་ཁག་ནང་ཕྱག་ཞུ་དགོཔ་ཨ་ནི་སྦེ་ཡོད་ས་ཨ་ནི་སྦེ་འབད་དགོ་པའི་གི་གོ་སྐབས་འདི་ད་རིས་ལས་ང་བྱང་ཡི། ད་ང་ཨ་ནི་སྦེ་འགྱོ་དགོ་པས་ཟེར་བའི་གི་བློ་འགྱོད་རེ་བྱུང་ནི་བཟུམ་སྦེ་ང་ར་གིས་ཨ་ནི་སྦེ་ཚོརཝ་ཨིན་པས་ཟེར། ལགས། མི་རྗེ་ཁྱོད་ར་བཟུམ་ཅིག་འབདན་བློ་འགྱོད་ཅིག་ག་ནི་མི་འབྱུང་པས་ག་ཟེར་ལགས། ཨ་ནི་སྦེ་འགྱོ་དགོཔ་ཐོནམ་ད། ད་བློ་འགྱོད་འདི་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་བློ་འགྱོད་སྦོམ་སྦེ་ཡོད་ཟེརཝ་ད་ལུ་ང་རའི་གི་དོན་དག་ལུ་མེན་ཟེར་ཞུ་ནི། ཏེ་ད་དུས་ཚོད་བདུན་ཕྲག་གཉིས་དེ་ཅིག་གི་ཧེ་མ་ལས་ཨིན་པས། ད་ང་རའི་གི་ལྷན་ཁག་ནང་ལུ་ཏེ་ད་དྲག་ཤོས་དྲུང་ཆེན་དེ་ལས་ང་བཅས་རའི་གི་ཏེ་མདོ་ཆེན་ཆ་ཁྱབ་འབོ་ཞིནམ་ལས་ང་གིས་བསྟུན་གྲོས་འབད་ཡི་ཟེར་ཞུ་ནི་ལགས། ད་ཁོང་དང་གཅིག་ཁར་ལུ་བསྟུན་གྲོས་འབད་འབདཝ་ད་ལུ་ཏེ་ཁོང་ང་བཅས་ར་ད་ལྟོ་ཚུན་ཚོད་ག་ར་ཏེ་ཟ་ས་ཅིག་ནང་ལུ་ཏེ་ད་ཨ་ནི་བཟུམ་སྦེ་ཏེ་བསྟུན་གྲོས་འདི་ཚུ་སྦུག་ལུ་བཙུགས། ལཱ་འདི་ཚུ་གྲུབ་འབྲས་ལེ་ཤ་ཐོན། ནང་སྲིད་ལྷན་ཁག་གི་ཁ་ཐུག་ལས་ང་བཅས་ར་གི་རྒྱལ་ཡོངས་ཀྱི་ཏེ་ད་དུས་སྟོན་དང་ག་ཅི་ཏེ་འཛམ་གླིང་ཞི་བདེ་གི་སྨོན་ལམ་ལོ་བཀའ་ཁྲིད་ལོ་ག་ཅི་ལོ་ཟེར་ལེ་ཤ་འབདཝ་ད་ལུ་ནང་སྲིད་ལྷན་ཁག་གི་ཁ་ཐུག་ལས་གནམ་མེད་ས་མེད་གྲུབ་འབྲས་ཐོན་ཚུགསཔ་ཅིག། ད་ཨ་ནི་ཚུ་ང་བཅས་ར་དྲག་ཤོས་དྲུང་ཆེན་གྱིས་དབུ་གཙོས་ཏེ་སྦེ་ཏེ་ད་ང་བཅས་ར་གི་དེ་ནང་གི་མདོ་ཆེན་ཡོངས་ཁྱབ་མདོ་ཆེན་ཏེ་གཙོ་འཛིན་ག་ར་གི་ཁ་ཐུག་ལས་སྦེ་ཏེ་ཨ་ནི་སྦེ་གྲུབ་འབྲས་ཐོན་ཡོད་པ་ལགས། ལཱ་འབད་དགོཔ་འདི་ཏོག་ཏོ་ཡོད་ཟེར་ཞུ་ནི། ནང་སྲིད་ལྷན་ཁག་ནང་ལུ་ག་ར་ཤེས་མི་མཐོང་མི་ཏེ་ད་ག་ར་ཏེ་ང་བཅས་ར་གིས་ཧ་གོ་ཤེས་མི་ཙང་ཙང་ཡོད་ཟེར། ད་ཨ་ནི་འདི་ཚུ་གཅིག་ཁར་ལུ་ཏེ་ད་ནཱ་ལས་ཕར་ལུ་ལཱ་འབད་ནི་གི་གོ་སྐབས་མ་ཐོབ་འབདཝ་ད་ལུ་ད་ང་བཅས་ཀྱིས་ནཱ་ལས་ཕར་ལུ་འཕྲོ་མཐུད་དེ་སྦེ་འབད་དགོཔ་རྫོང་གཞིས་ལྷ་ཁང་དགོན་སྡེ་གི་ལཱ་ལེ་ཤ་འབད་དགོཔ་ཡོད་ལགས། ཏེ་ང་བཅས་ར་གི་རྐྱེན་ངན་འཛིན་སྐྱོང་གི་ཁ་ཐུག་ལས་ས་གནས་གཞུང་གི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་ཏེ་ལཱ་འདི་ཚུ་ཏེ་ད་ག་ར་ཏེ་ཧང་ཇོ་སྦེ་ལུས་ཏེ་སྦེ་ཡོད་པ་ལགས། ད་ཨ་ནི་ཚུ་ཝའི་ག་དེ་སྦེ་འགྲུབ་ཚུགས་ག། ང་རྐྱེན་ཨ་ནི་བཟུམ་ཅིག་མ་ཐོནམ་འདྲཝ་ཅིག་འབད་བ་ཅིན་ ང་དེ་སྦེ་དགོངས་ཞུ་དེ་སྦེ་དགོངས་ཞུ་ཡི་གུ་ཅིག་མ་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་ཚུ་ང་གིས་འཕྲོ་མཐུད་དེ་སྦེ་འབད་ཚུགས་ནི་མེད་པར་རྒྱལ་ཁབ་ལུ་ཕྱག་ཞུ་ཟེར་རྒྱལ་ཁབ་ལུ་ཞབས་ཏོག་ཚུ་ཞུ་ཟེར་རུང་ད་ཨ་ནི་ཚུ་ཨིན་མས་ཟེར་བའི་གི་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་བློ་སྐྱེད་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་དེ་ཚེ་ང་ར་མདང་ཅིག་ཅིག་ཁ་ལས་སྟབས་མ་བདེཝ་ཨ་ནི་བཟུམ་སྦེ་ཐོན་སྦེ་འབདཝ་ད་ལུ་ཏེ་ང་བཅས་ཅིག་ད་ང་རའི་གི་མི་ཚེ་ནང་ལུ་ཏེ་ནམ་ཡང་མ་བརྗེདཔ་ཅིག་ག་ཅི་ཡོད་ག་ཟེར་བ་ཅིན་ཏེ་ང་བཅས་ར་གི་ད་ལྟོ་ད་ཆོས་སྡེ་ལྷན་ཚོགས་ཟེར་ཡོད་པས་ལགས། ད་ཨ་ནི་གི་ཁྲི་འཛིན་འདི་ནང་སྲིད་བློན་པོ་ཨིན་པས་ལགས། ད་ང་བཅས་ད་ལྟོ་ཚུན་ཚོད་ང་བཅས་ར་གི་ཏེ་ཆོས་སྡེ་ལྷན་ཚོགས་ནང་ལུ་འབད་བ་ཅིན་ཆོས་སྡེ་ཁག་116་ཡོད་པས་ལགས། ཏེ་དེ་ཚེ་ང་ཨ་ནི་སྦེ་ནཱ་སྟབས་མ་བདེཝ་ཐོན་ནུག་ཟེར་ང་ལས་ཏེ་ད་ང་བཅས་ར་འགོ་དཔོན་གཅིག་གཉིས་ཅིག་ཨ་ནི་སྦེ་སླབ་ཨིན། ང་ལས་ཏེ་ངེ་གི་རྡོ་ཐགཔ་ཨིན་ཟེར་ངེ་གི་རིམ་གྲོ་ཨིན་ཟེར་ཐ་ན་ལུ་ངེ་གི་པར་འདི་ཚུ་ཡང་ཁོང་གིས་འཁྱུ་འཁྱུ་སྟེ་སྦེ་ཡར་མཆོད་བཤམ་ནང་བཀལ། གདོང་ཁ་ལས་ཕར་ལུ་ཚོགས་འདི་ཚུ་སྒྲིག། ངེ་གི་ཨ་ནི་སྐོར་ལས་ད་གནམ་མེད་ས་མེད་རྡོ་ཐགཔ་ག་ཅི་ང་བཅས་ར་གི་ཏེ་ད་དེ་ནང་ལུ་མགྲོན་ཟ་མི་གི་ཟ་མི་ག་ཅི་ག་འབད་དགོཔ་འདི་ཚུ་ཆོས་ཀྱི་ཁ་ཐུག་ལས་འབད་དགོ་མི་ཚུ་གནམ་མེད་ས་མེད་ཚ་གྱང་སྦོམ་སྦེ་ལང་སྟེ་སྦེ་ཏེ་ང་ཨ་ནི་སྦེ་དགོངསམ་ཞུ་ནི་སྦེ་འགྱོ་ནི་མས་ཟེར་ང་ལས་ཚ་གྱང་ལང་སྟེ་སྦེ་ཨ་ནི་འདི་ཚུ་ཁོང་གིས་འབད་ས་མཐོང་སྦེ་འབདཝ་ད་འདི་ཏེ་གནམ་མེད་ས་མེད་ཀྱི་སེམས་ཟུག་རྐྱབ་ཅི་ཟེར་ཞུ་ནི་ཨིན་ལགས། ཝའི་ང་གིས་ཨ་ནེམ་ཅིག་ད་ལྟོ་ཚུན་ཚོད་ཏེ་ད་ང་བཅས་ར་གི་ཆོས་སྡེ་ལྷན་ཚོགས་ནང་ལུ་ག་ར་སྟབས་བདེ་ཏོག་ཏོ་སྦེ་ང་བཅས་ཀྱི་ཧེ་མ་གི་དཀའ་ངལ་འདི་ཚུ་ག་ར་སེལ་སྦེ་འབདཝ་ད་ལུ་ཟ་ས་ཅིག་བཟུམ་སྦེ་གནམ་མེད་ས་མེད་དགའ་ཏོག་ཏོ་སྦེ་ང་བཅས་ཨ་ནི་སྦེ་ལཱ་འབད་སྦེ་ཐོན་པ་ལུ་ང་ག་ཅི་ཟེར་མི་གི་ལས་ཅིག་མ་བཏབ་ཨིན་ན། ང་གིས་ཁོང་དང་གཅིག་ཁར་ལུ་འཕྲོ་མཐུད་དེ་སྦེ་ཕྱག་ཞུ་ནི་གི་གོ་སྐབས་ཅིག་ག་ཅི་མ་ཐོབ་ཨིན་ན་ཟེར་ངེ་གི་མི་ཚེ་གཅིག་གི་བློ་འགྱོད་ཨིན་ཟེར། ཨིན་དེ་འབད་དེ་འབད་རུང་ད་ང་བཅས་ར་ད་དམིགས་བསལ་དུ་ཏེ་ཆོས་སྡེ་ལྷན་ཚོགས་ཀྱི་ད་ང་བཅས་ར་གི་དེ་ནང་གི་ཏེ་ད་དབུ་ཁྲིདཔ་ཆ་ཁྱབ་དེ་ལས་དེ་ནང་ལུ་ཏེ་ད་ང་བཅས་ར་གི་ཁྲི་འཛིན་འདི་ཚུ་ག་ར་ལུ་ཏེ་ད་ང་རའི་གི་མི་ཚེ་ནང་ནམ་ཡང་མི་བརྗེད། ཁྱེད་ཀྱིས་ང་ལུ་ཨ་ནེམ་ཅིག་ཏེ་ཐུགས་རྗེ་གནང་སྦེ་འབདཝ་ད་ལུ་ཏེ་ང་འདི་ནམ་ཡང་ཏེ་བརྗེད་མ་ཚུགས་པའི་གི་ད་ཨ་ནི་ཅིག་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་གཙུག་སྡེ་གཞན་ཏེ་ང་བཅས་ར་གི་མི་སྡེ་ལས་ཚོགས་ཨིན་པས། ཨ་ནི་ཚུ་གི་ཁ་ཐུག་ལས་ར་འབད་དེ་འབད་རུང་ཏེ་ང་བཅས་ལཱ་གཅིག་ཁར་སྦེ་འབད་འབདཝ་ད་ལུ་ང་བཅས་ཀྱིས་ད་གཞན་ནངས་པ་འཆར་གཞི་ལེ་ཤ་བརྩམས་ཏེ་སྦེ་ཡོད་ལགས། ཏེ་ད་ཨ་ནི་ཚུ་ཏེ་ང་གིས་འཕྲོ་མཐུད་དེ་སྦེ་འབད་མི་ཚུགས་ནི་མས་པ་ལགས། ད་ཨ་ནི་འབད་མི་ང་ལས་ངེ་གི་ཏེ་བློ་འགྱོད་འདི་ཨ་ནི་ཅིག་ཨིན་ཟེར། ལགས། ད་མི་རྗེ་གི་ཁ་ཐུག་ལས་གནམ་མེད་ས་མེད་ཞུ་དགོ་པའི་མེད་ཅི་ལགས། ཞུ་དགོ་པའི་གི་རིམ་པ་ཚུ་ཞུ་ཡི། མི་རྗེ་གི་ཁ་ཐུག་ལས་ད་ད་རེས་ནང་སྲིད་བློན་པོ་སྦེ་གདོང་ཁ་རྐྱབ་སྦེ་ནཱ་དྲི་ལན་ཞུ་ནི་གི་གོ་སྐབས་འདི་མཇུག་ཚར་ཅིག་འོང་ནི་མས་ཟེར། དེ་འབདཝ་ད་མི་རྗེ་ཁྱོད་ར་གི་ཁ་ཐུག་ལས་ག་ཅི་ར་ཞུ་དགོཔ་ཡོད་རུང་མཇུག་གི་གོ་སྐབས་ཅིག་ཕུལ་བ་ཅིན། ལགས། ད་མཇུག་གི་གོ་སྐབས་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ད་ང་རའི་ཁ་ཐུག་ལས་ཞུ་དགོཔ་ཟེར་ར་སླབ་སྟེ་འབད་དེ་འབད་རུང་ཏེ་ད་ང་བཅས་ར་ང་རའི་གི་རྒྱབ་སྐྱོར་པ་ཏེ་ད་དམིགས་བསལ་བྱང་ཐིམ་ཕུག་གི་མི་སེར་ཆ་ཁྱབ་ཀྱིས་ད་གནམ་མེད་ས་མེད་ཐུགས་ཚ་གྱང་བཞེས་ཏེ་འོང་ལགས། ཝའི་ཁོ་ང་བཅས་ཀྱིས་རྒྱབ་སྐྱོར་ཅིག་འབད་ཞིནམ་ལས་ཏེ་ཡར་ནང་སྲིད་བློན་པོ་ཅིག་གིས་ད་ཁོ་དགོངསམ་ཞུཝ་མས་ཟེར། ད་ང་བཅས་ཀྱི་སྐྱིད་སྡུག་ག་དེ་སྦེ་བལྟ་ནི་ན་ཟེར་བའི་ཐུགས་བཞེད་དེ་སྦེ་གནང་སྟེ་སྦེ་སྡོདཔ་འོང་ཟེར་ཞུ་ནི་ལགས། དེ་སྦེ་རྩ་ལས་ར་མེན་ཟེར། ཧེ་མ་ཡང་ང་ར་འཐུས་མི་སྦེ་སྡོདཔ་ད་ལུ་ཁྱིམ་གཅིག་གི་བཟའ་ཚང་བཟུམ་སྦེ་ཏེ་ཁྱིམ་རེ་རེ་བཞིན་དུ་ནང་ལུ་འབྲེལ་བ་འཐབ་སྟེ་སྦེ་ཁོང་དང་གཅིག་ཁར་འབྲེལ་བ་འཐབ་གྲུབ་འབྲས་ལེ་ཤ་བཏོན་ཕྱག་ཞུ་ནི་གོ་སྐབས་ལེ་ཤ་ཐོབ་ཅི་ལགས། ཏེ་ད་ད་རེས་ད་ལྟོ་ཚུན་ཚོད་འབད་ས་འདི་ཏེ་ང་གིས་ཁོང་དང་གཅིག་ཁར་འབྲེལ་བ་འཐབ་མ་ཚུགས། འཐབ་མ་ཚུགས་མི་འདི་ཏེ་ནང་སྲིད་བློན་པོ་ཅིག་འབད་བའི་སྒང་ལས་འགན་ཁུར་འགན་འཁྲི་སྦོམ་སྦེ་ཏེ་རྫོང་ཁག་20་ག་ར་བལྟ་དགོཔ་སྦེ་འབད་ཞིནམ་ལས་སེམས་ཀྱི་མནོ་བསམ་ལུ་ལུས་ཀྱིས་ལྷོད་མ་ཚུགས་ཟེར། ང་རའི་གི་འདེམས་ཁོངས་ནང་ལུ་ང་གིས་ལྷོད་མ་ཚུགས་ཟེར། ད་ད་རེས་ནང་སྲིད་བློན་པོ་ལས་ཏེ་མར་འབོ་སྦེ་ཏེ་ད་དགོངསམ་ཞུ་སྦེ་འབདཝ་ད་ལུ་ཏེ་ང་གིས་ད་འཐུས་མི་ཅིག་སྦེ་ཕྱག་ཞུ་དོ་བ་ལགས། ཏེ་ད་གཞན་འདི་ང་ར་ལུ་བལྟ་བ་ཅིན་འདི་ཏེ་འཐུས་མི་ཅིག་མེན་པར་ཏེ་རྩ་ལས་ར་ཏེ་ད་ང་གིས་སྲིད་ཚོགས་ནང་ལུ་བཅའ་མར་མ་གཏོགས་པར་དགོངསམ་ཞུ་དོ་བ་ཅིན་སྐྱིད་ནི་སྐྱིད་ཏོང་ཏོ་ཨིན་པས། ཏེ་མནོ་བསམ་དེ་སྦེ་བཏངམ་ལུ་ཏེ་མ་པ་ལས་ར་དགོངསམ་ཞུ་དོ་ག་ཟེར་བ་ཅིན་ང་བཅས་དུས་མིན་གྱི་བཙག་འཐུ་འདི་ལག་ལེན་འཐབ་དགོ་འགོ་འདྲེན་འཐབ་དགོ་པས། དུས་མིན་གྱི་བཙག་འཐུ་ཟེར་སྒང་ལས་རྒྱལ་ཁབ་ལུ་སྐུ་གྱོང་སྦོམ་མས་ལགས། ད་ཨ་ནི་སྦེ་འབད་སྒང་ལས་ཏེ་ད་ཨ་ནི་བཟུམ་མའི་གི་མནོ་བསམ་འདི་བཏང་མི་ཚུགས་པས། ཏེ་ཨིན་རུང་ཏེ་ད་ང་གིས་འཐུས་མི་ཅིག་སྦེ་ཕྱག་ཞུ་སྦེ་འབདཝ་ད་ལུ་ད་ད་རེས་ང་བཅས་ར་གི་བྱང་ཐིམ་ཕུག་གི་མི་སེར་གྱི་བཀའ་དྲིན་ལས་སྦེ་ནང་སྲིད་བློན་པོ་ཅིག་སྦེ་ནང་སྲིད་བློན་པོ་ཅིག་ལོ་གཉིས་དེ་ཅིག་གི་ལྷགཔ་ཅིག་འབདཝ་ད་ལུ་ད་ཨ་ནཱ་ལུ་མ་ཤེས་པའི་ལེ་ཤ་ཅིག་གོ་སྐབས་སྦེ་ལེ་ཤ་ཐོབ་ཅི། ད་ཨ་ནི་ཚུ་ལས་བརྟེན་ཏེ་སྦེ་ད་འཐུས་མི་ཅིག་སྦེ་འབདཝ་ད་ལུ་ཧེ་མ་བ་ལྷག་སྦེ་ང་བཅས་ར་གི་བྱང་ཐིམ་ཕུག་གི་ས་གོ་ནང་ལུ་ལཱ་འབད་དགོཔ་བཞག་དགོཔ་ལེ་ཤ་ཡོད་ཟེར་ཞུ་ནི། ད་ཨ་ནི་ཚུ་ང་གིས་ག་ར་ཏེ་སྒྲུབ་ཚུགས་ཟེར། ཏེ་ད་བཅུད་བསྡུས་ཏེ་སྦེ་ཞུ་བ་ཅིན་ཏེ་ང་ལོག་ནི་མེད་པའི་གི་ལྕང་ཆ་མེན་ལོག་ཤར་བའི་གི་ཁྲི་གདུགས་ཨིན་ཟེར་ཞུ་ནི་ལགས། ད་ད་ནཱ་ལས་སྦེ་འོང་ཞིནམ་ལས་ཏེ་ད་ཧེ་མ་བ་ལྷག་སྦེ་ང་བཅས་ར་ག་ར་ཅིག་ཏེ་ད་ང་བཅས་ཀྱིས་འབད་དགོཔ་བཞག་དགོཔ་ལེ་ཤ་ཡོད། ད་ཨ་ནི་ཚུ་ག་ར་ཕྱག་ཞུ་ཚུགས་ཟེར། དེ་ལས་གཅིག་འདི་ད་གཅིག་འདི་ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་རྒྱལ་ཁབ་ཏེ་ང་བཅས་ར་མི་རྗེ་བློན་ཆེན་ཁོ་ར་ལུ་བཟུམ་ཅིག་འབད་དེ་འབད་རུང་ང་རའི་གི་རྩ་བའི་བླམ་བཟུམ་སྦེ་ཨིན་ལགས། ད་ལྟོ་ཚུན་ཚོད་ཏེ་མ་ཤེས་མ་ཐོབ་བསྟུན་གོ་སྐབས་ཨ་ནི་ཚུ་གནང་མི་ག་ར་ཨིན། ད་ཨ་ནི་འབདཝ་ད་ལུ་ད་ཨ་ནི་ཚུ་ནང་ལུ་ཡང་ཏེ་ང་རའི་གི་ཤེས་ཤེསཔ་མཐོང་མཐོངམ་ད་ང་བཅས་འཛིན་སྐྱོང་དང་འཛིན་སྐྱོང་ལྷན་སྡེ་དང་ཏེ་ཁྲིམས་བཟོ་ལྷན་སྡེ་འབདཝ་ད་ལུ་ཁྲིམས་བཟོ་ལྷན་ཚོགས་ཀྱི་ཁ་ཐུག་ལས་འབད་འབད་ཞིནམ་ལས་ཏེ་ང་རའི་གི་ད་ལེ་ཤ་ཕྱག་ཞུ་ཚུགས་པའི་གོ་སྐབས་འདུག། ཨིན་ཅི་མིན་ཅི་ཏེ་ང་གིས་ནང་སྲིད་བློན་པོ་སྦེ་ཕྱག་ཞུ་དགོཔ་མིན་འདུག་ཟེར། ཏེ་ད་ཨ་ནི་འབད་ནི་གི་ཏེ་ད་ད་རིས་ དམིགས་བསལ་ནོར་བུ་ཕུན་ཚོགས་ལུ་ཏེ་ད་ཁྱོད་ར་གིས་གོ་སྐབས་ཨ་ནི་བཟུམ་ཅིག་སྦེ་གནང་སྦེ་གནམ་མེད་ས་མེད་བཀའ་དྲིན་ཆེ། ད་ཤུལ་ལས་ད་ཨིན་ཅི་མིན་ཅི་ད་ང་གིས་ནང་སྲིད་བློན་པོ་སྦེ་ར་ཏེ་ཨ་ནི་བཟུམ་མའི་ལས་རིམ་འགོ་འདྲེན་འཐབ་དགོ་ཟེར་མེན། ཏེ་ང་བཅས་ར་གི་ཁྲིམས་བཟོ་གི་ཁ་ཐུག་ལས་ལྟེམ་ཁོང་གི་ཁ་ཐུག་ལས་ཨ་ནི་བཟུམ་མའི་གི་གོ་སྐབས་སྦེ་ལེ་ཤ་ཡོད། ད་ཨ་ནི་གི་སྐབས་ལུ་ཏེ་གོ་སྐབས་དེ་སྦེ་ཞུ་གེ་ཟེར་ཞུ་ནི་དང་། ལགས། ཏེ་ད་མཇུག་ར་ཏེ་ང་བཅས་ར་བྱང་ཐིམ་ཕུག་གི་མི་སེར་ཆ་ཁྱབ་ང་ར་ལུ་བློ་གཏད་ཡིད་ཆེས་རྒྱབ་སྐྱོར་གནང་མི་ག་ར་ཏེ་ཐུགས་མ་ཕམ། ཏེ་ད་རེས་ད་ང་ར་སྐྱེ་བ་ཧེ་མའི་གི་ལས་ཅིག་ཚེ་ད་རེས་ཀྱི་རྐྱེན་ཅིག་ལས་བརྟེན་ཏེ་སྦེ་ཏེ་ད་ཨ་ནི་སྦེ་ཡར་སོ་ཡི། ང་ལུ་འཛོལ་བ་ནོར་བ་ག་ནི་ཡང་མེད། ད་ཅི་ནཱ་སློབ་དཔོན་ཕུན་ཚོགས་ཀྱིས་ཞུ་གནང་དོ་བཟུམ་སྦེ་ཨིན། རྒྱལ་གཞུང་འབྲུག་གི་ཁག་སྡེ་གི་ཁ་ཐུག་ལས་ཞིབ་དཔྱད་འབད། རྩོད་དཔོན་ཡོངས་ཁྱབ་ཀྱི་ཁ་ཐུག་ལས་དེ་ལས་ཏེ་ད་རུང་ཞིབ་དཔྱད་འདི་ཚུ་འབད་ཞིནམ་ལས་ཉེས་འཛུགས་ག་ནི་ཡང་མེད། ཨིན་རུང་མི་སྡེ་བརྡ་བརྒྱུད་ཀྱི་ཁ་ཐུག་ལས་རྫུན་མ་བཟོ་སྟེ་སྦེ་ཤོབ་རྐྱབ་སྟེ་སྦེ་ཨ་ནི་བཟུམ་སྦེ་འབད་འབད་འོང་མི་ནང་ལས་ང་གིས་དེ་ནང་ལུ་རྡོབ་སྒྲིག་སྟེ་སྦེ་ཏེ་རྡོ་རྗེ་ལྟ་བུ་གི་སྐུ་བཟུམ་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ཕྱིའི་རྒྱལ་ཁབ་ལུ་ཏེ་ད་གི་མི་གིས་མཐོང་ནང་ལུ་ང་བཅས་རྒྱལ་ཁབ་འདི་ངན་ལྷད་ཀྱིས་གང་ག་མི་གི་རྒྱལ་ཁབ་ཅིག་ཨིན་མས་ཟེར་བའི་གི་ཐུགས་རྗེ་སྦོམ་གནང་ནི་གི་ཉེན་ཁ་འདུག། དེ་སྦེ་ཡར་སོང་པ་ཅིན་ང་བཅས་རྒྱལ་ཁབ་མེདཔ་ཐལ་ནི་གི་ཉེན་ཁ་འདུག་ཟེར། ད་རེས་ང་དགོངསམ་ཞུ་མི་འདི་ཏེ་ཚེ་རིང་ང་རྐྱངམ་ཅིག་ཁག་མི་ཆེ། ང་ལས་ལྷག་སྟེ་སྦེ་ཏེ་ད་ང་བཅས་རའི་གི་རྒྱལ་ཁབ་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ང་རའི་གི་མནོ་བསམ་རྒྱ་ཆེ་ས་ལས་བཏང་སྟེ་སྦེ་ཏེ་ང་རའི་གི་བཟའ་ཚང་དང་བསྟུན་གྲོས་འབད་མི་རྗེ་བློན་ཆེན་ལུ་ལོག་ཅི་ལོག་ཅི་ཞུ་ཞིནམ་ལས་སྦེ་ཏེ་ཨ་ནི་སྦེ་ཐག་བཅད་བཅདཔ་ཨིན་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་མི་རྗེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རེས་མི་རྗེ་གིས་ཨ་ནི་སྦེ་ཉེས་པ་འདི་མིན་འདུག། ཨིན་རུང་ཉེས་འཛུགས་བཀོད་མི་ལོག་ཅི་ར་ཐོན་འབདཝ་ད་རང་གི་མཐའ་དོན་སྦེ་མ་བལྟ་བར་ཞིནམ་ལས་ད་སེམས་ཀྱི་ཚོར་སྣང་གི་སྒོ་ལས་སྦེ་ཨ་ནི་སྦེ་རྒྱབ་བཤུད་རྐྱབ་འབདཝ་ད་ལུ་གནམ་མེད་ས་མེད་དཔེ་སྟོན་ལེགས་ཤོམ་ཅིག་ཨིན་ཟེར། ཉེས་པ་མེད་དེ་གིས་སྦེ་འབད་རུང་ཉེས་འཛུགས་འདི་འཕྲོ་མཐུད་དེ་ར་སྡོད་པ་ཅིན་ད་ང་བཅས་ར་གི་རྒྱལ་ཁབ་ནང་ལུ་མི་སྡེ་གིས་ག་ཅི་དགོཔ་སྦེ་སྐད་རྐྱབ་སྨོ་ཟེར་བ་ཅིན་འགན་འཁྲི་འདི་འབག་དགོ་ཟེར། བཙུགས་ཏེ་ཁ་ལས་ཕར་འགོ་ཁྲིདཔ་འབད་རུང་ལཱ་འབད་མི་འབད་རུང་འཐུས་ཤོར་ས་ཁ་མ་ཚུད་སྐྱེ་ས་སྐྱེ་གི་ལཱ་འབད་རུང་ཨ་ནི་སྦེ་སེམས་ཀྱི་ཚོར་ཏེ་རྒྱབ་བཤུད་རྐྱབ་མི་འདི་མེད་པ་ལགས། ཨིནམ་ལས་བརྟེན་ཏེ་གིས་སྦེ་ད་རེས་མི་རྗེ་གིས་ཨ་ནི་སྦེ་མཛད་མི་འདི་དཔེ་སྟོན་ལེགས་ཤོམ་ཅིག་ཨིན་པས་ཟེར། དཔེ་སྟོན་ལེགས་ཤོམ་ཨིན་པས་ཟེརཝ་ད་མི་རྗེ་འཐུས་ཤོར་ཏེ་གིས་སྦེ་རྒྱབ་བཤུད་རྐྱབ་མས་ཟེར་གི་ཉེས་འཛུགས་འདི་ང་ལས་ཕུལཝ་མེན་ལགས། ལགས། ངེའི་ཁ་ཐུག་ལས་གསལ་ཆ་སྦེ་ཞུ་དོ་ཟེར། ལགས། མི་རྗེ་གིས་ཨ་ནི་སྦེ་རྒྱབ་བཤུད་རྐྱབ་མི་འདི་དཔེ་སྟོན་ལེགས་ཤོམ་ཅིག་སྦེ་ཐུགས་ཁར་བསྣམས་ཏེ་གིས་སྦེ་ང་བཅས་ར་ལས་རིམ་གཟིགས་མི་འགོ་ཁྲིདཔ་བཙུགས་ཏེ་ཁ་ལཱ་འབད་མི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་འགན་འཁྲི་འདི་འཐུས་ཤོར་སོང་ས་ཁ་མ་ཚུད་འབག་ར་འབག་དགོ་པས། དེ་གིས་དོ་མེན་པས། མི་རྗེ་ནང་སྲིད་བློན་པོ་གིས་ད་རེས་ཉེས་འཛུགས་ཆུང་ཀུ་ཅིག་གི་དོན་ལུ་ཨ་ནི་སྦེ་བློན་པོ་གི་གོ་གནས་བཞག་འགྱོ་མི་འདི་ངལ་རངས་དང་ཡིད་ཆེས་ཡོད་ཟེར། མི་རྗེ་ནཱ་ལས་ཕར་ཡང་ཨ་ནི་སྦེ་ར་ཞལ་མཇལ་གསུང་ཐོས་ནི་གི་གོ་སྐབས་ཞུ་དགོ་ཟེར། ད་རེས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཅི་ལས་རིམ་གཟིགས་མི་ཚུ་ལུ་གསལ་དགོཔ་འདི་ད་རེས་བློན་པོ་གཉིས་དགོངས་ཞུ་འབདཝ་ད་ལུ་ཅིག་ནཱ་བཞུགས་མ་ཚུགས་མི་འདི་བློན་པོ་མགོན་ཚེ་རིང་ཁོ་ར་བཟུམ་ཅིག་འབད་བ་ཅིན་ད་རེས་ནཱ་མ་བཞུགས་པས། ལོག་ཤུལ་ལས་བློན་པོ་ཡང་བཞུགས་པའི་ཤུལ་ང་བཅས་ཀྱི་དོགས་སེལ་གྱི་ལས་རིམ་འདི་ཅོག་ར་འཐདཔ་སྦེ་གོ་སྐབས་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་5་སྤྱི་ཟླ་བརྒྱད་པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྐུ་གཟུགས་བཟང་པོ་ལགས, and a warm welcome to the English News Bulletin of the BBS. I'm Thinley Yangchen Dorji. In the headlines. His Majesty the King grants audience to Her Imperial Highness Princess Akiko of Mikasa at the Tasho Dzong. Her Majesty the Gyaltsuen and Her Imperial Highness Princess Akiko grace workshop on making traditional Japanese sweets. And two ministers resigned from their posts, citing moral grounds and age. Her Imperial Highness Princess Akiko of Mikasa received an audience with His Majesty the King and Her Majesty the Gyaltsuen at the Tasho Dzong today. The princess was received at Tashichho Dzong in a traditional chibdrel ceremony and was granted audience with Their Majesties in the Golden Throne Room. Princess Akiko is on a visit to Bhutan on the invitation of Their Majesties as Japan and Bhutan commemorate 40 years of diplomatic ties. Following the royal audience, Their Majesties and Princess Akiko lit butter lamps at the Grand Kunrei of Tashichho Dzong for the victims of the earthquake that struck Kumamoto Prefecture in Japan on 28th July and prayed for the full recovery of the affected communities. Pupgem, BBS News. Her Majesty the Gyaltsuen and Her Imperial Highness Princess Akiko of Mikasa graced a workshop on making wagashi, traditional Japanese sweets. The workshop was taught by two Japanese chefs from Kyoto Wakuden, a renowned Japanese restaurant. The staff of Selwa were participants in the workshop. SELWA, under the patronage of Her Majesty the Gyaltsuen, works closely with people with disabilities and their caregivers, partner organizations and government agencies to build a more inclusive Bhutan with better access to education, growth, and employment for all. The workshop introduces an aspect of Japanese culture which could benefit initiatives such as the cafe being developed by SELWA to be run by youth with disabilities. Sonam Pem for BBS News. Some complex surgeries that currently require Bhutanese patients to seek treatment abroad could eventually be performed in the country with support from Thai medical specialists. The National Medical Services and the National Referral Hospital signed a memorandum of understanding with Thailand's Ministry of Public Health. The MOU will help strengthen cooperation to transfer specialized skills and technology, particularly in laparoscopic and endoscopic surgery and chronic kidney disease treatment. Thailand and Bhutan have been collaborating over the years for professional development and knowledge exchange between medical professionals. One example is the country's first renal transplant performed at the National Referral Hospital in 2023, where doctors performed the surgery with the guidance of Thai medical professionals. Under the new MOU, more complex surgeries will be conducted through similar collaboration, allowing medical professionals to gain hands-on experience and build expertise in specialized areas. One of the main focus is laparoscopic endoscopic surgery, which is a complicated surgery one. And we have the expertise in Thailand, so we could help a lot and share our experience to the doctor in Bhutan. Also, one more thing that we have a discussion with His Excellency Tenzin Wangchuk, the Minister of Health of Bhutan, is we are exploring the opportunity in helping each other and give the technology transfer to Bhutan about the chronic kidney diseases or CKD. According to the Health Ministry, providing more specialized treatment within the country could reduce the need for patients to travel abroad, particularly for procedures that are costly and difficult to access. མཁལ་རྡོག་འདི་ང་བཅས་ནཱ་སྦེ་ར་ཏེ་ད་གཅིག་ནང་ལས་བཏོན་གཅིག་ནང་བཙུགས་ཚུགསཔ་སྦེ། This is to ensure the country can do the kidney transplant domestically. But it's not only that, we are also planning other collaborations. Importantly, currently, some patients are traveling to Thailand for surgeries. However, the government does not formally refer them due to the high costs involved. We are exploring the possibility of reducing the cost of medical services for Bhutanese patients in Thailand. ད་ཨ་ནི་གི་གོང་མར་ཕབ་ཅིག་ག་དེ་སྦེ་ཡོད་ག། ད་ཨ་ནི་ཅིག་ད་ཁོང་གི་ཁ་ཐུག་ལས་བལྟ་གནང་ཟེར། According to the health minister, the MOU is a renewal of an agreement that recently expired and will remain in effect for 5 years. According to the health ministry, building the skills of Bhutanese medical professionals and strengthening institutional capacity will pave the way for more advanced, specialized healthcare services in hospitals across the country. Singye Dema, BBS News. The Royal Monetary Authority is reviewing Bhutan National Bank's double deduction of annual maintenance charge from some account holders recently. It affected more than 54,000 account holders. Action could follow if the review finds negligence, weak internal controls, or regulatory violations. What was supposed to be a routine annual deduction quickly frustrated some customers of the Bhutan National Bank. Customers received messages on their phones notifying them of the deduction of 157.5 ngultrum, including 5% GST. But some were surprised to find that the amount had been deducted twice, leaving them furious. Customers took to social media to complain. On 2nd August, the bank apologized on social media for the distress caused and said any deductions made unnecessarily will be refunded. 2 days later, the bank said a system error during a routine update on 31st July resulted in double deduction. They said all duplicate deductions have been identified and fully refunded, with customers receiving another SMS. And now, as the banking regulator, the Royal Monetary Authority says it may take action against the bank, including penalties if its review finds serious lapses. In April, the central bank fined the Bank of Bhutan more than 200 million ngultrum over governance and control failures. It was linked to the 1.5 billion ngultrum erroneous transactions during a system migration. Kezang Chophel for BBS News. Plans to turn Kanglung in Trashigang into an education center is unlikely to materialize in the current five-year plan. The plan did not make it to the government's priority list for the 13th five-year plan. It has remained stalled for almost a decade despite being one of the pledges of the ruling government during both its terms. A survey, zoning and documentation work to establish Kanglung as an education center was completed in 2017. However, even to date, the plan has remained on paper with no groundwork carried out so far. When the project was first announced, residents anticipated that it would boost the local economy and improve their livelihoods. In preparation for the education center, Trashigang District Administration even constructed a water supply project and began supplying drinking water to the public. Now they are anxious if the plan will ever materialize. Residents are seeking government's clarification regarding the status of the plan. It was also one of the pledges of the People's Democratic Party during the parliamentary election. ང་བཅས་བཀང་ལུང་འབད་བ་ཅིན་ཡོདཔ་ཅིག་500་དེ་ཅིག་ལས་མེད་ལགས། ད་རེས་འབད་བ་ཅིན་ཡོདཔ་ཅིག་སྟོང་ཕྲག Initially, Kanglung had around 500 term holders, but now it has increased to around 1,800, with people selling and buying land to construct houses. Our plan and mapping will be of no use in the future if the project does not materialize sooner. If not late, it is not early to begin the project now. ཤེས་རིག་ལྟེ་བ་འདི་ད་ལྟོ་བཟོ་ནི་གི་ཕྱིན་མ་གཏོགས་ཧ་ནི་འདི་མི་ཧ་ཟེར་ཞུ་ནི་ལགས། ག་ཅི་སྦེ་ཟེར་ཁོང་གིས་ཀོསཊ་འདི་ཀཊ་ཌའུན་འབད་ཞིནམ་ལས་ང་བཅས་ནཱ་ལུ་ཁྱིམ། Sherubtse College has reduced student intake after doing away with some courses. As a result, many houses in Kanglung remain vacant. This, in a way, is adding to the issue of rural-urban migration. People leave because they prefer to live in urban areas. If you look around Kanglung, it has almost become a ghost town. If the government establishes the education center here, it would greatly benefit the community. We'll have visitors, which will boost local businesses, create more employment opportunities for youth, and contribute more revenue to the government through taxes. ལགས། ཨ་ནི་ཨ་ལུ་གཞོནམ་འདི་ཚུ་དེ་ལས་ང་བཅས་གཞུང་ལུ་ཡང་ཁྲལ་བཏབ་ཚུགས་ནི་མས། ཤེས་རིག་གི་ཁྲོམ་བཟོ་ནི་ཨིན་ཟེར་ང་བཅས་མི་སེར་ཆ་ཁྱབ་རེ་བ་བསྐྱེད། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་We were really hopeful when the plan was first announced, but even to date, nothing is decided. Because of the uncertainty, some people are facing difficulties when planning or carrying out construction. Once an area is designated as a town, people expected they will be allowed construction within 50 feet from the road point. But this is still not allowed here. དེ་འབདཝ་ད་ཨ་ནི་ཚུ་འདི་ད་ལྟོ་ཧ་ལམ་བཀག་ཆ་འབད་དེ་ར་ཡོདཔ་བཟུམ་ཅིག་ཨིན་ཟེར་ཞུ་ནི། During the recent Meet the Press session, Education and Skills Development Minister said the plan could not be prioritized in the current five-year plan. བཀང་ལུང་ནང་ཤེས་ཡོན་གྱི་ལྟེ་བ་ཅིག We have pledged to establish Kanglung as an education center. However, the ministry has several other important priorities under the 13th five-year plan. While prioritizing, the establishment of Kanglung as an education center could not be included in the plan. As a result, we could not include the establishment of the education center in the 13th five-year plan. ད་ལྟོ་འཆར་གཞི་13ནང་མ་ཚུད་ཡི་ཟེར་ཞུ་ནི། People's Democratic Party pledged to initiate the project during its first term in office and renewed that commitment after returning to power for a second term. During PDP's first term, the then Education Minister Norbu Wangchuk said the government had identified Kanglung as an education hub because of the presence of several educational institutions, favorable weather condition, and its proximity to a domestic airport. Apart from formal education institutions such as early childhood care and development centers and Sherubtse College, Kanglung also has two monastic institutes, a vocational training center for people with disabilities, and the newly established Yarabling High Secondary School. For Sonam Dargay in Trashigang, this is Samten Dolkar, BBS News. Two ministers have voluntarily resigned from their cabinet portfolios. Minister for Home Affairs Tsering and Minister for Energy and Natural Resources Gem Tsering. According to a news release from the Prime Minister's office, His Majesty the King has accepted their resignation upon the recommendation of the Prime Minister. According to the Prime Minister's office, Home Affairs Minister Tsering resigned on high moral grounds in relation to an ongoing personal matter. He was stepping aside to uphold high standards of governance, public trust, and institutional integrity. Speaking to BBS, he said he had been facing anonymous attacks and accusations on social media for some time over his personal life. He said those posts tagged national and international agencies, which he felt were affecting the country's image. Meanwhile, the Minister for Energy and Natural Resources, Gem Tsering, stepped down due to his age and desire to facilitate a smooth transition by encouraging and grooming younger members for higher leadership responsibilities. He is 67 years old. Both will continue to serve as members of parliament. The Prime Minister's office stated that interim administrative arrangements for the two ministries will be announced shortly, and recommendations for new ministerial nominations will be submitted for royal consideration in accordance with the law. Under Section 12 of the Lhengye Zhungtshog Act 2021, a cabinet member may resign before the end of their term by submitting a written application to the Prime Minister at least 30 days in advance and subject to acceptance by the Druk Gyalpo. As per the Act, any vacancy in the cabinet should be filled within 30 days. As per Article 17 of the Constitution and Section 16 of the Lhengye Zhungtshog Act 2021, the Druk Gyalpo appoints ministers from among members of the National Assembly on the recommendations of the Prime Minister. Sonam Wangdi for BBS News. The resumption of student enrollment at the Trongsa College for Heritage and Contemporary Studies has brought renewed hope to businesses in Taktse village. Shops and rental buildings near the college had struggled after student admissions were reduced. With 125 new students joining the college this academic year, businesses are hoping to see customers return. When the college was established at Taktse in 2011, it became an important source of business for the village. More than 1,000 students studied here between 2011 and 2023, creating demand for shops, accommodation, and other services. But as student enrollment declined from 2023, businesses around the college also felt the impact. This year, however, the college has introduced five new 4-year undergraduate programs and enrolled 125 new students. For businesses that depend largely on students and staff, the return of students is already bringing renewed optimism. When there are no students in college, even villagers cannot sell a single bundle of spinach because there is no one to buy. Now that the number of students and staff is increasing, we can sell vegetables, cheese, and other products. ད་སྦྱིན་བདག་འདི་ཚུ་གི་ཧོངས་ལས་འབད་རུང་ཚོང་རྐྱབ་མི་ཧོངས་ལས་འབད་རུང་ལོག་སྟེ་ར་ཏེ་ད་སྤྲོ་བ་འདི་ཚུ། As college has restarted, all the house owners and shopkeepers are happy. We feel that things are returning to normal now that the students are back. ལོག་ཧེ་མ་བཟུམ་གྱི་ཚོར་སྣང་ཅིག་བྱུང་དོ་ཟེར་ཞུ་ནི་ལགས། The impact extends beyond shopkeepers. The shops give students and staff easy access to daily necessities, as Trongsa town is 17 kilometers away. Today, there are more than 10 shops and around 20 buildings built for rental purposes around the college. For Taktse, the return of students could mean more than a busier college campus. It could also mean a revival of the small economy that grew around it. For Thinley Dorji in Trongsa, this is Singye Dema, BBS News. The Paro FC has reached the AFC Challenge League group stage for the third consecutive season after defeating Afghanistan's Abu Muslim Farah FC 2-0 at the Changlimithang Stadium today. The six-time Bhutan Premier League champions took the lead in the 18th minute before sealing the victory with a second goal in the 84th minute. The win marks Paro FC's second consecutive victory over the Afghan side in the continental competition. They defeated Abu Muslim Farah FC 1-0 in last year's AFC Challenge League. The AFC Challenge League group stage begins later this month. A reminder of the headlines. His Majesty the King grants audience to Her Imperial Highness Princess Akiko of Mikasa at the Tashe Dzong. Her Majesty the Gyaltsuen and Her Imperial Highness Princess Akiko grace workshop on making traditional Japanese sweets. And two ministers resign from their posts, citing moral grounds and age. In the weather forecast brought to us by the National Centre for Hydrology and Meteorology, mostly cloudy weather with isolated light rainfall is expected towards evening and night hours across the country during the next 48 hours. And mostly cloudy to cloudy weather with light rainfall is expected across the country on Wednesday and Thursday, with moderate rainfall likely over isolated parts of the southern regions. Thunderstorms accompanied by lightning and light wind gusts are likely over isolated parts of the country during this period. Do take care of yourself. And on behalf of the team bringing you the news and the programs, thank you for joining us. Please do look us up on our social media handles. We have various handles there, so please do give us a like and a follow. And also our website, www.bbs.bt. The Samtse College of Education re-announces vacancy for the post of one Senior ICT Officer/ICT Officer/Assistant ICT Officer. Interested candidates must apply via the online portal RUBIMS erecruitment.rub.edu.bt within 21st of August 2026 before 5 p.m. For further information, please log on to www.sce.edu.bt or call 05365274. Drukair Corporation Limited announces the shortlisted candidates that the selection interview for the post of Associate Procurement Officer will be held on 17th August 2026, and the written examination for the post of Trainee Pilot will be held on 18th August 2026. Candidates must present citizenship identity card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Drukair website www.drukair.com.bt for venue, time and other details. Need unlimited data for a quick binge, download or gaming session? TashiCell's new Super Hour is here. Get unlimited data at just Ngultrum 37 and enjoy 1 hour of unlimited data at speeds of up to 10 Mbps. Whether you are streaming, gaming, downloading, or scrolling through social media, Super R gives you the data you need when you need it. You can now recharge the Super R plan through My TashiCell app, eToro banking apps, or by calling 7700. Super R, unlimited data at a better value. Just Ngultrum 37, valid for 1 hour, up to 10 Mbps. For more information, call 7700 or visit https://www.tashicell.com/super-r. Broadcasting Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 AM, and it will be opened on the same day at 11 AM. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. Hello and Kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, we are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Foundation, key features of the BHSL app include: number one, daily vocabulary learning with categorized words and quizzes to test comprehension. Number two, sentences and phrases to support basic communication skills. Number three, a discourse section featuring stories to deepen understanding of Bhutanese Sign Language. And lastly, informative signing videos that share facts about sign language and deaf people. Whether you are deaf, hard of hearing, a teacher, a parent, or simply someone interested in learning Bhutanese Sign Language, the BHSL app is here to promote inclusive communication. Download the BHSL app today and begin your journey in learning Bhutanese Sign Language. We believe that communication should never be a barrier. Through the BHSL app, we are not only teaching signs, we are fostering understanding, empathy, and connection. Thank you. Kuzuzangpo and welcome to Current Affairs. I'm Samten Dolkar. Bhutan's agriculture stands at a crossroads. Climate change, fragmented land holdings, labor shortages, and limited market access continue to challenge farmers across the country. Yet, agriculture remains the backbone of rural livelihoods and a key pillar of Bhutan's economy. So, how do we move from subsistence farming to a resilient, commercial, and profitable agricultural sector? Can better data, scientific planning, and targeted investments make that transformation possible? To answer these questions, the World Food Programme, in partnership with the Ministry of Agriculture and Livestock, has developed the Agriculture Resilience Plan, an evidence-based roadmap designed to guide agricultural investments over the next 5 years. Tonight, we explore what this plan means for farmers, planners, investors, and ultimately Bhutan's food security. And we are joined by Sir Peter Rodrigues, Country Director of WFP Bhutan, and Sir Binay Lama, Program Policy Officer with the WFP Bhutan. Welcome and thank you to both of you for joining us in this program. Now, agricultural resilience has become, you know, a frequently used term in recent years. So before we even discuss the plan itself, could you explain what resilience means in the context of Bhutan's agriculture? Like you said, Bhutan is at crossroads, and with more than 50% of the population engaged in agriculture, with a minimum return to the GDP of the country, the five-year plan of the government decided that we need to focus a lot on agriculture, from subsistence farming to a commercial level. The bottom line is food secure Bhutan. At the same time, the farmers increase their income. So there's an interconnectivity on that one. So resilience is building up systems in place so that the farmers stay where they are, grow better, and increase their income, taking it forward. Right. Now, Binay sir, maybe we move on to the next question on what the plan really is, ARP, Agricultural Resilience Plan. Would you please elaborate on this plan? Thank you very much. Agriculture Resilience Plan, as the name suggests, is a concrete plan which will talk about resilience, which will talk about the various work that has gone into this plan. And before describing the resilience plan, why is this needed? So the Agriculture Resilience Plan is basically a plan which is, you know, made for the farmers to respond to the, you know, respond and recover from climate, environmental and economic shocks while maintaining productivity, incomes and food security. And this plan is basically a integrated roadmap based on scientific evidence that connects climate resilience, production potential, market opportunities and investment planning. Yes. Now, while working on this plan, Agriculture Resilience Plan, what were the biggest gaps in planning that this document, you know, seeks to address now? You know, GPS is a word which I think we use often for navigation and everything. So I just wanted to use those acronyms to explain what it is, you know. It's the government, it's the people, from farmers to decision makers and all in between, and the scientific information which is behind that. So that would be an easy acronym to remember how this all starts and how this addresses the issues. It cannot be done in isolation. So these three got together and decided, okay, what is best to take this forward. Now, what happens is, if you do not have scientific evidence, if you do not have scientific knowledge, everybody will do what, and the experimental period is much, much longer. I know there's people who would say, "Yes, you know, my three generations have been farming on this land, so what is new?" The whole idea is to get scientific evidence, in this case, the climate and other things, and to say this would suit better here. Now, agriculture is one component of developing that whole area. So the farmers are able to use evidence, which the technical team and the experts and the science tells them, and then they can decide what is better in terms of improving their financial security as well as food security in that area. So to address this gap is why we have worked with all the GPS, if I may use that word, to identify what suits better under these agroecological conditions which the farmers are. Very often they don't know. They experiment 1 year, 2 year, rain fails, they go, and they have to go back to basics and start. So these gaps, based on what is suitable, what has market, what has access, what access is better, and what will give them a better return for income. So this is the gap we are trying to address for the farmers, which is 50% of the population of Bhutan right now, who's engaged in farming. If you may also, Binay sir, talk a little briefly about, you know, what the findings were in this plan. Right la. So, continuing from the gaps, actually, until now, there has been many different studies undertaken, but there is not much of a single type of framework which would answer, you know, what type of commodities can be produced and where can it be produced on a large scale better, and which commodities offer the best opportunities in terms of economic opportunities, and where should the investments be prioritized la. So these are some of the answers that this plan is seeking to answer and support. And the data and research that this ARP uses are basically agroecological zone study. And then there is a very strong component on crop suitability. So you have high probability area, you know, where the crops are best suited, best suitability, middle suitability level, and also marginal suitability. So this uses those type of principles, you know, in developing this ARP. If you would also elaborate on, you know, four dzongkhags that were identified through this planning and how, you know, certain crops suitability all came in the picture in these four districts, maybe. Okay, I think, like, we've used almost 30 years of data back going, including from NCHM and even external sources, bringing in all the expertise we could to map those areas first. You know, Bhutan, because of its status as a, you know, negative carbon emitting country, also has, you know, very strict rules on what you can do, where you can do, and how much. So there are areas which are, so we've used that kind of a data to say, okay, what is suitable at what altitude? And while people have grown things in a very, very different, if I may say, haphazardly way, it has continued. But the thing is, it is difficult to sustain a certain quality and quantity to be able to meet the needs of the market, the buyer's market, internally as well as for exports. If you're not able to maintain a certain type, if you're growing, for example, ginger, or you're growing turmeric, or you're growing mushrooms, if the quality changes, your market reduces. So, and to ensure that we have things, we have all these things which are being put together to be able to do it. And the approach we are using, and the government is in the lead, is the food systems approach. Now, food systems, the agriculture are very small. It's from seeds to the plate and beyond. See what I mean? So everybody involved in this from a food systems approach is what is looking at it. It includes the farmer, it includes the supplier of the seeds, includes the buyer, it includes the transporter, storage, markets, everything. So it's a full value chain which is taken into account to then come back to the people and say, "All right, this is your business case. This is where you're able to, you know, have better value for money or better returns for your investment of time and money." And then it's across the board. It's not one person who's benefiting from that one. There are so many people involved when it comes to farming, you know, government, farmers, investors, traders. Now, especially with regard to farmers, how do you plan to, you know, make them use these data? During the study, while making this agriculture resilience plan, all sorts of stakeholders were consulted first, because the farmers are already growing crops, in their farms, and they are already, you know, utilizing it commercially as well. So the farmers are at the center of this plan, and then the study has been made taking into consideration what the farmers want to grow, what they are growing, and what can be grown in the future la. So with this social study, the scientific part has also come in. For example, the agroecological planning, where we identify the high probability crops, the, you know, moderate and the low suitability areas. Then we bring in the climate aspect, we bring in a value chain study also. So when we bring the value chain study, we know exactly which products or which commodities are in demand and which can be perhaps exported even to other countries besides internal markets. So all these will triangulate, this information will triangulate, and then through the ARP, four crops at least per district has been identified, combined, chosen by all the stakeholders la, keeping the farmers' interest, what can be grown, where, location, and what are the investment opportunities that can be created for these items. So ultimately, the idea is to make sure that agriculture production goes from only subsistence based to a commercial, and within the given farm area, a particular farmer has more capacity or more knowledge base to grow more commodities, profitable commodities in the future. Now, like both of you said, this plan is built on, you know, scientific evidence and climate assessments. But, you know, climate change is constantly evolving. A gewog that's suitable for, you know, a particular crop today, for example, we have abundance of vegetables in Tsirang, but it may not be suitable for, you know, for maybe Tsirang to have those vegetables, specific vegetable from, you know, 5 to 10 years from now. So how long do you expect this data to remain valid, you know? Will the agricultural resilience plan be regularly updated to reflect changing climate condition and emerging risks? Yes. I mean, you know, the science is evolving. The earth is probably going, you know, bad to worse in certain circumstances. And we will have to keep adapting it. This is based on last 30 years data and also prediction. I think NCHM has data for the next till 2050, you know, predictions. So we've used all kind of simulations to be able to say, you know, what impact it will have. The other flip to that is not only the impact. For example, you know, I was reading the other day, you know, three glaciers have disappeared in the last 3 years. There was an article, I think, 2 weeks ago, which I read. Now, those kind of things need to be monitored as well, what impact it has on the availability of the water and, you know, the change of rainfall. If there's a typhoon in Bay of Bengal, it affects here. So, like this year is also talking about the El Niño effect. Now, those things will keep coming in. So we will have to keep adjusting. But this is based on the data which is available and the predictions thing. So every couple of years, we'll have to look if there are major shifts in the overall climatic conditions. Weather changes, but the climatic change conditions take a much, much longer to time to work. Now, what all this also does is, you know, given the data from behind, from the last 30 years and what we've looked into, they are able to say, "Okay, you will have a minimum change." You know, they're looking at 1 degree, 1.5 degree change in the climate over the next couple of decades. Now, it may not have or may have immediate impact on certain areas, especially, you know, with the global changes of the El Niño or the typhoons which keep coming with more frequency. That is likely to have an impact on that. But overall, I think the whole idea of the ARP is to be able to guide what could be best on that one. And it's a bottoms-up approach, you know. When we tell them, there may be a lot of objection to what they're saying. You know, "I've done three generations, what are you telling me now?" But I think it's also a process of educating them or, you know, putting the facts, putting them in a very simple language so they can understand what could be better. And they will, half of them will try, half of them will not try. But the whole idea is again to be able to see, you know, show them by example on how we are going to take this forward and all that. So they will see for themselves based on data. We have simulations. We've done a lot of data with us in the last few months, and scientists who are renowned over the world have been working on it. So there is proof. So the challenge would be also to, you know, put it in simple language for the people to be able to understand what impact it has. We're talking about 50% of the population. And that is huge. You know, of course, we are not working with it, but I think the lessons learned from here can also be used elsewhere. But I will limit it to that one. So there is evidence, and if it reaches to the people, I think they will be able to make a better choice. Okay, so we're talking about 50%, but we only have four districts covered. Yes. So I'll come back to that question later. Now, Binay sir, you spoke about how Bhutan has always spoken about how we are going to go from subsistence farming to commercial farming. So how does this ARP make the transition more realistic? And also in the introduction earlier, I also spoke about fragmented land holdings. So, and then, you know, many Bhutanese farmers, in fact, cultivate only small plots of land because they have very limited lands. So what practical benefits can they expect from the implementation of this plan? Yes, thank you. Yes, agriculture has certain challenges in a terrain like Bhutan. We have only mostly smallholders, farmers, and then there is, like you said, fragmentation and lot of a host of other issues that is facing agriculture production, marketing, as well as processing and investment. So through the use of ARP, this ARP is, like I said earlier, made in such a way that, you know, all along the agricultural value chain, right, from production till marketing and investments, it is seeking to solve certain issues. So I think it is reasonable to say that, you know, in the next 5 years or so, ARP success can be measured in terms of, you know, production. For example, okay, how many crops have been prioritized through this process, and how many, you know, more acres or more people have been engaged in this production of priority commodities, including livestock. And then comes the resilience part. Is there a increased adoption of climate smart practices, for example, right? And then is there, you know, results or indicators of reduced climate related stresses? And then on the economic front, we also will look at, you know, what has been the income increase on the farmer side, from the livelihood angle, as well as from the economic side. What has been the growth in terms of agribusiness and enterprise, and then also what has been the investments la. So these are all taken, these are all steps taken to make sure that, you know, there is a proper aggregation of commodities. So there will be aggregation of commodities. There will be, you know, investments, which will mean that more farmer groups and cooperatives can also participate and then benefit from it. There will be better market access. There will be better and stronger farmer organizations. There will be better diversified livelihoods, better data-driven decision making and planning la. And also, value chain development is one of the central character of this, which will have, you know, the distinct advantage of investing in a particular commodity in a particular area, given the market attraction, given the market demand and the export potential. So these are the various reasons or the various factors that would add to the, you know, betterment of the farmers' livelihood and, of course, their income la. Yes. Now we come back to the 50%, you know, farmers, but only four districts. I wanted to ask this specific question to the country director himself. So, you know, I mean, this plan just focuses on four districts as of now. Are there any plans from WFP to go beyond these four districts and, you know, come up with such data for other districts? I think we have set an example now. We are a small part of the bigger picture. The Ministry of Agriculture, the Royal Government of Bhutan is clearly in the lead, and the next comes the people, you know, who are affected or who want to benefit, from a farmer to trader to, you know, a marketing person on that one. So it is a request and a demand-driven process. There was a need in these four areas, so we moved in as a technical support. But clearly, is the government here at the central level in Thimphu, at the Dzongkha level, they are the ones who drive this whole engine forward. It's their interest, it's their hard work which takes us forward. From a WFP point of view, it is the technical assistance on bringing evidence to the table based on our experience and expertise within the country and from outside to be able to then put it on front. So it depends on the need, and the government is capable of doing it. It's just that sometimes you need some extra support, and that's what we are giving here. there are programs, there are projects in other parts of the world where the ministries, in my opinion, is working very hard to give direction. You have research centers, there are a lot of things which are going on in other districts. It's not that they're not doing anything. So they're doing a lot of work on their own. So it's a question of seeing what added value this study brings and if they can use that or similar data for the other areas, other dzongkhags as well, taking this forward. But would you suggest that, coming up with data for other districts? Yes. I mean, I'm not saying they don't have. What I'm trying to say is they do have a lot of data, but it's a question of how they are able to put it together along with what the research centers are producing, what the NCHM is giving out. So putting that together for different dzongkhags is what is important, and if whatever help is required in sharing this data, which we have already done, clearly, like, I just want to repeat that the government is in the lead here, you know, and the people who are involved. Now to you, Binay sir. You said something about how, for example, production is going to test the success of this plan. Now, production alone doesn't guarantee, you know, higher incomes. How does the plan also, you know, strengthen market access and value chains so farmers can actually earn more? That's a very interesting question. As I said earlier, the agriculture resilience plan also integrates the value chain studies. So when we did the crop suitability, the climate assessment, and the various, you know, suitability and social, taking social factors into consideration, there was also a robust value chain study conducted. So, for example, in Chirang, vegetables has been selected through this study and by all stakeholders as number one priority. And that was the outcome of a proper study. Besides the crop suitability, there is also this value chain study. So, which means now when vegetable is selected, it means that vegetable has the strongest potential in terms of production, in terms of the capacity to connect to better markets, and in terms of even attracting investments. So that is how this ARP is going to give a very holistic sort of support. Similarly, we have other commodities in other districts of this BRECSA project. So just wanted to also come back to the four districts, if I may. These four districts, Trongsa, Zhemgang, Sarpang and Chirang, this particular project is called the Building Resilient Commercial Smallholder Agriculture, BRECSA project, and it is funded by the GAFSP, the Global Agriculture Food Security Program, and co-funded by IFAD. And IFAD and WFP are the supervising entities or the implementing partners to the royal government. So this ARP is part of the project activity, and like our country director explained, this is the first sort of trial within the project area, and then if other projects or programs find value in this, there is a very, very good chance of upscaling this. Right. Thank you. I'll stay with you. Yes. Now, agriculture often struggles to, you know, attract younger people. When we talk about 50% of people here, it's mostly farmers who has been doing agriculture for their, you know, entire life. Now, does the ARP also offer new opportunities for, you know, youth entrepreneurship and agribusinesses? Yes, absolutely, absolutely. Because the BRECSA project itself prioritizes women and young people. So we are actually targeting at least 30% of young people within these four districts to engage in the BRECSA project activities and in the agriculture food system sector in general. Young people are mostly attracted when there is a profit, good profit in any industry, and when it is modern, when there is a lot of technological or innovation, you know, with the program, and also entrepreneurial in nature. So, since this is a very robust scientific based plan with lot of investment potentials, lot of market exposure, and technology driven, we believe that, you know, young people especially would be very much attracted to, you know, operate or to, you know, go into agriculture business enterprises la. And this ARP also identifies certain interesting crops like coffee, green tea, mushroom, even, you know, other high value livestock products, dairy. So we believe that, you know, there is plenty of pull factor for the young people to be attracted into this smallholder enterprises ལགས། Last one to wrap up. If there's one message both of you would like to give out to every policy maker, investors, farmers, you know, watching tonight to take away from this plan, what would it be? This is your moment to use the scientific evidence, use the different investment forums the government is inviting people. We had BATIF, we have a COFSA at the end of August. So these are the points where you should use to be able to develop yourself, your community, and the country as such. So there is evidence, there is proof, and then this is up to you to make use, the best use of it. Right. From our local expert. Yes. I think for the farmers and the agencies and many different parties associated with supporting farmers, I think it is important to realize that we need to produce the right commodity in the right place to reduce risk and to attract investments and also increase income at the end of the day. Right. Thank you so much. I also believe that scientific data is, you know, the foundation of effective planning, and this plan provides, you know, valuable evidence and insights to, you know, guide better decisions in agriculture. So to both of you, thank you so much. And for our viewers, we hope this discussion has provided a better understanding of how agriculture planning is evolving and why resilience matters for our food security and future generations. If you are involved in agriculture planning, investment, or farming activities in the four districts covered by the ARP, we encourage you to make use of this valuable data and resource to guide informed decisions and build a more resilient agriculture sector. Thank you for joining us in this program. The Samtse College of Education re-announces vacancy for the post of one Senior ICT Officer/ICT Officer/Assistant ICT Officer. Interested candidates must apply via the online portal RUBIMS erecruitment.rub.edu.bt within 21st of August 2026 before 5 p.m. For further information, please log on to www.sce.edu.bt or call 05365274. Druk Air Corporation Limited announces the shortlisted candidates that the selection interview for the post of Associate Procurement Officer will be held on 17th August 2026, and the written examination for the post of Trainee Pilot will be held on 18th August 2026. Candidates must present citizenship identity card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. Need unlimited data for a quick binge, download or gaming session? TashiCell's new Super Hour is here. Get unlimited data at just Ngultrum 37 and enjoy 1 hour of unlimited data at speeds of up to 10 Mbps. Whether you are streaming, gaming, downloading, or scrolling through social media, Super Hour gives you the data you need when you need it. You can now recharge the Super Hour plan through My TashiCell app, eThrough banking apps, or by calling 7700. Super Hour, unlimited data at a better value. Just Ngultrum 37, valid for 1 hour, up to 10 Mbps. For more information, call 7700 or visit https://www.tashicell.com/super-hour. Broadcasting Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m., and it will be opened on the same day at 11 a.m. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. Chozah Zangpo la, and a very warm welcome to the English News Bulletin of the BBS. I'm Thinley Yangchen Dorji. In the headlines. His Majesty the King grants audience to Her Imperial Highness Princess Akiko of Mikasa at the Tasho Dzong. Her Majesty the Gyaltsuen and Her Imperial Highness Princess Akiko grace workshop on making traditional Japanese sweets. And two ministers resigned from their posts, citing moral grounds and age. Her Imperial Highness Princess Akiko of Mikasa received an audience with His Majesty the King and Her Majesty the Gyaltsuen at the Tasho Dzong today. The princess was received at Tashichho Dzong in a traditional Chibdrel ceremony and was granted audience with Their Majesties in the Golden Throne Room. Princess Akiko is on a visit to Bhutan on the invitation of Their Majesties as Japan and Bhutan commemorate 40 years of diplomatic ties. Following the royal audience, Their Majesties and Princess Akiko lit butter lamps at the Grand Kunrei of Tashichho Dzong for the victims of the earthquake that struck Kumamoto Prefecture in Japan on 28th July and prayed for the full recovery of the affected communities. Phub Gyem, BBS News. Her Majesty the Gyaltsuen and Her Imperial Highness Princess Akiko of Mikasa graced a workshop on making wagashi, traditional Japanese sweets. The workshop was taught by two Japanese chefs from Kyoto Wakuden, a renowned Japanese restaurant. The staff of Selwa were participants in the workshop. Selwa, under the patronage of Her Majesty the Gyaltsuen, works closely with people with disabilities and their caregivers, partner organizations and government agencies to build a more inclusive Bhutan with better access to education, growth, and employment for all. The workshop introduces an aspect of Japanese culture which could benefit initiatives such as the cafe being developed by Selwa to be run by youth with disabilities. Sonam Pem for BBS News. Some complex surgeries that currently require Bhutanese patients to seek treatment abroad could eventually be performed in the country with support from Thai medical specialists. the National Medical Services and the National Referral Hospital signed a memorandum of understanding with Thailand's Ministry of Public Health. The MOU will help strengthen cooperation to transfer specialized skills and technology, particularly in laparoscopic and endoscopic surgery and chronic kidney disease treatment. Thailand and Bhutan have been collaborating over the years for professional development and knowledge exchange between medical professionals. One example is the country's first renal transplant performed at the National Referral Hospital in 2023, where doctors performed the surgery with the guidance of Thai medical professionals. Under the new MOU, more complex surgeries will be conducted through similar collaboration, allowing medical professionals to gain hands-on experience and build expertise in specialized areas. One of the main focus is laparoscopic endoscopic surgery, which is a complicated surgery one. And we have the expertise in Thailand, so we could help a lot and share our experience to the doctor in Bhutan. Also, one more thing that we have a discussion with His Excellency Tenzin Wangchuk, the Minister of Health of Bhutan, is we are exploring the opportunity in helping each other and give the technology transfer to Bhutan about the chronic kidney diseases or CKD. According to the Health Ministry, providing more specialized treatment within the country could reduce the need for patients to travel abroad, particularly for procedures that are costly and difficult to access. མཁལ་རྡོག་འདི་ང་བཅས་ནཱ་སྦེ་ར་ཏེ་ད་གཅིག་ནང་ལས་བཏོན་གཅིག་ནང་བཙུགས་ཚུགསཔ་སྦེ། This is to ensure the country can do the kidney transplant domestically. But it's not only that, we are also planning other collaborations. Importantly, currently, some patients are traveling to Thailand for surgeries. However, the government does not formally refer them due to the high costs involved. We are exploring the possibility of reducing the cost of medical services for Bhutanese patients in Thailand. ད་ཨ་ནི་གི་གོང་མར་ཕབ་ཅིག་ག་དེ་སྦེ་ཡོད་ག། ད་ཨ་ནི་ཅིག་ད་ཁོང་གི་ཁ་ཐུག་ལས་བལྟ་གནང་ཟེར། According to the health minister, the MOU is a renewal of an agreement that recently expired and will remain in effect for 5 years. According to the health ministry, building the skills of Bhutanese medical professionals and strengthening institutional capacity will pave the way for more advanced, specialized healthcare services in hospitals across the country. Singye Dema, BBS News. The Royal Monetary Authority is reviewing Bhutan National Bank's double deduction of annual maintenance charge from some account holders recently. It affected more than 54,000 account holders. Action could follow if the review finds negligence, weak internal controls, or regulatory violations. What was supposed to be a routine annual deduction quickly frustrated some customers of the Bhutan National Bank. Customers received messages on their phones notifying them of the deduction of 157.5 ngultrum, including 5% GST. But some were surprised to find that the amount had been deducted twice, leaving them furious. Customers took to social media to complain. On 2nd August, the bank apologized on social media for the distress caused and said any deductions made unnecessarily will be refunded. 2 days later, the bank said a system error during a routine update on 31st July resulted in double deduction. They said all duplicate deductions have been identified and fully refunded, with customers receiving another SMS. And now, as the banking regulator, the Royal Monetary Authority says it may take action against the bank, including penalties if its review finds serious lapses. In April, the central bank fined the Bank of Bhutan more than 200 million ngultrum over governance and control failures. It was linked to the 1.5 billion ngultrum erroneous transactions during a system migration. Kezang Chophel for BBS News. Plans to turn Kanglung in Trashigang into an education center is unlikely to materialize in the current five-year plan. The plan did not make it to the government's priority list for the 13th five-year plan. It has remained stalled for almost a decade despite being one of the pledges of the ruling government during both its terms. A survey, zoning and documentation work to establish Kanglung as an education center was completed in 2017. However, even to date, the plan has remained on paper with no groundwork carried out so far. When the project was first announced, residents anticipated that it would boost the local economy and improve their livelihoods. In preparation for the education center, Trashigang District Administration even constructed a water supply project and began supplying drinking water to the public. Now they are anxious if the plan will ever materialize. Residents are seeking government's clarification regarding the status of the plan. It was also one of the pledges of the People's Democratic Party during the parliamentary election. ང་བཅས་བཀང་ལུང་ལུ་འབད་བ་ཅིན་ཡིབ་ཅིག་500་དེ་ཅིག་ལས་མེད་ལགས། ད་རེས་འབད་བ་ཅིན་ཡིབ་ཅིག་སྟོང་ཕྲག། Initially, Kanglung had around 500 term holders, but now it has increased to around 1,800, with people selling and buying land to construct houses. Our plan and mapping will be of no use in the future if the project does not materialize sooner. If not late, it is not early to begin the project now. ཤེས་རིག་ལྟེ་བ་འདི་ད་ལྟོ་བཟོ་ནི་གི་ཕྱིན་མ་གཏོགས་ཧ་ནི་འདི་མི་ཧ་ཟེར་ཞུ་ནི་ལགས། ག་ཅི་སྦེ་ཟེར་ཁོང་གིས་ཀོསཊ་འདི་ཀཊ་ཌའུན་འབད་ཞིནམ་ལས་ང་བཅས་ནཱ་ལུ་ཁྱིམ། Sherubtse College has reduced student intake after doing away with some courses. As a result, many houses in Kanglung remain vacant. This, in a way, is adding to the issue of rural-urban migration. People leave because they prefer to live in urban areas. If you look around Kanglung, it has almost become a ghost town. If the government establishes the education center here, it would greatly benefit the community. We will have visitors, which will boost local businesses, create more employment opportunities for youth, and contribute more revenue to the government through taxes. ལགས་ཨ་ནི་ཨ་ལུ་གཞོནམ་འདི་ཚུ་དེ་ལས་ང་བཅས་གཞུང་ལུ་ཡང་ཁྲལ་བཏབ་ཚུགས་ནི་མས། ཤེས་རིག་གི་ཁྲོམ་བཟོ་ནི་ཨིན་ཟེར་ང་བཅས་མི་སེར་ཆ་ཁྱབ་རེ་བ་བསྐྱེད། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད། We were really hopeful when the plan was first announced, but even to date, nothing is decided. Because of the uncertainty, some people are facing difficulties when planning or carrying out construction. Once an area is designated as a town, people expected they will be allowed construction within 50 feet from the road point. But this is still not allowed here. དེ་འབདཝ་ད་ཨ་ནི་ཚུ་འདི་ད་ལྟོ་ཧ་ལམ་བཀག་ཆ་འབད་དེ་ར་ཡོདཔ་བཟུམ་ཅིག་ཨིན་ཟེར་ཞུ་ནི། During the recent Meet the Press session, Education and Skills Development Minister said the plan could not be prioritized in the current five-year plan. བཀང་ལུང་ནང་ཤེས་ཡོན་གྱི་ལྟེ་བ་ཅིག། We have pledged to establish Kanglung as an education center. However, the ministry has several other important priorities under the 13th five-year plan. While prioritizing, the establishment of Kanglung as an education center could not be included in the plan. As a result, we could not include the establishment of the education center in the 13th five-year plan. ད་ལྟོ་འཆར་གཞི་13་ནང་མ་ཚུད་ཡི་ཟེར་ཞུ་ནི། People's Democratic Party pledged to initiate the project during its first term in office and renewed that commitment after returning to power for a second term. During PDP's first term, the then Education Minister Norbu Wangchuk said the government had identified Kanglung as an education hub because of the presence of several educational institutions, favorable weather condition, and its proximity to a domestic airport. Apart from formal education institutions such as early childhood care and development centers and Sherubtse College, Kanglung also has two monastic institutes, a vocational training center for people with disabilities, and the newly established Yarabling High Secondary School. For Sonam Dargay in Trashigang, this is Samten Dolkar, BBS News. Two ministers have voluntarily resigned from their cabinet portfolios. Minister for Home Affairs Tsering and Minister for Energy and Natural Resources Gem Tsering. According to a news release from the Prime Minister's office, His Majesty the King has accepted their resignation upon the recommendation of the Prime Minister. According to the Prime Minister's office, Home Affairs Minister Tsering resigned on high moral grounds in relation to an ongoing personal matter. He was stepping aside to uphold high standards of governance, public trust, and institutional integrity. Speaking to BBS, he said he had been facing anonymous attacks and accusations on social media for some time over his personal life. He said those posts tagged national and international agencies, which he felt were affecting the country's image. Meanwhile, the Minister for Energy and Natural Resources, Gem Tsering, stepped down due to his age and desire to facilitate a smooth transition by encouraging and grooming younger members for higher leadership responsibilities. He is 67 years old. Both will continue to serve as members of parliament. The Prime Minister's office stated that interim administrative arrangements for the two ministries will be announced shortly, and recommendations for new ministerial nominations will be submitted for royal consideration in accordance with the law. Under Section 12 of the Lhengye Zhungtshog Act 2021, a cabinet member may resign before the end of their term by submitting a written application to the Prime Minister at least 30 days in advance and subject to acceptance by the Druk Gyalpo. As per the Act, any vacancy in the cabinet should be filled within 30 days. As per Article 17 of the Constitution and Section 16 of the Lhengye Zhungtshog Act 2021, the Druk Gyalpo appoints ministers from among members of the National Assembly on the recommendations of the Prime Minister. Sonam Wangdi for BBS News. The resumption of student enrollment at the Tongsa College for Heritage and Contemporary Studies has brought renewed hope to businesses in Taktse village. Shops and rental buildings near the college had struggled after student admissions were reduced. With 125 new students joining the college this academic year, businesses are hoping to see customers return. When the college was established at Taktse in 2011, it became an important source of business for the village. More than 1,000 students studied here between 2011 and 2023, creating demand for shops, accommodation, and other services. But as student enrollment declined from 2023, businesses around the college also felt the impact. This year, however, the college has introduced five new 4-year undergraduate programs and enrolled 125 new students. For businesses that depend largely on students and staff, the return of students is already bringing renewed optimism. When there are no students in college, even villagers cannot sell a single bundle of spinach because there is no one to buy. Now that the number of students and staff is increasing, we can sell vegetables, cheese, and other products. As college has restarted, all the house owners and shopkeepers are happy. We feel that things are returning to normal now that the students are back. The impact extends beyond shopkeepers. The shops give students and staff easy access to daily necessities, as Trongsa town is 17 kilometers away. Today, there are more than 10 shops and around 20 buildings built for rental purposes around the college. For Taktse, the return of students could mean more than a busier college campus. It could also mean a revival of the small economy that grew around it. For Thinley Dorji in Trongsa, this is Singye Dema, BBS News. The Paro FC has reached the AFC Challenge League group stage for the third consecutive season after defeating Afghanistan's Abu Muslim Farah FC 2-0 at the Changlimithang Stadium today. The six-time Bhutan Premier League champions took the lead in the 18th minute before sealing the victory with a second goal in the 84th minute. The win marks Paro FC's second consecutive victory over the Afghan side in the continental competition. They defeated Abu Muslim Farah FC 1-0 in last year's AFC Challenge League. The AFC Challenge League group stage begins later this month. A reminder of the headlines. His Majesty the King grants audience to Her Imperial Highness Princess Akiko of Mikasa at the Tasho Dzong. Her Majesty the Gyaltsuen and Her Imperial Highness Princess Akiko grace workshop on making traditional Japanese sweets. And two ministers resign from their posts, citing moral grounds and age. In the weather forecast brought to us by the National Center for Hydrology and Meteorology, mostly cloudy weather with isolated light rainfall is expected towards evening and night hours across the country during the next 48 hours. And mostly cloudy to cloudy weather with light rainfall is expected across the country on Wednesday and Thursday, with moderate rainfall likely over isolated parts of the southern regions. Thunderstorms accompanied by lightning and light wind gusts are likely over isolated parts of the country during this period. Do take care of yourself. And on behalf of the team bringing you the news and the programs, thank you for joining us. Please do look us up on our social media handles. We have various handles there, so please do give us a like and a follow. And also our website, www.bbs.bt. The Samtse College of Education re-announces vacancy for the post of one Senior ICT Officer slash ICT Officer slash Assistant ICT Officer. Interested candidates must apply via the online portal RUBIMS erecruitment.rub.edu.bt within 21st of August 2026 before 5 p.m. For further information, please log on to www.sce.edu.bt or call 05365274. Drukair Corporation Limited announces the shortlisted candidates that the selection interview for the post of Associate Procurement Officer will be held on 17th August 2026, and the written examination for the post of Trainee Pilot will be held on 18th August 2026. Candidates must present citizenship identity card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Drukair website www.drukair.com.bt for venue, time and other details. Need unlimited data for a quick binge, download or gaming session? TashiCell's new Super Hour is here. Get unlimited data at just Ngultrum 37 and enjoy 1 hour of unlimited data at speeds of up to 10 Mbps. Whether you are streaming, gaming, downloading, or scrolling through social media, Super Hour gives you the data you need when you need it. You can now recharge the Super Hour plan through My TashiCell app, e-through banking apps, or by calling 7700. Super Hour, unlimited data at a better value. Just Ngultrum 37, valid for 1 hour, up to 10 Mbps. For more information, call 7700 or visit https://www.tashicell.com/super-hour. Broadcasting Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m., and it will be opened on the same day at 11 a.m. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. Hello and Kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, we are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Foundation, key features of the BHSL app include: number one, daily vocabulary learning with categorized words and quizzes to test comprehension. Number two, sentences and phrases to support basic communication skills. Number three, a discourse section featuring stories to deepen understanding of Bhutanese Sign Language. And lastly, informative signing videos that share facts about sign language and deaf people. Whether you are deaf, hard of hearing, a teacher, a parent, or simply someone interested in learning Bhutanese Sign Language, the BHSL app is here to promote inclusive communication. Download the BHSL app today and begin your journey in learning Bhutanese Sign Language. We believe that communication should never be a barrier. Through the BHSL app, we are not only teaching signs, we are fostering understanding, empathy, and connection. Thank you. Kuzuzangpo and welcome to Current Affairs. I'm Samten Dolkar. Bhutan's agriculture stands at a crossroads. Climate change, fragmented land holdings, labor shortages, and limited market access continue to challenge farmers across the country. Yet, agriculture remains the backbone of rural livelihoods and a key pillar of Bhutan's economy. So, how do we move from subsistence farming to a resilient, commercial, and profitable agricultural sector? Can better data, scientific planning, and targeted investments make that transformation possible? To answer these questions, the World Food Programme, in partnership with the Ministry of Agriculture and Livestock, has developed the Agriculture Resilience Plan, an evidence-based roadmap designed to guide agricultural investments over the next 5 years. Tonight, we explore what this plan means for farmers, planners, investors, and ultimately Bhutan's food security. And we are joined by Sir Peter Rodrigues, Country Director of WFP Bhutan, and Sir Binay Lama, Program Policy Officer with the WFP Bhutan. Welcome and thank you to both of you for joining us in this program. Now, agricultural resilience has become, you know, a frequently used term in recent years. So before we even discuss the plan itself, could you explain what resilience means in the context of Bhutan's agriculture? Like you said, Bhutan is at crossroads, and with more than 50% of the population engaged in agriculture, with a minimum return to the GDP of the country, the five-year plan of the government decided that we need to focus a lot on agriculture, from subsistence farming to a commercial level. The bottom line is food secure Bhutan. At the same time, the farmers increase their income. So there's an interconnectivity on that one. So resilience is building up systems in place so that the farmers stay where they are, grow better, and increase their income, taking it forward. Right. Now, Binay sir, maybe we move on to the next question on what the plan really is, ARP, Agricultural Resilience Plan. Would you please elaborate on this plan? Thank you very much. Agriculture Resilience Plan, as the name suggests, is a concrete plan which will talk about resilience, which will talk about the various work that has gone into this plan. And before describing the resilience plan, why is this needed? So the Agriculture Resilience Plan is basically a plan which is, you know, made for the farmers to respond to the, you know, respond and recover from climate, environmental and economic shocks while maintaining productivity, incomes and food security. And this plan is basically a integrated roadmap based on scientific evidence that connects climate resilience, production potential, market opportunities and investment planning. Yes. Now, while working on this plan, Agriculture Resilience Plan, what were the biggest gaps in planning that this document, you know, seeks to address now? You know, GPS is a word which I think we use often for navigation and everything. So I just wanted to use those acronyms to explain what it is, you know. It's the government, it's the people, from farmers to decision makers and all in between, and the scientific information which is behind that. So that would be an easy acronym to remember how this all starts and how this addresses the issues. It cannot be done in isolation. So these three got together and decided, okay, what is best to take this forward. Now, what happens is, if you do not have scientific evidence, if you do not have scientific knowledge, everybody will do what, and the experimental period is much, much longer. I know there's people who would say, "Yes, you know, my three generations have been farming on this land, so what is new?" The whole idea is to get scientific evidence, in this case, the climate and other things, and to say this would suit better here. Now, agriculture is one component of developing that whole area. So the farmers are able to use evidence, which the technical team and the experts and the science tells them, and then they can decide what is better in terms of improving their financial security as well as food security in that area. So to address this gap is why we have worked with all the GPS, if I may use that word, to identify what suits better under these agroecological conditions which the farmers are. Very often they don't know. They experiment 1 year, 2 year, rain fails, they go, and they have to go back to basics and start. So these gaps, based on what is suitable, what has market, what has access, what access is better, and what will give them a better return for income. So this is the gap we are trying to address for the farmers, which is 50% of the population of Bhutan right now, who's engaged in farming. If you may also, Binay sir, talk a little briefly about, you know, what the findings were in this plan. Right. So, continuing from the gaps, actually, until now, there has been many different studies undertaken, but there is not much of a single type of framework which would answer, you know, what type of commodities can be produced and where can it be produced on a large scale better, and which commodities offer the best opportunities in terms of economic opportunities, and where should the investments be prioritized la. So these are some of the answers that this plan is seeking to answer and support. And the data and research that this ARP uses are basically agroecological zone study. And then there is a very strong component on crop suitability. So you have high probability area, you know, where the crops are best suited, best suitability, middle suitability level, and also marginal suitability. So this uses those type of principles, you know, in developing this ARP. If you would also elaborate on, you know, four dzongkhags that were identified through this planning and how, you know, certain crops suitability all came in the picture in these four districts, maybe. Okay, I think, like, we've used almost 30 years of data back going, including from NCHM and even external sources, bringing in all the expertise we could to map those areas first. You know, Bhutan, because of its status as a, you know, negative carbon emitting country, also has, you know, very strict rules on what you can do, where you can do, and how much. So there are areas which are, so we've used that kind of a data to say, okay, what is suitable at what altitude? And while people have grown things in a very, very different, if I may say, haphazardly way, it is continued. But the thing is, it is difficult to sustain a certain quality and quantity to be able to meet the needs of the market, the buyer's market, internally as well as for exports. If you're not able to maintain a certain type, if you're growing, for example, ginger, or you're growing turmeric, or you're growing mushrooms, if the quality changes, your market reduces. So, and to ensure that we have things, we have all these things which are being put together to be able to do it. And the approach we are using, and the government is in the lead, is the food systems approach. Now, food systems, the agriculture are very small. It's from seeds to the plate and beyond. See what I mean? So everybody involved in this from a food systems approach is what is looking at it. It includes the farmer, it includes the supplier of the seeds, includes the buyer, it includes the transporter, storage, markets, everything. So it's a full value chain which is taken into account to then come back to the people and say, "All right, this is your business case. This is where you're able to, you know, have better value for money or better returns for your investment of time and money." And then it's across the board. It's not one person who's benefiting from that one. There are so many people involved when it comes to farming, you know, government, farmers, investors, traders. Now, especially with regard to farmers, how do you plan to, you know, make them use these data? During the study, while making this agriculture resilience plan, all sorts of stakeholders were consulted first, because the farmers are already growing crops in their farms, and they are already, you know, utilizing it commercially as well. So the farmers are at the center of this plan, and then the study has been made taking into consideration what the farmers want to grow, what they are growing, and what can be grown in the future. So with this social study, the scientific part has also come in. For example, the agroecological planning, where we identify the high probability crops, the, you know, moderate and the low suitability areas. Then we bring in the climate aspect, we bring in a value chain study also. So when we bring the value chain study, we know exactly which products or which commodities are in demand and which can be perhaps exported even to other countries besides internal markets. So all these will triangulate, this information will triangulate, and then through the ARP, four crops at least per district has been identified, combined, chosen by all the stakeholders la, keeping the farmers' interest, what can be grown, where, location, and what are the investment opportunities that can be created for these items. So ultimately, the idea is to make sure that agriculture production goes from only subsistence based to a commercial, and within the given farm area, a particular farmer has more capacity or more knowledge base to grow more commodities, profitable commodities in the future. Now, like both of you said, this plan is built on, you know, scientific evidence and climate assessments. But, you know, climate change is constantly evolving. A gewog that's suitable for, you know, a particular crop today, for example, we have abundance of vegetables in Tsirang, but it may not be suitable for, you know, for maybe Tsirang to have those vegetables, specific vegetable from, you know, 5 to 10 years from now. So how long do you expect this data to remain valid, you know? Will the agricultural resilience plan be regularly updated to reflect changing climate condition and emerging risks? Yes. I mean, you know, the science is evolving. The earth is probably going, you know, bad to worse in certain circumstances. And we will have to keep adapting it. This is based on last 30 years data and also prediction. I think NCHM has data for the next till 2050, you know, predictions. So we've used all kind of simulations to be able to say, you know, what impact it will have. The other flip to that is not only the impact. For example, you know, I was reading the other day, you know, three glaciers have disappeared in the last 3 years. There was an article, I think, 2 weeks ago, which I read. Now, those kind of things need to be monitored as well, what impact it has on the availability of the water and, you know, the change of rainfall. If there's a typhoon in Bay of Bengal, it affects here. So, like this year is also talking about the El Niño effect. Now, those things will keep coming in. So we will have to keep adjusting. But this is based on the data which is available and the prediction thing. So every couple of years, we'll have to look if there are major shifts in the overall climatic conditions. Weather changes, but the climatic change conditions take a much, much longer to time to work. Now, what all this also does is, you know, given the data from behind, from the last 30 years and what we've looked into, they are able to say, "Okay, you will have a minimum change." You know, they're looking at 1 degree, 1.5 degree change in the climate over the next couple of decades. Now, it may not have or may have immediate impact on certain areas, especially, you know, with the global changes of the El Niño or the typhoons which keep coming with more frequency. That is likely to have an impact on that. But overall, I think the whole idea of the ARP is to be able to guide what could be best on that one. And it's a bottoms-up approach, you know. When we tell them, there may be a lot of objection to what they're saying. You know, "I've done three generations, what are you telling me now?" But I think it's also a process of educating them or, you know, putting the facts, putting them in a very simple language so they can understand what could be better. And they will, half of them will try, half of them will not try. But the whole idea is again to be able to see, you know, show them by example on how we are going to take this forward and all that. So they will see for themselves based on data. We have simulations. We've done a lot of data with us in the last few months, and scientists who are renowned over the world have been working on it. So there is proof. So the challenge would be also to, you know, put it in simple language for the people to be able to understand what impact it has. We're talking about 50% of the population, and that is huge. You know. Right. Of course, we are not working with it, But I think the lessons learned from here can also be used elsewhere, but I will limit it to that one. So there is evidence, and if it reaches to the people, I think they will be able to make a better choice. Okay, so we're talking about 50%, but we only have four districts covered. Yes. So I'll come back to that question later. Now, Binay sir, you spoke about how Bhutan has always spoken about how we are going to go from subsistence farming to commercial farming. So how does this ARP make the transition more realistic? And also in the introduction earlier, I also spoke about fragmented land holdings. So, and then, you know, many Bhutanese farmers, in fact, cultivate only small plots of land because they have very limited lands. So what practical benefits can they expect from the implementation of this plan? Yes, thank you. Yes, agriculture has certain challenges in a terrain like Bhutan. We have only mostly smallholders, farmers, and then there is, like you said, fragmentation and lot of a host of other issues that is facing agriculture production, marketing, as well as processing and investment. So through the use of ARP, this ARP is, like I said earlier, made in such a way that, you know, all along the agricultural value chain, right, from production till marketing and investments, it is seeking to solve certain issues. So I think it is reasonable to say that, you know, in the next 5 years or so, ARP success can be measured in terms of, you know, production. For example, okay, how many crops have been prioritized through this process, and how many, you know, more acres or more people have been engaged in this production of priority commodities, including livestock. And then comes the resilience part. Is there a increased adoption of climate smart practices, for example, right? And then is there, you know, results or indicators of reduced climate related stresses? And then on the economic front, we also will look at, you know, what has been the income increase on the farmer side, from the livelihood angle, as well as from the economic side. What has been the growth in terms of agribusiness and enterprise, and then also what has been the investments la. So these are all taken, these are all steps taken to make sure that, you know, there is a proper aggregation of commodities. So there will be aggregation of commodities. There will be, you know, investments, which will mean that more farmer groups and cooperatives can also participate and then benefit from it. There will be better market access. There will be better and stronger farmer organizations. There will be better diversified livelihoods, better data-driven decision making and planning la. And also, value chain development is one of the central character of this, which will have, you know, the distinct advantage of investing in a particular commodity in a particular area, given the market attraction, given the market demand and the export potential. So these are the various reasons or the various factors that would add to the, you know, betterment of the farmers' livelihood and, of course, their income la. Yes. Now we come back to the 50%, you know, farmers, but only four districts. I wanted to ask this specific question to the country director himself. So, you know, I mean, this plan just focuses on four districts as of now. Are there any plans from WFP to go beyond these four districts and, you know, come up with such data for other districts? I think we have set an example now. We are a small part of the bigger picture. The Ministry of Agriculture, the Royal Government of Bhutan is clearly in the lead, and the next comes the people, you know, who are affected or who want to benefit, from a farmer to trader to, you know, a marketing person on that one. So it is a request and a demand-driven process. There was a need in these four areas, so we moved in as a technical support. But clearly, is the government here at the central level in Thimphu, at the Dzongkha level, they are the ones who drive this whole engine forward. It's their interest, it's their hard work which takes us forward. From a WFP point of view, it is the technical assistance on bringing evidence to the table based on our experience and expertise within the country and from outside to be able to then put it on front. So it depends on the need, and the government is capable of doing it. It's just that sometimes you need some extra support, and that's what we are giving here. there are programs, there are projects in other parts of the world where the ministries, in my opinion, is working very hard to give direction. You have research centers, there are a lot of things which are going on in other districts. It's not that they're not doing anything. So they're doing a lot of work on their own. So it's a question of seeing what added value this study brings and if they can use that or similar data for the other areas, other dzongkhags as well, taking this forward. But would you suggest that, coming up with data for other districts? Yes. I mean, I'm not saying they don't have. What I'm trying to say is they do have a lot of data, but it's a question of how they are able to put it together along with what the research centers are producing, what the NCHM is giving out. So putting that together for different dzongkhags is what is important, and if whatever help is required in sharing this data, which we have already done, clearly, like, I just want to repeat that the government is in the lead here, you know, and the people who are involved. Now to you, Binay sir. You said something about how, for example, production is going to test the success of this plan. Now, production alone doesn't guarantee, you know, higher incomes. How does the plan also, you know, strengthen market access and value chains so farmers can actually earn more? That's a very interesting question. As I said earlier, the agriculture resilience plan also integrates the value chain studies. So when we did the crop suitability, the climate assessment, and the various, you know, suitability and social, taking social factors into consideration, there was also a robust value chain study conducted. So, for example, in Chirang, vegetables has been selected through this study and by all stakeholders as number one priority. And that was the outcome of a proper study. Besides the crop suitability, there is also this value chain study. So, which means now when vegetable is selected, it means that vegetable has the strongest potential in terms of production, in terms of the capacity to connect to better markets, and in terms of even attracting investments. So that is how this ARP is going to give a very holistic sort of support. Similarly, we have other commodities in other districts of this BRECSA project. So just wanted to also come back to the four districts, if I may. These four districts, Trongsa, Zhemgang, Sarpang and Chirang, this particular project is called the Building Resilient Commercial Smallholder Agriculture, BRECSA project, and it is funded by the GAFSP, the Global Agriculture Food Security Program, and co-funded by IFAD. And IFAD and WFP are the supervising entities or the implementing partners to the royal government. So this ARP is part of the project activity, and like our country director explained, this is the first sort of trial within the project area, and then if other projects or programs find value in this, there is a very, very good chance of upscaling this. Right. Thank you. I'll stay with you. Yes. Now, agriculture often struggles to, you know, attract younger people. When we talk about 50% of people here, it's mostly farmers who has been doing agriculture for their, you know, entire life. Now, does the ARP also offer new opportunities for, you know, youth entrepreneurship and agribusinesses? Yes, absolutely, absolutely. Because the BRECSA project itself prioritizes women and young people. So we are actually targeting at least 30% of young people within these four districts to engage in the BRECSA project activities and in the agriculture food system sector in general. Young people are mostly attracted when there is a profit, good profit in any industry, and when it is modern, when there is a lot of technological or innovation, you know, with the program, and also entrepreneurial in nature. So, since this is a very robust scientific based plan with lot of investment potentials, lot of market exposure, and technology driven, we believe that, you know, young people especially would be very much attracted to, you know, operate or to, you know, go into agriculture business enterprises la. And this ARP also identifies certain interesting crops like coffee, green tea, mushroom, even, you know, other high value livestock products, dairy. So we believe that, you know, there is plenty of pull factor for the young people to be attracted into this smallholder enterprises ལགས། Last one to wrap up. If there's one message both of you would like to give out to every policy maker, investors, farmers, you know, watching tonight to take away from this plan, what would it be? This is your moment to use the scientific evidence, use the different investment forums the government is inviting people. We had BATIF, we have a COFSA at the end of August. So these are the points where you should use to be able to develop yourself, your community, and the country as such. So there is evidence, there is proof, and then this is up to you to make the best use of it. Right. From our local expert. Yes. I think for the farmers and the agencies and many different parties associated with supporting farmers, I think it is important to realize that we need to produce the right commodity in the right place to reduce risk and to attract investments and also increase income at the end of the day. Right. Now, thank you so much. I also believe that scientific data is, you know, the foundation of effective planning, and this plan provides, you know, valuable evidence and insights to, you know, guide better decisions in agriculture. So to both of you, thank you so much. And for our viewers, we hope this discussion has provided a better understanding of how agriculture planning is evolving and why resilience matters for our food security and future generations. If you are involved in agriculture planning, investment, or farming activities in the four districts covered by the ARP, we encourage you to make use of this valuable data and resource to guide informed decisions and build a more resilient agriculture sector. Thank you for joining us in this program. The Samtse College of Education re-announces vacancy for the post of one Senior ICT Officer/ICT Officer/Assistant ICT Officer. Interested candidates must apply via the online portal RUBIMS erecruitment.rub.edu.bt within 21st of August 2026 before 5 p.m. For further information, please log on to www.sce.edu.bt or call 05365274. Drukair Corporation Limited announces the shortlisted candidates that the selection interview for the post of Associate Procurement Officer will be held on 17th August 2026, and the written examination for the post of Trainee Pilot will be held on 18th August 2026. Candidates must present citizenship identity card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Drukair website www.drukair.com.bt for venue, time and other details. Need unlimited data for a quick binge, download or gaming session? TashiCell's new Super Hour is here. Get unlimited data at just Ngultrum 37 and enjoy 1 hour of unlimited data at speeds of up to 10 Mbps. Whether you are streaming, gaming, downloading, or scrolling through social media, Super Hour gives you the data you need when you need it. You can now recharge the Super Hour plan through My TashiCell app, eThrough banking apps, or by calling 7700. Super Hour, unlimited data at a better value. Just Ngultrum 37, valid for 1 hour, up to 10 Mbps. For more information, call 7700 or visit https://www.tashicell.com/super-hour. Broadcasting Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02322600 or email at procurementbbs.bt@gmail.com during office hours.